བདེ་སྐྱིད་པའི་རྒྱལ་ཁབ་ནང་། དེ་ལུ་ངེ་བསྟན་སྲིད་སྐྱོང་བའི་གི་སྐྱོང་བའི་གི་འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། རྒྱང་བསྒྲགས་འཕྲུལ་ཁང་ནང་ལས་ཏེ་གཟའ་མིག་དམར་ཕྱི་རུ་གི་རྒྱང་མཐོང་གི་ལས་རིམ་འདི་ཚུ་ཕུལ་ནི་འགོ་བཙུགསཔ་ད་ཅི་ཁ་ཏེ་རྒྱང་མཐོང་གཟིགས་ཏེ་བཞུགས་མི་ག་ར་ལུ་ང་བཅས་ལས་རིམ་ཕུལ་མི་ཚུ་གི་ཁ་ཐུག་ལས་སྐུ་གཟུགས་བཟང་པོ། ད་ད་རེས་ཀྱི་ལས་རིམ་ཚུ་གི་གྲས་ལས་དང་པ་ར་གནས་ཚུལ་འདི་ཞུ་གེ། ཆུ་ཚོད་6་གི་གནས་ཚུལ་འདི་ཞུ་གེ། སྤ་རོ་ལུ་སྐྱེས་ལོ་45་ལང་མི་ཕྱིའི་ལས་མི་ཅིག་གིས་ཏེ་གཟའ་ཉིམ་གི་ཚེ་སྐྱེས་ལོ་25་ལང་མི་ཕྱིའི་ལས་མི་ཅིག་བསད་ཡོད་པའི་གི་དོགས་པ་ལས་བརྟེན་ཏེ་གིས་སྦེ་བཟུང་ནུག། ཏེ་དོགས་པ་ཅན་དང་ཚེ་འདས་གཉིས་ཆ་ར་ཏེ་བཟོ་སྐྲུན་གྱི་ས་གོ་ཅིག་ནང་ལུ་ལཱ་འབད་དོ་ཡོདཔ་ཨིན་མས། ཏེ་གནས་ཚུལ་འབྱུང་ཁུངས་དང་འཁྲིལཝ་ད་བྱ་ངན་འདི་ལམ་འགོ་ལུ་སྦེ་ཏེ་བི་ཤྭ་ཀརྨ་གི་དུས་སྟོན་བརྩི་སྲུང་འབད་བའི་གི་སྐབས་ལུ་བྱུང་སྟེ་ཡོདཔ་ཨིན་མས། དེ་སྒང་ཁོང་གཉིས་ཀྱི་བར་ན་ལུ་བྱེལཝ་བཟུགཔ་ཡོདཔ་ལས་ཏེ་གཞན་མི་ཚུ་གིས་ཁ་ཕྱེ་ཞིནམ་ལས་ཏེ་ཁྱིམ་ནང་ལུ་བཏང་ནུག། ཨིན་རུང་ཁོང་གཉིས་སྒར་ནང་ལུ་ལྷོད་པའི་གི་ཤུལ་མ་ཏེ་ལོག་སྟེ་འཐབ་ནུག་ཟེར་ཨིནམ་ད་ཏེ་དེ་སྒང་དོགས་པ་ཅན་འདི་གིས་ཚེ་འདས་འདི་ལུ་གྱི་སོབ་ཡོདཔ་ཨིན་མས། ཏེ་གནད་དོན་འདི་གི་ཐད་ཁར་ལུ་ཁྲིམས་སྲུང་འགག་པ་གིས་ཞིབ་དཔྱད་འབད་བའི་སྒང་ར་འདུག། ཧེ་མའི་བདུན་ཕྲག་གཅིག་གི་ནང་འཁོད་ལུ་ཏེ་རྒྱལ་ཁབ་ནང་ལུ་ནད་གཞི་ཀོ་བིཌ་19་ཐོབ་མི་311་ཐོན་ཡོདཔ་ད་ཏེ་འདི་ཚུ་ཡང་རྫོང་ཁག་10་གི་ནང་ལས་ཨིན་མས། ཏེ་རྫོང་ཁག་ཚུ་གི་གྲས་ལས་ནད་གཞི་ཐོབ་མི་མཐོ་ཤོས་ར་ཏེ་ཐིམ་ཕུག་ལས་130་ཐོན་མི་འདི་ཨིནམ་ད་དེ་གི་འོག་ལས་ར་ཏེ་སྤ་རོ་ལས་59་དང་ཆུ་ཁ་ལས་41་ཐོན་མི་འདི་ཨིན་མས། དེ་ལས་བསམ་རྩེ་ལས་23་དང་སྤུ་ན་ཁ་ལས་22། དེ་བཟུམ་སྦེ་ར་གསར་སྤང་ལས་16་དང་ཏེ་བསམ་གྲུབ་ལྗོངས་མཁར་ལས་ནད་གཞི་ཐོབ་མི་དགུ་ཐོན་ཡོདཔ་ཨིན་མས། དེ་ལས་གཞལམ་སྒང་དང་རྩི་རང་ལས་ཏེ་ནད་གཞི་ཐོབ་མི་ལྔ་རེ་དང་ཏེ་དབང་འདུས་ཕོ་བྲང་ལས་གཅིག་ཐོན་ནུག། ཏེ་གསོ་བའི་ལྷན་ཁག་དང་འཁྲིལཝ་ད་ད་རེས་རྒྱལ་ཁབ་ནང་ལུ་ནད་གཞི་འདི་ལས་མ་དྲག་མི་145་ཡོདཔ་ཨིནམ་ད་ཏེ་ནད་གཞི་འདི་ཐོན་ཞིནམ་ལས་ཚུར་རྒྱལ་ཁབ་ནང་ལུ་མི་61000་དང་ཏེ་730་ལུ་ནད་གཞི་འདི་ཐོབ་སྟེ་ཡོདཔ་ཨིན། གནས་ཚུལ་དེ་ཅིག་སྦེ་ཞུ་ཚར་ཡི། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ད་ལས་ཕར་ཉིནམ་གསུམ་གྱི་རིང་ལུ་རྒྱལ་ཁབ་ནང་ལུ་ཏེ་ས་སྨུག་སྤུབས་ཞིནམ་ལས་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་ལྷོ་ཁ་ཐུག་གི་ས་གནས་ཚུ་ནང་ལུ་འབད་བ་ཅིན་ཏེ་རླུང་འཚུབ་ཡང་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་འཕྲོ་མཐུད་དེ་ར་ཏེ་ཉིནམ་གཉིས་ཀྱི་གཟའ་སྐར་འཕྲོད་སྦྱོར་འདི་ཞུ་གེ། ཏེ་ནངས་པ་རང་ཟླ་7་གི་25་གཟའ་ལྷགཔ་ལུ་དྲོ་པ་ཆུ་ཚོད་9་དང་སྐར་མ་13་ལུ་ཚུན་ཚོད་ཏེ་གཟའ་སྐར་འཕྲོད་སྦྱོར་བཟངམ་ལས་གོ་གནས་གསརཔ་བསྐོ་ནི་དང་ཏེ་ཁྱིམ་གསརཔ་ནང་ལུ་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་ཚུ་ལེགས་ཤོམ་འདུག། ཨིན་རུང་ལྷ་སྲུང་གསོལ་ནི་དང་གཉེན་རྐྱབ་ནི་གཉེན་གྱི་དགའ་སྟོན་འབད་ནི་ཚུ་མི་བཏུབ་པས། ཏེ་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་དུས་འཁོར་ལས་ལྷོ་དང་ཏེ་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་7་གི་26་ཏེ་གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ལྷ་སྲུང་གསོལ་ནི་དང་ཏེ་ཕྱྭ་འགུགས་རྐྱབ་ནི་གོ་གནས་གསརཔ་བསྐོ་ནི་དང་གཉེན་རྐྱབ་ནི་རྟེན་འབྲེལ་རྩིས་ནི་ཡིག་ཚང་རྩིས་སྤྲོད་ནི་དང་ལེན་ནི་དེ་ལས་སྡོད་གནས་སྤོ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ཚུ་ལེགས་ཤོམ་འདུག། ཨིན་རུང་ཁང་གསར་རབ་གནས་འབད་ནི་དང་ཏེ་ཁྱིམ་ལཱ་འགོ་བཙུགས་ནི་དེ་ལས་ཁྱིམ་གསརཔ་ནང་ལུ་འཛུལ་ནི་དང་ཁྱིམ་ཐོག་བཀབ་ནི་ཏེ་ཤི་མི་གི་དོན་ལུ་ལཱ་འབད་ནི་དེ་ལས་ས་ཐག་རིང་ས་ལུ་འགྲོ་འགྲུལ་འབད་ནི་ཚུ་མི་བཏུབ་པས། ཏེ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་ཏེ་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་དེ་བཟུམ་སྦེ་ར་ཏེ་གཟའ་སྐར་འཕྲོད་སྦྱོར་འདི་དེ་ཅིག་སྦེ་ཞུ་ཚརཝ་ཨིན། ཏེ་དེ་གི་ཤུལ་ལས་ར་མི་མང་གསལ་བསྒྲགས་དང་ལས་རིམ་དེ་ཚུ་ཕུལ་འོང་ཟེར་ན། མ་འོད་གསལ་མཁའ་ཁྱབ་གླིང་ཆོས་ཚོགས་ཀྱིས་རང་ཟླ་7པའི་29ལས་འགོ་བཙུགས་ཉིནམ་10གྱི་རིང་བུམ་ཐང་བྱམས་པ་ལྷ་ཁང་ནང་སྦེ་པད་ཚལ་གླིང་སྤྲུལ་སྐུ་དབུ་བཞུགས་ཐོག་སྒྲོལམ་ས་ཡ་ཆེན་མོ་གསར་གནང་ནི་ཨིནམ་ལས་དད་ཅན་ཡོངས་སྒྲོལམ་གསར་པ་བྱོན་གནང་ཟེར་ཞུ་བ་འབདཝ་ཨིན་མས། འབྲུག་རང་ལུགས་རྩེད་རིགས་ཚོགས་པ་གིས་གསལ་བསྒྲགས་འབད་མི་ནང་ཕྱི་རྒྱལ་དར་ཞུ་གི་ཐོག་གསེར་ཁྲི་མངའ་གསོལ་གྱི་མདའ་རྩེད་འགྲན་བསྡུར་འདི་སྤྱི་ཟླ་9པའི་སྤྱི་ཚེས་26ལས་ཐིམ་ཕུག་ཀུན་གསལ་ཕོ་བྲང་དང་དང་རའི་ནང་བ་ཇོ་ནང་སྦེ་འགོ་འདྲེན་འཐབ་ནི་དང་མཐའ་དཔྱོད་འགྲན་བསྡུར་འདི་ལྕང་གླིང་མའི་ཐང་བ་ཇོ་ནང་སྦེ་འགོ་འདྲེན་འཐབ་ནི་ཟེར་མས། དེ་འབདཝ་ལས་སྤྲོ་བ་ཡོད་མི་སྡེ་ཚན་ཚུ་གིས་འཛུལ་འཐུས་དངུལ་ཀྲམ་15000སྦེ་ཀིའུ་ཨར་ཀོཌ་སི་ཀེན་འབད་དེ་སྤྱི་ཟླ་9པའི་སྤྱི་ཚེས་24གི་ཉིན་མ་ཆུ་ཚོད་12ཀྱི་ནང་འཁོད་ཐོ་བཀོད་འབད་གནང་ཟེར་མས། རྩེད་འགྲན་རེའུ་མིག་འདི་ཐོ་བཀོད་ཀྱི་ཚེས་གྲངས་མཇུག་གི་ཕྱི་རུ་ཆུ་ཚོད་3ལུ་ལྕང་གླིང་མའི་ཐང་བ་ཇོ་ནང་སྦེ་འགོ་འདྲེན་འཐབ་ནི་ཟེར་མས། ཁ་གསལ་གྱི་དོན་ལུ་ཀླད་ཀོར་2332834དང་17355534་17682423གྱི་ཐོག་ལས་འབྲེལ་བ་འཐབ་གནང་ཟེར་མས། འབྲུག་མཁའ་འགྲུལ་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་10པའི་སྤྱི་ཚེས་11དང་18ལུ་དུ་བཱའི་ལས་སྤ་རོ་ལུ་གནམ་གྲུ་འཕུར་འགྲུལ་ཡོད་ཟེར་ཨིནམ་ད་གནམ་གྲུ་འདི་དུ་བཱའི་ལས་དྲོ་པ་ཆུ་ཚོད་9དང་སྐར་མ་30ལུ་འཕུར་འགྲུལ་འགོ་བཙུགས་ཏེ་སྤ་རོ་ལུ་ཕྱི་རུ་ཆུ་ཚོད་4ལུ་ལྷོད་འོང་ཟེར་ཨིན་མས། དེ་འབདཝ་ལས་ཁ་གསལ་དང་ཤོག་འཛིན་མཁོ་མངགས་ཀྱི་དོན་ལུ་ཐད་ཀར་ཨང་1300དང་ཡང་ན་reservation@drukair.com.bt ནང་ལུ་གཟིགས་གནང་ཟེར་ཨིནམ་མ་ཚད་ཡོངས་འབྲེལ་འཆར་སྒོ་www.drukair.com.bt གི་ཐོག་ལས་ཡང་ཤོག་འཛིན་ལེན་ཚུགས་ཟེར་ཨིན་མས། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ལ་དྭགས་ཀྱི་གནས་ཁག་19ལྷགཔ་ཅིག་དང་དེའི་ནང་ལས་ཡང་ཧེ་མ་མཇལ་མ་མྱོང་བའི་གནས་རྩ་ཆེ་ཤོས་ཚུ་མཇལ་ནིའི་དོན་ལུ་གནམ་གྲུའི་ཐོག་ལས་ཉིནམ་11གི་རིང་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་དད་ཅན་ཡོངས་བྱོན་ནིའི་ཐུགས་འདོད་ཡོད་པ་ཅིན་ས་ཐོག་ཚེས་གཅིག་ལས་མེདཔ་ལས་ག་དེ་མགྱོགས་མགྱོགས་ཐོ་བཀོད་འབད་གནང་ཟེར་ཞུ་ནི་དང་ཁ་གསལ་དོན་ལུ་17558396གི་ཐོག་ལུ་འབྲེལ་བ་མཛད་གནང་ཟེར་ཨིན་མས། དབང་འདུས་ཕོ་བྲང་རྫོང་ཁག་སྦས་ཡུལ་གླང་བྲག་གནས་འདི་ཨོ་རྒྱན་གུ་རུ་རིན་པོ་ཆེའི་གསུང་ལས། ཕྱོགས་བཅུའི་བདེ་གཤེགས་རང་བཞིན་འདུ་བའི་གནས། གནས་འདིར་ཕྱིན་པ་ཙམ་གྱིས་བྱང་ཆུབ་ཐོབ། དྲན་པ་ཙམ་གྱིས་ངན་སོང་སྐྱེ་སྒོ་བཅད། མཐོང་ཐོས་ཙམ་གྱིས་འཁོར་བའི་འཇིགས་པ་སྒྲོལ། མཇལ་བ་ཙམ་གྱིས་ཚེ་རབས་སྡིག་སྒྲིབ་དག། གནས་འདིར་གདོད་མའི་སྐྱེས་པའི་རྣལ་འབྱོར་ཚོགས། དཔལ་རི་པདྨ་འོད་ཀྱི་ཕོ་བྲང་ན། ཨོ་རྒྱན་ང་དང་མཇལ་བ་ཐེ་ཚོམ་མེད། ཕྱག་དང་མཆོད་པ་བྱེ་བྲག་ཕུལ་བ་རྣམས། ཚེ་འདིར་བདེ་སྐྱིད་དངོས་གྲུབ་རྣམ་གཉིས་ཐོབ། ཕྱི་མ་ཟངས་མདོག་དཔལ་རིར་སྐྱེ་བ་ཡིན། བདེ་བ་ཅན་དུ་སྐྱེ་བ་ཐེ་ཚོམ་མེད། ཟེར་གསུངས་དོ་བཟུམ་སྦེ་གཏེར་ཆེན་རྡོ་རྗེ་གླིང་པའི་ཐུགས་རྗེ་ཆེན་པོ་ངན་སོང་ཀུན་སྐྱོབ་གཙོ་འཁོར་བཞི་གཏེར་བཞེངས་གནང་མི་ལོ་ལྟར་གནང་སྲོལ་ཡོད་པའི་གླང་བྲག་མ་ཎི་འབུམ་སྡེ་འདི་དང་པ་འབྲུག་གི་སྤྱི་ནོར་དམ་པ་མི་དབང་ཡབ་མེས་སྲས་གསུམ་དང་སྐུ་འཁོར་ལྷན་རྒྱས་སྐྱབས་རྗེ་རིན་པོ་ཆེ་གིས་གཙོས་པའི་བསྟན་འཛིན་གྱི་སྐྱེས་བུ་རྣམས་སྐུ་ཚེ་ཞབས་པད་བརྟན་ནི་དང་གཉིས་པ་འཛམ་གླིང་ནང་དམག་འཁྲུག་ནད་ཡམས་མུ་གེ་ཞི་ཐབས་ལུ་དམིགས་ཏེ་ཟངས་མདོག་དཔལ་རི་གཉིས་པའི་ནང་ལུ་མ་ཎི་དུང་སྒྲུབ་དང་བཛྲ་གུ་རུ་དུང་སྒྲུབ་ཉིནམ་21གི་རིང་ཚོགས་འབུམ་དང་བཅས་ཏེ་བཙུགས་གནང་ནི་ཨིནམ་ལས་མ་ཎི་དང་བཛྲ་གུ་རུ་བགྱང་ནི་ཐུགས་འདོད་ཡོད་མི་ཚུ་ཞལ་ཆ་དང་ཞལ་རས་དེ་ལས་གཟིམ་ཆ་ཚུ་བསྣམས་ཏེ་རང་ཟླ་8པའི་ཚེས་3འམ་སྤྱི་ཟླ་9པའི་སྤྱི་ཚེས་28ལུ་འཛོམས་གནང་ཟེར་དད་ཅན་གྱི་སྦྱིན་བདག་ལུང་རྟོགས་སྤྲུལ་སྐུ་དང་སངས་རྒྱས་སྤྲུལ་སྐུ། ཐིམ་ཕུག་དཔལ་དབང་པར་ཁང་སྦྱིན་བདག་སངས་རྒྱས་དབུམ། དབང་འདུས་སྟག་སེང་ཁྱུང་འབྲུག་སྦྱིན་བདག་ཚུལ་ཁྲིམས། སྤ་རོ་ལྗང་ས་སྦྱིན་བདག་བསོད་ནམས་སྟོབས་རྒྱས། གཡང་རྩེ་ཁམས་དྭངས་འབྲུག་མེ་ཇི་ཀལ་སྦྱིན་བདག་བསམ་གཏན་དབང་འདུས། ཨོ་རེན་ཊལ་སྟག་ཤར་སྦྱིན་བདག་སི་རི་ཇ་ན་གུ་རུང་། གཡང་རྩེ་བཙན་མཁར་ཨོ་རྒྱན་མཚན་ལྡན་བཟོ་སྐྲུན་གྱི་སྦྱིན་བདག་ཀརྨ་རྒྱལ་མཚན་ཚུ་གིས་ཞུ་བ་འབདཝ་ཨིན་མས། ཁ་གསལ་དོན་ལུ་77451831དང་17752368ཀྱི་ཐོག་ལུ་འབྲེལ་བ་མཛད་གནང་ཟེར་ཨིན་མས། ཅེ་ཅེ། ང་བཅས་གཉིས་ཨེཌ་ཝེན་ཅར་ནང་འགྱོ་ན། འགྱོ་ནི་ཨ་རྒས། This is how our solar system looks like. ང་བཅས་སོ་ལར་སིས་ཊེམ་ནང་བཞུགས་ཡི་སྨོ། Planets revolving around the sun. གནམ་དྭངས་མའི་སྦུག་ལུ་ང་བཅས་ཉིམ་འདི་འོད་དང་དྲོད་ཆེ་བ་ལུ་སྨོ་ཤིག། དེ་ལས་ང་བཅས་ར་པ་ལེ་ནེཊསི་ཡོད་མི་ནི་ཨ་རྟག་ར་ཉིམ་སྐོར་རྐྱབ་རྐྱབ་ས་འདི་འོང་། ཁྱོད་ཀྱིས་ཤེས་ག། ལོ་ས་ཡ་ས་ཡ་གི་ཧེ་མ་ལུ་ང་བཅས་འཛམ་བུ་གླིང་ནང་ཌའི་ནོ་སོར་སྡོད་སྡོདཔ་ཨིན། ཁྱོད་ཀྱིས་ཨ་ཕར་ལྟ་ཌའི་ནོ་སོར་ལྟ་ཌའི་ནོ་སོར། འདྲོག་མ་དགོ་འདྲོག་མ་དགོ། ད་འབདན་ང་བཅས་གནམ་གྲུ་ནང་འགྱོ་གེ་སྨོ། བཏུབ་པ་གི། ཨ་ནི་གནམ་གྲུ་འདི་འགོ་དང་པ་ག་གིས་བཟོ་བཟོཝ་ཨིན་ན་ཤེས་ག། མི་ཤེས་ཨ་རྒས། རའིཊ་བྷ་ར་དར་ཟེར་མི་འདི་གིས་བཟོ་བཟོཝ་མས། ཨིན་ན་ཨ་རྒས། ཡ་ག་ཅི་འབད་ཨ་རྒས། མར་ཁུ་རྫོགས་སོ་ནུག། དེ་འབདཝ་ད་འདྲོག་མི་དགོ་ཨ་རྒས་ཡོད་པ། པ་ཨ་རྒས་ད་རིས་གནམ་མེད་ས་མེད་སྤྲོ་ཐོན། ཨིན་ན་ཏེ་སྤྲོ་ཐོན། ཏེ་ནངས་པ་ང་བཅས་གཉིས་རེལ་ནང་འགྱོ་གེ་བཏུབ་ག། བཏུབ་ཨ་རྒས། ཉིན་ལྟར་བཞིན་དུ་དགའ་སྤྲོ་དང་བཅས་པའི་སྒོ་ལས་མི་ཚེ་ནང་ཕན་ཐོགས་པའི་ཡོན་ཏན་ལྷབ་སྦྱང་འབད་ནི་འདི་རྒྱང་མཐོང་གསུམ་པ་ལས་ཐོབ་ཚུགསཔ་ཨིན། ཡོན་ཏན་གསརཔ་སྦྱང་བརྩོན་འབད་ནི། འཇིག་རྟེན་དབང་ཕྱུག་ཐུགས་རྗེའི་རླབས་ཕྲེང་གཡུལ་རྒྱལ་དུས་ཅན་ཚེ་འདབ་སྟོང་རྒྱས་པ་ལ། ཕན་པའི་དྲི་བསུང་ཅི་ཡང་སྤྲོ་བའི་ངག་དབང་རྣམ་རྒྱལ་ཞབས་ལ་གསོལ་བ་འདེབས། མཁྱེན་པས་མ་རིག་མུན་པའི་ཚོགས་འཇོམས་ཤིང་བརྩེ་བས་གཞན་དོན་གཡེལ་བ་མི་འདོར་བ། ནུས་པའི་བདུད་དཔུང་འཇོམས་མཛད་ལྷ་ཡི་ལྷ། ངག་དབང་རྣམ་རྒྱལ་ཞབས་ལ་གསོལ་བ་འདེབས། ཁམས་གསུམ་སེམས་ཅན་འཁོར་བ་ལས་སྒྲོལ་ཕྱིར་འཆི་མེད་རྡོ་རྗེའི་སྐུ་མཆོག་རབ་བརྙེས་ནས། ཕྲིན་ལས་རྣམ་བཞིས་འགྲོ་བའི་དོན་མཛད་པའི། ཇི་སྲིད་འཚོ་ཞིང་གཞེས་པར་གྱུར་ཅིག་ཨོཾ་ཨ་གུ་རུ་ཨོ་རྒྱན་བཛྲ་བི་ཛ་ཡ། འབྲུག་ནུབ་ཕྱོགས་ཀྱི་རྫོང་ཆེན་ལྔ་གི་གྲས་ལས་དབང་འདུས་ཕོ་བྲང་གི་རྫོང་གཞིས་འདི་སྤྱི་ལོ་1638ཀྱི་ལོ་ལུ་དཔལ་ཡེ་ཤེས་མགོན་པོ་གིས་ལུང་བསྟན་གནང་མི་དང་འཁྲིལ་ཏེ་ཞབས་དྲུང་ངག་དབང་རྣམ་རྒྱལ་མཆོག་གིས་གཡས་ལས་སྤུ་ན་གཙང་ཆུ་དང་གཡོན་ལས་དྭངས་ཆུ་གཉིས་འཛོམས་པའི་གི་སྦུག་ལུ་རི་གླངམོ་ཆེ་ཉལ་ཉལཝ་བཟུམ་མའི་གི་ལྷ་པ་གུ་ལུ་རྒྱལ་ཁབ་དབང་ལུ་བསྡུ་ཚུགས་པའི་རྟེན་འབྲེལ་ལུ་རྫོང་གཞིས་འདི་བཞེངས་གནང་སྟེ་མཚན་ཡང་འབྲུག་དབང་འདུས་ཕོ་བྲང་ཟེར་གསོལ་གནང་ནུག། དབང་འདུས་ཕོ་བྲང་གི་རྫོང་གཞིས་འདི་སྦུག་ཁ་རྐྱབ་སྟེ་གི་སྦེ་ས་སྟོང་བཞག་ཡོད་མི་འདི་ཝང་ཚོ་ཆེན་བརྒྱད་ཀྱི་མི་སེར་ཚུ་གི་གཞུང་ལམ་ཨིནམ་ལས་ད་རེས་རྫོང་གཞིས་ར་ཨིན་ཏེ་འབད་རུང་གཞུང་ལམ་འདི་བཀག་མི་ཆོག་ཟེར་སླབ་པའི་གི་སྲོལ་འདི་དེ་ལས་བརྟེན་ཏེ་གི་སྦེ་དར་ཡོདཔ་ཨིན་པས། ཏེ་དེ་མ་ཚད་རྫོང་གོང་འོག་གཉིས་ཀྱི་ས་སྟོང་འདི་ཡང་འདི་ཁ་ལས་རྩི་སྲོལ་ཡོདཔ་མ་ཚད་ཆུང་ཀུ་ཁ་ཐུག་ལུ་རྫོང་གོངམ་དང་ཆུང་ཆུང་ཁ་ཐུག་ལུ་རྫོང་འོགམ་སྦེ་རྩིཝ་ཨིན། ཏེ་ད་རེས་རྫོང་གཞིས་འདི་ཉམས་ཆག་ཤོར་ཏེ་ཡོད་མི་དང་རྩ་བ་ལས་ར་མེ་མཆོད་ཀྱིས་བཞེས་ཏེ་འབད་རུང་ཤར་དར་རྒྱས་པའི་གི་མི་སེར་ཚུ་གི་ཁ་རྗེ་བསོད་ནམས་ལས་མི་དབང་མངའ་བདག་རིན་པོ་ཆེ་གི་བཀའ་སློབ་དང་ལམ་སྟོན་རྒྱབ་སྐྱོར་གནང་མི་ལས་བརྟེན་ཏེ་གི་སྦེ་ཆུ་ཐུབ་མེ་ཐུབ་སྦེ་ར་གསར་བཞེངས་གནང་སྟེ་འདི་ནང་ལུ་གྲྭ་ཚང་འཕགས་པའི་དགེ་འདུན་དང་ཤར་དར་རྒྱས་ཀྱི་མི་སེར་ཚུ་གིས་རྫོང་ཁག་འཛིན་སྐྱོང་ལྟེ་བའི་གི་ཕྱག་ལཱ་གནང་ས་སྦེ་མཇལ་ནི་ཡོདཔ་ཨིན། ད་རིས་ང་ནཱ་ལ་དྭགས་ཀྱི་ཁྲོམ་ཚོགས་གླེ་ཟེར་ས་ལུ་ལྷོད་དེ་ཡོད་ལགས། ནཱ་གླེ་གི་ཁྲོམ་ཚོགས་འདི་ནང་ལུ་ལྷོདཔ་ད་ལུ་ཏེ་ཁྲོམ་འདི་ཚུ་ག་ར་ཨ་ནི་གངས་རི་གིས་སྐོར་ར་རྐྱབ་སྟེ་གི་སྦེ་གནམ་མེད་ས་མེད་འཇའ་ཆི་ཆི་སྦེ་འདུག་ལགས། ཏེ་ད་རིས་འབད་ཚེ་ང་མར་ནིའུ་ལྡི་ལི་ལས་ལྷོད་ཅི་ལགས། ང་ལ་དྭགས་ཀྱི་ས་ཁོངས་ནང་ལྷོདཔ་ཅིག་འདི་ནང་སྡོད་མི་གི་མི་དང་ཁྱིམ་ཚུ་ག་དེ་སྦེ་མཐོང་དོ་ཡོད་ག་ཟེར་བལྟ་དགོ་མནོ་སྟེ་ཡོདཔ་ཨིན། ཁོང་སྡོད་སའི་གི་ཁྱིམ་ཚུ་གླེ་ལུ་འབད་བ་ཅིན་ལྕང་མ་ཤིང་དང་དཀར་ཤིང་ཚུ་བཙུགས་པའི་སྦུག་ལུ་རྐྱབ་སྟེ་འདུག། ཁྱིམ་ནང་ན་བལྟཝ་ད་ལྕངམ་དང་འདམ་ཚུ་ཡང་དཀར་ཤིང་དང་ལྕང་མ་ཤིང་ཚུ་ལག་ལེན་འཐབ་སྟེ་ཡོདཔ་ལས་ཏེ་ང་བཅས་ར་གི་རྒྱལ་ཁབ་ནང་ལུ་འབད་བ་ཅིན་ཤིང་འདི་ཚུ་ཐབ་ཤིང་སྦེ་ལག་ལེན་འཐབ་མ་ཤེས། ཁྱིམ་རྐྱབ་ནི་གི་དོན་ལུ་གོ་མ་ཆོད་པའི་གི་གྲངས་སུ་ཨིན། མཐའ་འཁོར་ལས་ཕར་གླང་མ་ཤིང་ཚུ་ལུ་བལྟཝ་ད་ཤིང་གི་པགས་ཀོ་ཚུ་བཤུབས་ཏེ་མཐོངམ་ལས་དེ་ཚུ་གནམ་དགུན་ལུ་ར་དང་ལུག་ཚུ་གིས་རྩྭ་མེད་པའི་གི་དུས་ལུ་པགས་ཀོ་བཤུབས་ཏེ་བཟའ་བའི་གི་ཤུལ་ཨིན་མས། འདི་ལུ་བལྟ་སྟེ་ང་གིས་ག་ཅི་ཤེས་ཚུགས་ཅི་གོ་ཟེར་བ་ཅིན་ས་ཆ་འདི་ལ་ཁ་མཐོ་ས་ཅིག་ཨིནམ་སྦེ་ཧ་གོཝ་མ་ཚད་གནམ་དགུན་ལུ་ཟླཝ་ལས་བཅད་དེ་ཁཝ་གིས་སྤུབཔ་ཨིནམ་ཤེས་ཅི། ང་གླེ་གི་ཁྲོམ་ནང་བཤལ་འགྱོ་བའི་སྒང་ཨིན། ཁྲོམ་འདི་ནང་མི་རིགས་མ་འདྲཝ་ལེ་ཤ་མཐོང་རུང་ལ་དྭགས་ཀྱི་མི་ངོ་མ་ཚུ་ང་བཅས་དང་འདྲཝ་སྦེ་འདུག། ཁྲོམ་འདི་ནང་གི་མི་ཚུ་དང་འབྲེལ་བ་འཐབ་སྟེ་ཁོང་གི་བློ་སླབ་ཐངས་ལུ་བལྟ་བའི་སྐབས་ཉམ་ཆུང་སྦེ་སྡོད་མི་ཅིག་སྦེ་ཚོར་ཡི། ལ་དྭགས་ཀྱི་ས་ཆ་འདི་ས་ཁ་མཐོ་ས་བྱེ་མའི་ཐང་འབད་རུང་གཡུས་ཁ་ལུ་འགྱོ་བལྟ་བ་ཅིན་ཚོད་བསྲེ་གི་རིགས་ཚུ་ལེགས་ཤོམ་སྦེ་ར་བཙུགས་ཏེ་འདུག། ཕྱི་རུ་ཁམས་ཁྲོམ་ཁ་ཉེ་འདབས་ཀྱི་གཡུས་ཚུ་ནང་ལས་སོ་ནམ་པ་ཚུ་གིས་ཚོད་བསྲེ་མ་འདྲཝ་ཚུ་བཙོང་པར་འབག་འགྱོཝ་ཨིན་མས། ལ་དྭགས་ཀྱི་ས་གནས་འདི་འབྲུག་ལས་ཐག་རིང་ས་ཅིག་ལུ་འབད་རུང་མི་མང་ཤོས་ཅིག་གིས་ར་འབྲུག་རྒྱལ་ཁབ་ཀྱི་སྐོར་ལས་ཧ་གོ་སྟེ་འདུག། फिर यहाँ नाम्पा संगेस का है ना? जुले, सोनम। सोनम। सोनम, सोनम यंगड्रोल। མི་ཚུ་གིས་ང་འབྲུགཔ་ཨིནམ་ཤེས་ཞིནམ་ལས་ཁོང་དང་གཅིག་ཁར་ལེགས་ཤོམ་སྦེ་ར་ངོ་ཤེས་འདྲིས་ཤེས་ཡོདཔ་བཟུམ་སྦེ་ལྟོ་བཟའ་སོང་ཇ་གི་དེ་འགྲང་གེ་ཟེར་ཁ་བཟངམ་འབད་མི་ཡང་ལེ་ཤ་ཐོན་མས། पूरा पैक है। अच्छा, अच्छा। नहीं तो मैं चाय बनाएगा। अच्छा। छाजा बनाएगा। अच्छा। शुक्रिया, शुक्रिया, टाशी देले। अच्छा। ཡ་ཇུ་ལེ། ཇུ་ལེ། ཡ་ཇུ་ལེ། འབྲུག་པའི་རྒྱན་ཆས་གྱོན་མི་མཐོང་པའི་སྐབས་མི་ཚུ་དགའ་སྣང་སྦོམ་སྦེ་སྐྱེས་ཏེ་ང་བཅས་འབད་སར་འོང་ཞིནམ་ལས་འབྲུག་གི་སྐོར་ལས་ལེ་ཤ་འདྲི་དོ་ཡོདཔ་མ་ཚད་འབྲུག་རྒྱལ་ཁབ་འདི་དགའ་སྐྱིད་སྐྱོང་སྡོད་མི་ཅིག་ཨིན་ཟེར་སླབ་ནི་འདུག། I'm Drukpa. अच्छा, Drukpa, yeah. हाँ। The Leh is the hidden place and very, very old. Oh. Very few people know. Nowadays it is developed. འདི་ནང་ཡོད་མི་མི་རྒན་ཤོས་ཚུ་ལུ་དང་ཕུ་ལ་དྭགས་འདི་ག་ཅི་བཟུམ་སྡོད་ཅི་ག་ཟེར་དྲིཝ་ད་ལོ་སྟོང་ཕྲག་ལེ་ཤ་ཕྱི་ཁའི་མི་དང་འབྲེལ་བ་མ་འཐབ་པར་སྡོད་ཡོདཔ་མ་ཚད་ས་ཆའི་གནས་སྟངས་ལས་བརྟེན་ཏེ་ས་གནས་ནང་འགོ་དང་པ་སྣུམ་འཁོར་མེན་པར་གནམ་གྲུ་འདི་མཐོང་ཅི་ཟེར་སླབ་མས། ཏེ་ཨ་པ་གི་མཚན། མཚན། མིང་མིང་། མིང་དགོན་ཅ་ངེའི་མིང་ལ་ཨོ་བསམ་གྲུབ། བསམ་གྲུབ། ཨཔ་བསམ་གྲུབ་ལགས། ཏེ་གོ་གི་མིང་ག་ཅི་ལོ་ལགས། The name of your dress? དགོན་ཅ། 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 ད་ཧ་ལམ་ཅོག་ར་འཐདཔ་སྦེ་ཏེ་ལགས་ང་བཅས་ཀྱི་ལགས། One is same almost. ཏེ་ང་བཅས་ཀྱི་ཏེ་what do you call this pocket? ནམ་རག། ནམ་རག། ང་བཅས་ཧིམ་ཆུ་ལུ་ནམ་རག་ཟེར་མི་མས་ལགས། ནམ་རག། ཏེ་མར་འབད་བ་ཅིན་སྒོམ་ཆེན་གྱི་བཟུམ་སྦེ་མས་ལགས་ཁོང་གི་འདི་ཡ་ཙི་ཙི་སྨོ། ཏེ་སྐེ་རགས། This is སྐེ་རགས། སྐེ་རགས། ཨ་ནི་འདི་ཅོག་ར་འཐདཔ་སྦེ་མས་ལགས་སྐེ་རགས་ཟེར། སྐེ་རགས། We call སྐེ་རགས། སྐེ་རགས། ཨ་ཆ་ཆ། སྐེ་རགས། There is very little difference. ལགས་སོ། ཨོ་ཀེ། བཀའ་དྲིན་ཆེ། ཐུགས་རྗེ་ཆེ། ཇུ་ཇུ། འབྲུག་རྒྱལ་ཁབ་ནང་ཨིན་པ་ཅིན་ང་བཅས་ཀྱིས་ཆུ་འཐུང་ཞིནམ་ལས་ད་ནི་དམ་ཤིང་འདི་བཀོ་བཏངམ་མས་སྨོ་ལགས། ཏེ་ནཱ་འབད་བ་ཅིན་ཁོང་གིས་ཨ་ནི་བཀོ་མ་བཏང་པར་ནང་ཁོག་ནང་འཐུང་ཞིནམ་ལས་དེ་ལས་ད་རུང་ལོག་ལག་ལེན་འཐབ་སྟེ་གིས་སྦེ་ནཱ་ཏི་རུ་གསུམ་གསུམ་སྦེ་བཙོངམ་མས་ལགས། ད་ནཱ་ལས་ཆུ་དེ་ཞིནམ་ལས་ཆུ་དམ་ཤིང་གང་དང་ཨ་ནི་བོ་ཊོལ་དམ་ཤིང་གཅིག་ཁར་འབག་པ་ཅིན་ཏི་རུ་10ཨིན་མས་ལགས། ཏེ་མར་ཁྲོམ་ཁ་ལས་ཉོ་བ་ཅིན་ཏི་རུ་20མས་མས་ལགས། ཏེ་ཨ་ནི་སྦེ་བལྟཝ་ད་ལུ་མཐའ་འཁོར་གནས་སྟངས་ལུ་ཕན་པ་ལུ་ང་བཅས་ཆུ་འཐུང་མི་ལུ་ཕན་པ་ལུ་ལེགས་ཤོམ་ཅིག་ཨིན་མས་ལགས་མ་པ། ལ་དྭགས་ཀྱི་མི་ཚུ་གི་འཚོ་བ་གཙོ་བོ་ར་སྒོ་ནོར་གྱི་ཐོན་སྐྱེད་ལུ་བརྟེན་དོ་ཡོདཔ་ད་གནམ་བྱཱར་ལུ་འབད་བ་ཅིན་འདི་ནང་ཡོད་པའི་ལམ་སྲོལ་དང་ས་ཆ་ལུ་བརྟེན་ཏེ་ལྟ་བཤལཔ་ཚུ་ལས་འོང་འབབ་བཟོ་ནི་ལུ་གཙོ་བོ་ཅིག་ཨིན་མས། ལ་དྭགས་ཀྱི་མི་སེར་ཚུ་གིས་རྒྱན་ཆས་འདི་ཚུ་དང་མཉམ་གཅིག་གཡུ་དང་བྱུ་རུ་གི་རྒྱན་འདི་མཐོངམ་ལས་ངེའི་སེམས་ཁར་ཁྲོམ་ཁར་གཡུ་དང་བྱུ་རུ་ངོ་མ་ཚུ་ལེ་ཤ་སྦེ་མཐོང་ཚུགས་པའི་རེ་བ་བསྐྱེད་ཅི། ཨིན་རུང་ཁྲོམ་ཁ་ལས་ཕར་གཡུ་དང་བྱུ་རུ་ངོ་མ་ཚུ་ལེ་ཤ་སྦེ་མ་མཐོང་རུང་སྤྱིར་བཏང་གི་ད་རེས་ནངས་པ་ང་བཅས་རའི་འབྲུག་རྒྱལ་ཁབ་ནང་ཡང་མཐོང་ཚུགས་མི་གཡུ་གསར་དང་རྡོ་གཡུ་ཚུ་ལེ་ཤ་འདུག། This way, this way. Oh. ལ་དྭགས་ལས་སྦྲམ་རྩི་ལྡན་དང་སྐབས་རེ་པ་ཤི་མི་ན་ཤཱལ་ཐོན་སའི་ས་གནས་ཅིག་སྦེ་སླབ་ལས་དེ་ཚུ་གཅིག་བ་གཅིག་ལེགསཔ་སྦེ་མཐོང་ཚུགས་པས། ཚོང་པ་ཚུ་གིས་སླབ་མི་ནང་འགྲམ་རྩི་གདན་ལེགས་ཤོམ་ཚུ་བཏུབ་པ་པ་སྦེ་འོངམ་མེན་པར་གསརཔ་ཁལ་ཁལ་སྦེ་འོང་དོ་ཡོདཔ་ད་གདན་གཅིག་ལས་ར་ཁ་དོག་གཉིས་སྦེ་མཐོང་ཚུགསཔ་ཨིན་ཟེར་སླབ་མས། ཏེ་ཁྲོམ་གྱི་ལྟག་ལུ་ར་རྒྱལ་པོའི་ཕོ་བྲང་སྦོམ་སྦེ་མཇལ་ཚུགས་པས། ཕོ་བྲང་འདི་དུས་རབས་17པའི་ནང་རྒྱལཔོ་སེང་གེ་རྣམ་རྒྱལ་གྱིས་བོད་ལུ་ཡོད་པའི་ལྷ་ས་པོ་ཏ་ལ་དང་འདྲཝ་སྦེ་བཞེངས་པའི་ལོ་རྒྱུས་འདུག། གླེ་ཁྲོམ་ཁ་ལས་བལྟཝ་ད་ཁྲོམ་གྱི་ཕྱོགས་གཅིག་ནང་མཆོད་རྟེན་མ་འདྲཝ་ཅིག་སྒང་ཏོག་གུ་བཞེངས་ཏེ་མཇལ་མི་འདི་གནམ་ལོ་1991ལུ་ཇ་པཱན་གྱི་དགེ་སློང་ཅིག་གིས་བཞེངས་ནུག། མཆོད་རྟེན་གྱི་མཚན་ཡང་ཤཱནྟི་སི་ཊུ་པ་ཟེར་སླབ་དོ་ཡོདཔ་ད་ང་བཅས་ར་གིས་འབད་བ་ཅིན་ཞི་བའི་མཆོད་རྟེན་ཟེར་ཞུ་དགོཔ་ཨིན་མས། འདི་གི་ནང་རྟེན་དང་རྩ་ཆེ་ཧིང་ག་དེ་སྦེ་ཨིན་ན་མ་ཤེས་རུང་འདི་ནང་འགྱོ་བལྟཝ་ད་གླེ་གི་ས་ཆ་འདི་དབེན་མེད་པར་མཐོང་ཚད་ཆེ་ཏོག་ཏོ་སྦེ་མཐོང་ཚུགསཔ་ལས་ལ་དྭགས་ལུ་བྱོན་པ་ཅིན་འདི་ནང་བྱོན་ཞིནམ་ལས་ག་དེ་སྦེ་མཐོང་དོ་ག་གཟིགས་ནི་འདི་ཐུགས་ལས་ཡལ་མ་སོང་། ལ་དྭགས་ཟེར་མི་འདི་ཐག་རིང་ས་ཅིག་ནང་འབདཝ་ལས་ངེ་གི་འཆར་གཞི་འདི་གླེ་གི་ས་ཆ་འདི་བལྟ་ཞིནམ་ལས་ལོག་འོང་ནི་མེན་པར་དོ་རུང་ཡང་ས་གནས་གཞན་ཁར་ས་ཆ་ཚུ་ག་དེ་སྦེ་འདུག་ག་བལྟ་ནི་གི་དོན་ལུ་གྲ་སྒྲིག་འབད་བའི་བསྒང་ཨིན། ང་བཤལ་འགྱོ་ས་འདི་གླེ་གི་ཤར་ལྷོ་ཁ་ཐུག་ལུ་སྦེ་བྱང་ཐང་ལུང་ཕྱོགས་ནང་ཨིན། ས་གནས་འདི་གླེ་ལས་ཀི་ལོ་མི་ཊར་150དེ་ཅིག་སྣུམ་འཁོར་ནང་འགྲོ་འགྲུལ་འབད་དགོ་པའི་ས་ཁར་ཨིན་མས། སྣུམ་འཁོར་ནང་འགྲོ་འགྲུལ་འབད་དེ་འགྱོཝ་ད་གངས་དང་རི་ཚུ་ཤིང་དང་རྩྭ་ཚུ་ག་ནི་ཡང་མེད་པར་བྱེ་མའི་ཐང་སྦེ་ཡོད་རུང་ས་ཆ་འདི་ཚུ་ག་ནི་བ་མཛེས་ཏོག་ཏོ་སྦེ་མཐོངམ་ལས་ངེ་གི་འཆར་གཞི་འདི་མ་མཛེས་པས་ཟེར་མནོཝ་མས། འགྲོ་འགྲུལ་འབད་དེ་འགྱོ་བའི་སྐབས་ས་ཆ་འདི་བཟུམ་ནང་མི་ཚུ་གི་འཚོ་བ་འདི་ག་དེ་སྦེ་སྐྱོང་དོ་ཡོདཔ་ཨིན་ན་ཟེར་མནོ་བསམ་བཏང་དགོཔ་བྱུང་ཡི། གངས་རྫ་རོང་ཚུ་གི་སྦུག་ན་གངས་ལས་ཁྱེགས་ཚུ་བཞུ་སྟེ་རོང་ཆུ་ཚུ་མ་ཆད་པར་ཡོདཔ་ལས་སོ་ནམ་པ་ཚུ་གིས་ཁྱེགས་བཞུ་བའི་ཆུ་ལུ་བརྟེན་ཏེ་ལོ་ཐོག་ཚུ་བཏབ་སྟེ་སྡོདཔ་ཨིན་མས། ཨ་ནི་ག་ཅི་སྨོ། ཨ་ནི་ག་ཅི་སྨོ། དཀར་ཆེ། དཀར་ཆེ། ཨ་ན་ལ། དཀར་ཆེ་མེན་མས་ལགས། ནཱ་ལ་དྭགས་ཀྱི་མིང་། རོགས་ཡར་ལ་མཐོ་ས་ལུ་སྡོད་མི་འདི་ཚུ་གིས་ཨ་ནི་དཀར་ཆེ་ཟ་མས་ལགས། ཨ་ནི་འདི་ཨོམ་ཨིན་མས་ལགས། ཨོམ་དང་གཅིག་ཁར། ཨ་ནི་ཨིན་ན་ལགས། སུ་ཇཱ་ཨིན་ན་སུ་ཇཱ། ས་གི་མིང་ག་ཅི་སྨོ། ནཱ་ས་གི་མིང་ཡུལ་གྱི་མིང་། ཡུལ་གྱི་མིང་། མི་རུ། པའོ་གཞི་མེད་མེད་ལགས། ནཱ་མི་རུ་གི་མི་དང་གཅིག་ཁར་སྐབས་ཅིག་ཟ་བའི་སྒང་ཨིན་ལགས། आप लेंगे? लो ना। ཞིང་ལཱ་འབད་བའི་སྒང་ཨིན་ན། ཨ་མ་མིང་། ཨ་མ་གི་མིང་རིན་ཆེན་དབང་མོ། རིན་ཆེན་དབང་མོ། ཨོ། འབྲུག་ལུ་ལྷོད་ཅི་ག། སླེབས་འབྲུག། འབྲུག་ལུ་སླེབས། རྟ་ལུ་ཞོན་འགྱོ་འགྱོཝ་ཨིན་ན། ཉིན་གྲངས་ག་དེ་ཅིག་ཨིན། བདུན་ཕྲག་གཅིག། ག་དེ་སྦེ་འདུག། སེམས་དགའ་ཡི་ག་ཕར། ཨ་མ་གི་སྐྱེས་ལོ་ག་དེ་ཅིག་ཨིན། 60 ལྷག་ཙམ། ཇུ་ལེ་ཇུ་ལེ་ཇུ་ལེ། ཇུ་ལེ། ཨ་མ། སྣུམ་འཁོར་ནང་འགྲོ་འགྲུལ་འབད་དེ་འགྱོཝ་ད་གཡུས་ཚན་ལེ་ཤ་ཅིག་མཐོངམ་ལས་གཡུས་ཁའི་མི་ཚུ་དང་འབྲེལ་བ་མ་འཐབ་པར་ཕྲང་སྟེ་ར་འགྱོ་བ་ཅིན་གཡུས་ཁའི་གནས་སྟངས་དང་མི་ཚུ་གི་སྤྱོད་ལམ་ཚུ་ཧ་མི་གོ་ནི་ཨིན་མས་མནོ་སྟེ་གཡུས་ཚན་ཅིག་ནང་འཐོན་བལྟ་བའི་སྒང་ཨིན། མིང་། བསོད་ནམས། བསོད་ནམས། མི་རུ་གཡུས་འདི་ས་གནས་མཐའ་ཟུར་ཅིག་ནང་ཨིན་རུང་འདི་ནང་གི་མི་དང་གླེ་ཁྲོམ་གྱི་ས་ཁོངས་ནང་སྡོད་མི་གཉིས་ཆ་ར་གིས་རྒྱུན་སྐྱོང་ཐངས་འདི་བྱམས་བརྩེའི་ཐོག་ལས་འབད་དོ་ཡོདཔ་ལས་ལམ་སྲོལ་ལེགས་ཤོམ་ཅིག་སྦེ་མཐོང་ཅི། ག་ནི་ཡང་མི་ཤོར། ལྟོ་ཟ་སྦེ། ལྟོ་ཟ་སྦེ་འོང་། ལ་དྭགས་ཀྱི་མི་ཚུ་གི་ཁྱིམ་ནང་ཅ་ལ་བཞག་ཐངས་ཡང་ཅོག་གཅིག་སྦེ། ཨ་ནི་བཟུམ་སྦེ་བང་སྒྲོམ་ནང་ཧི་དང་དེ་ཚུ་ལྟེམ་ལྟེམ་སྦེ་བཙུགས་ཏེ་འདུག། ང་གིས་གཟིགས་བལྟ་མི་ཁྱིམ་ནང་འབད་བ་ཅིན་གནམ་དགུན་གྱང་པའི་སྐབས་ལུ་མེ་གསོ་ནི་གི་དོན་ལས་མེ་བཙའ་བུ་ག་རི་འདི་གཡུ་ཁྲ་ཚུ་བརྡབས་ཏེ་ཆོ་འཕྲུལ་བཀལ་ཏེ་འདུག། སྤྱིར་བཏང་གི་དེ་ནང་གི་ཁྱིམ་ཚུ་ཡང་ཨོ་ཏོག་ཏོ་སྦེ་རྐྱབ་སྟེ་ཡོདཔ་མ་ཚད་ཁྱིམ་ནང་ཡང་རང་ལུ་དགོ་པའི་ཅ་ལ་ཚུ་ཚངམ་སྦེ་སྒྲུབ་སྟེ་མཐོངམ་ལས་འབྱོར་པ་དང་ལྡན་ཏོག་ཏོ་སྦེ་འདུག། ལ་དྭགས་ལུ་སྡོད་མི་མི་ཚུ་གི་ཆོས་ལུགས་འདི་ཕྱི་པ་དང་ནང་པ་གཉིས་ཆ་ར་ཡོད་རུང་མང་ཤོས་ཅིག་ར་ནང་པའི་ཆོས་ལུགས་བསྟེན་མི་ཡོད་པའི་ཁར་ལུ་མི་རིགས་ཡང་བོད་དང་འབྲུག་མི་ཚུ་དང་འདྲཝ་སྦེ་མཐོངམ་མས། ང་སྣུམ་འཁོར་ནང་འགྲོ་འགྲུལ་འབད་མི་ལམ་ཚུ་ཡང་རྩི་ནག་ལེགས་ཤོམ་སྦེ་བཏང་སྟེ་ཡོདཔ་ལས་ལྟ་བཤལཔ་ཚུ་གི་དོན་ལུ་ལམ་རག་རོག་མེན་པར་ས་ཆ་ཚུ་ལུ་ལྟདམོ་བལྟ་སྦེ་སྤྲོ་ཉམས་ཀྱི་སྒོ་ལས་འགྱོ་ཚུགས་པས། ཨ་ནི་ལཱ་གི་མིང་སྟག་ལང་ལང་ཟེར་མི་ཨིན། ལ་འདི་རྒྱ་གར་རྒྱལ་ཁབ་ནང་མཐོ་ཤོས་ཚུ་གི་གྲངས་སུ་འབདཝ་ལས་ལམ་འགྱོཝ་ད་ལ་དུག་ག་ཅི་མི་ཕོག་པར་སྣུམ་འཁོར་ནང་འགྲོ་འགྲུལ་འབད་རུང་ལ་དུག་བཤེད་དེ་བུང་བཏང་ནི་ལུ་ལཱ་ཁག་བཏངམ་མས། ལ་འདི་ཁར་གནམ་བྱཱར་དགུན་མེད་པར་ཁཝ་གིས་སྤུབས་ཏེ་ཡོདཔ་མ་ཚད་ཚ་དྲོད་ལས་འབད་རུང་ཟླཝ་ལྔ་པའི་ནང་ལས་ཡང་བསིལ་ཀྲག་ཀྲ་སྦེ་འདུག། ལ་དྭགས་ཀྱི་ས་ཆ་འདི་མཛེས་ཏོག་ཏོ་སྦེ་ཡོདཔ་ལས་བརྟེན་ལྟ་བཤལཔ་ཚུ་གི་དོན་ལུ་ལམ་དང་གནས་སྐབས་ཀྱི་ཟ་ཁང་ཚུ་ཡང་བཙུགས་ཏེ་མཐོངམ་མས། འབྲུག་རྒྱལ་ཁབ་ནང་འབད་རུང་ཐགས་འཐག་ནི་གི་ལུགས་སྲོལ་འདི་ལེགས་ཤོམ་ཅིག་ཨིན་པའི་ཁར་ལུ་འོང་འབབ་བཟོ་ནི་གི་གཞི་ཅིག་ཡང་ཨིན། क्या है ये? གཙུག་གདན། གདན། གཙུག་གདན། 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 ཁུ་ལུ་གཙུག་གདན་གཡག། གཡག་གི་ཨིན་ན། གཡག་ཨིན། བཙོང་ནི་གི་ཨིན་ན་ནི། ཐགས་འཐག་མི་འདི་ག་ཏེ་བལྟ་རུང་མང་ཤོས་ར་མི་རྒན་ཤོས་ཚུ་རྐྱངམ་ཅིག་གིས་སྤྲོ་བའི་སྒོ་ལས་འཐགཔ་མ་གཏོགས་གཞོནམ་ཚུ་གིས་ད་རེས་ནངས་པ་འཕྲུལ་གྱིས་འཐག་པའི་གོ་ལའི་རིགས་ཚུ་བཏོན་དོ་ཡོདཔ་ལས་ཨ་ནི་བཟུམ་མའི་མི་རྒན་ཤོས་ཚུ་མེདཔ་འགྱོ་བའི་སྒང་ལས་དང་ཕུ་གི་སྲོལ་ཡང་ཁོང་དང་མཉམ་གཅིག་ཡལ་ནི་གི་ཉེན་ཁ་མཐོངམ་མས། 10། 10 दिन। ལ་མཐོ་སར་སྡོད་མི་ཚུ་གིས་མང་ཤོས་ར་འཚོ་བ་གཙོ་བོ་ལ་ནོར་ལས་བརྟེན་ཏེ་ཡོདཔ་མ་ཚད་དེ་གི་ནང་ལས་ཡང་ལུག་དང་ར་གི་བལ་ལུ་བརྟེན་ཏེ་འོང་འབབ་བཟོཝ་ཨིན་མས། དང་ཕུ་འབད་བ་ཅིན་དེ་བཟུམ་གྱི་གུར་ཚུ་ཆ་རིགས་ཀྱི་མཐའ་ཞིམ་ལས་སྤུབས་སྡོད་དོ་ཡོདཔ་ཨིན་རུང་ད་རེས་ནངས་པ་ས་གནས་ཚུ་ནང་གཡག་གི་སྤུ་གིས་འཐག་པའི་གུར་ཚུ་མི་མཐོང་པས། ཆ་རིགས་ཀྱིས་འཐག་པའི་གུར་འབད་བ་ཅིན་ནམ་ཡང་མེདཔ་མ་འགྱོ་བའི་ཁར་མཐའ་འཁོར་གནས་སྟངས་དང་མཐུན་པའི་ཅ་ལ་ཅིག་འབད་རུང་དེ་ཚུ་ནོར་གཞིས་སྤོ་འགྱོ་བའི་སྐབས་འབག་ནི་ལུ་ལྗིད་ཡོད་ནི་དེ་གིས་ད་རེས་ནངས་པ་ཁ་ཤས་ཀྱིས་གུར་དེ་ར་ལག་ལེན་འཐབ་ཨིན་མས། ལ་དྭགས་ཀྱི་ས་གནས་འདི་བྱེ་མའི་གླིང་ནང་འབད་རུང་འཐུང་ཆུའི་དོན་ལས་སའི་འོག་ལས་ཆུ་བཏོན་ནིའི་ཐོག་ཆ་ག་ནི་ཡང་མེད་པར་ཡོདཔ་ལས་བྱ་ཐང་ནང་ཧིབ་ཧིབ་བཟུམ་སྦེ་ཡོདཔ་མ་ཚད་ཆུ་ཚུ་ག་ནི་བ་བསིལ་བའི་ཁར་ལུ་གཙང་ཏོག་ཏོ་སྦེ་འདུག། སའི་འོག་གི་ཆུ་འདི་གནམ་དགུན་ལུ་འབད་བ་ཅིན་ཁྱེགས་ཀྱིས་བསྡམས་ཏེ་འཐེན་མ་བཏུབ་ལས་ཆུ་འཐེན་ས་གི་ལྕགས་དུང་འདི་མེ་ཕུ་སྟེ་འདྲེ་བཏགས་དགོཔ་ཨིན་མས། ལ་ནོར་ལུ་བརྟེན་ཏེ་སྡོད་མི་ཚུ་གིས་ས་གནས་ནང་ལས་ག་ཅི་ར་ཐོན་ཏེ་འབད་རུང་འབག་སྟོང་མ་བཏང་པར་དགུན་གྱི་དོན་ལུ་དཀོར་ཆ་སྒྲིག་བཞག་དོ་ཡོདཔ་མས། ཨ་ནི་འདི་བཟོ་ཆ་འདབ་མ་སྐམ་ཨིན་མས། བཟོ་ཆ་འདི་སྤྱིར་བཏང་གི་ང་བཅས་རའི་ནཱ་ལུ་ཡོད་མི་དང་འདྲ་སུ་སྦེ་མཐོང་དོ་ཡོདཔ་ད་དང་ཕུ་དུས་རབས་11པའི་ནང་རྗེ་བཙུན་མི་ལ་རས་པའི་གི་སྲས་ཀྱིས་སྦེ་བཞེངས་མི་གི་བཟོ་ཆ་གི་རིགས་འདི་ཨིན་མས། བྱེ་མའི་ཐང་འདི་ནང་ཤིང་ཐོབ་ནི་འདི་ལཱ་ཁག་ཡོདཔ་ལས་སྤང་ནང་ལས་ཤིང་ཆུང་ཀུ་ག་ཅི་བཟུམ་ཐོབ་རུང་ར་ཏོ་ལས་ར་བཀོ་འབག་སྟེ་འབག་སྟོང་བཏང་ས་མི་མཐོང་མས། ཨ་ནི་འདི་མཚོ་དཀར་གྱི་ས་གཤོང་ཨིན། ས་ཆ་འདི་རྒྱ་མཚོ་གི་གནས་ཚད་ལས་མི་ཊར་4685གི་ས་ཁར་ཆགས་ཏེ་ཡོདཔ་ད་ལ་དྭགས་ཀྱི་ལུང་ཕྱོགས་ནང་ས་ཆ་དགའ་ཤོས་ཅིག་སྦེ་བརྩི་དོ་ཡོདཔ་ཨིན་མས། མཚོ་དཀར་གྱི་ས་གནས་ནང་གཡུས་ཚན་སྦོམ་སྦེ་ཆགས་ཏེ་ཡོདཔ་ལས་ང་ འདི་ཁའི་མི་ཚུ་དང་འབྲེལ་བ་འཐབ་ཞིནམ་ལས་ཁོང་གི་ལུགས་སྲོལ་ཚུ་ག་དེ་སྦེ་ཨིན་ན་བལྟ་ནི་གི་ས་བླངས་ཏེ་ཡོད། ཨིན་དེ་ནང་ཤིང་དང་ནོར་གྱི་ཨ་ཝ་ཚུ་འཐབ་ཞིནམ་སྦེ་ལག་ལེན་འཐབ་ནི་གི་དོན་ལུ་བསྡུ་བཞག་སྟེ་མཐོངམ་མས། ང་ཨིན་དེ་ནང་བཤལ་བལྟཝ་ད་ཁྱིམ་ཚུ་ག་ར་སྒོ་ལྡེ་མིག་རྐྱབ་སྟེ་ལ་ནོར་དང་གཅིག་ཁར་བྱ་སར་སོང་ཡོདཔ་ལས་ཨིན་དེ་ཁུ་སིམ་སིམ་སྦེ་ཡོདཔ་ལས་ཁོང་གི་སྡོད་ཐངས་འདི་ག་དེ་སྦེ་ཨིན་ན་ཤེས་མ་ཚུགས། ཨིན་རུང་རི་དྭགས་སེམས་ཅན་ཚུ་ལུ་དཀྲོག་མི་ག་ཡང་མེདཔ་ལས་སེམས་ཅན་མ་འདྲཝ་ལེ་ཤ་ཅིག་སྐྱིད་ཏོང་ཏོ་སྦེ་ཨིན་དེ་གི་སྦོ་ལོགས་ཁ་ལས་ཕར་འཁྱམས་སྡོད་ས་མཐོང་ཚུགསཔ་ལས་སེམས་ཅན་བལྟ་ནི་གི་གོ་སྐབས་ཐོབ་ལས་ངེ་གི་ཁ་རྗེ་འདི་མ་ཆུང་པས་ཟེར་མནོཝ་མས། མཚོ་དཀར་འདི་ས་གོ་ཆུང་ཀུ་ཅིག་སྦེ་བརྩི་རུང་ས་ཆ་འདི་ནང་བྱ་དང་བྱི་ཅུང་དེ་ལས་བྱི་ཙིའི་རིགས་དང་གནའ་བ་གངས་གཟིག་སྤྱང་སྟག་ལ་སོགས་པའི་སེམས་ཅན་མ་འདྲཝ་ལེ་ཤ་འཁོར་ཏེ་ཡོདཔ་ལས་མཐའ་འཁོར་གནས་སྟངས་མ་ཉམས་པའི་རྟགས་མཚན་ཅིག་ཨིན་མས། ས་གནས་ནང་སེམས་ཅན་ཚུ་གིས་མ་དོ་བར་ད་རུང་རྩྭ་དང་མེ་ཏོག་གི་རིགས་རྒྱ་ཆེ་ཆེ་སྦེ་ལེ་ཤ་སྐྱེས་ཏེ་ཡོདཔ་ལས་འདི་ཚུ་མང་ཤོས་ར་ནང་པའི་སྨན་ལུ་འགྱོ་བཏུབ་མི་ཙང་ཙང་ཡོདཔ་ཨིན་མས། བྱ་ཁྲུང་ཁྲུང་ཚུ་ང་བཅས་ར་གི་རྒྱལ་ཁབ་ནང་འབད་བ་ཅིན་གནམ་དགུན་ལུ་རྐྱངམ་ཅིག་བོད་ལས་འོངམ་ཨིན། ལ་དྭགས་ཀྱི་ས་ཁར་ཁྲུང་ཁྲུང་དཀརམོ་ཚུ་གནམ་བྱཱར་ལུ་ལྷོད་དེ་ཡོདཔ་ད་ཁོང་ཚུ་འདི་ནང་འོང་སྟེ་སྒོང་རྡོག་བུད་ཞིནམ་ལས་བྱི་ཅུང་བཏོན་ཏེ་གནམ་དགུན་ལུ་ས་ཁ་དམའ་སར་གནས་སྤོ་འགྱོ་དོ་ཡོདཔ་ཨིན་མས། བྱ་འདི་འཛམ་གླིང་ནང་དཀོན་པའི་རིགས་ཅིག་ཨིན་པའི་ཁར་ལུ་འདི་ཚུ་ཧི་མ་ལ་ཡའི་གངས་ལྗོངས་ཀྱི་རྒྱལ་ཁབ་དག་པ་ཅིག་ནང་རྐྱངམ་ཅིག་མཐོངམ་ཨིན་མས། མཚོ་དཀར་གྱི་ས་གནས་ནང་འགྲོ་འགྲུལ་འབད་དེ་ང་ལུ་སྤྲོ་བ་ཆེ་ཤོས་དང་ངེའི་སེམས་དགའ་ཤོས་བྱ་ཁྲུང་ཁྲུང་དཀརམོ་འདི་ཡང་འདི་ནང་ཡོདཔ་ལས་བྱ་འདི་ཚུ་མཐོངམ་ཅིག་ངེ་གི་སེམས་ཁ་གི་སྡུག་བསྔལ་ཡང་འབྲལ་དོ་ཡོདཔ་ལས་མི་ཚུ་གིས་བྱ་འདི་ལྷ་བྱ་སྦེ་གུས་ཞབས་འབད་མི་འདི་ཡང་བདེན་པས་ཟེར་ཞུ་ནི་ཨིན། སྒྲོལ་མ་འོད་གསལ་མཁའ་ཁྱབ་གླིང་ཆོས་ཚོགས་ཀྱིས་རང་ཟླ་7པའི་29ལས་འགོ་བཙུགས་ཉིནམ་10གྱི་རིང་བུམ་ཐང་བྱམས་པ་ལྷ་ཁང་ནང་སྦེ་པད་ཚལ་གླིང་སྤྲུལ་སྐུ་དབུ་བཞུགས་ཐོག་སྒྲོལམ་ས་ཡ་ཆེན་མོ་གསར་གནང་ནི་ཨིནམ་ལས་དད་ཅན་ཡོངས་སྒྲོལམ་གསར་པ་བྱོན་གནང་ཟེར་ཞུ་བ་འབདཝ་ཨིན་མས། འབྲུག་རང་ལུགས་རྩེད་རིགས་ཚོགས་པ་གིས་གསལ་བསྒྲགས་འབད་མི་ནང་ཕྱི་རྒྱལ་ཟླ་ཞུགས་ཀྱི་ཐོག་གསེར་ཁྲི་མངའ་གསོལ་གྱི་མདའ་རྩེད་འགྲན་བསྡུར་འདི་སྤྱི་ཟླ་9པའི་སྤྱི་ཚེས་26ལས་ཐིམ་ཕུག་ཀུན་གསལ་ཕོ་བྲང་དང་དང་རེ་ནང་བ་ཅོ་ནང་སྦེ་འགོ་འདྲེན་འཐབ་ནི་དང་མཐའ་དཔྱོད་འགྲན་བསྡུར་འདི་ལྕང་གླིང་མའི་ཐང་བ་ཅོ་ནང་སྦེ་འགོ་འདྲེན་འཐབ་ནི་ཟེར་མས། དེ་འབདཝ་ལས་སྤྲོ་བ་ཡོད་མི་སྡེ་ཚན་ཚུ་གིས་འཛུལ་འཐུས་དངུལ་ཀྲམ་15000སྦེ་ཀིའུ་ཨར་ཀོཌ་སི་ཀེན་འབད་དེ་སྤྱི་ཟླ་9པའི་སྤྱི་ཚེས་24གི་ཉིནམ་ཆུ་ཚོད་12ཀྱི་ནང་འཁོད་ཐོ་བཀོད་འབད་གནང་ཟེར་མས། རྩེད་འགྲན་རེའུ་མིག་འདི་ཐོ་བཀོད་ཀྱི་ཚེས་གྲངས་མཇུག་གི་ཕྱི་རུ་ཆུ་ཚོད་3ལུ་ལྕང་གླིང་མའི་ཐང་བ་ཅོ་ནང་སྦེ་འགོ་འདྲེན་འཐབ་ནི་ཟེར་མས། ཁ་གསལ་གྱི་དོན་ལུ་ཀླད་ཀོར་2332834དང་173553དང་17682423གྱི་ཐོག་ལས་འབྲེལ་བ་འཐབ་གནང་ཟེར་མས། འབྲུག་མཁའ་འགྲུལ་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་10པའི་སྤྱི་ཚེས་11དང་18ལུ་དུ་བཱའི་ལས་སྤ་རོ་ལུ་གནམ་གྲུ་འཕུར་འགྲུལ་ཡོད་ཟེར་ཨིནམ་ད་གནམ་གྲུ་འདི་དུ་བཱའི་ལས་དྲོ་པ་ཆུ་ཚོད་9དང་སྐར་མ་30ལུ་འཕུར་འགྲུལ་འགོ་བཙུགས་ཏེ་སྤ་རོ་ལུ་ཕྱི་རུ་ཆུ་ཚོད་4ལུ་ལྷོད་འོང་ཟེར་ཨིན་མས། དེ་འབདཝ་ལས་ཁ་གསལ་དང་ཤོག་འཛིན་མཁོ་མངགས་ཀྱི་དོན་ལུ་ཐད་ཀར་ཨང་1300དང་ཡང་ན་reservation@drukair.com.bt ནང་ལུ་གཟིགས་གནང་ཟེར་ཨིནམ་མ་ཚད་ཡོངས་འབྲེལ་འཆར་སྒོ་www.drukair.com.bt གི་ཐོག་ལས་ཡང་ཤོག་འཛིན་ལེན་ཚུགས་ཟེར་ཨིན་མས། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ལ་དྭགས་ཀྱི་གནས་ཁག་19ལྷགཔ་ཅིག་དང་དེའི་ནང་ལས་ཡང་ཧེ་མ་མཇལ་མ་མྱོང་བའི་གནས་རྩ་ཆེ་ཤོས་ཚུ་མཇལ་ནིའི་དོན་ལུ་གནམ་གྲུའི་ཐོག་ལས་ཉིནམ་11གི་རིང་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་དད་ཅན་ཡོངས་བྱོན་ནིའི་ཐུགས་འདོད་ཡོད་པ་ཅིན་ས་ཐོག་ཚེས་གཅིག་ལས་མེདཔ་ལས་ག་དེ་མགྱོགས་མགྱོགས་ཐོ་བཀོད་འབད་གནང་ཟེར་ཞུ་ནི་དང་ཁ་གསལ་དོན་ལུ་17558396གི་ཐོག་ལུ་འབྲེལ་བ་མཛད་གནང་ཟེར་ཨིན་མས། དབང་འདུས་ཕོ་བྲང་རྫོང་ཁག་སྦས་ཡུལ་གླང་བྲག་གནས་འདི་ཨོ་རྒྱན་གུ་རུ་རིན་པོ་ཆེའི་གསུང་ལས་ཕྱོགས་བཅུའི་བདེ་གཤེགས་རང་བཞིན་འདུ་བའི་གནས། གནས་འདིར་ཕྱིན་པ་ཙམ་གྱིས་བྱང་ཆུབ་ཐོབ། དྲན་པ་ཙམ་གྱིས་ངན་སོང་སྐྱེ་སྒོ་བཅད། མཐོང་ཐོས་ཙམ་གྱིས་འཁོར་བའི་འཇིགས་པ་སྒྲོལ། མཇལ་བ་ཙམ་གྱིས་ཚེ་རབས་སྡིག་སྒྲིབ་དག། གནས་འདིར་གདོད་མའི་སྐྱེས་པའི་རྣལ་འབྱོར་ཚོགས། དཔལ་རི་པདྨ་འོད་ཀྱི་ཕོ་བྲང་ན། ཨོ་རྒྱན་ང་དང་མཇལ་བ་ཐེ་ཚོམ་མེད། ཕྱག་དང་མཆོད་པ་བྱེ་བྲག་ཕུལ་བ་རྣམས། ཚེ་འདིར་བདེ་སྐྱིད་དངོས་གྲུབ་རྣམ་གཉིས་ཐོབ། ཕྱི་མ་ཟངས་མདོག་དཔལ་རིར་སྐྱེ་བ་ཡིན། བདེ་བ་ཅན་དུ་སྐྱེ་བ་ཐེ་ཚོམ་མེད། ཟེར་གསུངས་དོ་བཟུམ་སྦེ་གཏེར་ཆེན་རྡོ་རྗེ་གླིང་པའི་ཐུགས་རྗེ་ཆེན་པོ་ངན་སོང་ཀུན་སྐྱོབ་གཙོ་འཁོར་བཞི་གཏེར་བཞེངས་གནང་མི་ལོ་ལྟར་གནང་སྲོལ་ཡོད་པའི་གླང་བྲག་མ་ཎི་འབུམ་སྡེ་འདི་དང་པ་འབྲུག་གི་སྤྱི་ནོར་དམ་པ་མི་དབང་ཡབ་མེས་སྲས་གསུམ་དང་སྐུ་འཁོར་ལྷན་རྒྱས་སྐྱབས་རྗེ་རིན་པོ་ཆེ་གིས་གཙོས་པའི་བསྟན་འཛིན་གྱི་སྐྱེས་བུ་རྣམས་སྐུ་ཚེ་ཞབས་པད་བརྟན་ནི་དང་གཉིས་པ་འཛམ་གླིང་ནང་དམག་འཁྲུག་ནད་ཡམས་མུ་གེ་ཞི་ཐབས་ལུ་དམིགས་ཏེ་ཟངས་མདོག་དཔལ་རི་གཉིས་པའི་ནང་ལུ་མ་ཎི་དུང་སྒྲུབ་དང་བཛྲ་གུ་རུ་དུང་སྒྲུབ་ཉིནམ་21གི་རིང་ཚོགས་འབུམ་དང་བཅས་ཏེ་བཙུགས་གནང་ནི་ཨིནམ་ལས་མ་ཎི་དང་བཛྲ་གུ་རུ་བགྱང་ནི་ཐུགས་འདོད་ཡོད་མི་ཚུ་ཞལ་ཆ་དང་ཞལ་རས་དེ་ལས་གཟིམ་ཆ་ཚུ་བསྣམས་ཏེ་རང་ཟླ་8པའི་ཚེས་3འམ་སྤྱི་ཟླ་9པའི་སྤྱི་ཚེས་28ལུ་འཛོམས་གནང་ཟེར་དད་ཅན་གྱི་སྦྱིན་བདག་ལུང་རྟོགས་སྤྲུལ་སྐུ་དང་སངས་རྒྱས་སྤྲུལ་སྐུ། ཐིམ་ཕུག་དཔལ་དབང་པར་ཁང་སྦྱིན་བདག་སངས་རྒྱས་འོམ། དབང་འདུས་སྟག་སེང་ཁྱུང་འབྲུག་སྦྱིན་བདག་ཚུལ་ཁྲིམས། སྤ་རོ་ལྗང་ས་སྦྱིན་བདག་བསོད་ནམས་སྟོབས་རྒྱས། གཡང་རྩེ་ཁམས་དྭངས་འབྲུག་མེ་ཇི་ཀལ་སྦྱིན་བདག་བསམ་གཏན་དབང་འདུས། ཨོ་རེན་ཊལ་སྟག་ཤར་སྦྱིན་བདག་སི་རི་ཇ་ན་གུ་རུང་། གཡང་རྩེ་བཙན་མཁར་ཨོ་རྒྱན་མཚན་ལྡན་བཟོ་སྐྲུན་གྱི་སྦྱིན་བདག་ཀརྨ་རྒྱལ་མཚན་ཚུ་གིས་ཞུ་བ་འབདཝ་ཨིན་མས། ཁ་གསལ་དོན་ལུ་77451831དང་17752368ཀྱི་ཐོག་ལུ་འབྲེལ་བ་མཛད་གནང་ཟེར་ཨིན་མས། ཅེ་ཅེ། ང་བཅས་གཉིས་ཨེཌ་ཝེན་ཅར་ནང་འགྱོ་ན། འགྱོ་ནི་ཨ་རྒས། This is how our solar system looks like. ང་བཅས་སོ་ལར་སིས་ཊེམ་ནང་འགྱོ་གེ་སྨོ། འགྱོ་གེ། Revolving around the sun. གནམ་སྟོང་མི་བུ་ལུ་ང་བཅས་ཉིམ་འདི་ཡུལ་དུ་དྲི་ཆི་བ་ལུ་མུ་ཤི། དེ་ལས་ང་བཅས་ར་པ་ལེ་ནེཊསི་ཡོད་མི་ནི་ཨ་རྟག་ར་ཉིམ་སྐོར་རྐྱབ་རྐྱབ་ས་འདུག། ཁྱོད་ཀྱིས་ཤེས་ག། ལོ་ས་ཡ་ས་ཡ་གི་ཧེ་མ་ལུ་ང་བཅས་འཛམ་བུ་གླིང་ནང་ཌའི་ནོ་སོར་སྡོད་སྡོདཔ་ཨིན། ཁྱོད་ཀྱིས་ཨ་ཕ་ད་ཌའི་ནོ་སོར་ད་ཌའི་ནོ་སོར། འགྲོ་མི་དགོ་འགྲོ་མི་དགོ། ད་འབདན་ང་བཅས་གནམ་གྲུ་ནང་འགྱོ་གེ་སྨོ། བཏུབ་ཨ་རྒས། ཨ་ནི་གནམ་གྲུ་འདི་འགོ་དང་པ་ག་གིས་བཟོ་བཟོཝ་ཨིན་ན་ཤེས་ག། མི་ཤེས་ཨ་རྒས། རའིཊ་བ་ར་དར་ཟེར་མི་འདི་གིས་བཟོ་བཟོཝ་མས། ཨིན་ན་ཨ་རྒས། ཡ་ག་ཅི་འབད་ཨ་རྒས། མར་ཁུ་རྫོགས་སོ་ནུག། དེ་འབདཝ་ད་འདྲོག་མི་དགོ་ཨ་རྒས་ཡོད་པ། པ་ཨ་རྒས་ད་རིས་གནམ་མེད་ས་མེད་སྤྲོ་བ་ཐོན། ཨིན་ན་ཏེ་སྤྲོ་བ་ཐོན། ཏེ་ནངས་པ་ང་བཅས་གཉིས་རེལ་ནང་འགྱོ་གེ་བཏུབ་ག། བཏུབ་ཨ་རྒས། ཉིན་ལྟར་བཞིན་དུ་དགའ་སྤྲོ་དང་བཅས་པའི་སྒོ་ལས་མི་ཚེ་ནང་ཕན་ཐོགས་པའི་ཡོན་ཏན་ལྷབ་སྦྱང་འབད་ནི་འདི་རྒྱང་མཐོང་གསུམ་པ་ལས་ཐོབ་ཚུགསཔ་ཨིན། ཡོན་ཏན་གསརཔ་སྦྱང་བརྩོན་འབད་ནི། ཡོངས་གྲགས་ལུ་ལྷུན་གྲུབ་རྩེ་གི་རྫོང་ཆེན་ཟེར་ཏེ་ལྷུན་རྩེ་རྫོང་འདི་འགོ་ཐོག་གཏེར་སྟོན་པདྨ་གླིང་པ་གི་སྲས་ཏེ་མཁས་གྲུབ་ཀུན་དགའ་དབང་པོ་གིས་སྤྱི་ལོ་1543ལུ་གདན་ས་བཅགས་གནང་སྟེ་གི་སྦེ་ཨིན། དེ་གི་ཤུལ་ལས་ཏེ་རྫོང་གཞིས་ངོ་མ་འདི་སྤྱི་ལོ་1654གི་ལོ་ལུ་ཏེ་ཀྲོང་གསར་དཔོན་སློབ་ཆོས་རྒྱལ་མི་འགྱུར་བརྟན་པ་གིས་བཞེངས་གནང་བའི་གི་ཤུལ་ལས་ཏེ་རྫོང་འདི་གི་མིང་འདི་ཡང་ལྷུན་རྩེ་རིན་ཆེན་རྩེ་རྫོང་ཟེར་བཏགས་གནང་ནུག། དེ་ལས་རྫོང་འདི་སྤྱི་ལོ་1962དང་72། དེ་ལས་སྤྱི་ལོ་1974ལོ་ཚུ་བརྩིས་ཏེ་གི་སྦེ་ཏེ་ལན་ཐེངས་གསུམ་དེ་རེ་ཉམས་གསོ་ཞུ་སྟེ་གི་སྦེ་ཏེ་ད་རེས་ང་བཅས་ར་འབྲུག་མི་ཡོངས་ཀྱིས་བྱིན་ཅན་སྦེ་མཇལ་ཚུགས་མི་འདི་གནད་དོན་འདི་ལས་བརྟེན་ཏེ་ཨིན་མས་ཞུ་ནི། ཏེ་རྫོང་འདི་ནང་ལུ་སྔར་ག་ཨིནམ་བཟུམ་སྦེ་ཏེ་གཞུང་དགེ་འདུན་གྱི་བུ་རིབ་ཚུ་བཞུགས་ས་དང་རྫོང་ཁག་བདག་སྐྱོང་གི་ཕྱག་ལཱ་གནང་ས་ལྟེ་བ་ཅིག་སྦེ་ལག་ལེན་འཐབ་བཞིན་དུ་ཡོདཔ་ཨིན། ཏེ་ལྷུན་གྲུབ་རྩེ་གི་རྫོང་ཆེན་འདི་སྐུ་རྟེན་རྡོ་རྗེ་གི་མི་སེར་ཚུ་གི་དོན་ལུ་ཕྱག་འཚལ་ས་གི་རྟེན་གཙོ་ཅིག་ཨིན་པའི་ཁར་ལུ་ཏེ་རྫོང་ཁག་འདི་ནང་ལུ་སངས་རྒྱས་གཉིས་པ་ཨོ་རྒྱན་གུ་རུ་རིན་པོ་ཆེ་མཆོག་གིས་བྱིན་གྱིས་བརླབས་གནང་བའི་གི་གནས་རྩ་ཅན་ལེ་ཤ་ཅིག་ཡོདཔ་ལས་བརྟེན་ཏེ་གི་སྦེ་ཏེ་འབྲུག་མི་ཡོངས་ཀྱི་དོན་ལུ་ཡང་ཕྱག་འཚལ་ས་དང་སྨོན་ལམ་སྒྲུབ་པའི་གི་གནས་ཆེན་གྱི་ས་གོ་ཅིག་ལུ་གྱུར་ཏེ་ཡོདཔ་ག་ར་གིས་མཁྱེན་གསལ་ཆེ་ཟེར་ཞུ་ནི། རྒྱང་མཐོང་གཟིགས་ཏེ་བཞུགས་མི་ག་ར་ལུ་སྐུ་གཟུགས་བཟང་པོ། ད་ཆུ་ཚོད་7གྱི་གནས་ཚུལ་གཙོ་དོན་འདི་ཞུ་གེ། ཧེ་མའི་བདུན་ཕྲག་གཅིག་གི་ནང་འཁོད་ལུ་རྒྱལ་ཁབ་ནང་ལུ་ནད་གཞི་ཀོ་ཝིཌ་19ཐོབ་མི་311ཐོན་ཡོདཔ་ད་དེ་ཚུ་ཡང་རྫོང་ཁག་10གྱི་ནང་ལས་ཨིན་མས། པདྨ་དགའ་ཚལ་ལུ་ལའི་ཤིང་རི་གཡུས་ཚན་ནང་གི་ཆུའི་པམ་འདི་འཕྲལ་ཁམས་ཅིག་ཁར་ལུ་ས་རུད་ཆད་དེ་གི་སྦེ་ཆག་ད་ཡོདཔ་ལས་མི་སེར་ཆ་ཁྱབ་ཆུའི་དཀའ་ངལ་ཐོན་འོང་ཟེར་བའི་ཚ་གྱང་ལངས་ཏེ་སྦེ་འདུག། ད་གནས་ཚུལ་ཁ་གསལ་དུ་ཞུ་གེ། ཧེ་མ་གི་བདུན་ཕྲག་གཅིག་གི་ནང་འཁོད་ལུ་རྒྱལ་ཁབ་ནང་ལུ་ནད་གཞི་ཀོ་ཝིཌ་19ཐོབ་མི་311ཐོན་ཡོདཔ་ད་དེ་ཚུ་ཡང་རྫོང་ཁག་10གྱི་ནང་ལས་ཨིན་མས། ཏེ་རྫོང་ཁག་ཚུ་གི་གྲས་ལས་ནད་གཞི་ཐོབ་མི་མཐོ་ཤོས་ར་ཐིམ་ཕུ་ལས་130ཐོན་མི་དེ་ཨིནམ་ད་དེ་གི་འོག་ལས་ར་སྤ་རོ་ལས་59དང་ཆུ་ཁ་ལས་41ཐོན་མི་དེ་ཨིན་མས། དེ་ལས་བསམ་རྩེ་ལས་23དང་སྤུ་ན་ཁ་ལས་22། དེ་བཟུམ་སྦེ་ར་གསར་སྤང་ལས་16དང་བསམ་གྲུབ་ལྗོངས་མཁར་ལས་ནད་གཞི་ཐོབ་མི་དགུ་ཐོན་ཡོདཔ་ཨིན་མས། དེ་བཟུམ་སྦེ་གཞལམ་སྒང་དང་རྩི་རང་ལས་ནད་གཞི་ཐོབ་མི་ལྔ་རེ་དང་ཏེ་དབང་འདུས་ཕོ་བྲང་ལས་གཅིག་ཐོན་ནུག། ཏེ་གསོ་བའི་ལྷན་ཁག་དང་འཁྲིལཝ་ད་ད་རེས་རྒྱལ་ཁབ་ནང་ལུ་ནད་གཞི་དེ་ལས་མ་དྲག་མི་145ཡོདཔ་ཨིནམ་ད་ནད་གཞི་དེ་ཐོན་ཞིནམ་ལས་ཚུར་རྒྱལ་ཁབ་ནང་ལུ་མི་61700ལུ་ནད་གཞི་དེ་ཐོབ་སྟེ་ཡོདཔ་ཨིན། རྩི་རང་གི་ཨམ་སྲུའི་ཆ་བཞག་དང་ལྕོགས་གྲུབ་ཡར་རྒྱས་ལས་སྡེ་གི་མི་སྡེའི་ཞབས་ཏོག་ལྟེ་བ་གིས་ཏེ་སང་ཕོད་སྤྱི་ཟླ་དང་པ་ལས་ནང་འཁོད་རྩུབ་སྤྱོད་ལས་བརྟེན་མི་གི་ཏེ་སྟབས་མ་བདེཝ་ཐོན་མི་ཚུ་ལུ་སྡོད་ཁྱིམ་གྱི་རྒྱབ་སྐྱོར་ཚུ་འབད་ནི་ཨིན་མས། ཏེ་ལྟེ་བ་དང་འཁྲིལཝ་ད་དེ་བཟུམ་གྱི་རྒྱབ་སྐྱོར་འབད་དགོཔ་འདི་ཏེ་ཁག་ཆེཝ་སྦེ་ར་མཐོང་ཡི་ཟེར་ཨིནམ་ད་དེ་ཡང་དུས་ཅི་སྤྱི་ཟླ་བཞི་པའི་གི་ནང་ལུ་ཏེ་སྒོ་ཕྱེ་ཡོད་མི་ཏེ་ལྟེ་བ་འདི་ནང་ལུ་སེམས་ཁམས་ཀྱི་རྩུབ་སྤྱོད་དང་འབྲེལ་བའི་གི་གནད་དོན་མང་སུ་ཅིག་སྙན་ཞུ་འབད་ནུག། ད་རེས་མི་སྡེའི་ཞབས་ཏོག་འདི་གྲམ་ཕུག་སྨན་ཁང་རྙིངམ་ནང་གཞི་བཙུགས་འབད་དེ་འདུག། ལྟེ་བ་འདི་གི་འཛིན་སྐྱོང་པ་གིས་སླབ་མི་ནང་འདས་པའི་ཟླཝ་ལྔ་གི་ནང་ཨམ་སྲུ་དང་ཨ་ལུ་ཚུ་ལུ་རྩུབ་སྤྱོད་བྱུང་མི་གི་གནད་དོན་35ལྷགཔ་ཅིག་སྙན་ཞུ་འབད་དེ་ཡོད་ཟེར་བཤད་ཅི། དེ་ཚུ་གི་གྲས་ལས་མང་ཤོས་ཅིག་ར་སེམས་ཁམས་ཀྱི་རྩུབ་སྤྱོད་ཚུ་བྱུང་སྟེ་འདུག་ཟེར་ཨིན་མས། Husband or the wife perpetrates violence against their partner. རྨགཔ་དང་ཨམ་སྲུ་གི་བར་ན་སྟབས་མ་བདེཝ་རེ་ཐོན་པའི་སྐབས་ཁྱིམ་ནང་ལོག་འགྱོ་ནི་འདི་ཉེན་ཁ་སྦོམ་ཡོད། ད་རེས་སྡོད་ཁྱིམ་ཅིག་མེདཔ་ལས་ལཱ་ཁག་བཏངམ་མས། At the same place, so during that time. ལྟེ་བ་འདི་གི་མི་སྡེ་ཞབས་ཏོག་ཚུ་ཡང་སང་ཕོད་ལོ་འགོ་བཙུགས་ཁམས་ཅིག་ཁར་ཡིག་ཚང་འདི་རྐྱབ་ཚརཝ་ཅིག་ར་བྱིན་ནི་གི་དམིགས་གཏད་བསྐྱེདཔ་ཨིན་མས། ད་རེས་ལྟེ་བ་འདི་གིས་ཉེན་ཁ་དང་ཉེན་སྲུང་གི་བརྟག་ཞིབ་ཚུ་འགོ་འདྲེན་འཐབ་དོ་ཡོདཔ་ད་རྩོད་གཞི་གི་ཚབས་ཆེ་ཧིང་ལུ་གཞི་བཞག་སྟེ་འབྲེལ་བ་ཡོད་པའི་ལས་སྡེ་ཚུ་ལུ་བཏང་དོ་ཡོདཔ་ཨིན་མས། They close the cases, but some of ད་རེས་ཁོང་ལ་ལུ་ཅིག་རྩོད་གཞི་མཇུག་བསྡུ་སྟེ་ཡོད་རུང་ལ་ལུ་ཅིག་རྩོད་གཞི་ཕྱེ་བའི་བསྒང་ཡོད། ཏེ་ཁོང་ལ་ལུ་ཅིག་སེམས་ཁམས་དང་འབྲེལ་བའི་བསླབ་སྟོན་ཚུ་ལེན་ཡོདཔ་ད་ལ་ལུ་ཅིག་ལེན་པའི་བསྒང་ཡོད། དེ་འབདཝ་ལས་ང་བཅས་ཀྱིས་གསོ་བའི་བསླབ་སྟོན་པ་དང་རྒྱབ་སྐྱོར་དགོ་མི་ཚུ་དང་གཅིག་ཁར་འབྲེལ་བ་འཐབ་སྟེ་ར་ཡོད། Me as a case manager, I'm following with ཨམ་སྲུའི་ཆ་བཞག་དང་ལྕོགས་གྲུབ་ཡར་རྒྱས་ལས་སྡེ་འདི་ཨམ་སྲུ་དང་བུམོ་ཚུ་ལུ་དབང་ཆ་བྱིན་ནི་གི་འགན་ཁུར་ཡོད་མི་ཞི་བའི་མི་སྡེ་ལས་ཚོགས་ཅིག་འབདཝ་ལས་དེ་བཟུམ་མའི་ལྟེ་བ་ཚུ་གིས་ཁོང་ལུ་ནང་འཁོད་ཀྱི་རྩུབ་སྤྱོད་འབད་མི་ཚུ་བཀག་ནི་གི་ནང་ལུ་ཕན་ཐོགས་ནི་ཨིན་པས། རྩི་རང་ལས་པདྨ་ཚེ་དབང་གིས་བསྡུ་ལེན་འབད་མི་གི་སྙན་ཞུ་འདི་ལྷ་དབང་ཚེ་རིང་གིས་བསྡུ་སྒྲིག་འབད་ཞུཝ་ཨིན། སྤ་རོ་ལུ་སྐྱེས་ལོ་45ལང་མི་ཏེ་ཕྱིའི་ལས་མི་ཅིག་གིས་གཟའ་ཉིམ་གི་ཚེ་ཏེ་སྐྱེས་ལོ་25ལང་མི་ཕྱིའི་ལས་མི་ཅིག་བསད་ཡོད་པའི་གི་དོགས་པ་ལས་བརྟེན་ཏེ་གིས་སྦེ་བཟུང་ནུག། ཏེ་དོགས་པ་ཅན་དང་ཏེ་ཚེ་འདས་གཉིས་ཆ་ར་བཟོ་སྐྲུན་གྱི་ས་གོ་ཅིག་ནང་ལུ་ལཱ་འབད་དོ་ཡོདཔ་ཨིན་མས། ཏེ་གནས་ཚུལ་འབྱུང་ཁུངས་དང་འཁྲིལཝ་ད་བྱ་ངན་འདི་ཏེ་ལམ་མགོ་ལུ་སྦེ་བི་ཤྭ་ཀརྨ་གི་དུས་སྟོན་བརྩི་སྲུང་འབད་བའི་གི་སྐབས་ལུ་བྱུང་སྟེ་ཡོདཔ་ཨིན་མས། དེ་སྒང་ཁོང་གཉིས་ཀྱི་བར་ན་ལུ་བྱེལཝ་ཟུགཔ་ཡོདཔ་ལས་ཏེ་མི་གཞན་མི་ཚུ་གིས་ཁ་ཕྱེ་ཞིནམ་ལས་ཁྱིམ་ནང་ལུ་བཏང་ནུག། ཨིན་རུང་ཁོང་གཉིས་སྒར་ནང་ལྷོད་པའི་གི་ཤུལ་མ་ཏེ་ལོག་འཐབ་ནུག་ཟེར་ཨིནམ་ད་དེ་སྒང་དོགས་པ་ཅན་འདི་གིས་ཏེ་ཚེ་འདས་འདི་ལུ་གྱི་སོབ་ཡོདཔ་ཨིན་མས། ཏེ་གནད་དོན་འདི་གི་ཐད་ཁར་ལུ་ཁྲིམས་སྲུང་འགག་པ་གིས་ཞིབ་དཔྱད་ཚུ་འབད་བའི་བསྒང་ར་འདུག། པདྨ་དགའ་ཚལ་ལུ་ལའི་ཤིང་རིའི་གཡུས་ཚན་ནང་གི་མི་སེར་ཚུ་ལུ་ཏེ་ན་ཧིང་ཆུའི་པམཔ་ཅིག་ཐོབ་མི་དེ་ལས་བརྟེན་ཏེ་གིས་སྦེ་ཏེ་གཡུས་འདི་ནང་ལུ་ཆུའི་དཀའ་ངལ་སེལ་མི་དེ་གིས་མི་སེར་ཚུ་ཡང་སེམས་དགའ་སྟེ་སྦེ་འདུག། ཏེ་ཨིན་རུང་འཕྲལ་ཁམས་ཅིག་ཁར་ལུ་ས་རུད་ཆད་དེ་སྦེ་ཏེ་པམཔ་འདི་ཆག་ད་ཡོདཔ་ལས་ཏེ་མི་སེར་ཆ་ཁྱབ་དོ་རུང་ར་ཆུའི་དཀའ་ངལ་ཐོན་འོང་ཟེར་ཚ་གྱང་ལངས་ཏེ་སྦེ་འདུག། སྤྱི་ཟླ་འདི་གི་སྤྱི་ཚེས་2ཀྱི་ཚེ་ཆརཔ་རྐྱབ་པའི་ཤུལ་ལུ་ས་རུད་ཆད་དེ་སྦེ་ཆུའི་པམཔ་དང་ཆུ་མཛོད་ཁང་འདི་ཆག་ད་ཡོདཔ་ཨིན་མས། ཏེ་ད་རེས་ས་གོ་འདི་ཁར་ལུ་ཆུ་དུང་ཚུ་རྐྱངམ་ཅིག་མཐོང་ཚུགསཔ་ཨིན་མས། གཡུས་འདི་ནང་ལུ་སྤྱི་ཟླ་11པ་ལས་འགོ་བཙུགས་ཏེ་སྤྱི་ཟླ་5པ་ཚུན་ཚོད་ཆུའི་དཀའ་ངལ་ཐོན་དོ་ཡོདཔ་ལས་གཞུང་གིས་ན་ཧིང་ཆུའི་པམཔ་འདི་བཙུགས་བྱིན་ནུག། ཏེ་དེ་ཡང་དངུལ་ཀྲམ་འབུམ་17འགྲོ་སོང་བཏང་སྟེ་སྦེ་གཡུས་འདི་གི་འོག་ལུ་ཀི་ལོ་མི་ཊར་1དེ་ཅིག་གི་ས་ཁར་བཙུགས་ཡོདཔ་ཨིན་མས། གཡུས་ཁའི་མི་ཚུ་གིས་འབད་བ་ཅིན་པམཔ་འདི་ག་དེ་མགྱོགས་མགྱོགས་བཅོ་ཁ་རྐྱབ་མ་ཚུགས་པ་ཅིན་ཁོང་ཆ་ཁྱབ་ཧེ་མ་བཟུམ་སྦེ་ར་ཆུ་དབོག་པར་དུས་ཡུན་ཆུ་ཚོད་ཕྱེད་དེ་ཅིག་འགྱོ་དགོཔ་ཐོན་ནི་མས་ཟེར་བཤད་ཅི། ཚ་གྱང་འདི་སྦོམ་སྦེ་ར་ཕོག་ཅི་ལགས། ཏེ་ཧེ་མ་གི་བཟུམ་སྦེ་ཨ་ནི་འབག་སྟེ་འདི་ད་འབད་མི་ཚུགས་ལགས། ཧེ་མ་འདི་ཏེ་དཀའ་ངལ་ཐོན་སྒལ་པ་འབག་སྦེ་གནམ་མེད་ས་མེད་དཀའཝ་སྤྱད་ནི་པ་ལགས། དེ་ལས་ཨ་ནི་ཕར་གྱི་པམཔ་ཅིག་བཟོ་གནང་སྦེ་གནམ་མེད་ས་མེད་བཀའ་དྲིན་ཆེ་ལགས། དོ་རུང་ར་འབད་རུང་འདི་ཁ་ཐུག་ལས་སྦེ་དོ་རུང་བཟོ་གནང་བ་ཅིན་བཀའ་དྲིན་ཆེ་ནི་མས་ཟེར་ཞུ་དོ་ལགས། 2011པ་ནང་ཀ་ལ་རི་ཤི་ལས་ཡོད་ལགས། དང་པོ་གཙང་ཁ་ར་སྤྱི་ཟླ་11པ་ནང་ལས་སྦོ་ལོགས་ཁ་ལུ་ཡོད་མི་ཆུའི་རྐ་ཚུ་སྐམ་འགྱོཝ་ཨིན། ཏེ་པམཔ་འདི་ས་རུད་ཀྱིས་ཆག་འབག་ཅི། ད་གཞུང་གིས་ད་རེས་ཀྱི་ས་གོ་གི་སྦོ་ལོགས་ཁར་ཆུ་མཛོད་ཁང་ཅིག་ལོག་རྐྱབ་ཞིནམ་ལས་ཆུ་འདི་འདི་ཁ་ལས་བཀྲམ་གནང་མནོ་བའི་རེ་བ་ཡོད། ཏིང་ཀ་ཏང་ཐུར་ཨུ་ཉག་ག་ཅུ་པ་ཀ་ང་རང་ཅུ་ཐང་ཅུ་ཉི་ག་ཏ་ཀ་ཙུག་པི་ཀ། གནད་དོན་དེ་གི་སྐོར་ལས་རྒེད་འོག་བདག་སྐྱོང་གིས་ངང་ལམ་དྲུང་ཁག་དང་རྫོང་ཁག་རྐྱེན་ངན་འཛིན་སྐྱོང་དབང་འཛིན་ལུ་སྙན་ཞུ་འབད་ཡོདཔ་ཨིན་མས། བདེ་ཆེན་གླིང་རྒཔོ་གིས་སླབ་མི་ནང་ཆུ་མཛོད་ཁང་ལོག་སྟེ་མ་རྐྱབ་པའི་ཧེ་མ་འོས་འབབ་ཀྱི་བརྟག་ཞིབ་ཅིག་འབད་འོང་ཟེར་བཤད་ཅི། ད་རིས་ར་ཏེ་འབད་མི་ཚུགས་པས་ཟེར་ཞུ་ནི་ལགས། ད་ང་བཅས་ཀྱིས་ད་རུང་ས་གོ་སོ་སོ་ཅིག་ཡང་ཚུད་འབད་ཞིནམ་ལས་བརྟག་འབད་འབད་ཞིནམ་ལས་ད་ལོག་སྟེ་ར་ད་འབད་ཚུགསཔ་ཅིག་ང་བཅས་ཀྱིས་ད་དེ་ད་ཐབས་ལམ་ཅིག་ཏེ་བཟོ་སྟེ་ཡོད་ཟེར་ཞུ་ནི་ལགས། ད་རུང་རྒཔོ་གིས་སླབ་མི་ནང་རྒེད་འོག་གི་ཁ་ཐུག་ལས་མཐུན་རྐྱེན་འདི་ག་དེ་མགྱོགས་མགྱོགས་ལོག་རྐྱབ་ནི་ལུ་རྩ་འགེངས་འོང་ཟེར་ཨིན་མས། ཏེ་གཡུས་འདི་ནང་ལུ་ཁྱིམ་གུང་པ་10ལྷགཔ་ཅིག་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་སྙན་ཞུ་འདི་རྡོ་རྗེ་གིས་བསྡུ་ལེན་འབདཝ་ཨིན། གཞལམ་སྒང་ལུ་ཁེངས་སྟོད་དང་ཏེ་ཁེངས་སྨད་ཀྱི་མི་སེར་ཚུ་ལུ་ཀ་ཀུ་རུ་གི་ཚོང་ལམ་ཐོབ་སྟེ་ཡོདཔ་ད་ཏེ་དེ་ཡང་རྫོང་ཁག་འདི་ནང་ལུ་ཡོད་པའི་ཁེངས་རིགས་རྣམ་གསུམ་མཉམ་ལས་ཚོགས་པ་གིས་ཏེ་ཀ་ཀུ་རུ་ཚུ་ཉོ་ཞིནམ་ལས་ཏེ་རང་བཞིན་གྱིས་ཀ་ཀུ་རུ་ཡི་ཕྱེ་བཟོ་དོ་ཡོདཔ་ཨིན་མས། ཏེ་ལོ་8དེ་ཅིག་གི་ཧེ་མ་གཞི་བཙུགས་འབད་དེ་ཡོད་མི་ཏེ་མཉམ་ལས་ཚོགས་པ་དེ་གིས་གཞལམ་སྒང་ལས་ཐོན་མི་གི་ཏེ་ནང་འཁོད་ཀྱི་ཐོན་སྐྱེད་ཚུ་ཡར་དྲག་བཏང་སྟེ་ཚོང་འབྲེལ་འཐབ་ཨིན་མས། གཞལམ་སྒང་གི་ས་གོ་མང་ཤོས་ཅིག་ནང་ཀ་ཁུར་ཚུ་སྦོ་དྲགས་སྦེ་ཡོདཔ་ད་དེ་ཚུ་བཙོང་སའི་ལམ་ཚད་གཅིག་ལས་བརྒལ་མེད་ནི་དེ་གིས་མང་ཤོས་ཅིག་ར་ནོར་ལུ་བྱིན་དོ་ཡོདཔ་ཨིན་མས། ཨིན་རུང་འཁོན་རིགས་རྣམ་གསུམ་མཉམ་ལས་ཚོགས་པ་གིས་ཀ་ཁུར་གྱི་ཕྱེ་བཟོ་ནི་འགོ་བཙུགས་པའི་ཤུལ་མི་སེར་ཚུ་གིས་ཀ་ཁུར་བཙོང་སྟེ་སྦེ་འོང་འབབ་བཟོ་ཚུགས་དོ་ཡོདཔ་ཨིན་མས། མཉམ་ལས་ཚོགས་པ་དེ་གིས་ལོ་གཅིག་ནང་ཀ་ཁུར་ཊཱན་18དེ་ཅིག་བསྡུ་དོ་ཡོདཔ་ད་དེ་ཚུ་བཙོང་སྟེ་སྐམ་ཞིནམ་ལས་ཕྱེ་སྦེ་བཟོཝ་ཨིན་མས། ད་ང་བཅས་ཀ་ཁུར་འདི་ཚུ་བསྡུ་ལེན་འབད་སྦེ་ང་བཅས་ཀྱིས་སློབ་གྲྭ་ལས་ཕར་བཙུགས་འདུག་པ་ལགས། ཏེ་བཙུགས་ཏེ་འབད་རུང་བཙུགས་མ་ཚར་བར་ཏེ་ང་བཅས་ཀྱིས་ཏེ་འདི་ལུ་ཝེ་ལུ་ཨེ་ཌི་ཤཱན་ཅིག་ང་བཅས་ཀྱིས་ག་དེ་དྲག་དྲག་འབད་དགོ་པས་མནོ་སྦེ་ཏེ་ང་བཅས་ཀྱིས་ད་རེ་ཌི་མེཌ་སུབ་འདི་ཚུ་བཟོ་སྦེ་ཏེ་ང་བཅས་ཀྱིས་ད་རུང་འདི་ཡང་ག་བཟའ་མི་དགའ་མོ་ཟེར་ཅིག་ང་བཅས་སློབ་གྲྭ་ནང་ལས་ཕར་ང་བཅས་ཀྱིས་བཀྲམ་ནི་སྦེ་ཏེ་ང་བཅས་ཀྱིས་རེ་ཌི་མེཌ་སུབ་འདི་ཚུ་བཟོ་དོ་ཞུ་ནི་སྦེ་ཨིན་ལགས། མཉམ་ལས་ཚོགས་པ་དེ་གིས་ཀ་ཁུར་གྱི་ཕྱེ་པེ་ཀེཊ་1000དེ་ཅིག་བཟོ་དོ་ཡོདཔ་ཨིན་མས། ད་རུང་སྡེ་ཚན་དེ་གིས་ཐིམ་ཕུག་ལུ་བཙོང་ནི་གི་དོན་ལུ་གྲམ་200རེ་འབད་མི་ཀ་ཁུར་གྱི་ཕྱེ་པེ་ཀེཊ་3000དེ་ཅིག་བཟོ་ནི་གི་འཆར་གཞི་འདུག། ཏེ་སྡེ་ཚན་དེ་གིས་ལོ་གཅིག་ནང་ཀ་ཁུར་གྱི་ཕྱེ་པེ་ཀེཊ་10000ལྷགཔ་ཅིག་བཟོ་ནི་གི་རྩིས་རྐྱབ་དོ་ཡོདཔ་ཨིན་མས། ད་རེས་འཁོན་རིགས་རྣམ་གསུམ་མཉམ་ལས་ཚོགས་པ་གིས་གཞལམ་སྒང་གི་སློབ་གྲྭ་ཁག་ཚུ་ནང་ཤིང་འབྲས་དང་ཚོད་བསྲེ་ཚུ་བཀྲམ་པའི་ཁར་བཟའ་འཐུང་གི་རིགས་20དེ་ཅིག་ཡང་བཟོ་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་གཞལམ་སྒང་ལས་པདྨ་བསམ་གྲུབ་ཀྱི་གནས་ཚུལ་དེ་ཀུན་ལེགས་སྒྲོལམ་གིས་སྙན་ཞུ་འབདཝ་ཨིན། འཕྲལ་ཁམས་ཅིག་ཁར་ལུ་པ་ཀི་སི་ཐན་ལུ་ཏེ་ཆུ་རུད་ཐོན་མི་དེ་གིས་རྒྱལ་ཁབ་དེ་ནང་ལུ་ཧེ་མ་ལས་ར་ཏེ་དཔལ་འབྱོར་གྱི་དཀའ་ངལ་ཡོད་མི་གུ་ལུ་ཧེང་སྐལ་ར་ཐེབས་ཆེན་ཕོག་དོ་ཡོདཔ་ཨིན་མས། ཏེ་འཛམ་གླིང་སྤྱི་ཚོགས་དང་ཡུ་ཀེ་ལུ་ཏེ་པ་ཀི་སི་ཐན་གྱི་གཞུང་ཚབ་ཀྱིས་ཏེ་བི་བི་སི་ལུ་སླབ་མི་ནང་ལུ་རྒྱལ་ཁབ་དེ་ལུ་ཏེ་བུ་ལོན་གྱི་རྒྱབ་སྐྱོར་མ་ལེན་པ་ཅིན་ཏེ་དཔལ་འབྱོར་གྱི་གནས་སྟངས་སྐྱོ་དྲགས་འགྱོ་འོང་ཟེར་བཤད་ནུག། ཏེ་ཁ་ཙ་ཁ་ཉིནམ་ཨ་རྟག་དང་མ་འདྲ་བའི་ཆརཔ་རྐྱབ་མི་དེ་གིས་ཏེ་རྒྱལ་ཁབ་དེ་གི་ས་ཆ་ཧ་ལམ་ཅིག་ཏེ་ཆུའི་འོག་ལུ་ཚུད་དོ་ཡོདཔ་མ་ཚད་མི་ཕྱེད་དང་གཉིས་དེ་ཅིག་ལུ་ཏེ་ཤི་རྐྱེན་དང་གཞན་མི་ས་ཡ་33དེ་ཅིག་ལུ་ཐོ་ཕོག་ཡོདཔ་ཨིན་མས། ཆརཔ་ཤུགས་སྦེ་རྐྱབ་མི་དེ་གིས་མིའི་ཚེ་སྲོག་དང་ནོར་སེམས་ཅན་ཚུ་ལུ་རྐྱེན་རྐྱབ་སྟེ་ཡོད་པའི་ཁར་ཁྱིམ་དང་ལམ་དེ་ལས་རེལ་གྱི་ལམ་དང་ལོ་ཐོག་ཚུ་ཕྱགས་ད་ནུག། འགོ་དཔོན་ཚུ་གིས་བི་བི་སི་ལུ་སླབ་མི་ནང་པ་ཀི་སི་ཐན་ལུ་དཔལ་འབྱོར་དེ་བཅའ་གཞི་ལས་བཅའ་གཅིག་སོ་ནམ་ལུ་བརྟེན་ཏེ་བཟོ་དོ་ཡོདཔ་ཨིན་རུང་ཆུ་རུད་དེ་གིས་ཡུ་ཨེསི་ཌོ་ལར་ཐེར་འབུམ་40དེ་ཅིག་གི་རྒུད་ཕོག་སྟེ་ཡོདཔ་ཨིན་མས། ཏེ་ཆུ་རུད་དེ་ནང་ལུ་ནོར་འབུམ་8དེ་ཅིག་ཡང་ཕྱགས་འབག་སྟེ་ཡོད་པའི་ཚོད་རྩིས་བཏོན་ནུག། དེ་གུ་སྒོགཔ་དང་ཆུམ་དེ་ལས་གེ་ཛ་གི་ཐོན་ཤུགས་བརྒྱ་ཆ་70དེ་ཅིག་ཡང་མེདཔ་བཏང་སྟེ་ཡོདཔ་ཨིན་མས། ཏེ་པ་ཀི་སི་ཐན་འདི་འཛམ་གླིང་ནང་ལུ་ཆུམ་འབོར་ཆེ་དྲགས་སྦེ་ཕྱིར་ཚོང་འཐབ་མི་རྒྱལ་ཁབ་བཞི་པ་ཨིནམ་ད་དེ་ཚུ་ཡང་ཨ་ཕི་རི་ཀ་དང་རྒྱ་ནག་ལུ་བཙོང་དོ་ཡོདཔ་ཨིན་མས། ནད་ཡམས་དེ་གུ་ཡུཀ་རེན་ལུ་དམག་རྐྱབ་མི་དེ་གིས་རྒྱལ་ཁབ་དེ་ནང་བཟའ་བཏུང་གི་གོང་ཚད་ཚུ་ཡར་སེང་འགྱོ་སྟེ་ཡོདཔ་ཨིན་མས། ཏེ་པ་ཀི་སི་ཐན་གྱི་དངུལ་རྩིས་བློན་པོ་གིས་ཁོང་ལུ་ཨེ་ཤི་ཡན་གོང་འཕེལ་དངུལ་ཁང་དང་Asian Infrastructure Development Bank དེ་ལས་འཛམ་གླིང་དངུལ་ཁང་ཚུ་ནང་ལས་མ་དངུལ་ཚུ་བདེ་སྡུག་བཟོ་སྟེ་ཡོད་ཟེར་བཤད་ནུག། ཧེ་མའི་བདུན་ཕྲག་ནང་འཛམ་གླིང་སྤྱི་ཚོགས་ཀྱི་ཡོངས་ཁྱབ་དྲུང་ཆེན་གྱིས་པ་ཀི་སི་ཐན་ལུ་ལྟ་སྐོར་འབད་ཞིནམ་ལས་རྒྱལ་ཁབ་དེ་ལུ་མ་དངུལ་གྱི་རྒྱབ་སྐྱོར་སྦོམ་སྦེ་ར་དགོཔ་འདུག་ཟེར་བཤད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཡེ་ཤེས་རྡོ་རྗེ་གིས་སྙན་ཞུ་འབདཝ་ཨིན། གནས་ཚུལ་ཞུ་ཚརཝ་ད་ཕྱི་ཁ་གཙོ་དོན་ཚུ་ཚར་ཅིག་ཕུལ་གེ། ཧེ་མའི་བདུན་ཕྲག་གཅིག་གི་ནང་འཁོད་དེ་རྒྱལ་ཁབ་ནང་ལུ་ནད་གཞི་ཀོ་བིཌ་19ཐོབ་མི་311ཐོན་ཡོདཔ་ད་དེ་ཚུ་ཡང་རྫོང་ཁག་10གྱི་ནང་ལས་ཨིན་མས། པདྨ་དགའ་ཚལ་ལུ་ལའི་ཤིང་རི་གཡུས་ཚན་ནང་གི་ཏེ་ཆུའི་པམཔ་འདི་འཕྲལ་ཁམས་ཅིག་ཁར་ལུ་ས་རུད་ཆད་དེ་གི་སྦེ་ཏེ་ཆག་ད་ཡོདཔ་ལས་མི་སེར་ཆ་ཁྱབ་ཆུའི་དཀའ་ངལ་ཐོན་འོང་ཟེར་ཚ་གྱང་ལངས་ཏེ་སྦེ་འདུག། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ཏེ་ས་སྨུག་སྤུབས་ཞིནམ་ལས་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་ལྷོ་ཁ་ཐུག་གི་ས་གནས་ཚུ་ནང་ལུ་འབད་བ་ཅིན་ཏེ་རླུང་འཚུབ་ཡང་འཕུ་ནི་བཟུམ་ཅིག་ཡོདཔ་སྦེ་ཉེན་བརྡ་འབད་དེ་འདུག། ད་ཉིནམ་གཉིས་ཀྱི་གཟའ་སྐར་འཕྲོད་སྦྱོར་འདི་ཞུ་གེ། ཏེ་ནངས་པ་རང་ཟླ་7པའི་གི་25གཟའ་ལྷགཔ་ལུ་དྲོ་པ་ཆུ་ཚོད་9དང་སྐར་མ་13ཚུན་ཚོད་ཏེ་གཟའ་སྐར་འཕྲོད་སྦྱོར་བཟངམ་ལས་གོ་གནས་གསརཔ་བསྐོ་ནི་དང་ཏེ་ཁྱིམ་གསརཔ་ནང་ལུ་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་ཚུ་ལེགས་ཤོམ་འདུག། ཨིན་རུང་ལྷ་སྲུང་གསོལ་ནི་དང་གཉེན་རྐྱབ་ནི་དེ་ལས་གཉེན་གྱི་དགའ་སྟོན་འབད་ནི་ཚུ་མི་བཏུབ་པས། ཏེ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་7པའི་གི་26གཟའ་ཕུརཔ་ལུ་ཏེ་གཟའ་སྐར་འཕྲོད་སྦྱོར་བཟངམ་ལས་ལྷ་སྲུང་གསོལ་ནི་དང་ཕྱྭ་འགུགས་རྐྱབ་ནི་གོ་གནས་གསརཔ་བསྐོ་ནི་དང་གཉེན་རྐྱབ་ནི་རྟེན་འབྲེལ་རྩིས་ནི་དང་ཡིག་ཚང་རྩིས་སྤྲོད་ནི་དང་ལེན་ནི་ཏེ་སྡོད་གནས་སྤོ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ཚུ་ལེགས་ཤོམ་འདུག། ཨིན་རུང་ཁང་བཟང་རབ་གནས་འབད་ནི་དང་ཁྱིམ་ལཱ་འགོ་བཙུགས་ནི་ཏེ་ཁྱིམ་གསརཔ་ནང་ལུ་འཛུལ་ནི་དང་ཁྱིམ་ཐོག་བཀབ་ནི་དེ་ལས་གཤིན་པོའི་གི་དོན་ལུ་ལཱ་འབད་ནི་ཚུ་དང་ཏེ་ས་ཐག་རིང་ས་ལུ་འགྲོ་འགྲུལ་འབད་ནི་ཚུ་མི་བཏུབ་པས། མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་ཏེ་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དེ་ཅིག་སྦེ་ཞུ་ཚརཝ་ཨིན། ཏེ་དེ་གི་ཤུལ་ལས་ར་མི་མང་གསལ་བསྒྲགས་དང་ལས་རིམ་དེ་ཚུ་ཕུལ་འོང་ཟེར་ན། སྒྲོལ་མ་འོད་གསལ་མཁའ་ཁྱབ་གླིང་ཆོས་ཚོགས་ཀྱིས་རང་ཟླ་7པའི་29ལས་འགོ་བཙུགས་ཉིནམ་10གྱི་རིང་བུམ་ཐང་བྱམས་པ་ལྷ་ཁང་ནང་སྦེ་པད་ཚལ་གླིང་སྤྲུལ་སྐུ་དབུ་བཞུགས་ཐོག་སྒྲོལམ་ས་ཡ་ཆེན་མོ་གསར་གནང་ནི་ཨིནམ་ལས་དད་ཅན་ཡོངས་སྒྲོལམ་གསར་པ་བྱོན་གནང་ཟེར་ཞུ་བ་འབདཝ་ཨིན་མས། འབྲུག་རང་ལུགས་རྩེད་རིགས་ཚོགས་པ་གིས་གསལ་བསྒྲགས་འབད་མི་ནང་ཕྱི་རྒྱལ་ཟླ་ཞུགས་ཀྱི་ཐོག་གསེར་ཁྲི་མངའ་གསོལ་གྱི་མདའ་རྩེད་འགྲན་བསྡུར་འདི་སྤྱི་ཟླ་9པའི་སྤྱི་ཚེས་26ལས་ཐིམ་ཕུག་ཀུན་གསལ་ཕོ་བྲང་དང་དང་རེ་ནང་བ་ཇོ་ནང་སྦེ་འགོ་འདྲེན་འཐབ་ནི་དང་མཐའ་དཔྱོད་འགྲན་བསྡུར་འདི་ལྕང་གླིང་མའི་ཐང་བ་ཇོ་ནང་སྦེ་འགོ་འདྲེན་འཐབ་ནི་ཟེར་མས། དེ་འབདཝ་ལས་སྤྲོ་བ་ཡོད་མི་སྡེ་ཚན་ཚུ་གིས་འཛུལ་འཐུས་དངུལ་ཀྲམ་15000སྦེ་ཀིའུ་ཨར་ཀོཌ་སི་ཀེན་འབད་དེ་སྤྱི་ཟླ་9པའི་སྤྱི་ཚེས་24གི་ཉིནམ་ཆུ་ཚོད་12ཀྱི་ནང་འཁོད་ཐོ་བཀོད་འབད་གནང་ཟེར་མས། རྩེད་འགྲན་རེའུ་མིག་འདི་ཐོ་བཀོད་ཀྱི་ཚེས་གྲངས་མཇུག་གི་ཕྱི་རུ་ཆུ་ཚོད་3ལུ་ལྕང་གླིང་མའི་ཐང་བ་ཇོ་ནང་སྦེ་འགོ་འདྲེན་འཐབ་ནི་ཟེར་མས། ཁ་གསལ་གྱི་དོན་ལུ་ཀླད་ཀོར་2332834དང་173553དང་17682423གྱི་ཐོག་ལས་འབྲེལ་བ་འཐབ་གནང་ཟེར་མས། འབྲུག་མཁའ་འགྲུལ་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་10པའི་སྤྱི་ཚེས་11དང་18ལུ་དུ་བཱའི་ལས་སྤ་རོ་ལུ་གནམ་གྲུ་འཕུར་འགྲུལ་ཡོད་ཟེར་ཨིནམ་ད་གནམ་གྲུ་འདི་དུ་བཱའི་ལས་དྲོ་པ་ཆུ་ཚོད་9དང་སྐར་མ་30ལུ་འཕུར་འགྲུལ་འགོ་བཙུགས་ཏེ་སྤ་རོ་ལུ་ཕྱི་རུ་ཆུ་ཚོད་4ལུ་ལྷོད་འོང་ཟེར་ཨིན་མས། དེ་འབདཝ་ལས་ཁ་གསལ་དང་ཤོག་འཛིན་མཁོ་མངགས་ཀྱི་དོན་ལུ་ཐད་ཀར་ཨང་1300དང་ཡང་ན་reservation@drukair.com.bt ནང་ལུ་གཟིགས་གནང་ཟེར་ཨིནམ་མ་ཚད་ཡོངས་འབྲེལ་འཆར་སྒོ་www.drukair.com.bt གི་ཐོག་ལས་ཡང་ཤོག་འཛིན་ལེན་ཚུགས་ཟེར་ཨིན་མས། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ལ་དྭགས་ཀྱི་གནས་ཁག་19ལྷགཔ་ཅིག་དང་དེའི་ནང་ལས་ཡང་ཧེ་མ་མཇལ་མ་མྱོང་བའི་གནས་རྩ་ཆེ་ཤོས་ཚུ་མཇལ་ནིའི་དོན་ལུ་གནམ་གྲུའི་ཐོག་ལས་ཉིནམ་11གི་རིང་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་དད་ཅན་ཡོངས་བྱོན་ནིའི་ཐུགས་འདོད་ཡོད་པ་ཅིན་ས་ཐོག་ཚེས་གཅིག་ལས་མེདཔ་ལས་ག་དེ་མགྱོགས་མགྱོགས་ཐོ་བཀོད་འབད་གནང་ཟེར་ཞུ་ནི་དང་ཁ་གསལ་དོན་ལུ་17558396གི་ཐོག་ལུ་འབྲེལ་བ་མཛད་གནང་ཟེར་ཨིན་མས། དབང་འདུས་ཕོ་བྲང་རྫོང་ཁག་སྦས་ཡུལ་གླང་བྲག་གནས་འདི་ཨོ་རྒྱན་གུ་རུ་རིན་པོ་ཆེའི་གསུང་ལས་ཕྱོགས་བཅུའི་བདེ་གཤེགས་རང་བཞིན་འདུ་བའི་གནས། གནས་འདིར་ཕྱིན་པ་ཙམ་གྱིས་བྱང་ཆུབ་ཐོབ། དྲན་པ་ཙམ་གྱིས་ངན་སོང་སྐྱེ་སྒོ་བཅད། མཐོང་ཐོས་ཙམ་གྱིས་འཁོར་བའི་འཇིགས་པ་སྒྲོལ། མཇལ་བ་ཙམ་གྱིས་ཚེ་རབས་སྡིག་སྒྲིབ་དག། གནས་འདིར་གདོད་མའི་སྐྱེས་པའི་རྣལ་འབྱོར་ཚོགས། དཔལ་རི་པདྨ་འོད་ཀྱི་ཕོ་བྲང་ན། ཨོ་རྒྱན་ང་དང་མཇལ་བ་ཐེ་ཚོམ་མེད། ཕྱག་དང་མཆོད་པ་བྱེ་བྲག་ཕུལ་བ་རྣམས། ཚེ་འདིར་བདེ་སྐྱིད་དངོས་གྲུབ་རྣམ་གཉིས་ཐོབ། ཕྱི་མ་ཟངས་མདོག་དཔལ་རིར་སྐྱེ་བ་ཡིན། བདེ་བ་ཅན་དུ་སྐྱེ་བ་ཐེ་ཚོམ་མེད། ཟེར་གསུངས་དོ་བཟུམ་སྦེ་གཏེར་ཆེན་རྡོ་རྗེ་གླིང་པའི་ཐུགས་རྗེ་ཆེན་པོ་ངན་སོང་ཀུན་སྐྱོབ་གཙོ་འཁོར་བཞི་གཏེར་བཞེངས་གནང་མི་ལོ་ལྟར་གནང་སྲོལ་ཡོད་པའི་གླང་བྲག་མ་ཎི་འབུམ་སྡེ་འདི་དང་པ་འབྲུག་གི་སྤྱི་ནོར་དམ་པ་མི་དབང་ཡབ་མེས་སྲས་གསུམ་དང་སྐུ་འཁོར་ལྷན་རྒྱས་སྐྱབས་རྗེ་རིན་པོ་ཆེ་གིས་གཙོས་པའི་བསྟན་འཛིན་གྱི་སྐྱེས་བུ་རྣམས་སྐུ་ཚེ་ཞབས་པད་བརྟན་ནི་དང་གཉིས་པ་འཛམ་གླིང་ནང་དམག་འཁྲུག་ནད་ཡམས་མུ་གེ་ཞི་ཐབས་ལུ་དམིགས་ཏེ་ཟངས་མདོག་དཔལ་རི་གཉིས་པའི་ནང་ལུ་མ་ཎི་དུང་སྒྲུབ་དང་བཛྲ་གུ་རུ་དུང་སྒྲུབ་ཉིནམ་21གི་རིང་ཚོགས་འབུམ་དང་བཅས་ཏེ་བཙུགས་གནང་ནི་ཨིནམ་ལས་མ་ཎི་དང་བཛྲ་གུ་རུ་བགྱང་ནི་ཐུགས་འདོད་ཡོད་མི་ཚུ་ཞལ་ཆ་དང་ཞལ་རས་དེ་ལས་གཟིམ་ཆ་ཚུ་བསྣམས་ཏེ་རང་ཟླ་8པའི་ཚེས་3འམ་སྤྱི་ཟླ་9པའི་སྤྱི་ཚེས་28ལུ་འཛོམས་གནང་ཟེར་དད་ཅན་གྱི་སྦྱིན་བདག་ལུང་རྟོགས་སྤྲུལ་སྐུ་དང་སངས་རྒྱས་སྤྲུལ་སྐུ། ཐིམ་ཕུག་དཔལ་དབང་པར་ཁང་སྦྱིན་བདག་སངས་རྒྱས་འོམ། དབང་འདུས་སྟག་སེང་ཁྱུང་འབྲུག་སྦྱིན་བདག་ཚུལ་ཁྲིམས། སྤ་རོ་ལྗང་ས་སྦྱིན་བདག་བསོད་ནམས་སྟོབས་རྒྱས། གཡང་རྩེ་ཁམས་དྭངས་འབྲུག་མེ་ཇི་ཀལ་སྦྱིན་བདག་བསམ་གཏན་དབང་འདུས། ཨོ་རེན་ཊལ་སྟག་ཤར་སྦྱིན་བདག་སི་རི་ཇ་ན་གུ་རུང་། གཡང་རྩེ་བཙན་མཁར་ཨོ་རྒྱན་མཚན་ལྡན་བཟོ་སྐྲུན་གྱི་སྦྱིན་བདག་ཀརྨ་རྒྱལ་མཚན་ཚུ་གིས་ཞུ་བ་འབདཝ་ཨིན་མས། ཁ་གསལ་དོན་ལུ་77451831དང་17752368ཀྱི་ཐོག་ལུ་འབྲེལ་བ་མཛད་གནང་ཟེར་ཨིན་མས། ཅེ་ཅེ། ང་བཅས་གཉིས་ཨེཌ་ཝེན་ཅར་ནང་འགྱོ་ན། འགྱོ་ནི་ཨ་རྒས། This is how our solar system looks like. ང་བཅས་སོ་ལར་སིས་ཊེམ་ནང་བཞུགས་ཡོད་སྨོ། Planets revolving around the sun. གནམ་སྟོང་པའི་སྦུག་ལུ་ང་བཅས་ཉིམ་འདི་ཡོད་དོ་དྲོད་ཆེ་བ་ལུ་སྨོ་ཤིག། དེ་ལས་ང་བཅས་ར་པ་ལེ་ནེཊསི་ཡོད་མི་ནི་ཨ་རྟག་ར་ཉིམ་སྐོར་རྐྱབ་རྐྱབ་ས་འདུག། ཁྱོད་ཀྱིས་ཤེས་ག། ལོ་ས་ཡ་ས་ཡ་གི་ཧེ་མ་ལུ་ང་བཅས་འཛམ་བུ་གླིང་ནང་ཌའི་ནོ་སོར་སྡོད་སྡོདཔ་ཨིན། ཁྱོད་ཀྱིས་ཨ་ཕ་ད་ཌའི་ནོ་སོར་ད་ཌའི་ནོ་སོར། འདྲོག་མ་དགོ་འདྲོག་མ་དགོ། ད་འབདན་ང་བཅས་གནམ་གྲུ་ནང་འགྱོ་གེ་སྨོ། བཏུབ་ཨ་རྒས། ཨ་ནི་གནམ་གྲུ་འདི་འགོ་དང་པ་ག་གིས་བཟོ་བཟོཝ་ཨིན་ན་ཤེས་ག། མི་ཤེས་ཨ་རྒས། རའིཊ་བ་ར་དར་ཟེར་མི་འདི་གིས་བཟོ་བཟོཝ་མས། ཨིན་ན་ཨ་རྒས། ཡ་ག་ཅི་འབད་ཨ་རྒས། མར་ཁུ་རྫོགས་སོ་ནུག། དེ་འབདཝ་ད་འདྲོག་མི་དགོ་ཨ་རྒས་ཡོད་པ། པ་ཨ་རྒས་ད་རིས་གནམ་མེད་ས་མེད་སྤྲོ་བ་ཐོན། ཨིན་ན་ཏེ་སྤྲོ་བ་ཐོན། ཏེ་ནངས་པ་ང་བཅས་གཉིས་རེལ་ནང་འགྱོ་གེ་བཏུབ་ག། བཏུབ་ཨ་རྒས། ཉིན་ལྟར་བཞིན་དུ་དགའ་སྤྲོ་དང་བཅས་པའི་སྒོ་ལས་མི་ཚེ་ནང་ཕན་ཐོགས་པའི་ཡོན་ཏན་ལྷབ་སྦྱང་འབད་ནི་འདི་རྒྱང་མཐོང་གསུམ་པ་ལས་ཐོབ་ཚུགསཔ་ཨིན། ཡོན་ཏན་གསརཔ་སྦྱང་བརྩོན་འབད་ནི། གོ་བ་བརྡ་སྤྲོད་འབད་ནི། གཅིག་གིས་གཅིག་ལུ་འབྲེལ་བ་འཐབ་ནི། ཡི་གུ་གཏོང་ལེན་འབད་ནི། རྒྱང་མཐོང་བལྟ་ནི་དང་གསར་ཤོག་ལྷག་ནི། གནས་ཚུལ་བསྡུ་ལེན་འབད་ནི་དང་རྒྱང་བསྒྲགས་ཞུ་ནི། ཉམས་མྱོང་དང་ཚོར་བ་བརྗེ་སོར་འབད་ནི། དུས་ཚོད་ཁར་ངེས་གཏན་ཨིན་པའི་གོ་བརྡ་སྤྲོད་ནི། མི་སེར་ཚུ་གིས་བློ་གཏད་ཚུགས་པའི་འབྲུག་རྒྱང་བསྒྲགས་ལས་ཚན། འབྲུག་རྒྱལ་ཁབ་འདི་ནང་པ་སངས་རྒྱས་པའི་ཆོས་ལུ་གཞི་འཛིན་འབད་དེ་འགྲོ་བ་ཀུན་ཁྱབ་ཀྱི་ཁྱད་ཆོས་སངས་རྒྱས་ཀྱི་བསྟན་པ་རིན་པོ་ཆེ་འཛིན་སྐྱོང་སྤེལ་གསུམ་ལུ་བརྩོན་པའི་སྒོ་ལས་རྒྱལ་ཁབ་ཀྱི་ཆབ་སྲིད་འཛིན་སྐྱོང་དང་གོང་འཕེལ་གྱི་ལྟ་བ་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་གཞི་རྩ་ལུ་གནས་ཏེ་ཆོས་དང་ལམ་སྲོལ་བཟང་པོ་ཚུ་མི་ཉམས་རྒྱུན་སྐྱོང་དང་ཉམས་པ་སོར་ཆུད་འབད་མི་ཅིག་འབདཝ་ལས་སྐུ་གསུང་ཐུགས་ཀྱི་ནང་རྟེན་དང་རྒྱལ་རབས་ཅན་གྱི་ས་ཁོངས་དང་ཅ་དངོས་དྲན་རྟེན་དང་སྒྱུ་རྩལ་རྫོང་གཞིས་དང་དགོན་སྡེ་སྐད་ཡིག་དང་རྩོམ་རིག་གནས་རྩ་ཅན་ཚུ་ཉམས་སྲུང་འབད་ཞིན་ན་མི་སྡེ་དཔལ་འབྱོར་གོང་འཕེལ་གྱི་དོན་ལུ་བརྩོན་ཤུགས་བསྐྱེད་མི་རྒྱལ་ཁབ་ཅིག་ཨིན། སྤྱིར་ནུབ་ཕྱོགས་རྫོང་ཁག་ཚུ་ལས་སྤ་རོ་རྫོང་ཁག་འདི་ཕྱིའི་མི་སྡེ་དཔལ་འབྱོར་གྱི་གོང་འཕེལ་སྦོམ་སྦེ་ཐལ་བའི་ཁར་ནང་ན་ལུ་ཆོས་དང་ལམ་སྲོལ་བཟང་པོ་ཚུ་མི་ཉམས་རྒྱུན་སྐྱོང་འཐབ་པའི་ཁར་ས་རྡོ་རི་བྲག་ག་ར་ཆོས་ནོར་ཟབ་གཏེར་གྱིས་བཀང་སྟེ་ཡོད་པའི་སྦས་གནས་ཁྱད་པར་ཅན་ཅིག་ཨིནམ་ལས་ཆོས་དང་འཇིག་རྟེན་ག་ཅི་ཐད་ལས་འབད་རུང་རྒྱལ་ཁབ་ཕྱི་ནང་གཉིས་ཀྱི་མི་ཚུ་གིས་བརྩི་མཐོང་ཅན་གྱི་ས་གནས་ཅིག་སྦེ་ཡིད་ཆེས་བསྐྱེདཔ་ཨིན། འདི་དང་འབྲེལ་སྤ་རོ་རྫོང་ཁག་ནང་ལུ་གནས་རྩ་ཅན་དང་རྒྱལ་རབས་ཅན་གྱི་ས་ཁོངས་ལེ་ཤ་ཡོད་པའི་གྲས་ལས་གཅིག་འདི་སྤ་རོ་རིན་སྤུངས་རྫོང་གི་ལྟག་ལུ་ག་ནི་བ་མཐོང་གསལ་ཆེ་བའི་སྒང་ཏོ་ཅིག་གུ་རང་ལུགས་སྔར་སྲོལ་བཟང་པོའི་བཟོ་བཀོད་དང་མཐུན་སྦེ་ཡོད་མི་སྟག་རྫོང་འདི་ཨིན་ཟེར་ཞུ་ནི་ཨིན། སྟག་རྫོང་འདི་སྤ་རོ་དཔོན་སློབ་དང་པ་ལ་སྔོན་པ་བསྟན་འཛིན་འབྲུག་གྲགས་ཀྱིས་སྤྱི་ལོ་1649ལུ་ཕྱིའི་དམག་དཔུང་ཚུ་ལས་སྲུང་སྐྱོབ་འབད་ནིའི་དོན་ལུ་བཞེངས་ཡོདཔ་ད་སྤྱི་ལོ་1966ལས་ཚུར་སྟག་རྫོང་འདི་རྒྱལ་ཡོངས་འགྲེམས་སྟོན་ཁང་སྦེ་ལག་ལེན་འཐབ་སྟེ་ཡོདཔ་ཨིན་པས། རྒྱལ་ཡོངས་འགྲེམས་སྟོན་ཁང་འདི་ང་བཅས་ར་གི་ནང་ལུ་གཞི་བཙུགས་གནངམ་ད་ལུ་ཏེ་མ་པ་རོ་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་ཏེ་མ་འདྲཝ་ཅིག་སྦེ་ར་ཏེ་མཛད་གནང་། ཏེ་ཐུགས་སྨོན་ཅིག་ཡང་ལེགས་ཤོམ་སྦེ་ར་ཏེ་མཛད་དེ་གི་སྦེ་ཏེ་གཞི་བཙུགས་མཛད་གནང་གནངམ་ཨིན་པས། དེ་ཡང་ཏེ་ང་བཅས་ར་གིས་མནོ་བསམ་ཅིག་བཏང་སྟེ་ད་རེས་ང་བཅས་ཀྱིས་ཏེ་ལཱ་ཅིག་འབད་སྦེ་བལྟཝ་ད་ལུ་ཏེ་དམིགས་ཡུལ་འདི་གནམ་མེད་ས་མེད་ཏེ་ལེགས་ཤོམ་ཅིག་ལུ་ཏེ་ཆ་བཞག་སྟེ་གི་སྦེ་ར་མཛད་གནང་ནུག། ཏེ་དང་པ་ང་བཅས་ར་གི་རྒྱལ་ཡོངས་འགྲེམས་སྟོན་ཁང་གི་ཏེ་འདི་ནང་ལུ་ནང་རྟེན་ཅ་ཆས་འདི་ཚུ་དང་འགྲེམས་སྟོན་ཁང་གི་ཅ་དངོས་ཀྱི་རིགས་འདི་ཚུ་ཏེ་ང་བཅས་ཀྱིས་ཏེ་མཇལ་ཁ་རེ་ཕུལ། དེ་ལས་འགྲེམས་སྟོན་སྦེ་བཞགཔ་ད་ལུ་ཏེ་མ་འོངས་ཀྱི་ཏེ་ན་གཞོན་འདི་ཚུ་གིས་འདི་ནང་ལུ་ཏེ་གནམ་མེད་ས་མེད་ང་བཅས་ར་གི་ཡོན་ཏན་ཐོབ་ནི་འདི་ལུ་ཏེ་ཕན་ཐབས་ཅིག་སྦོམ་སྦེ་ར་འདུག། ཏེ་གཉིས་པ་ཚུ་ད་ང་བཅས་ར་གི་འབྲུག་རྒྱལ་ཁབ་ཀྱི་མི་སེར་ག་ར་གིས་ཏེ་དང་ཕུ་གི་ཅ་རྙིང་འདི་ཚུ་ཏེ་ང་བཅས་མི་རབས་ལས་མི་རབས་བརྒྱུད་དེ་འོང་མི་ག་ལས་ཏེ་ཧེ་མ་གི་ཕམ་རྒན་གཞོན་རྒན་རྒས་འདི་ཚུ་གིས་མཐོང་མི་གི་ཅ་ལ་འདི་ཚུ་ཏེ་ད་རེས་ང་བཅས་ཀྱི་ན་གཞོན་དང་དེ་ལས་ཏེ་རྒྱལ་ཁབ་ཀྱི་མི་སེར་ཤུལ་ལས་བྱོན་མི་འདི་ཚུ་གིས་མཇལ་མ་ཚུགསཔ་ད་ལུ་ཏེ་འདི་ཚུ་ང་བཅས་ཀྱི་ཧེ་མ་གི་དང་ཕུ་གི་མི་འདི་ཚུ་ཨ་ནི་སྦེ་ཏེ་ལོངས་སྤྱོད་དེ་སྡོདཔ་ཨིན་པས། ཨ་ནི་བཟུམ་ཅིག་གུ་ཏེ་ལཱ་འབད་དེ་སྡོདཔ་ཨིན་པས་ཟེར་མི་ཅིག་ང་བཅས་ཀྱིས་ཤེས་ཡོན་ཐོབ་ཚུགས་ནི་གི་དོན་ལུ་དམིགས་གཏད་ཅིག་ཨ་ནི་ཨིན་པས་ཟེར་ཞུ་ནི། རྒྱལ་ཡོངས་འགྲེམས་སྟོན་ཁང་འདི་ཕྱིའི་བཟོ་བཀོད་མཛེས་ཆ་དང་ལྡན་པའི་ཁར་ནང་ན་ཐོག་ཚད་བདུན་ཡོདཔ་ད་དེ་ནང་ལུ་རྒྱལ་ཁབ་ནང་འཁོད་ལས་འབྲུག་གི་རྒྱལ་རབས་ནང་ཚུད་པའི་ཅ་རྙིང་འགངས་ཅན་གྱི་རིགས་བྱིན་རླབས་ཆེ་བའི་སྐུ་རྟེན་དང་ཐང་ཀ་ཤིང་ཆས་དང་ཐག་རིས་ཁྲོ་ཆས་དང་ཞལ་འབག་མཆོད་ཆས་དང་གྱོན་ཆས་མཐའ་འཁོར་དང་བྱ་རིགས་གོ་མཚོན་ཚུ་རྒྱལ་ཡོངས་ཀྱི་ངལ་གསོ་ནང་རྐྱངམ་ཅིག་མ་གཏོགས་གང་ཤེས་ནམ་ར་འབད་རུང་རྒྱལ་ཁབ་ཕྱི་ནང་གཉིས་ཀྱི་མི་ཚུ་ལུ་འགྲེམས་སྟོན་འབད་དོ་ཡོདཔ་ཨིན་པས། འགྲེམས་སྟོན་ཁང་འདི་རྒྱལ་ཡོངས་ཀྱི་འགྲེམས་སྟོན་ཁང་རྐྱངམ་ཅིག་མེན་པར་འགྲེམས་སྟོན་ཁང་ག་ཅི་ར་ཨིན་ཏེ་འབད་ཞུ་རུང་ཏེ་དམིགས་གཏད་འདི་གཙོ་བོ་གཙོ་བོ་ར་ང་བཅས་ར་གི་ཏེ་དང་ཕུ་གི་ཅ་རྙིང་འདི་ཚུ་ང་བཅས་བསྡུ་གསོག་འབད་དེ་གི་སྦེ་ཏེ་ཅ་རྙིང་འདི་ཚུ་མཁོ་སྒྲུབ་འབད་དེ་ནང་ལུ་བདག་འཛིན་འབད་དེ་གི་སྦེ་ཏེ་མ་འོངས་པའི་གི་མི་སེར་འདི་ཚུ་རྒྱལ་ཁབ་ཀྱི་མི་སེར་འདི་ཚུ་ལུ་ཏེ་ང་བཅས་ར་གིས་མཇལ་ཁ་གནང་། ཏེ་མ་འོངས་པའི་མི་སེར་འདི་ཚུ་ལུ་ང་བཅས་ར་གིས་ཡོན་ཏན་བྱིན་ཚུགས་ནི་གི་ཨིན་པས་པ་ལགས། དེ་ལས་ད་ལྟོ་གི་གནས་སྐབས་ཀྱི་ནང་ལུ་ཨིནམ་འདྲཝ་ཅིག་འབད་བ་ཅིན་དེ་ལས་བརྟེན་ཏེ་གི་སྦེ་ཏེ་ང་བཅས་ར་གི་རྒྱལ་ཁབ་ནང་ལུ་དེ་ལས་ཕྱིའི་ལྟ་བཤལ་པ་འདི་ཚུ་འོང་སྟེ་འབད་ཞུ་རུང་འདྲ། དེ་གིས་ང་བཅས་ཀྱི་ཏེ་མ་དངུལ་འོང་འབབ་འདི་ཚུ་ཡང་ཏེ་ང་བཅས་ར་གི་གཞུང་ལུ་འོང་འབབ་ཅིག་ལེགས་ཤོམ་སྦེ་ཕུལ་ཚུགས་པས། དེ་ལས་འདི་དང་འཁྲིལ་འཁྲིལ་གྱི་ང་བཅས་ཀྱི་རྒྱལ་ཡོངས་འགྲེམས་སྟོན་ཁང་གི་ཏེ་ཅ་རྙིང་འདི་ཚུ་མ་འདྲཝ་མ་འདྲཝ་སྦེ་དོ་རུང་ང་བཅས་ར་གི་རྒྱལ་ཁབ་ཀྱི་ས་གནས་ག་ཏེ་ལུ་ཡོད་ག་འདི་ཚུ་ཡང་ང་བཅས་ཀྱིས་འཚོལ་ཏེ་གི་སྦེ་ཏེ་ང་བཅས་ར་གིས་ཉོ་སྟེ་གི་སྦེ་དེ་ལས་ལྟ་བཤལ་པ་འདི་ཚུ་དང་རྒྱལ་ཁབ་ཀྱི་མི་སེར་འདི་ཚུ་ལུ་ཏེ་ང་བཅས་ཀྱིས་མཇལ་ཁ་ཅིག་གནང་ཚུགས་པས། ད་ད་ལྟོ་འགྲེམས་སྟོན་ཁང་ནང་ལུ་ཕྱི་ཁ་གི་མི་འབད་རུང་འདྲ་ནང་འཁོད་ཀྱི་མི་གིས་འབད་དེ་འབད་ཞུ་རུང་འདྲ་ང་བཅས་འགྲེམས་སྟོན་ཁང་ནང་ལུ་གནམ་མེད་ས་མེད་སྤྲོ་བ་སྐྱེ་དགོཔ་དང་འགྲེམས་སྟོན་ཁང་ནང་ལུ་ཡིད་ཆེས་སྐྱེ་ཚུགསཔ་གི་ག་ཅི་ར་ཡོད་ག་ཟེར་ཞུ་བ་ཅིན་ཏེ་དང་པ་ང་བཅས་ར་གི་འགྲེམས་སྟོན་ཁང་འདི་ནང་ལུ་ཅ་ལ་གི་རིགས་མ་འདྲཝ་ཁག་ལེ་ཤ་ཅིག་ར་ཡོད། ད་སྐུ་གི་རིགས་མ་འདྲཝ་སྐུ་རྟེན་འདི་ཚུ་དང་ཕུ་གི་སྐུ་བྱིན་ཅན་རྙིངམ་འདི་ཚུ་ལེ་ཤ་ཅིག་ར་ཡོད། ཏེ་འདི་ནང་ལས་དབྱེ་བ་ཕྱེ་འགྱོ་ཅིག་འབད་བ་ཅིན་ སྐུ་འདི་ཏེ་རྒྱུ་ག་ཅི་གིས་གྲུབ་གྲུབཔ་ཨིན་ན། དེ་ལས་རྒྱུ་ཆ་གིས་དཔྱད་དེ་འབད་ཟེར་རུང་ཡང་མ་འདྲཝ། དེ་ལས་འདི་དང་ཅོག་འཐདཔ་སྦེ་ང་བཅས་ར་གི་ཏེ་སྐུ་གི་བཟོ་རྣམ་ལས་དཔྱད་དེ་འབད་ཟེར་རུང་ཡང་འབྲུག་གི་སྐུ་ག་དེ་སྦེ་འོང་ག། རྒྱ་གར་གྱི་སྐུ་འདི་ག་དེ་སྦེ་ཐོན་འོང་ག། ཏེ་བལ་པོ་གི་སྐུ་འདི་ག་དེ་སྦེ་འོང་ག། རྒྱ་ནག་གི་སྐུ་འདི་ག་དེ་སྦེ་ཐོན་འོང་། སྐུ་གི་བཟོ་རྣམ་ལས་དཔྱད་དེ་འབད་ཟེར་རུང་མ་འདྲཝ་མ་འདྲཝ་སྦེ་མཇལ་ཚུགས་ལགས། ང་བཅས་ར་གི་དད་པ་སྐྱེ་ཡིད་ཆེས་སྐྱེ་སྟེ་གི་སྦེ། དེ་ལས་འདི་བཟུམ་སྦེ་ཅོག་འཐདཔ་སྦེ་ང་བཅས་ཐང་ག་གི་རིགས་འདི་ཚུ་མ་འདྲཝ། ཏེ་ཐང་ག་འདི་ལུ་ཡང་ཏེ་ང་བཅས་ར་གི་ཚེམ་དྲུབ་ཀྱི་ཐང་ག། དེ་ལས་ཏེ་ཚོན་བྲིས་ཀྱི་ཐང་ག། གསེར་བྲིས་ཀྱི་ཐང་ག། ཐང་ག་མ་འདྲཝ་མ་འདྲཝ་བྱིན་རླབས་འདི་ཚུ་ཞུ་ནི་གི་དོན་ལུ་ཏེ་ཨ་ནི་བཟུམ་གྱི་རིགས་འདི་ཚུ་ཡང་ང་བཅས་ཀྱི་ནང་ལུ་ཏེ་ཡོད་ལགས། ད་ཐང་ག་མ་འདྲཝ་ཨ་ནི་བཟུམ་སྦེ་ཡོད། ཏེ་འདི་དང་ཅོག་འཐདཔ་སྦེ་ང་བཅས་ར་གི་དང་ཕུ་གི་ཁྱིམ་ནང་ལུ་ཏེ་ཁྱིམ་ཆས་འདི་ཚུ་ག་ཅི་ར་ལག་ལེན་འཐབ་སྟེ་འདུག་ག། ཐ་ན་ད་རེས་ནངས་པ་ང་བཅས་ར་གི་ཁྲི་ཚེམ་ཟེར་ཚེམ་རྐྱབ་ནི་གི་འདུག། ཏེ་དང་ཕུ་འདི་མིན་འདུག་ལགས། ཏེ་འདི་དང་ཕུ་ག་དེ་སྦེ་འདུག་ག། ཚེམ་ཤིང་ཟེར་ཅིག་འདུག་ལགས། ཏེ་ཨ་ནི་ཚེམ་ཤིང་འདི་དང་ཕུ་ག་དེ་སྦེ་གོ་ལ་བཙེམ་སྦེ་སྡོད་སྡོདཔ་ཨིན་ན། ཨ་ནི་ཚུ་འདི་ད་རེས་ནངས་པ་མཐོང་ནི་ར་མེད་པ་ལགས། མིང་ཅིག་ལུ་གིས་འགྱུར་ཡར་སོ་ཡི་པ་ལགས། དེ་བཟུམ་སྦེ་ང་བཅས་ར་ཨིན་ན་ཁྱིམ་ཆས་ཀྱི་ཁང་མིག་གཉའ་ཤིང་ཨིན་པས་ལགས། ཏེ་ཁང་མིག་གཉའ་ཤིང་ཟེར་མི་འདི་ང་བཅས་ར་ནཱ་སྤ་རོ་གི་ཏེ་ན་གཞོན་འདི་ཚུ་གིས་འདི་མཐོང་ཡང་མ་མཐོང་འོང་ལགས། ག་སྨོ་ཟེར་བ་ཅིན་ག་ར་འཕྲུལ་ཆས་གུ་ལུ་ཏེ་པ་ཝར་ཊི་ལར་གུ་ལུ་ཁོང་ར་ཤེསཔ་ཅིག་ནང་ལས་པ་ཝར་ཊི་ལར་གུ་འབད་དེ་འབད་ནི་ཏེ་གཞན་ཁ་ལས་ཕར་ཨ་ཙི་རེ་ང་བཅས་གཡུས་སྒོ་འདི་ཚུ་ནང་ལས་ཡོད། ཨ་ནི་འབད་བའི་སྒང་ལས་ཨ་ནི་འདི་ཚུ་འདི་ང་བཅས་ར་གི་ཡ་དང་ཕུ་ཕམ་འདི་ཚུ་གིས་ང་བཅས་ར་གི་གླང་རྨོ་ཞིང་རྨོ་ད་ལུ་ཨ་ནི་བཟུམ་ཅིག་གུ་ལག་ལེན་འཐབ་སྡོད་ནུག་ཟེར་མི་ཅིག་ཁོང་གིས་ཡོན་ཏན་ཅིག་ཐོབ་སྟེ་གི་སྦེ་ཕམ་རྒན་རྒས་འདི་ཚུ་ཨ་ནི་བཟུམ་སྦེ་དཀའཝ་སྤྱད་དེ་འདུག་ཟེར་མི་གི་ཡོན་ཏན་ཐོབ་ཚུགས་ནི་གི་དོན་ལུ་ཁྱིམ་ཆས་ཀྱི་ཅ་ལ་རིགས་འདི་ཚུ་དེ་དང་ཅོག་འཐདཔ་སྦེ་ང་བཅས་ར་གི་ཁྲོ་གི་རིགས་མ་འདྲཝ་ཁྲོ་ཆས་འདི་ཚུ་དང་ཕུ་ཁྲོ་ཆས་འདི་ཚུ་ག་དེ་སྦེ་སྡོད་སྡོདཔ་ཨིན་ན། ཁྲོ་ལུ་ཡང་མ་འདྲཝ་ང་བཅས་ར་གི་སྤྲིན་རིས་ཅན་ལོ། དེ་ལས་ཁྲོ་སྤྲིན་ཨ་ནི་རི་མོ་མེདཔ། དེ་ལས་ཁྲོ་ཨ་ནི་གནམ་མེད་ས་མེད་ང་བཅས་ར་གི་བཀྲ་ཤིས་རྟགས་བརྒྱད་ཀྱི་ཡོད་མི་གི་ཏེ་ཁྲོ་གི་རིགས་མ་འདྲཝ་འདི་ཚུ། འདི་དང་ཅོག་འཐདཔ་སྦེ་མཆོད་ཆས་ཀྱི་རིགས་འདི་ཚུ་བླམ་འདི་ཚུ་གི་ན་བཟའ་ཞབས་ལྷམ། དེ་ལས་དཔོན་གྱི་རིགས་འདི་ཚུ་གི་ང་བཅས་ར་གི་རྒྱལ་བརྒྱུད་རིམ་བྱོན་འདི་ཚུ་གི། དེ་ལས་མི་འདི་ཚུ་གིས་མང་ཤོས་མང་ཤོས་ར་ང་བཅས་ར་གི་མིང་གཏམ་ཆེ་དྲགས་འདི་ནཱ་སྤ་རོ་རྟ་རྫོང་ནང་ལུ་ཏེ་རྟ་ཡི་སྒོང་རྡོག་དང་ཏེ་འབྲུག་གི་སྒོང་རྡོག་ལོ་ཟེར་མི་ཚུ་ཡོད། ཏེ་འདི་མཇལ་ནི་ཡོད་ག་ཟེར་དྲི་ནི་འདུག། ཏེ་འདི་ཚུ་འདི་མ་འདྲཝ་ཅིག་ང་བཅས་རྒྱལ་ཁབ་ནང་ལུ། དེ་རུང་ཕྱི་གླིངཔ་གིས་ཡིད་ཆེས་ག་དེ་སྦེ་བསྐྱེད་དེ་འབད་ཟེར་རུང་ང་བཅས་ར་གི་རྒྱལ་ཁབ་ནང་ལུ་ལོ་རྒྱུས་མ་འདྲཝ་ཨ་ནི་བཟུམ་སྦེ་ཡོད་མི་གི་ལོ་རྒྱུས། དེ་ལས་ན་གཞོན་འདི་ཚུ་གིས་དགའ་ནི་གི་དོན་ལུ་རང་བཞིན་གནས་སྟངས་དང་འབྲེལ་བའི་གི་འགྲེམས་སྟོན་ཁང་ནེ་ཅུ་རལ་ཧིས་ཊོ་རི་གེ་ལ་རི་ཟེར། ཏེ་འདི་ནང་ལུ་ང་བཅས་ར་གི་བྱ་ཡི་རིགས་མ་འདྲཝ་འདི་ཚུ། དེ་ལས་འཆམ་གྱི་ཞལ་འབག་གི་རིགས་མ་འདྲཝ་འདི་ཚུ། དེ་བཟུམ་སྦེ་ང་བཅས་ར་སེམས་ཅན་ཅི་རིགས་ཀྱི་མ་འདྲཝ་འདི་ཚུ། ཏེ་རྟ་རྫོང་ནང་ལུ་ཡོད་མི་གི་ཅ་ཆས་གསརཔ་མེད་ལགས། ག་ར་ཅ་ཆས་རྙིངམ་ཙང་ཙ་ར་ཨིན་ལགས། ཅ་རྙིང་ཙང་ཙ་ར་ཨིན། ཅ་རྙིང་ཟེར་བའི་སྒང་ལས་ང་བཅས་ར་གི་ཁྲིམས་དང་འཁྲིལ་འབད་བ་ཅིན་ལོ་100་ལས་ལྷག་མི་འདི་ཚུ་ག་ར་ཅ་རྙིང་ཨིན། ཏེ་ལ་ལུ་ཅིག་ང་བཅས་ར་གི་རྒྱལ་ཁབ་ནང་ལུ་ར་ཡོད་བཟོ་སྟེ་གི་སྦེ་ཅ་རྙིང་འགྱོ་འགྱོ། ལ་ལུ་ཅིག་བོད་ཀྱི་རྒྱལ་ཁབ་ནང་ལས་ང་བཅས་སྔོན་བྱོན་རྒྱལ་བ་གོངམ་བླམ་འདི་ཚུ་གིས་ནཱ་ལུ་ནང་རྟེན་འདི་ཚུ་ཞུ་འབག་འབག། ལ་ལུ་ཅིག་མར་ཕྱི་ཁ་གི་དཔོན་འདི་ཚུ་གིས་ང་བཅས་རྒྱལ་ཁབ་ནང་ལུ་འབུལ་བ་སྦེ་ཕུལ་ཕུལ། ལ་ལུ་ཅིག་ང་བཅས་ར་གི་འདི་དང་ཅོག་འཐདཔ་སྦེ་ང་བཅས་ར་གི་ཕུརཔ་གི་རིགས་མ་འདྲཝ་ལེ་ཤ་ར་ཡོད། ཕུརཔ་གི་རིགས་མ་འདྲཝ་ལེ་ཤ་ར་ཡོད་མི་གི་ནང་ལས་ཕུརཔ་འདི་རྙིང་ཤོས་རྙིང་ཤོས་འདི་ར་ད་ཡ་དམ་ཅན་རྡོ་རྗེ་ལེགས་པ་གི་ཕུརཔ་མས། གུ་རུ་རིན་པོ་ཆེ་གིས་བསམ་ཡས་བཞེངས་པའི་གི་སྐབས་ལུ་ཏེ་ལྷ་འདྲེ་མི་གསུམ་དམ་ལུ་བཏགསཔ་ད་ལུ་བཞེངས་བཞེངསམ་གི་ཨ་ནི་ཚུ་གཏེར་ཕུརཔ་ཨིན་མས། དེ་བཟུམ་སྦེ་གཏེར་སྟོན་རཏྣ་གླིང་པ་གིས་བཞེངས་བཞེངསམ། གུ་རུ་ཆོས་དབང་གི་ཕུརཔ་ལོ། དེ་ལས་གཏེར་སྟོན་པདྨ་གླིང་པ་གི་ཕུརཔ་ལོ། དེ་ལས་ཏེ་རྒྱ་མཚོ་རྣམ་གྲོལ་གྱི་ཕུརཔ་ལོ། རྒྱལ་སྲས་བསྟན་འཛིན་རབ་རྒྱས་ཀྱི་ཕུརཔ་རྒྱབ་ཁ་ལུ་ཧཱུྃ་ཡིག་ཡོད་མི་ཕུརཔ་གི་རིགས་མ་འདྲཝ་ལེ་ཤ་ཅིག་ར་ཡོད། ཨ་ནི་བཟུམ་འདི་ཚུ་འགངས་ཅན་ནང་ཅན་འདི་ཚུ་ག་ར་ང་བཅས་ར་གི་འགྲེམས་སྟོན་ཁང་ནང་ལུ་ཏེ་ང་བཅས་ར་གིས་ཉེན་ཁ་འབག་སྟེ་གི་སྦེ་ཏེ་ནཱ་ལུ་ཏེ་འགྲེམས་སྟོན་ཕུལ་བཞག་དོ། ཏེ་མི་སེར་འདི་ཚུ་གིས་ཏེ་ཤེས་ཡོན་ཐོབ་ནི་དང་མི་སེར་འདི་ཚུ་ལུ་མཇལ་ཁ་གི་དོན་ལུ་ཏེ་ང་བཅས་ར་གི་འདི་ནང་ལུ་ཏེ་ནང་རྟེན་རྫོང་ནང་ལུ་མི་འདི་ཚུ་གིས་གནམ་མེད་ས་མེད་ཡིད་ཆེས་བསྐྱེད་ཚུགསཔ་དང་ན་གཞོན་འདི་ཚུ་གིས་ཡོན་ཏན་ཐོབ་ཚུགས་པའི་གི་ཕྱིའི་ལྟ་བཤལ་པ་འདི་ཚུ་ངལ་རངས་ཚུགས་པའི་གི་ཏེ་ཅ་རྙིང་འདི་ཚུ་ལེ་ཤ་ཅིག་ར་ཡོད། ཏེ་ང་བཅས་ར་གི་རྟ་རྫོང་ནང་འདི་ཕྱིའི་རྒྱལ་ཁབ་ཀྱི་མི་སེར་ཚུ་ལྟ་བཤལ་པ་འདི་ཚུ་གི་དོན་ལུ་འདི་ཅ་རྙིང་ར་ཁག་མི་ཆེ་ལགས། རྫོང་གཞི་ངོ་མ་འདི་ར་ཏེ་ང་བཅས་ར་གི་ཅ་རྙིང་ཨིན་ལགས། རྫོང་གཞི་ངོ་མ་འདི་ར་ཁོང་གིས་ནཱ་ལུ་མཇལ་འགྱོ་ཅིག་འབད་བ་ཅིན་འདི་ཏེ་འདི་ཡང་ང་བཅས་ར་གི་ཏེ་འགྲེམས་སྟོན་ངོ་མ་སྦེ་ང་བཅས་ཀྱིས་ཕྱི་ཁ་སྦེ་འབད་དེ་ཏེ་ནང་ན་ལུ་འདི་ཏེ་ང་བཅས་ཨར་ཊི་ཕེཀཊསི་ཏེ་ཅ་ལ་ཅ་རྙིང་གི་རིགས་འདི་ཚུ་ད་ཅི་ཞུ་དོ་བཟུམ་སྦེ་ཡོདཔ་ཅིག་མ་འདྲཝ་ལེ་ཤ་ཅིག་ར་ཡོད། ད་རུང་མར་རྫོང་གི་ནང་སྒོ་ནང་དང་ཡར་ཡོད་མི་འདི་བརྒྱ་ཆ་20་30་དེ་ཅིག་མས། ད་རུང་བརྒྱ་ཆ་དག་པ་ཅིག་འདི་ཏེ་ང་བཅས་ར་གི་ཏེ་མཛོད་ཁང་ནང་ར་ཏེ་ང་བཅས་ར་གིས་སྐོར་ས་ཡི་ས་ཡི་སྦེ་ཏེ་ང་བཅས་ར་གི་འགྲེམས་སྟོན་ཟླཝ་དྲུག་དྲུག་གི་བར་ན་ལོ་རེ་གི་བར་ན་དེ་ལས་ཅ་རྙིང་འདི་ཚུ་སོ་ཡི་སོ་ཡི་སྦེ་ཏེ་ཚར་གཅིག་འགྲེམས་སྟོན་ཁང་མཇལ་ད་ཡི་ཟེརཝ་ཅིག་གིས་བསམ་པ་རྫོགས་མི་ཚུགས་ལགས། ད་འགྲེམས་སྟོན་ཁང་འདི་ནང་ལུ་མཇལ་བ་ཅིན་ད་འདི་ ནཱ་ལུ་བཀྲམ་བཞག་བཞགཔ་རྐྱངམ་ཅིག་ར་མེན། དོ་རུང་ཤུལ་མམ་ནང་འོངམ་ད་ལུ་ཧེ་མ་མཇལ་ར་མ་མཇལ་མི་འདི་ཚུ་ཡང་ང་བཅས་ཀྱིས་འགྲེམས་སྟོན་འབད་བཞག། ཨ་ནི་འབད་སྒང་ལས་ང་བཅས་ཀྱི་མི་སེར་འདི་ཚུ་ནམ་ཐུག་དེའུ་ཐེངས་ཅིག་ནཱ་བྱོན་སྦེ་མཇལ་བ་ཅིན་མ་འདྲཝ་མ་འདྲཝ་སྦེ་མཇལ་ཚུགས་ཟེར། དེ་སྦེ་འགྲེམས་སྟོན་འབད་མི་འདི་གིས་མི་མང་གིས་ཕྱག་འཚལ་སའི་རྟེན་ཁྱད་པར་ཅན་ཅིག་སྦེ་བརྩི་མཐོང་བསྐྱེད་དོ་ཡོད་པའི་ཁར་ཕྱིའི་བཟོ་བཀོད་ལས་འབད་རུང་རང་ལུགས་སྔར་སྲོལ་བཟང་པོའི་བཟོ་བཀོད་ཚེས་15འི་ཟླཝ་བཟུམ་སྦེ་དབྱིབས་སྒོར་སྒོར་དང་ཟླ་གམ་གྱི་རྣམ་པ་སྦེ་བཞེངས་ཏེ་ཡོདཔ་ལས་ཕྱི་ལས་མཇལཝ་ད་ཞི་བའི་རང་བཞིན་དང་ནང་ན་ནོར་བུ་གི་བཀོད་པ་སྦེ་མཇལ་དོ་ཡོདཔ་ལས་རྒྱལ་ཡོངས་འགྲེམས་སྟོན་ཁང་འདི་རང་ལུགས་ཀྱི་བཟོ་བཀོད་གཞན་དང་མ་འདྲཝ་སྦེ་ཡོདཔ་ལས་ག་ཅི་དེ་ཡ་མཚན་ཆེ་བའི་གཞི་ཅིག་ཨིན་པས་ཟེར་ཞུ་ནི། དེ་ལས་གཉིས་པ་སོངམ་ད་འདི་ད་རེས་ནངས་པ་རྒྱལ་ཁབ་ཡར་རྒྱས་འདི་གི་འགྱུར་བ་དང་འཁྲིལ་འབདཝ་ད་ལུ་ཏེ་ང་བཅས་ར་གི་ཕྱི་གི་མི་སེར་འདི་ཚུ་ང་བཅས་རྒྱལ་ཁབ་ནང་ལུ་ཏེ་འབྲུག་པའི་གི་ལམ་ལུགས་སྲོལ་འདི་ཚུ་ལུ་གནམ་མེད་ས་མེད་ཀྱི་དང་སྣང་སྐྱེ་སེམས་ཤོར་ཏེ་གིས་སྦེ་ཏེ་ང་བཅས་ར་གི་རྒྱལ་ཁབ་ནང་ལུ་ཏེ་ཁྱིམ་དང་འདི་ཚུ་བལྟ་བར་འོངམ་མེན་མས་ལགས། ཏེ་ཁྱིམ་ལས་འབད་དེ་འབད་ས་ཅིག་རུང་ཁོང་རྒྱལ་ཁབ་ནང་ལུ་ཏེ་ང་བཅས་བ་དགའཝ་སྣུམ་འཁོར་ག་རི་ལས་སྤྱོད་དེ་འབད་ས་ཅིག་རུང་ས་གོ་ལས་སྤྱོད་དེ་འབད་ས་ཅིག་རུང་མཐུན་རྐྱེན་ག་ཅི་ལས་འབད་དེ་འབད་ས་ཅིག་རུང་ཏེ་ཁོང་ར་གི་རྒྱལ་ཁབ་ནང་འདུག། ཨིན་རུང་ང་བཅས་ར་གི་རྒྱལ་ཁབ་ནང་ལུ་གཞན་དང་མ་འདྲ་བའི་གི་ལམ་སྲོལ་ཅིག་རྒྱལ་ཁབ་ག་ཏེ་ཡང་མེད་མི་ཅིག་ནང་ལུ་ཡོདཔ་ད་ལུ་ཏེ་ཁོང་གིས་ཡང་ང་བཅས་སེམས་ཤོར་ཏེ་གིས་སྦེ་ཏེ་ང་བཅས་ར་རྒྱལ་ཁབ་ནང་ལུ་ཏེ་ལྟ་བཤལ་འབད་འོངམ་ད་ལུ་ཏེ་ཁོང་ཆ་ཁྱབ་ལུ་ཡང་ཏེ་ཡིད་ཆེས་དང་ངལ་རངས་སྐྱེ་ཚུགས་པའི་གི་དམིགས་གཏད་ཅིག་ཨིན་པས་ཟེར་ཞུ་ནི། རྒྱལ་ཡོངས་འགྲེམས་སྟོན་ཁང་གིས་ནང་རྟེན་འགངས་ཅན་དང་རྒྱལ་རབས་ཅན་གྱི་ཅ་རྙིང་ཚུ་འགྲེམས་སྟོན་འབད་མི་ལས་བརྟེན་དད་ཅན་གྱི་མི་མང་ཡོངས་ལུ་བྱིན་རླབས་ཆེ་བའི་ནང་རྟེན་ཚུ་ནམ་ར་མཇལ་དགོ་རུང་མཇལ་ཁ་ཕུལ་ནི་དང་ན་གཞོན་ཚུ་ལུ་རྒྱལ་རབས་དང་ལམ་སྲོལ་གྱི་ཤེས་ཡོན་ལྟ་སྐོར་གྱི་དོན་ལུ་གོ་སྐབས་ཕུལ་ནི། དེ་ལས་ལམ་སྲོལ་དང་རྒྱལ་རབས་དང་འབྲེལ་བའི་ཞིབ་འཚོལ་འབད་མི་ཚུ་ལུ་ཅ་རྙིང་དང་ནང་རྟེན་ཚུ་གི་སྐོར་ལས་ཁུངས་དང་དགོས་པ་ཚུ་ཤེས་ཏེ་ཕུལ་ནི་གི་དམིགས་གཏད་བསྐྱེད་དོ་ཡོདཔ་ཨིན་པས། ད་ང་བཅས་ར་གི་དམིགས་ཡུལ་འདི་འདི་གནམ་མེད་ས་མེད་སྦོམ་སྦེ་ར་ཨིན། ད་ཅི་ང་གོང་ལུ་ཞུ་དོ་བཟུམ་སྦེ་ཏེ་འགྲེམས་སྟོན་ཁང་གི་དམིགས་ཡུལ་འདི་འདི་ཏེ་གནམ་མེད་ས་མེད་རྒྱ་ཆེ་དྲགས། ཏེ་རྒྱལ་ཁབ་ཀྱི་ན་གཞོན་འདི་ཚུ་ལུ་རྒྱལ་ཁབ་ཀྱི་མི་སེར་འདི་ཚུ་ལུ་གནམ་མེད་ས་མེད་ང་བཅས་ར་གིས་ཡིད་ཆེས་ཚུགས་པའི་གི་ཡོན་ཏན་ཅིག་ང་བཅས་ཀྱི་འགྲེམས་སྟོན་ཁང་གི་ཐོག་ཁ་ལས་འབད་སྦེ་ཕུལ་ནི་གི་འདི་ཨིན། དེ་ལས་གཉིས་པ་སོངམ་ད་ལུ་ཏེ་ང་བཅས་ར་གིས་ད་ཅི་ཞུ་དོ་བཟུམ་སྦེ་རྒྱལ་ཁབ་ཀྱི་འབབ་ཁུངས་འོང་འབབ་བཟོ་སྟེ་གིས་སྦེ་གཞུང་ལུ་ཕུལ་ནི་འདི་ཨིན་པས། དེ་འབདཝ་ད་ཨ་ནི་གཉིས་དམིགས་ཡུལ་སྒྲུབ་ནི་གི་དོན་ལུ་འདི་ང་བཅས་ཀྱི་རྒྱལ་ཁབ་ཀྱི་མི་སེར་འདི་ཚུ་གིས་ད་འགྲེམས་སྟོན་ཁང་འདི་ང་བཅས་ར་གི་ད་རེས་ནངས་པ་མནོ་ཐངས་འདི་ཨ་ནི་སྦེ་ཡར་སོང་ནུག་པ་ལགས། ལྟ་བཤལ་པ་འདི་ཚུ་གིས་རྐྱངམ་ཅིག་ནཱ་འགྲེམས་སྟོན་ཁང་འདི་ཚུ་ནང་ལུ་ལྟ་བ་ལྟ་སྐོར་འགྱོ་ནི་བཟུམ་ཅིག་སྦེ་ཏེ་མནོ་བསམ་བཏང་སྟེ་སྦེ་གོ་བ་འདི་ཨ་ནི་སྦེ་ལེན་ཡར་སོང་ནུག། ཏེ་ང་བཅས་ཀྱི་ཁ་ཐུག་ལས་ཨིནམ་འདྲཝ་ཅིག་འབད་བ་ཅིན་འགྲེམས་སྟོན་ཁང་གི་འདི་ང་བཅས་ར་གི་ཁེ་ཕན་དང་པམ་དང་པ་འདི་ར་རྒྱལ་ཁབ་ཀྱི་མི་སེར་འདི་ཚུ་ལུ་ར་ཨིན་ཟེར་ཞུ་ནི། འབྲུག་རྒྱལ་ཁབ་ཀྱི་མི་སེར་འདི་ཚུ་གུ་ལུ་ཤེས་ཡོན་བྱིན་ནི་དང་རྒྱལ་ཁབ་ཀྱི་མི་སེར་འདི་ཚུ་ལུ་མཇལ་ཁ་ཕུལ་ནི་འདི་ར་ཨིན། དེ་ལས་གཉིས་པ་འབདན་ཏེ་ལྟ་བཤལ་པ་འདི་ཚུ་གི་ནང་ལས་འོང་འབབ་བཟོ་ལྟ་བཤལ་པ་འདི་ཚུ་ལུ་ཡིད་ཆེས་བསྐྱེད་ཚུགསཔ་སྦེ་བཟོ་ནི་འདི་ཨིན་པས། ཨིན་རུང་ད་རེས་འགྲེམས་སྟོན་ཁང་གི་འཛིན་སྐྱོང་ལུ་གདོང་ལེན་ཅིག་འདི་ནད་ཡམས་མ་ཐོན་པའི་ཧེ་མ་རྒྱལ་ཡོངས་འགྲེམས་སྟོན་ཁང་འདི་ཁར་ཉིནམ་རེ་ནང་མི་150ལས་200གི་བར་ན་འོང་དོ་ཡོདཔ་ད་དེ་ཚུ་ཡང་མང་ཤོས་ར་ལྟ་བཤལཔ་ཚུ་འོང་དོ་ཡོདཔ་ཨིན་པས། ད་རེས་ནངས་པ་རྒྱལ་ཡོངས་འགྲེམས་སྟོན་ཁང་གིས་འདི་ཁར་བྱོན་མི་ཚུ་ལུ་མཐུན་རྐྱེན་དང་ཞབས་ཏོག་ཚུ་མ་བཏུབ་བཏུབ་སྦེ་ཕུལ་དོ་ཡོད་རུང་ཉིནམ་རེ་ནང་མི་10རེ་དང་ཁྲེ་ཁྲེ་ཕུད་རྡོག་གཅིག་ཡང་འོང་མི་མེད་པར་རྒྱལ་ཡོངས་འགྲེམས་སྟོན་ཁང་གི་དམིགས་གཏད་དང་འཁྲིལ་འགྱོ་མ་ཚུགས་པར་ཡོདཔ་ཨིན་པས། ཏེ་ན་ཧིང་གཞེས་ནད་ཡམས་ཀྱི་ཐོན་སྦེ་དེ་ལས་ཨ་ནི་གི་དུས་ཚོད་ནང་ལུ་འབདན་ཏེ་ང་བཅས་ཧ་གོ་ཚུགས་ཅི་ཟེར་ཞུ་ནི་ལགས། ནད་ཡམས་མ་ཐོན་ཚུན་ཚོད་ཀྱི་ཧེ་མ་འདི་ཏེ་ང་བཅས་འབྲུག་པ་ཡང་འོང་ནི་ཡོད། ཕྱི་གླིང་པ་ཡང་འོང་ནི་ཡོད། རྒྱ་གར་གྱི་མི་ཁུངས་ཡང་འོང་འབདཝ་ད་ལུ་ཏེ་ལྟ་བཤལ་པ་དང་འབྲུག་པའི་གི་མི་ག་ར་ནང་འཁོད་ཀྱི་ག་ར་གཅིག་ཁར་འོང་ནི་འདི་གིས་ཏེ་ང་བཅས་ར་གིས་མང་ཉུང་ཅིག་དབྱེ་བ་ཅིག་ཕྱེ་མ་ཚུགས་པས། ད་རེས་ང་བཅས་ཀྱི་ནད་ཡམས་འདི་ཐོན་སྦེ་སྦེ་ཏེ་ལྟ་བཤལ་པ་འདི་ཚུ་རྒྱལ་ཁབ་ནང་མ་འོང་པར་དེ་ལས་ཏེ་ཁོང་འོང་མ་ཚུགས་པའི་སྒང་ལས་ཏེ་ང་བཅས་ཀྱི་ནཱ་རྒྱལ་ཡོངས་འགྲེམས་སྟོན་ཁང་འདི་ཏེ་ཉིནམ་ཨ་རྟག་ར་ང་བཅས་ཀྱིས་སྒོ་ཕྱེ་བཞག་སྟེ་འབད་ས་ཅིག་རུང་ར་ཏེ་མཇལ་ཁ་ཞུ་མི་གི་འདི་འབྲུག་པའི་གི་མི་རྐྱངམ་གཅིག་གིས་ང་བཅས་ར་ནཱ་མཇལ་ཁ་འོང་ཞུ་དགོ་པས། ཨ་ནི་འབདཝ་ད་ལུ་ཁྱད་པར་འདི་ཨ་ནཱ་ལུ་ཤེས་ཅི་ཟེར་ཞུ་ནི་ལགས། ཏེ་ང་བཅས་ར་གི་འབྲུག་པའི་གི་མི་འདི་ད་ལྟོ་ང་བཅས་ཀྱིས་ཅ་གུ་ཕབ་བལྟཝ་འདྲཝ་ཅིག་འབད་བ་ཅིན་ཏེ་ང་བཅས་ཀྱི་ཉིནམ་རེ་ལུ་ཏེ་མི་10ཨ་ནེམ་ཅིག་ལས་བརྒལ་མིན་འདུག། ད་ཨ་ནི་འབད་བའི་སྒང་ལས་ཏེ་ང་བཅས་ཀྱིས་ག་ནང་ནཱ་ལུ་ཏེ་ལྟ་སྐོར་འབད་མ་ཚུགས་ཏེ་འབད་ས་ཅིག་རུང་ཏེ་སྟོང་ཕྲག་30 40དེ་རེ་འདི་ཏེ་ང་བཅས་ཀྱི་ནཱ་འགྲེམས་སྟོན་ཁང་ནང་ལུ་ལོ་རེ་ནང་ང་བཅས་ར་གི་འབྲུག་གི་མི་སེར་འདི་ཚུ་དང་སློབ་ཕྲུག་འདི་ཚུ་གིས་ར་ཨ་ནེམ་ཅིག་ཏེ་མཇལ་ཁ་ཞུ་བར་འོངམ་འདྲཝ་ཅིག་འབད་བ་ཅིན་དེ་ལས་འབདན་ང་བཅས་ཀྱི་དམིགས་གཏད་ནང་ལུ་ཏེ་ཨ་ཙི་ཅིག་ལྷོད་ཚུགས་ནི་མས་པ། ཏེ་ རྒྱལ་ཡོངས་འགྲེམས་སྟོན་ཁང་ནང་ལྟ་སྐོར་འོང་མི་སྤྱིར་བཏང་ལྟ་བཤལཔ་ཚུ་ཨིན་པ་ཅིན་འཐུས་དངུལ་ཀྲམ་500་རེ་དང་ལུང་ཕྱོགས་ལྟ་བཤལཔ་ཚུ་ལས་300་དང་འབྲུག་མི་ཚུ་ལས་50་དེ་རེ་ལེན་དོ་ཡོདཔ་ད་ད་ལས་ཕར་དུས་ཚོད་ཀྱི་འགྱུར་བ་དང་འཁྲིལ་འཐུས་ཚུ་བསྐྱར་ཞིབ་འབད་ནི་སྦེ་འདུག། ད་འཐུས་ཀྱི་ཐད་ཁར་འདི་ད་ལྟོ་ང་བཅས་ཀྱིས་བསྐྱར་ཞིབ་མ་འབད་ལགས། ཏེ་ད་ལྟོ་ང་བཅས་ཕྱི་གླིངཔ་གི་ཕྱི་ཁ་གི་ཕྱི་གླིངཔ་ཁོང་ར་ལྟ་བཤལ་པ་སྦེ་འོང་མི་འདི་ཚུ་གི་དོན་ལུ་འདི་འཐུས་500་རེ་ཨིན་ལགས། ཏེ་འཐུས་500་རེ་འདི་ག་ནི་མེད་ལགས། ངོ་མ་འབད་བ་ཅིན་འཐུས་500་རེ་གིས་འདི་ང་བཅས་ཀྱིས་ནང་འཁོད་ནང་རྫོང་ཐོག་བདུན་མཇལ་ཚུགས། དེ་ལས་འདི་བཟུམ་མའི་ནང་བསྡོམས་ཏེ་གིས་སྦེ་ང་བཅས་ཀྱིས་ད་ཡོདཔ་ཅིག་ཧ་ལམ་འགྲེམས་སྟོན་ཁང་ཆམ་ཆིམ་ག་ར་འབདཝ་ད་ལུ་21་དེ་ཅིག་མཇལ་ཚུགས་ལགས། ཨ་ནི་འབད་བའི་སྒང་ལས་འཐུས་ཕྱི་གླིངཔ་འདི་ཚུ་གི་དོན་ལུ་འདི་500་ཨིན་ལགས། དེ་ལས་རྒྱ་གར་གྱི་ལྟ་བཤལ་པ་འདི་ཚུ་གི་དོན་ལུ་འདི་300་ཨིན་ལགས། དེ་ལས་ང་བཅས་ར་གི་ནང་འཁོད་ཀྱི་ཨིནམ་འདྲཝ་ཅིག་འབད་བ་ཅིན་ཏི་རུ་50་ར་ཨིན་ལགས། ཏི་རུ་50་འདི་ང་བཅས་ཀྱིས་དོ་མ་ཏི་རུ་50་འདི་ཁམས་ཐོག་དག་པ་ཅིག་གི་ནང་ལུ་འདི་ཨིན་པས། ཏེ་ནཱ་ལུ་ཏི་རུ་50་ནཱ་ལུ་གནང་སྦེ་སྦེ་ཏེ་ནཱ་ལུ་མཇལ་འགྱོ་ཅིག་འབད་བ་ཅིན་འདི་དེ་བ་ཏི་རུ་50་བ་ལྷག་སྦེ་ཏེ་ང་བཅས་ར་ཡོན་ཏན་ལེ་ཤ་ཐོབ་ཚུགས། ཨ་ནི་འབད་ནི་འདི་གིས་འབྲུག་མི་འདི་ཚུ་གི་དོན་ལུ་འདི་འཐུས་ཉུང་ར་ཉུང་ལགས། ཏི་རུ་50་འདི་ག་ནི་ཡང་མེད་ལགས། ད་འདི་ཚུ་ཡང་ང་བཅས་ཀྱིས་དུས་ཚོད་དང་འཁྲིལ་ཏེ་གིས་སྦེ་ཏེ་གཞུང་གི་བཀའ་རྒྱ་དང་འཁྲིལ་དེ་ལས་ལས་ཁུངས་ཀྱི་བཀའ་རྒྱ་དང་འཁྲིལ་ཏེ་སྦེ་ཏེ་འཐུས་འདི་ཚུ་ཡང་ཨ་ཙི་རེ་ང་བཅས་འགྱུར་བཅོས་འགྱོ་འོང་ཟེར་ཞུ་ནི་ལགས། རྒྱལ་ཡོངས་འགྲེམས་སྟོན་ཁང་གིས་འབྲུག་མི་ཚུ་གིས་འདི་ཁར་འོང་ནིའི་དོན་ལུ་གོ་བརྡའི་ལས་རིམ་ཅིག་འཕྲལ་ར་འགོ་འདྲེན་འཐབ་ནི་ཨིནམ་ད་འདི་གི་ཤུལ་ལས་ལོ་རེ་ནང་འདི་ཁར་འོང་མི་སྟོང་ཕྲག་40་དང་50་གི་བར་ན་ལྟ་སྐོར་འོང་བའི་རེ་བ་བསྐྱེདཔ་ཨིན་པས། ད་ཅི་ཞུ་དོ་བཟུམ་སྦེ་ང་བཅས་ར་གི་ན་གཞོན་འབད་རུང་འདྲ་རྒྱལ་ཁབ་ཀྱི་མི་སེར་འབད་རུང་འདྲ་འགྲེམས་སྟོན་ཁང་འདི་གཞན་འདི་ཕར་བཞག་འགྲེམས་སྟོན་ཁང་གི་ང་བཅས་ནཱ་ལཱ་འབད་མི་འདི་ཚུ་ཡང་ཏེ་ལཱ་མགྱོནམ་མ་འོངམ་འདྲཝ་ཅིག་འབད་བ་ཅིན་ལཱ་མེདཔ་བཟུམ་སྦེ་གི་ཐུགས་རྗེ། དེ་ལས་ཏེ་འགྲེམས་སྟོན་ཁང་ནང་འདི་རོགས་ལྟ་བཤལ་པ་གིས་འགྱོ་ང་བཅས་འདི་འགྱོ་མི་དགོཔ་བཟུམ་སྦེ་ཨ་ནི་བཟུམ་མའི་གི་ཐུགས་རྗེ་འདུག་པ། ཨ་ནི་འདི་ཚུ་ཨ་ཙི་ཅིག་འགྱུར་བ་འོང་ནི་གི་དོན་ལུ་ཏེ་ང་བཅས་ཀྱིས་ད་ཅི་ཞུ་དོ་བཟུམ་སྦེ་ཨ་ཙི་ཅིག་གོ་བ་བརྡ་སྤྲོད་ཅིག་མ་ལྷོདཔ་མེན་ན་ཟེར། ཏེ་མི་འདི་ཚུ་གིས་མ་པ་ལས་ར་མི་སེར་ཚུ་གིས་བཅའ་མར་མ་གཏོགསཔ་མེན་མ་ཤེས་ན་བཅའ་མར་གཏོགས་ནི་གི་དོན་ལུ་ཁོང་གིས་ས་གོ་ཨ་ནི་བཟུམ་ཅིག་ཡོད་ཟེར་ཏེ་མ་མཁྱེནམ་མེན་ན་ཟེར། ང་བཅས་ཀྱིས་ད་ནཱ་ལས་ཕར་ཨ་ནི་འདི་ཚུ་མཁྱེན་ནི་གི་དོན་ལུ་ཏེ་ང་བཅས་ཀྱིས་སློབ་གྲྭ་ནང་ལས་ཕར་འབད་དེ་འབད་རུང་ར་གོ་བ་བརྡ་སྤྲོད་ང་བཅས་ཀྱི་ཨེ་ཇུ་ཀེ་ཤཱན་པོ་རོ་གརམ་ཟེར་ང་བཅས་ནི་ཤེས་ཡོན་གྱི་ལས་རིམ་ཅིག་ཏེ་ང་བཅས་འགོ་བཙུགས་ནི་ཟེར་མནོ་དོ་ལགས། དེ་ལས་འདི་དང་ཅོག་འཐདཔ་སྦེ་ང་བཅས་ཀྱི་རྒེད་འོག་ནང་ལས་ཕར་ཏེ་མི་སེར་འདི་ཚུ་ལུ་ཚར་གཅིག་གོ་བ་བརྡ་སྤྲོད་རེ་འབད། དེ་ལས་ཏེ་ནཱ་རྒྱང་བསྒྲགས་ཀྱི་ཐོག་ཁ་ལས་འབད་འབད་ཨ་ནི་བཟུམ་མའི་གི་འབདཝ་ད་ལུ་ཡ་རྒྱལ་ཡོངས་འགྲེམས་སྟོན་ཁང་ནང་ལུ་འདི་ཏེ་ང་བཅས་ར་གི་ཕམ་འདི་ཚུ་གིས་ར་ཏེ་ཚར་གཅིག་འགྲེམས་སྟོན་ཁང་ནང་ལྟ་བར་འགྱོ་གེ་ཟེར་ཨ་ལུ་འདི་ཚུ་ལུ་སླབ་འདྲཝ་ཅིག་འབད་བ་ཅིན་ཨ་ལུ་འདི་ཚུ་གིས་ད་རེས་ནངས་པ་ཨ་ལུ་འདི་ཚུ་གིས་ངོས་ལེན་འབད་ཚུགས་ནི་གི་དོན་ལུ་འདི་ཕམ་གྱི་འདི་ཚུ་གི་བསླབ་བྱ་ཨིན་མས་པ་ལགས། ད་ཨ་ནི་ཕམ་འདི་ཚུ་གིས་ར་མ་མཁྱེནམ་འདྲཝ་ཅིག་འབད་བ་ཅིན་ཏེ་ན་གཞོན་འདི་ཚུ་གིས་མི་མཁྱེན་ནི་ཨིན་མས་པ། ད་ཨ་ནི་འབད་ནི་འདི་གིས་ད་ང་བཅས་ཀྱི་ཐབས་ལམ་ཏེ་འདི་དང་ཅོག་འཐདཔ་སྦེ་ད་ལྟོ་གི་བཟུམ་ཅིག་ཨིནམ་འདྲཝ་ཅིག་འབད་བ་ཅིན་ང་བཅས་ཀྱི་དུས་ཆེན་ཁྱད་པར་ཅན་འདི་ཚུ་ནང་ལས་ཕར་ང་བཅས་ཀྱི་གཞུང་གི་ཁ་ཐུག་ལས་ཏེ་ངལ་གསོ་སྦེ་བཞག་ནུག་ལགས། ཨ་ནི་གཞུང་གི་ངལ་གསོ་གི་སྐབས་ལུ་ང་བཅས་རྒྱལ་ཡོངས་འགྲེམས་སྟོན་ཁང་ཡང་ངལ་གསོ་སྦེ་བཞག་ནུག། འདི་ཚུ་ཡང་ང་བཅས་ཕར་གཞུང་དང་ལས་ཁུངས་ཀྱི་འགོ་དཔོན་ཚུ་དང་གཅིག་ཁར་ལུ་ཏེ་ཞུ་བ་ཅིག་ཕུལ་ཞིནམ་ལས་ཏེ་ང་བཅས་ཀྱིས་ཨ་ནི་བཟུམ་ནང་ལུ་མི་སེར་འདི་ཚུ་མཇལ་བར་འོངམ་ད་ལུ་ང་བཅས་ཀྱིས་ནཱ་ལུ་སྒོ་བསྡམས་བཞགཔ་ད་འདི་མི་བཏུབ་ནི་མས་ཟེར། གཞུང་གི་དུས་ཆེན་གྱི་སྐབས་ལུ་འདི་ཏེ་ང་བཅས་ཀྱིས་སྒོ་རེ་ཕྱེ་སྟེ་ནཱ་ལུ་མཇལ་ཁ་རེ་ཕུལ་འདྲཝ་ཅིག་འབད་བ་ཅིན་ཏེ་མངམ་ཏེ་ནཱ་ལུ་བཅའ་མར་གཏོགས་ཚུགས་ནི་མས་ཟེར། ཏེ་ཨ་ནི་བཟུམ་མའི་གི་ཐབས་ལམ་ཨ་ཙི་ཅིག་ད་ལྟོ་སྒྲིག་པའི་སྒང་ཡོད་ཟེར། ཨ་ནི་ཐབས་ལམ་འདི་སྒྲིག་ཞིནམ་ལས་ཏེ་ལོག་སྟེ་ཏེ་ང་བཅས་ར་གི་མི་སེར་འདི་ཚུ་གི་ནི་ལུ་གོ་བ་བརྡ་སྤྲོད་ཕུལ་ཚར་ཞིནམ་ལས་ཏེ་ཉིན་ལྟར་བཞིན་དུ་ཏེ་གནམ་མེད་ས་མེད་མཇལ་ཁ་ཞུ་བར་ཐོན་འོང་ཟེར། སྤ་རོ་རྒྱལ་ཡོངས་འགྲེམས་སྟོན་ཁང་གི་ཅ་དངོས་ཀྱི་མ་ཁྲམ་ནང་བཀོད་དེ་ཡོད་མི་ཐོ་དང་འཁྲིལ་བ་ཅིན་ནང་རྟེན་འགངས་ཅན་དང་རྒྱལ་རབས་ཅན་གྱི་ཅ་དངོས་མ་འདྲཝ་བསྡོམས་ཀྱིས་སྟོང་ཕྲག་གསུམ་དེ་ཅིག་ཡོདཔ་ད་འབྲུག་མི་ཚུ་གིས་འགྲེམས་སྟོན་ཁང་ནང་བྱོན་པ་ཅིན་རྩ་གནས་གཞན་ཁར་ལྷ་ཁང་དང་དགོན་སྡེ་ཅིག་ཅར་ལྷབ་ཅིག་མཇལ་བའི་ཁྱད་ཆོས་ནི་ཨིནམ་ལས་དུས་ཡུན་ཐུང་ཀུ་ཅིག་ནང་ཁེ་ཕན་སྦོམ་སྦེ་ཐོབ་ཚུགས་ནི་ཨིན་པས། ད་ང་བཅས་ར་གི་ནཱ་ལུ་ཅ་རྙིང་ལེ་ཤ་ཅིག་ར་ཡོད་པའི་གི་གྲས་ལས་ཏེ་ད་ལྟོ་ནཱ་ལུ་ཡོད་མི་འདི་ཏེ་ང་བཅས་ཀྱི་ཅ་རྙིང་འགངས་ཅན་ཏེ་དྲག་ཤོས་ནང་ལས་དྲག་ཤོས་རྙིང་ཤོས་ནང་ལས་རྙིང་ཤོས་ཅིག་བཞག་ས་གི་ཏེ་ནཱ་ལུ་འགྲེམས་སྟོན་ཁང་ཅིག་ཨིན། ཏེ་འདི་ནང་ལུ་ད་ལྟོ་ཨ་ནཱ་མཇལ་མི་གི་སྐུ་ཨིནམ་འདྲཝ་ཅིག་འབད་བ་ཅིན་ཏེ་ཀོང་བཙན་ལྡེའུ་མོ་ཟེར་ཞུཝ་ཨིན། ཏེ་ཀོང་བཙན་ལྡེའུ་མོ་ཟེར་མི་འདི་ཧེ་མ་གུ་རུ་རིན་པོ་ཆེ་གིས་བསམ་ཡས་ཀྱི་བཞེངས་པའི་སྐབས་སུ་བརྟན་མ་12་གྲས་ཁ་ལས་ཏེ་གཅིག་ཨིན། ད་ཨ་ནི་སྐུ་འདི་རྙིང་ཤོས་ཅིག་ཨིན་མི་འདི་ཨེབ་ཅིག་ཏེ་དུས་རབས་བརྒྱད་པའི་ནང་ལུ་ཏེ་ང་བཅས་ཀྱིས་བརྩི། ད་སྐུ་གི་ཐད་ཁར་ལྷོདཔ་ད་འདི་མ་འདྲཝ་མ་འདྲཝ་ཏེ་ད་ཅི་ཡང་རྣམ་སྲས་ལྷ་ཁང་ནང་ལུ་ཏེ་ནེམ་ཞུ་དོ་བཟུམ་སྦེ་ཏེ་སྐུ་གི་འདི་ སྐུ་རྙིང་ཤོས་རྙིང་ཤོས་འདི་ག་དེ་སྦེ་འོངམ་སྨོ་ཟེར་བ་ཅིན་ཧེ་མ་དང་ཕུ་སྐུ་ཐེམ་ད་འདི་ཨ་ནི་གཟུངས་ཡང་མིན་འདུག་པ་ལགས། ཁྲི་འདི་ཕར་བཞག་གཟུངས་ཡང་མིན་འདུག། འདི་གི་རྟིང་ལས་ཏེ་ཨ་ཙི་ཅིག་ཨ་ནི་ཁྲི་འཇམ་སམ་ཅིག་ཨ་ནི་ང་བཅས་འབད་བ་ཅིན་ཨེན་ཙི་བཟུམ་ཅིག་བཀལ་སྦེ་ཨ་ནི་སྦེ་བཟོ་ནུག། ཏེ་འདི་གི་རྟིང་ལས་འདི་ཏེ་ང་བཅས་ཀྱི་སྐུ་ཨ་ཙི་ཅིག་པདྨ་འཇམ་སམ་ཅིག་པདྨ་རྐྱང་པ་ཟེར་ཨ་ནི་སྦེ་པདྨ་རྐྱང་པ་སྦེ་ཐོན་ནུག། དེ་ལས་པདྨ་གཉིས་བརྩེགས་ལོ། དེ་ལས་པདྨ་རྒྱབ་འཁོར་མ་ལོ་ཟེར་ཏེ་སྐུ་གི་དུས་རབས་འདི་ང་བཅས་ར་མང་ཤོས་ཅིག་ར་ག་ཅི་གུ་ཏེ་ད་རིས་ཀྱི་སྦེ་ཏེ་ང་བཅས་ཀྱིས་ངོས་འཛིན་འབདཝ་སྨོ་ཟེར་ཞུ་བ་ཅིན་ཏེ་སྐུ་གི་བཟོ་རྣམ་དང་ཏེ་སྐུ་གི་པ་ཏྲ་དང་དེ་ལས་ཏེ་སྐུ་གི་རྒྱུ་ཆ་ལུ་བརྟེན་ཏེ་གི་སྦེ་ཏེ་ང་བཅས་ཀྱིས་ཏེ་ངོས་འཛིན་འབད་ཡི། ད་སྐུ་གི་ཐད་ད་རུང་ཡང་ཏེ་སྐུ་མ་འདྲཝ་དཔེར་ན་ང་བཅས་ར་གི་ནཱ་འགྲེམས་སྟོན་ཁང་འདི་ནང་ལུ་སྐུ་ཏེ་བལ་པོའི་གི་སྐུ་ཡང་ཡོད། རྒྱ་ནག་ལས་ཐོན་མི་ཡོད། རྒྱ་སྐུ་ཡོད། འབྲུག་པའི་གི་སྐུ་ཡོད། ཏེ་ང་བཅས་ར་གི་འབྲུག་པའི་གི་སྐུ་འདི་བླུག་ནི་འདི་འགོ་དང་པ་འདི་ར་ཏེ་ང་བཅས་རྒྱལ་སྲས་བསྟན་འཛིན་རབ་རྒྱས་ཀྱི་སྐབས་ལུ་ཏེ་འབདཝ་འབད་ནི་གིས་ད་ལྟོ་གི་སྐུ་འདི་ཏེ་རྒྱལ་སྲས་བསྟན་འཛིན་རབ་རྒྱས་ཀྱིས་ནེ་འབདཝ་འབད་ནི་གིས་བླུག་མི་གི་སྐུ་འདི་ཚུ་ཏེ་ལོ་400ཏེ་ལྷགཔ་ཅིག་ལས་བརྒལ་མི་འགྱོ། དེ་ལས་སྐུ་རྙིང་ཤོས་རྙིང་ཤོས་འདི་ཚུ་ཨ་ནི་བཟུམ་ཅིག་ཨིན་རུང་ཅིག་འབད་བ་ཅིན་དུས་རབས་བརྒྱད་པའི་ནང་འབདཝ་ད་ཡོདཔ་ཅིག་ཧ་ལམ་ལོ་1300 400གི་ཏེ་ཨ་ནི་བཟུམ་སྦེ་ཨིན་པས། ད་ང་བཅས་ཀྱི་ཕུརཔ་ལས་བཅད་དེ་འབད་ཞུ་རུང་ཏེ་ཕུརཔ་རྙིང་ཤོས་རྙིང་ཤོས་ཅིག་ད་ཨ་ནི་ལགས། ཕུརཔ་རྙིང་ཤོས་སླབ་མི་འདི་ཏེ་ང་བཅས་ར་གི་གུ་རུ་རིན་པོ་ཆེ་གིས་བོད་བསམ་ཡས་བཞེངས་པའི་སྐབས་སུ་ལུ་ང་བཅས་ཀྱི་ཉི་མ་འདི་ལྷ་ཁང་བཞེངས་ཕྱི་རུ་འདྲེ་འདི་ཚུ་གིས་བཤུབས་བཞག། ཉིན་མོར་བརྩིགས་པ་ནུབ་མོ་བཤིག་ཟེར་ཡོད་པ་ལགས། ཨ་ནི་དང་འཁྲིལ་ཏེ་འབད་ར་མ་ཚུགས་པར་གུ་རུ་རིན་པོ་ཆེ་གིས་ད་ས་ལང་ནི་གི་དོན་ལུ་དམ་ཅན་རྡོ་རྗེ་ལེགས་པ་ལུ་བཀའ་གནང་སྦེ་སྦེ་ད་ཁྱེད་ཀྱིས་ནངས་པ་དྲོ་པ་ཕུརཔ་108བཞེངས་འབག་ཤོག་ཏེ་ཟེར་བཀའ་གནང་སྦེ་སྦེ་ཁོ་གིས་ནངས་པ་ཚུན་ཚོད་ཀྱི་ཕུལ་ནི་གི་དོན་ལུ་ཁོ་ལུ་དུས་ཚོད་མ་ཐོབ་པར་ཏེ་ཁོ་གིས་ཨ་ཙི་ཅིག་མགྱོགས་སུ་ཅིག་སྦེ་འབདཝ་ད་ལུ་ཡུདཔ་ཅིག་ཁ་ལས་ཁོ་གིས་རྐངམ་ཀླད་རྡོག་གུ་བཀལ་བཞག་སྦེ་དུང་དུང་འབད་ནི་དམ་ཅན་ཀླད་རྡོག་མ་ཟེར། ཏེ་ཨ་ནི་འདི་ཕུརཔ་འདི་གཏེར་ཕུརཔ་འདི་ཚུ་མང་ཤོས་བཟོ་རྣམ་བཟོ་ལྟ་མི་འོང་ལགས། ག་སྨོ་ཟེར་བ་ཅིན་དེ་ལས་ཤུལ་ལས་ཡར་ལས་འབད་མི་འདི་ཏེ་གཏེར་ལུ་སྦ་བཞག་མི་འདི་ཚུ་ཏེ་ལོག་ཤུལ་ལས་ང་བཅས་ཀྱི་གཏེར་སྟོན་པ་གཏེར་སྟོན་ཉང་རལ་ལོ། གཏེར་སྟོན་རཏྣ་གླིང་པ་ལོ། དེ་ལས་གཏེར་སྟོན་གུ་རུ་ཚེ་དབང་ལོ། གཏེར་སྟོན་པདྨ་གླིང་པ་ལོ་ལ་སོགས་པ་འདི་ཚུ་གིས་ཏེ་གཏེར་གྱིས་བཞེས་པའི་གི་ཕུརཔ་འདི་ཚུ་ཨིན་ལགས། ད་ཕུརཔ་མ་འདྲཝ་དོ་རུང་འདི་གི་ཤུལ་ལས་ར་ང་བཅས་ཀྱི་ཕུརཔ་འདི་ང་བཅས་ར་གི་རཏྣ་གླིང་ཕུར་པ་ཉང་རལ་གྱི་ཕུར་པ་ལོ། གུ་རུ་ཚེ་དབང་གི་ཕུར་པ་ལོ་ཟེར་མི་ཚུ་རིམ་པ་བཞིན་དུ་ཁོང་གིས་གཏེར་གྱིས་བཞེས་བཞེསཔ་ཨིན་ལགས། མི་མང་ག་ར་འབད་རུང་རྒྱལ་ཡོངས་འགྲེམས་སྟོན་ཁང་ནང་གཟིགས་སྐོར་གནང་བར་བྱོན་པ་ཅིན་སྐུ་གསུང་ཐུགས་ཀྱི་ནང་རྟེན་འགངས་ཅན་དང་རྒྱལ་རབས་ཅན་གྱི་ཅ་རྙིང་རང་ལུགས་སྔར་སྲོལ་བཟང་པོའི་ངོ་རྟགས་ཚུ་དུས་ཡུན་ཐུང་ཀུ་ཅིག་ནང་སྦ་སེམས་འཇོམས་ཏོག་ཏོ་སྦེ་མཇལ་ཚུགས་ནི་ཨིནམ་ལས་ང་བཅས་ག་ར་འབད་རུང་མེད་མི་འདི་ལཱ་ཁག་སྦེ་མ་བཟོ་བར་ཡོད་མི་འདི་ལག་ལེན་འཐབ་ཞིན་ན་གོ་སྐབས་དང་ཁེ་ཕན་སྦོམ་སྦེ་སྤྱོད་ནིའི་དོན་ལུ་རྒྱལ་ཡོངས་འགྲེམས་སྟོན་ཁང་སྤ་རོ་སྟག་རྫོང་ནང་གཟིགས་སྐོར་གནང་བར་བྱོན་གེ་ཟེར་ཞུ་ནི་ཨིན། སྒྲོལ་མ་འོད་གསལ་མཁའ་ཁྱབ་གླིང་ཆོས་ཚོགས་ཀྱིས་རང་ཟླ་བདུན་པའི་29ལས་འགོ་བཙུགས་ཉིནམ་10གྱི་རིང་བུམ་ཐང་བྱམས་པ་ལྷ་ཁང་ནང་སྦེ་པད་ཚལ་གླིང་སྤྲུལ་སྐུ་དབུ་བཞུགས་ཐོག་སྒྲོལམ་ས་ཡ་ཆེན་མོ་བསགས་གནང་ནི་ཨིནམ་ལས་དད་ཅན་ཡོངས་སྒྲོལམ་བསག་པར་བྱོན་གནང་ཟེར་ཞུ་བ་འབདཝ་ཨིན་མས། འབྲུག་རང་ལུགས་རྩེད་རིགས་ཚོགས་པ་གིས་གསལ་བསྒྲགས་འབད་མི་ནང་ཕྱི་རྒྱལ་བརྡ་ཞུ་གི་ཐོག་གསེར་ཁྲི་མངའ་གསོལ་གྱི་མདའ་རྩེད་འགྲན་བསྡུར་འདི་སྤྱི་ཟླ་དགུ་པའི་སྤྱི་ཚེས་26ལས་ཐིམ་ཕུག་ཀུན་གསལ་ཕོ་བྲང་དང་དང་རེ་ནང་བ་ཇོ་ནང་སྦེ་འགོ་འདྲེན་འཐབ་ནི་དང་མཐའ་དཔྱོད་འགྲན་བསྡུར་འདི་ལྕང་གླིང་མའི་ཐང་བ་ཇོ་ནང་སྦེ་འགོ་འདྲེན་འཐབ་ནི་ཟེར་མས། དེ་འབདཝ་ལས་སྤྲོ་བ་ཡོད་མི་སྡེ་ཚན་ཚུ་གིས་འཛུལ་འཐུས་དངུལ་ཀྲམ་15000སྦེ་ཀིའུ་ཨར་ཀོཌ་སི་ཀེན་འབད་དེ་སྤྱི་ཟླ་དགུ་པའི་སྤྱི་ཚེས་24གི་ཉིན་མ་ཆུ་ཚོད་12ཀྱི་ནང་འཁོད་ཐོ་བཀོད་འབད་གནང་ཟེར་མས། རྩེད་འགྲན་རེའུ་མིག་འདི་ཐོ་བཀོད་ཀྱི་ཚེས་གྲངས་མཇུག་གི་ཕྱི་རུ་ཆུ་ཚོད་3ལུ་ལྕང་གླིང་མའི་ཐང་བ་ཇོ་ནང་སྦེ་འགོ་འདྲེན་འཐབ་ནི་ཟེར་མས། ཁ་གསལ་གྱི་དོན་ལུ་ཀླད་ཀོར་2332834 དང་17682423ཀྱི་ཐོག་ལས་འབྲེལ་བ་འཐབ་གནང་ཟེར་མས། འབྲུག་མཁའ་འགྲུལ་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་10པའི་སྤྱི་ཚེས་11དང་18ལུ་དུ་བཱའི་ལས་སྤ་རོ་ལུ་གནམ་གྲུ་འཕུར་འགྲུལ་ཡོད་ཟེར་ཨིནམ་ད་གནམ་གྲུ་འདི་དུ་བཱའི་ལས་དྲོ་པ་ཆུ་ཚོད་9དང་སྐར་མ་30ལུ་འཕུར་འགྲུལ་འགོ་བཙུགས་ཏེ་སྤ་རོ་ལུ་ཕྱི་རུ་ཆུ་ཚོད་4ལུ་ལྷོད་འོང་ཟེར་ཨིན་མས། དེ་འབདཝ་ལས་ཁ་གསལ་དང་ཤོག་འཛིན་མཁོ་མངགས་ཀྱི་དོན་ལུ་ཐད་ཀར་ཨང་1300 དང་ཡང་ན་reservation@drukair.com.bt ནང་ལུ་གཟིགས་གནང་ཟེར་ཨིནམ་མ་ཚད་ཡོངས་འབྲེལ་འཆར་སྒོ་www.drukair.com.bt གི་ཐོག་ལས་ཡང་ཤོག་འཛིན་ལེན་ཚུགས་ཟེར་ཨིན་མས། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ལ་དྭགས་ཀྱི་གནས་ཁག་19ལྷགཔ་ཅིག་དང་དེའི་ནང་ལས་ཡང་ཧེ་མ་མཇལ་མ་མྱོང་བའི་གནས་རྩ་ཆེ་ཤོས་ཚུ་མཇལ་ནིའི་དོན་ལུ་གནམ་གྲུའི་ཐོག་ལས་ཉིནམ་11གི་རིང་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་དད་ཅན་ཡོངས་འབྱོན་ནིའི་ཐུགས་འདོད་ཡོད་པ་ཅིན་ས་ཐོག་ཚེས་གཅིག་ལས་མེདཔ་ལས་ག་དེ་མགྱོགས་མགྱོགས་ཐོ་བཀོད་འབད་གནང་ཟེར་ཞུ་ནི་དང་། ཁ་གསལ་དོན་ལུ་17558396གི་ཐོག་ལུ་འབྲེལ་བ་མཛད་གནང་ཟེར་ཨིན་མས། དབང་འདུས་ཕོ་བྲང་རྫོང་ཁག་སྦས་ཡུལ་གླང་བྲག་གནས་འདི་ཨོ་རྒྱན་གུ་རུ་རིན་པོ་ཆེའི་གསུང་ལས་ཕྱོགས་བཅུའི་བདེ་གཤེགས་རང་བཞིན་འདུ་བའི་གནས། གནས་འདིར་ཕྱིན་པ་ཙམ་གྱིས་བྱང་ཆུབ་ཐོབ། དྲན་པ་ཙམ་གྱིས་ངན་སོང་སྐྱེ་སྒོ་བཅད། མཐོང་ཐོས་ཙམ་གྱིས་འཁོར་བའི་འཇིགས་པ་སྒྲོལ། མཇལ་བ་ཙམ་གྱིས་ཚེ་རབས་སྡིག་སྒྲིབ་དག། གནས་འདིར་གདོད་མའི་སྐྱེས་པའི་རྣལ་འབྱོར་ཚོགས། དཔལ་རི་པདྨ་འོད་ཀྱི་ཕོ་བྲང་ན། ཨོ་རྒྱན་ང་དང་མཇལ་བ་ཐེ་ཚོམ་མེད། ཕྱག་དང་མཆོད་པ་བྱེ་བྲག་ཕུལ་བ་རྣམས། ཚེ་འདིར་བདེ་སྐྱིད་དངོས་གྲུབ་རྣམ་གཉིས་ཐོབ། ཕྱི་མ་ཟངས་མདོག་དཔལ་རིར་སྐྱེ་བ་ཡིན། བདེ་བ་ཅན་དུ་སྐྱེ་བ་ཐེ་ཚོམ་མེད་ཟེར་གསུངས་དོ་བཟུམ་སྦེ་གཏེར་ཆེན་རྡོ་རྗེ་གླིང་པའི་ཐུགས་རྗེ་ཆེན་པོ་ངན་སོང་ཀུན་སྐྱོབ་གཙོ་འཁོར་བཞི་གཏེར་བཞེངས་གནང་མི་ལོ་ལྟར་གནང་སྲོལ་ཡོད་པའི་གླང་བྲག་མ་ཎི་འབུམ་སྡེ་འདི་དང་པ་འབྲུག་གི་སྤྱི་ནོར་དམ་པ་མི་དབང་ཡབ་མེས་སྲས་གསུམ་དང་སྐུ་འཁོར་ལྷན་རྒྱས་སྐྱབས་རྗེ་རིན་པོ་ཆེ་གིས་གཙོས་པའི་བསྟན་འཛིན་གྱི་སྐྱེས་བུ་རྣམས་སྐུ་ཚེ་ཞབས་པད་བརྟན་ནི་དང་གཉིས་པ་འཛམ་གླིང་ནང་དམག་འཁྲུག་ནད་ཡམས་མུ་གེ་ཞི་ཐབས་ལུ་དམིགས་ཏེ་ཟངས་མདོག་དཔལ་རི་གཉིས་པའི་ནང་ལུ་མ་ཎི་དུང་སྒྲུབ་དང་བཛྲ་གུ་རུ་དུང་སྒྲུབ་ཉིནམ་21གི་རིང་ཚོགས་འབུམ་དང་བཅས་ཏེ་བཙུགས་གནང་ནི་ཨིནམ་ལས་མ་ཎི་དང་བཛྲ་གུ་རུ་བགྱང་ནི་ཐུགས་འདོད་ཡོད་མི་ཚུ་ཞལ་ཆས་དང་ཞལ་རས་དེ་ལས་གཟིམ་ཆས་ཚུ་བསྣམས་ཏེ་རང་ཟླ་8པའི་ཚེས་3འམ་སྤྱི་ཟླ་9པའི་སྤྱི་ཚེས་28ལུ་འཛོམས་གནང་ཟེར་དད་ཅན་གྱི་སྦྱིན་བདག་ལུང་རྟོགས་སྤྲུལ་སྐུ་དང་སངས་རྒྱས་སྤྲུལ་སྐུ། ཐིམ་ཕུག་དཔལ་དབང་པར་ཁང་སྦྱིན་བདག་སངས་རྒྱས་དབུམ། དབང་འདུས་སྟག་སེང་ཁྱུང་འབྲུག་སྦྱིན་བདག་ཚུལ་ཁྲིམས། སྤ་རོ་ལྗང་ས་སྦྱིན་བདག་བསོད་ནམས་སྟོབས་རྒྱས། གཡང་རྩེ་ཁམས་དྭངས་འབྲུག་མེ་ཇི་ཀལ་སྦྱིན་བདག་བསམ་གཏན་དབང་འདུས། ཨོ་རེན་ཊལ་སྟག་ཤར་སྦྱིན་བདག་སི་རི་ཇ་ན་གུ་རུང་། གཡང་རྩེ་བཙན་མཁར་ཨོ་རྒྱན་མཚན་ལྡན་བཟོ་སྐྲུན་གྱི་སྦྱིན་བདག་ཀརྨ་རྒྱལ་མཚན་ཚུ་གིས་ཞུ་བ་འབདཝ་ཨིན་མས། ཁ་གསལ་དོན་ལུ་77451831དང་17752368ཀྱི་ཐོག་ལུ་འབྲེལ་བ་མཛད་གནང་ཟེར་ཨིན་མས། ཅེ་ཅེ། ང་བཅས་གཉིས་ཨེཌ་ཝེན་ཅར་ནང་འགྱོ་ན། འགྱོ་ནི་ཨ་རྒས། This is how our solar system looks like. ང་བཅས་སོ་ལར་སིས་ཊེམ་ནང་བཞུགས་ཡོད་སྨོ། Planets revolving around the sun. གནམ་སྟོང་པའི་སྦུག་ལུ་ང་བཅས་ཉིམ་འདི་ཡོད་དོ་དྲོད་ཆེ་བ་ལུ་སྨོ་ཤིག། དེ་ལས་ང་བཅས་ར་པ་ལེ་ནེཊསི་ཡོད་མི་ནི་ཨ་རྟག་ར་ཉིམ་སྐོར་རྐྱབ་རྐྱབ་ས་འདུག། ཁྱོད་ཀྱིས་ཤེས་ག། ལོ་ས་ཡ་ས་ཡ་གི་ཧེ་མ་ལུ་ང་བཅས་འཛམ་བུ་གླིང་ནང་ཌའི་ནོ་སོར་སྡོད་སྡོདཔ་ཨིན། ཁྱོད་ཀྱིས་ཨ་ཕར་ལྟ་ཌའི་ནོ་སོར་ལྟ་ཌའི་ནོ་སོར། འདྲོག་མ་དགོ་འདྲོག་མ་དགོ། ད་འབདན་ང་བཅས་གནམ་གྲུ་ནང་འགྱོ་གེ་སྨོ། བཏུབ་པ་གི། ཨ་ནི་གནམ་གྲུ་འདི་འགོ་དང་པ་ག་གིས་བཟོ་བཟོཝ་ཨིན་ན་ཤེས་ག། མི་ཤེས་ཨ་རྒས། རའིཊ་བྷ་ར་དར་ཟེར་མི་འདི་གིས་བཟོ་བཟོཝ་མས། ཨིན་ན་ཨ་རྒས། ཡ་ག་ཅི་འབད་ཨ་རྒས། མར་ཁུ་རྫོགས་སོ་འདུག། དེ་འབདཝ་ད་འདྲོག་མ་དགོ་ཨ་རྒས་ཡོད་པ། པ་ཨ་རྒས་ད་རིས་གནམ་མེད་ས་མེད་སྤྲོ་ཐོན། ཨིན་ན་ཏེ་སྤྲོ་ཐོན། ཏེ་ནངས་པ་ང་བཅས་གཉིས་རེལ་ནང་འགྱོ་གེ་བཏུབ་ག། བཏུབ་ཨ་རྒས། ཉིན་ལྟར་བཞིན་དུ་དགའ་སྤྲོ་དང་བཅས་པའི་སྒོ་ལས་མི་ཚེ་ནང་ཕན་ཐོགས་པའི་ཡོན་ཏན་ལྷབ་སྦྱང་འབད་ནི་འདི་རྒྱང་མཐོང་གསུམ་པ་ལས་ཐོབ་ཚུགསཔ་ཨིན། ཡོན་ཏན་གསརཔ་སྦྱང་བརྩོན་འབད་ནི། དབང་ཕྱུག་ཐུགས་རྗེའི་རླབས་ཕྲེང་གཡུལ་རྒྱལ་གུར་ཆེན་མཛེས་འདབ་སྟོང་རྒྱས་པ་ལ། ཕན་བདེའི་དྲི་བསུང་ཅི་ཡང་སྤྲོ་བའི་ངག་དབང་རྣམ་རྒྱལ་ཞབས་ལ་གསོལ་བ་འདེབས། མཁྱེན་པས་མ་རིག་མུན་པའི་ཚོགས་འཇོམས་ཤིང་བརྩེ་བས་གཞན་དོན་གཡེལ་བ་མི་འདོར་བ། ནུས་པའི་བདུད་དཔུང་འཇོམས་མཛད་ལྷ་ཡི་ལྷ། ངག་དབང་རྣམ་རྒྱལ་ཞབས་ལ་གསོལ་བ་འདེབས། ཁམས་གསུམ་སེམས་ཅན་འཁོར་བ་ལས་སྒྲོལ་ཕྱིར་འཆི་མེད་རྡོ་རྗེའི་གོ་མཆོག་རབ་བརྙེས་ནས། ཕྲིན་ལས་རྣམ་བཞིས་འགྲོ་བའི་དོན་མཛད་པའི། ཇི་སྲིད་འཚོ་ཞིང་གཞེས་པར་གྱུར་ཅིག་ཨོཾ་ཨ་གུ་རུ་ཨོ་རྒྱན་བཛྲ་བི་ཛ་ཡ། ཨ་ཡུར་ཛྙཱ་ན་སིདྡྷི་ཧཱུྃ། ཨོཾ་ཨ་གུ་རུ་ཨོ་རྒྱན་བཛྲ་བི་ཛ་ཡ། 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 ཨ་ཡུར་ཛྙཱ་ན་སིདྡྷི་ཧཱུྃ། ཡོངས་གྲགས་ལུ་ལྷུན་གྲུབ་རྩེ་གི་རྫོང་ཆེན་ཟེར་ཏེ་ལྷུན་རྩེ་རྫོང་འདི་འགོ་ཐོག་གཏེར་སྟོན་པདྨ་གླིང་པ་གི་སྲས་ཏེ་མཁས་གྲུབ་ཀུན་དགའ་དབང་པོ་གིས་སྤྱི་ལོ་1543ལུ་གདན་ས་བཅགས་གནང་སྟེ་གི་སྦེ་ཨིན། དེ་གི་ཤུལ་ལས་ཏེ་རྫོང་གཞིས་ངོ་མ་འདི་སྤྱི་ལོ་1654གི་ལོ་ལུ་ཏེ་ཀྲོང་གསར་དཔོན་སློབ་ཆོས་རྒྱལ་མི་འགྱུར་བརྟན་པ་གིས་བཞེངས་གནང་བའི་གི་ཤུལ་ལས་ཏེ་རྫོང་འདི་གི་མིང་འདི་ཡང་ལྷུན་རྩེ་རིན་ཆེན་རྩེ་རྫོང་ཟེར་བཏགས་གནང་ནུག། དེ་ལས་རྫོང་འདི་སྤྱི་ལོ་1962དང་72། དེ་ལས་སྤྱི་ལོ་1974ལོགས་སུ་བརྩིས་ཏེ་གི་སྦེ་ཏེ་ལན་ཐེངས་གསུམ་དེ་རེ་ཉམས་གསོ་ཞུ་སྟེ་གི་སྦེ་ཏེ་ད་རེས་ང་བཅས་ར་འབྲུག་མི་ཡོངས་ཀྱིས་བྱིན་ཅན་སྦེ་མཇལ་ཚུགས་མི་འདི་གནད་དོན་འདི་ལས་བརྟེན་ཏེ་ཨིན་མས་ཞུ་ནི། ཏེ་རྫོང་འདི་ནང་ལུ་སྔར་ག་ཨིནམ་བཟུམ་སྦེ་ཏེ་གཞུང་དགེ་ལྡན་གྱི་བུ་རིགས་ཚུ་བཞུགས་ས་དང་རྫོང་ཁག་བདག་སྐྱོང་གི་ཕྱག་ལཱ་གནང་ས་ལྟེ་བ་ཅིག་སྦེ་ལག་ལེན་འཐབ་བཞིན་དུ་ཡོདཔ་ཨིན། ཏེ་ལྷུན་གྲུབ་རྩེ་གི་རྫོང་ཆེན་འདི་སྐུ་སྟོད་མདོ་གཞིས་ཀྱི་མི་སེར་ཚུ་གི་དོན་ལུ་ཕྱག་འཚལ་ས་གི་རྟེན་གཙོ་ཅིག་ཨིན་པའི་ཁར་ལུ་ཏེ་རྫོང་ཁག་འདི་ནང་ལུ་སངས་རྒྱས་གཉིས་པ་ཨོ་རྒྱན་གུ་རུ་རིན་པོ་ཆེ་མཆོག་གིས་བྱིན་གྱིས་བརླབས་གནང་བའི་གི་གནས་རྩ་ཅན་ལེ་ཤ་ཅིག་ཡོདཔ་ལས་བརྟེན་ཏེ་གི་སྦེ་ཏེ་འབྲུག་མི་ཡོངས་ཀྱི་དོན་ལུ་ཡང་ཕྱག་འཚལ་ས་དང་སྨོན་ལམ་སྒྲུབ་པའི་གི་གནས་ཆེན་གྱི་ས་གོ་ཅིག་ལུ་འགྱུར་ཏེ་ཡོདཔ་ག་ར་གིས་མཁྱེན་གསལ་ཆེ་ཟེར་ཞུ་ནི། ས་གནས་ཁག་ལས་ཕར་རྒྱང་མཐོང་གཟིགས་ཏེ་བཞུགས་མི་ག་ར་ལུ་སྐུ་གཟུགས་བཟང་པོ། ད་གནས་ཚུལ་རྒྱས་ཤིང་རྒྱསཔ་གི་གཙོ་དོན་འདི་ཞུ་གེ། ཕུན་ཚོགས་གླིང་གི་ས་མཚམས་འཛུལ་སྒོ་ནང་ལུ་རྐང་འགྲུལ་ཐོན་ས་དང་འཛུལ་ས་གི་ས་སྒོ་དྲུག་ཡོད་མི་འདི་ད་རེས་བློན་ཆེན་བློ་གྲོས་ཚེ་རིང་གིས་སྒོ་འབྱེད་མཛད་གནང་ནུག། རྩི་རང་གི་ཨམ་སྲུའི་ཆ་བཞག་དང་ལྕོགས་གྲུབ་ཡར་རྒྱས་ལས་སྡེ་གིས་སང་ཕོད་ལས་ཏེ་ནང་འཁོད་རྩུབ་སྤྱོད་ལས་བརྟེན་མི་གི་སྟབས་མ་བདེཝ་ཐོན་མི་ཚུ་ལུ་སྡོད་ཁྱིམ་གྱི་རྒྱབ་སྐྱོར་ཚུ་འབད་ནི་ཨིན་མས། ཧེ་མའི་བདུན་ཕྲག་གཅིག་གི་ནང་འཁོད་ལུ་ཏེ་རྒྱལ་ཁབ་ནང་ལུ་ནད་གཞི་ཀོ་ཝིཌ་19ཐོབ་མི་311ཐོན་ནུག། དཔལ་སྒྲོན་གྱིས་གནས་ཚུལ་རྒྱས་ཤིང་རྒྱསཔ་འདི་ཁ་གསལ་ཏེ་སྦེ་ཞུ་གེ། ད་རེས་ཀྱི་གཟའ་སྤེནམ་ལུ་རྒྱལ་ཁབ་ནང་ལུ་ས་མཚམས་འཛུལ་སྒོ་ཚུ་སྒོ་ཕྱེ་ནི་སྦེ་ཡོདཔ་ད་ཏེ་ཕུན་ཚོགས་གླིང་ལུ་རྐང་འགྲུལ་ཐོན་ས་དང་འཛུལ་ས་གི་ས་སྒོ་འགོ་དང་པ་འདི་ཡང་ཏེ་གྲ་སྒྲིག་ཚུད་དེ་སྦེ་འདུག། ཏེ་ཕུན་ཚོགས་གླིང་ས་མཚམས་འཛུལ་སྒོ་ནང་ལུ་ཏེ་རྐང་འགྲུལ་ཐོན་འཛུལ་ས་སྒོ་དྲུག་ཡོད་མི་འདི་ཏེ་ད་རེས་བློན་ཆེན་བློ་གྲོས་ཚེ་རིང་གིས་སྦེ་ཏེ་སྒོ་འབྱེད་མཛད་གནང་ནུག། སྒོ་འབྱེད་རྟེན་འབྲེལ་གྱི་སྐབས་ལུ་བློན་ཆེན་གྱིས་གསུངས་མི་ནང་ས་མཚམས་ཕྱི་ཁར་འགྱོ་ནི་དང་ནང་ན་འཛུལ་ནི་གི་མཐུན་རྐྱེན་གསརཔ་འདི་གིས་འབྲུག་མི་དང་ཕྱིའི་མི་ཁུངས་དེ་ལས་ལྟ་བཤལཔ་ཚུ་གིས་ཁ་གསལ་བཞག་ནི་དང་ལྟ་རྟོག་འབད་ནི་ནང་ཕན་ཐོགས་འབྱུང་འོང་ཟེར་གསུངས་ཡི། ད་རུང་བློན་ཆེན་གྱིས་དེ་བཟུམ་གྱི་མཐུན་རྐྱེན་འདི་ལྷོ་ཕྱོགས་ཀྱི་ས་མཚམས་འཛུལ་སྒོ་ག་ར་ནང་ལུ་རྐྱབ་ནི་སྦེ་ཡོད་ཟེར་ཨིན་མས། ཏེ་ཐིམ་ཕུག་ལས་སྦེ་དགེ་ལེགས་ཕུག་སོང་ཕར་ལས་སྦེ་ངང་ལམ་བསམ་གྲུབ་ལྗོངས་མཁར་གྱི་ས་སྒོ་འདི་ཚུ་ག་ར་བཤལ་བལྟཝ་ད་ལུ་མ་པ་འདི་གྲ་སྒྲིག་ཚུད་དེ་འདུག། ཨིན་རུང་ཐོན་སྒོ་འཛུལ་སྒོ་ས་སྒོ་ཨ་ནི་བཟུམ་རྐྱབ་རྐྱབ་མེད་ནི་འདི་གིས་ཁོང་ཆ་ཁྱབ་ལུ་དཀའ་ངལ་ཐོན་ནི་མས་ཟེར་དེ་སྦེ་གསུངས་གནང་དེས་ལགས། ད་ནི་ང་བཅས་གཞུང་གི་ཧོངས་ལས་འཆར་གཞི་ཡོད། ས་སྒོ་ག་ར་ནང་ལུ་ཐོན་སྒོ་འཛུལ་སྒོ་ཅིག་ཡོད་པ་ཅིན་ད་ཨ་ནི་བཟུམ་ཅིག་འདི་དགོ་ཟེར་ཏེ་ས་སྒོ་ཁག་ཆེ་ས་ག་ར་ལུ་ང་བཅས་ཀྱིས་རྐྱབ་ནི་གི་འཆར་གཞི་ཡོད་ཟེར་ཞུ་ནི་ཨིན། ཏེ་ད་ལས་ཕར་ཕུན་ཚོགས་གླིང་བརྒྱུད་དེ་འབྲུག་ལུ་འོང་མི་ཚུ་གིས་ཕྱི་མི་ནང་བཅུག་གི་སྒྲིག་གཞི་ལམ་ལུགས་དང་འཁྲིལ་ཏེ་འོང་དགོཔ་ཨིན་མས། དེ་ཡང་འབྲུག་མི་ཚུ་གིས་རྐང་འགྲུལ་ས་ཁོངས་ནང་ལུ་ངོ་སྤྲོད་ལག་ཁྱེར་སྟོན་དགོཔ་སྦེ་ཨིན་མས། དེ་ལས་རྒྱ་གར་གྱི་མི་ཁོངས་ཚུ་ཨིན་པ་ཅིན་ཁོང་རའི་རྒྱལ་ཁབ་ནང་ཚོགས་རྒྱན་བཙུགས་ཆོག་པའི་ལག་ཁྱེར་དང་ནད་གཞི་ཀོ་ཝིཌ་19གི་སྨན་ཁབ་ཚངམ་སྦེ་རྐྱབ་ཡོད་པའི་ལག་ཁྱེར་ཚུ་སྟོན་དགོཔ་སྦེ་འདུག། དེ་བཟུམ་སྦེ་རྒྱལ་སྤྱིའི་ལྟ་བཤལཔ་ཚུ་གིས་ཡང་ལམ་ཡིག་སྟོན་དགོ་ནི་ཨིནམ་ད་ག་དེམ་ཅིག་སྦེ་རྒྱལ་ཁབ་ནང་འོང་མི་ཚུ་གིས་ཡིག་ཆ་ཚུ་ཚངམ་སྦེ་མེད་པ་ཅིན་རྒྱལ་ཁབ་ནང་འཛུལ་ནི་ལས་བཀག་ཆ་འབད་ནི་ཨིན་མས། ད་རུང་ས་སྒོ་དེ་ནང་ལུ་ཉེན་སྲུང་གི་དོན་ལུ་ཅ་ལ་དང་མི་ཞིབ་དཔྱད་འབད་ནི་གི་འཕྲུལ་ཆས་ཚུ་ཡང་བཙུགས་ཏེ་ཡོདཔ་མ་ཚད་འཛུལ་སྒོ་དེ་ནང་ལས་མི་ཡར་མར་འགྱོ་མི་ལེ་ཤ་འོང་ནི་ཨིནམ་ལས་མི་ངལ་འཚོ་སྡོད་སའི་མཐུན་རྐྱེན་ཚུ་ཡང་བཙུགས་ཏེ་འདུག། ཉེན་སྲུང་གི་ཞིབ་དཔྱད་འབད་ཚར་བའི་ཤུལ་ཕྱི་མི་ནང་བཅུག་གི་འགོ་དཔོན་ཚུ་ཡོད་སར་ཡིག་ཆ་ཚུ་སྟོན་དགོཔ་ཨིན་མས། ཏེ་ལྟ་བཤལཔ་ཚུ་གི་དོན་ལས་ཡིག་ཆ་དབྱེ་ཞིབ་འབད་ནི་གི་ཁང་མིག་སོ་སོ་སྦེ་ར་བཙུགས་ཏེ་ཡོདཔ་ད་དེ་ནང་ལས་ཕྱིའི་དངུལ་གསོག་ནི་དང་གཞན་མི་བརྡ་དོན་གྱི་ཞབས་ཏོག་ཚུ་ཐོབ་ཚུགས་ནི་ཨིན་མས། མཇུག་ར་ཕྱི་མི་ནང་ཅིག་གི་ལཱ་ཚུ་མཇུག་བསྡུ་བའི་ཤུལ་མི་ཚུ་གིས་རྒྱལ་ཁབ་ནང་ལུ་འོང་ཆོག་ནི་ཨིནམ་ད་ས་མཚམས་ཀྱི་ཕྱི་ཁར་འགྱོ་བའི་སྐབས་ལུ་ཡང་ལམ་ལུགས་ཚུ་ཧ་ལམ་ཆ་འདྲ་སུ་ཅིག་སྦེ་ར་གནས་དགོཔ་ཨིན་མས། ཏེ་ཕུན་ཚོགས་གླིང་ལུ་མི་རློབས་ཀྱི་གྱངས་ཁ་མང་སུ་ཡོད་མི་དང་ཞབས་ཏོག་འདི་མགྱོགས་སུ་ཅིག་སྦེ་བྱིན་ནི་གི་དོན་ལུ་ཞབས་ཏོག་གི་ལམ་ལུགས་འདི་ཡོངས་འབྲེལ་ནང་ལས་ཡང་ཐོབ་ཚུགསཔ་སྦེ་བཟོ་ནི་ཟེར་བཤད་ཅི། དེ་དང་གཅིག་ཁར་ས་མཚམས་ཕྱི་ཁ་ལས་ཕུན་ཚོགས་གླིང་རྩིས་ཏེ་གཞན་མི་ས་མཚམས་ཁྲོམ་ཚུ་ནང་ཉིན་ལྟར་གྱི་ལཱ་འབད་བར་འོང་མི་ཚུ་ཨིན་པ་ཅིན་ཡུན་བརྟན་གོང་འཕེལ་གྱི་འཐུས་སྤྲོད་མ་དགོཔ་སྦེ་ཨིན་མས། ཨིན་རུང་ཁོང་ལཱ་འབད་བར་འོང་མི་ཚུ་ཞག་རྒྱལ་ཁབ་ནང་སྡོད་མི་ཆོག་ནི་ཨིནམ་ད་ག་དེམ་ཅིག་སྦེ་ལམ་ལུགས་འདི་ལས་འགལ་སོང་པ་ཅིན་ཕྱི་མི་ནང་ཅིག་གི་སྒྲིག་གཞི་དང་ལམ་ལུགས་ཚུ་དང་འཁྲིལ་ཏེ་ཉེས་བྱ་བཀལ་ནི་ཨིན་མས། ཏེ་ས་མཚམས་གཟིགས་སྒོ་ནང་ལས་ཕྱི་ཁར་འགྱོ་ནི་དང་ནང་ན་འོང་ནི་གི་ཞབས་ཏོག་འདི་དྲོ་པ་ཆུ་ཚོད་6་ལས་ཕྱི་རུ་ཆུ་ཚོད་11་ཚུན་ཚོད་བྱིན་ནི་སྦེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལས་ཕུན་ཚོགས་གླིང་ལས་པ་སངས་རྡོ་རྗེ་གིས་སྙན་ཞུ་འབདཝ་ཨིན། པདྨ་དགའ་ཚལ་ལུ་ལའི་ཤིང་རི་གཡུས་ཚན་ནང་གི་མི་ཚུ་ལུ་ཏེ་ན་ཧིང་ཆུའི་པམ་ཅིག་ཐོབ་མི་ལས་བརྟེན་ཏེ་གིས་སྦེ་གཡུས་འདི་ནང་གི་ཏེ་ཆུའི་དཀའ་ངལ་སེལ་ཏེ་གིས་སྦེ་མི་སེར་ཚུ་ཡང་སེམས་དགའ་ནུག། ཏེ་ཨིན་རུང་འཕྲལ་ཁམས་ཅིག་ཁར་ལུ་ས་རུད་ཆད་དེ་གིས་སྦེ་པམ་འདི་ཆག་ད་ཡོདཔ་ལས་ཏེ་མི་སེར་ཆ་ཁྱབ་དོ་རུང་ར་ཆུའི་དཀའ་ངལ་ཐོན་འོང་ཟེར་ཚ་གྱང་ལངས་ཏེ་འདུག། སྤྱི་ཟླ་འདི་གི་སྤྱི་ཚེས་2་ཀྱི་ཚེ་ཆརཔ་རྐྱབ་པའི་ཤུལ་ལུ་ས་རུད་ཆད་དེ་སྦེ་ཆུའི་པམ་དང་ཆུ་མཛོད་ཁང་འདི་ཆག་ད་ཡོདཔ་ཨིན་མས། ཏེ་ད་རེས་ས་གོ་འདི་ཁར་ལུ་ཆུ་དུང་ཚུ་རྐྱངམ་ཅིག་མཐོང་ཚུགསཔ་ཨིན་མས། གཡུས་འདི་ནང་ལུ་སྤྱི་ཟླ་11་པ་ལས་འགོ་བཙུགས་ཏེ་སྤྱི་ཟླ་5་པ་ཚུན་ཚོད་ཆུའི་དཀའ་ངལ་ཐོན་དོ་ཡོདཔ་ལས་གཞུང་གིས་ན་ཧིང་ཆུའི་པམ་འདི་བཙུགསཔ་ཅིག་ནུག། ཏེ་དེ་ཡང་དངུལ་ཀྲམ་འབུམ་17་འགྲོ་སོང་བཏང་སྟེ་སྦེ་གཡུས་འདི་གི་འོག་ལུ་ཀི་ལོ་མི་ཊར་1་དེ་ཅིག་གི་ས་ཁར་བཙུགས་ཡོདཔ་ཨིན་མས། གཡུས་ཁའི་མི་ཚུ་གིས་འབད་བ་ཅིན་པམ་འདི་ག་དེ་མགྱོགས་མགྱོགས་བཅོ་ཁ་རྐྱབ་མ་ཚུགས་པ་ཅིན་ཁོང་ཆ་ཁྱབ་ཧེ་མ་བཟུམ་སྦེ་ར་ཆུ་དབོག་པར་དུས་ཡུན་ཆུ་ཚོད་ཕྱེད་དེ་ཅིག་འགྱོ་དགོཔ་ཐོན་ནི་མས་ཟེར་བཤད་ཅི། ཚ་གྱང་འདི་སྦོམ་སྦེ་ར་ཕོག་ཅི་ལགས། ཏེ་ཧེ་མ་གི་བཟུམ་སྦེ་ཨ་ནི་འབག་སྟེ་འདི་ད་འབད་མི་ཚུགས་འོང་ལགས། ཧེ་མ་འདི་ཏེ་དཀའ་ངལ་ཐོན་སྒལ་པ་འབག་སྦེ་གནམ་མེད་ས་མེད་དཀའཝ་སྤྱད་ནི་པ་ལགས། དེ་ལས་ཨ་ནི་ཕར་གྱི་པམ་ཅིག་བཟོ་གནང་སྦེ་གནམ་མེད་ས་མེད་བཀའ་དྲིན་ཆེ་ལགས། དོ་རུང་ར་འབད་རུང་འདི་ཁ་ཐུག་ལས་སྦེ་དོ་རུང་བཟོ་གནང་བ་ཅིན་བཀའ་དྲིན་ཆེ་ནི་མས་ཟེར་ཞུ་དོ་ལགས། ཨུ་ཐ་ཨིན་ད་11་པ་ནང་ཁ་ལས་རེ་ཞིག་ལས་ཡོད་ལགས། དང་པོ་གཙང་ཁ་ར་ སྤྱི་ཟླ་11་པ་ནང་ལས་སྦོ་ལོགས་ཁ་ལུ་ཡོད་མི་ཆུའི་རྐ་ཚུ་སྐམ་འགྱོཝ་ཨིན། ཏེ་པམ་འདི་ས་རུད་ཀྱིས་ཆག་འབག་ཅི། ད་གཞུང་གིས་ད་རེས་ཀྱི་ས་གོ་གི་སྦོ་ལོགས་ཁར་ཆུ་མཛོད་ཁང་ཅིག་ལོག་རྐྱབ་ཞིནམ་ལས་ཆུ་འདི་འདི་ཁ་ལས་བཀྲམ་གནང་མནོ་བའི་རེ་བ་ཡོད། ཏིང་ཀ་ཏང་ཐུར་ཨུ་ཉ་ཀ་ཅུ་པ་ཀ་ང་རང་ཅུ་ཐང་ཅུ་ཉི་ཀ་ཏ་ཀ་ཙུག་པི་ཀ། གནད་དོན་དེ་གི་སྐོར་ལས་རྒེད་འོག་བདག་སྐྱོང་གིས་ངང་ལམ་དྲུང་ཁག་དང་རྫོང་ཁག་རྐྱེན་ངན་འཛིན་སྐྱོང་དབང་འཛིན་ལུ་སྙན་ཞུ་འབད་ཡོདཔ་ཨིན་མས། བདེ་ཆེན་གླིང་རྒཔོ་གིས་སླབ་མི་ནང་ཆུ་མཛོད་ཁང་ལོག་སྟེ་མ་རྐྱབ་པའི་ཧེ་མ་འོས་འབབ་ཀྱི་བརྟག་ཞིབ་ཅིག་འབད་འོང་ཟེར་བཤད་ཅི། ད་རིས་ར་ཏེ་འབད་མི་ཚུགས་པས་ཟེར་ཞུ་ནི་ལགས། ད་ང་བཅས་ཀྱིས་ད་རུང་ས་གོ་སོ་སོ་ཅིག་ཡང་ཚུད་འབད་ཞིནམ་ལས་བལྟ་སྦེ་འབད་ཞིནམ་ལས་ད་ལོག་སྟེ་ར་ད་འབད་ཚུགསཔ་ཅིག་ང་བཅས་ཀྱིས་ད་འདི་ད་ཐབས་ལམ་ཅིག་ཏེ་བཟོ་སྟེ་ཡོད་ཟེར་ཞུ་ནི་ལགས། ད་རུང་རྒཔོ་གིས་སླབ་མི་ནང་རྒེད་འོག་གི་ཁ་ཐུག་ལས་མཐུན་རྐྱེན་འདི་ག་དེ་མགྱོགས་མགྱོགས་ལོག་རྐྱབ་ནི་ལུ་རྩ་འགེངས་འོང་ཟེར་ཨིན་མས། ཏེ་གཡུས་འདི་ནང་ལུ་ཁྱིམ་གུང་པ་10་ལྷགཔ་ཅིག་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གིས་སྙན་ཞུ་འདི་རྡོ་རྗེ་གིས་བསྡུ་ལེན་འབདཝ་ཨིན། སྤ་རོ་ལུ་སྐྱེས་ལོ་45་ལང་མི་ཏེ་ཕྱིའི་ལས་མི་ཅིག་གིས་གཟའ་ཉིམ་གི་ཚེ་ཏེ་སྐྱེས་ལོ་25་ལང་མི་ཕྱིའི་ལས་མི་ཅིག་བསད་ཡོད་པའི་གི་དོགས་པ་ལས་བརྟེན་ཏེ་བཟུང་ནུག། ཏེ་དོགས་པ་ཅན་དང་ཚེ་འདས་གཉིས་ཆ་ར་ཏེ་བཟོ་སྐྲུན་གྱི་ས་གོ་ནང་ལུ་ལཱ་འབད་དོ་ཡོདཔ་ཨིན་མས། ཏེ་གནས་ཚུལ་འབྱུང་ཁུངས་དང་འཁྲིལཝ་ད་བྱ་ངན་འདི་ཏེ་ལམ་འགོ་ལུ་སྦེ་བི་ཤྭ་ཀརྨ་གི་ཏེ་དུས་སྟོན་བརྩི་སྲུང་འབད་བའི་གི་སྐབས་ལུ་བྱུང་སྟེ་ཡོདཔ་ཨིན་མས། ཏེ་དེ་སྒང་ཁོང་གཉིས་ཀྱི་བར་ན་བྱེལཝ་བཟུགཔ་ཡོདཔ་ལས་ཏེ་མི་གཞན་མི་ཚུ་གིས་ཁ་ཕྱེ་ཞིནམ་ལས་ཏེ་ཁྱིམ་ནང་ལུ་བཏང་ནུག། ཨིན་རུང་ཁོང་གཉིས་སྒར་ནང་ལྷོད་པའི་གི་ཤུལ་མ་ཏེ་ལོག་འཐབ་ནུག་ཟེར་ཨིནམ་ད་དེ་སྒང་དོགས་པ་ཅན་འདི་གིས་ཏེ་ཚེ་འདས་འདི་ལུ་གྱི་སོབ་ཡོདཔ་ཨིན་མས། ཏེ་གནད་དོན་འདི་གི་ཐད་ཁར་ལུ་ཁྲིམས་སྲུང་འགག་པ་གིས་ཞིབ་དཔྱད་འབད་བའི་སྒང་ར་འདུག། རྩི་རང་གི་ཨམ་སྲུའི་ཆ་བཞག་དང་ལྕོགས་གྲུབ་ཡར་རྒྱས་ལས་སྡེ་གིས་ཏེ་མི་སྡེའི་ཞབས་ཏོག་ལྟེ་བ་གིས་ཏེ་སང་ཕོད་སྤྱི་ཟླ་དང་པ་ལས་ནང་འཁོད་རྩུབ་སྤྱོད་ལས་བརྟེན་མི་གི་སྟབས་མ་བདེཝ་ཐོན་མི་ཚུ་ལུ་ཏེ་སྡོད་ཁྱིམ་གྱི་རྒྱབ་སྐྱོར་ཚུ་འབད་ནི་ཨིན་མས། ཏེ་ལྟེ་བ་དང་འཁྲིལཝ་ད་ཏེ་དེ་བཟུམ་གྱི་རྒྱབ་སྐྱོར་འབད་དགོཔ་འདི་ཁག་ཆེཝ་སྦེ་ར་མཐོང་ཡི་ཟེར་ཨིནམ་ད་དེ་ཡང་དུས་ཅི་སྤྱི་ཟླ་བཞི་པའི་གི་ནང་ཏེ་སྒོ་ཕྱེ་སྟེ་ཡོད་མི་ལྟེ་བ་འདི་ནང་ལུ་སེམས་ཁམས་ཀྱི་རྩུབ་སྤྱོད་དང་འབྲེལ་བའི་གི་ཏེ་གནད་དོན་མང་སུ་ཅིག་ཏེ་སྙན་ཞུ་འབད་ནུག། ད་རེས་མི་སྡེའི་ཞབས་ཏོག་འདི་གྲམ་ཕུག་སྨན་ཁང་རྙིངམ་ནང་གཞི་བཙུགས་འབད་དེ་འདུག། ལྟེ་བ་འདི་གི་འཛིན་སྐྱོང་པ་གིས་སླབ་མི་ནང་འདས་པའི་ཟླཝ་5་གི་ནང་ཨམ་སྲུ་དང་ཨ་ལུ་ཚུ་ལུ་རྩུབ་སྤྱོད་བྱུང་མི་གི་གནད་དོན་35་ལྷགཔ་ཅིག་སྙན་ཞུ་འབད་དེ་ཡོད་ཟེར་བཤད་ཅི། དེ་ཚུ་གི་གྲས་ལས་མང་ཤོས་ཅིག་ར་སེམས་ཁམས་ཀྱི་རྩུབ་སྤྱོད་ཚུ་བྱུང་སྟེ་འདུག་ཟེར་ཨིན་མས། Husband or the wife perpetrates violence against their partner and རྨགཔ་དང་ཨམ་སྲུ་གི་བར་ན་སྟབས་མ་བདེཝ་རེ་ཐོན་པའི་སྐབས་ཁྱིམ་ནང་ལོག་འགྱོ་ནི་འདི་ཉེན་ཁ་སྦོམ་ཡོད། ད་རེས་སྡོད་ཁྱིམ་ཅིག་མེདཔ་ལས་ལཱ་ཁག་བཏངམ་མས། At the same place, so during that time, ལྟེ་བ་འདི་གིས་མི་སྡེ་ཞབས་ཏོག་ཚུ་ཡང་སང་ཕོད་ལོ་འགོ་བཙུགས་ཁམས་ཅིག་ཁར་ཡིག་ཚང་འདི་རྐྱབ་ཚརཝ་ཅིག་ར་བྱིན་ནི་གི་དམིགས་གཏད་བསྐྱེདཔ་ཨིན་མས། ད་རེས་ལྟེ་བ་འདི་གིས་ཉེན་ཁ་དང་ཉེན་སྲུང་གི་བརྟག་ཞིབ་ཚུ་འགོ་འདྲེན་འཐབ་དོ་ཡོདཔ་ད་རྩོད་གཞི་གི་ཚབས་ཆེ་ཧིང་ལུ་གཞི་བཞག་སྟེ་འབྲེལ་བ་ཡོད་པའི་ལས་སྡེ་ཚུ་ལུ་བཏང་དོ་ཡོདཔ་ཨིན་མས། They close the cases, but some of ད་རེས་ཁོང་ལ་ལུ་ཅིག་རྩོད་གཞི་མཇུག་བསྡུ་སྟེ་ཡོད་རུང་ལ་ལུ་ཅིག་རྩོད་གཞི་ཕྱེ་བའི་བསྒང་ཡོད། ཏེ་ཁོང་ལ་ལུ་ཅིག་སེམས་ཁམས་དང་འབྲེལ་བའི་བསླབ་སྟོན་ཚུ་ལེན་ཡོདཔ་ད་ལ་ལུ་ཅིག་ལེན་པའི་བསྒང་ཡོད། དེ་འབདཝ་ལས་ང་བཅས་ཀྱིས་གསོ་བའི་བསླབ་སྟོན་པ་དང་རྒྱབ་སྐྱོར་དགོ་མི་ཚུ་དང་གཅིག་ཁར་འབྲེལ་བ་འཐབ་སྟེ་ར་ཡོད། Me as a case manager, I'm following with ཨམ་སྲུ་ཆ་བཞག་དང་ལྕོགས་གྲུབ་ཡར་རྒྱས་ལས་སྡེ་འདི་ཨམ་སྲུ་དང་བུམོ་ཚུ་ལུ་དབང་ཆ་བྱིན་ནི་གི་འགན་ཁུར་ཡོད་མི་ཞི་བའི་མི་སྡེ་ལས་ཚོགས་ཅིག་འབདཝ་ལས་དེ་བཟུམ་མའི་ལྟེ་བ་ཚུ་གིས་ཁོང་ལུ་ནང་འཁོད་ཀྱི་རྩུབ་སྤྱོད་འབད་མི་ཚུ་བཀག་ནི་གི་ནང་ལུ་ཕན་ཐོགས་ནི་ཨིན་མས། རྩི་རང་ལས་པདྨ་ཚེ་དབང་གིས་བསྡུ་ལེན་འབད་མི་གི་སྙན་ཞུ་འདི་ལྷ་དབང་ཚེ་རིང་གིས་བསྡུ་སྒྲིག་འབད་ཞུཝ་ཨིན། ཧེ་མའི་བདུན་ཕྲག་གཅིག་གི་ནང་འཁོད་ལུ་ཏེ་རྒྱལ་ཁབ་ནང་ལུ་ནད་གཞི་ཀོ་བིཌ་19ཐོབ་མི་311ཐོན་ཡོདཔ་ད་ཏེ་དེ་ཚུ་ཡང་རྫོང་ཁག་10གི་ནང་ལས་ཨིན་མས། ཏེ་རྫོང་ཁག་ཚུ་གི་གྲས་ལས་ནད་གཞི་ཐོབ་མི་མཐོ་ཤོས་ར་ཏེ་ཐིམ་ཕུག་ལས་130ཐོན་མི་དེ་ཨིནམ་ད་དེ་གི་འོག་ལས་ར་སྤ་རོ་ལས་59དང་ཆུ་ཁ་ལས་41ཐོན་མི་དེ་ཨིན་མས། དེ་ལས་བསམ་རྩེ་ལས་23དང་སྤུ་ན་ཁ་ལས་22དེ་བཟུམ་སྦེ་ར་གསར་སྤང་ལས་16དང་ཏེ་བསམ་གྲུབ་ལྗོངས་མཁར་ལས་ནད་གཞི་ཐོབ་མི་དགུ་ཐོན་ཡོདཔ་ཨིན་མས། དེ་བཟུམ་སྦེ་གཞལམ་སྒང་དང་ཏེ་རྩི་རང་ལས་ནད་གཞི་ཐོབ་མི་ལྔ་རེ་དང་ཏེ་དབང་འདུས་ཕོ་བྲང་ལས་གཅིག་ཐོན་ནུག། ཏེ་གསོ་བའི་ལྷན་ཁག་དང་འཁྲིལཝ་ད་ད་རེས་རྒྱལ་ཁབ་ནང་ལུ་ནད་གཞི་དེ་ལས་མ་དྲག་མི་145ཡོདཔ་ཨིནམ་ད་ཏེ་ནད་གཞི་དེ་ཐོན་ཞིནམ་ལས་ཚུར་རྒྱལ་ཁབ་ནང་ལུ་མི་61730ལུ་ནད་གཞི་དེ་ཐོབ་སྟེ་ཡོདཔ་ཨིན་མས། གཞལམ་སྒང་ལུ་ཁེངས་སྟོད་དང་ཁེངས་སྨད་ཀྱི་ཏེ་མི་སེར་ཚུ་ལུ་ཀ་ཀུ་རུ་གི་ཚོང་ལམ་ཐོབ་སྟེ་ཡོདཔ་ད་ཏེ་དེ་ཡང་རྫོང་ཁག་དེ་ནང་ལུ་ཡོད་པའི་མཁྱེན་རིག་རྣམ་གསུམ་ཏེ་མཉམ་ལས་ཚོགས་པ་གིས་ཀ་ཀུ་རུ་ཚུ་ཉོ་ཞིནམ་ལས་ཏེ་རང་བཞིན་གྱིས་ཀ་ཀུ་རུའི་ཕྱེ་བཟོ་དོ་ཡོདཔ་ཨིན་མས། ཏེ་ལོ་བརྒྱད་དེ་ཅིག་གི་ཧེ་མ་གཞི་བཙུགས་འབད་དེ་ཡོད་མི་ཏེ་མཉམ་ལས་ཚོགས་པ་དེ་གིས་གཞལམ་སྒང་ལས་ཐོན་མི་ཏེ་ནང་འཁོད་ཀྱི་ཐོན་སྐྱེད་ཚུ་ཡར་དྲག་བཏང་སྟེ་ཚོང་འབྲེལ་འཐབ་ཨིན་མས། གཞལམ་སྒང་གི་ས་གོ་མང་ཤོས་ཅིག་ནང་ཀ་ཀུ་རུ་ཚུ་འབོལ་དྲགས་སྦེ་ཡོདཔ་ད་དེ་ཚུ་བཙོང་སའི་ལམ་ཚད་ཅིག་ལས་བརྒལ་མེད་ནི་དེ་གིས་མང་ཤོས་ཅིག་ར་ནོར་ལུ་བྱིན་དོ་ཡོདཔ་ཨིན་མས། ཨིན་རུང་མཁྱེན་རིག་རྣམ་གསུམ་མཉམ་ལས་ཚོགས་པ་གིས་ཀ་ཀུ་རུ་གི་ཕྱེ་བཟོ་ནི་འགོ་བཙུགས་པའི་ཤུལ་མི་སེར་ཚུ་གིས་ཀ་ཀུ་རུ་བཙོང་སྟེ་སྦེ་འོང་འབབ་བཟོ་ཚུགས་དོ་ཡོདཔ་ཨིན་མས། མཉམ་ལས་ཚོགས་པ་དེ་གིས་ལོ་གཅིག་ནང་ཀ་ཀུ་རུ་ཊཱན་18དེ་ཅིག་བསྡུ་དོ་ཡོདཔ་ད་དེ་ཚུ་བཙོང་སྟེ་སྐམ་ཞིནམ་ལས་ཕྱེ་སྦེ་བཟོཝ་ཨིན་མས། ད་ང་བཅས་ཀ་ཀུ་འདི་ཚུ་བསྡུ་ལེན་འབད་སྦེ་ང་བཅས་ཀྱིས་སློབ་གྲྭ་ལས་ཕར་བཙུགས་འདུག་པ་ལགས། ཏེ་བཙུགས་ཏེ་འབད་རུང་བཙུགས་མ་ཚར་བར་ཏེ་ང་བཅས་ཀྱིས་ཏེ་འདི་ལུ་ཝེ་ལུ་ཨེ་ཌི་ཤཱན་ཅིག་ང་བཅས་ཀྱིས་ག་དེ་དྲག་དྲག་འབད་དགོ་པས་མནོ་སྦེ་ཏེ་ང་བཅས་ཀྱིས་ད་རེ་ཌི་མེཌ་སུབ་འདི་ཚུ་བཟོ་སྦེ་ཏེ་ང་བཅས་ཀྱིས་ད་རུང་འདི་ཡང་ག་བཟའ་མི་དགའ་མོ་ཟེར་ཅིག་ང་བཅས་སློབ་གྲྭ་ནང་ལས་ཕར་ང་བཅས་ཀྱིས་བཀྲམ་ནི་སྦེ་ཏེ་ང་བཅས་ཀྱིས་རེ་ཌི་མེཌ་སུབ་འདི་ཚུ་བཟོ་དོ་ཞུ་ནི་སྦེ་ཨིན་ལགས། མཉམ་ལས་ཚོགས་པ་དེ་གིས་ཀ་ཀུ་རུ་གི་ཕྱེ་པེ་ཀེཊ་1000དེ་ཅིག་བཟོ་དོ་ཡོདཔ་ཨིན་མས། ད་རུང་སྡེ་ཚན་དེ་གིས་ཐིམ་ཕུག་ལུ་བཙོང་ནི་གི་དོན་ལུ་གྲམ་200རེ་འབད་མི་ཀ་ཀུ་རུ་གི་ཕྱེ་པེ་ཀེཊ་3000དེ་ཅིག་བཟོ་ནི་གི་འཆར་གཞི་འདུག། ཏེ་སྡེ་ཚན་དེ་གིས་ལོ་གཅིག་ནང་ཀ་ཀུ་རུ་གི་ཕྱེ་པེ་ཀེཊ་10000ལྷགཔ་ཅིག་བཟོ་ནི་གི་རྩིས་རྐྱབ་དོ་ཡོདཔ་ཨིན་མས། ད་རེས་མཁྱེན་རིག་རྣམ་གསུམ་མཉམ་ལས་ཚོགས་པ་གིས་གཞལམ་སྒང་གི་སློབ་གྲྭ་ཁག་ཚུ་ནང་ཤིང་འབྲས་དང་ཚོད་བསྲེ་ཚུ་བཀྲམ་པའི་ཁར་བཟའ་འཐུང་གི་རིགས་20དེ་ཅིག་ཡང་བཟོ་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་གཞལམ་སྒང་ལས་པདྨ་བསམ་གྲུབ་ཀྱི་གནས་ཚུལ་དེ་ཀུན་ལེགས་སྒྲོལམ་གིས་སྙན་ཞུ་འབདཝ་ཨིན། རྒྱལ་ཁབ་ནང་ལུ་རྐང་རྩེད་འགྲན་བསྡུར་སྦོམ་ཤོས་ཅིག་ཨིན་མི་ཏེ་BOB བྷུ་ཊཱན་པི་རི་མི་ཡར་ལིག་གི་གནས་ཚད་དེ་ཏེ་ལོ་ལྟར་བཞིན་དུ་ཡར་སེང་འགྱོ་དོ་ཡོདཔ་ཨིན་རུང་དེ་ནང་ལུ་སྟབས་མ་བདེཝ་ཚུ་ཡང་ཏེ་ཐོན་ནི་འགོ་བཙུགས་དོ་ཡོདཔ་ཨིན། ཏེ་ད་རེས་ཀྱི་ཟླཝ་འགོ་བཙུགས་ཁམས་ལུ་སྤ་རོ་ལུ་རྩེད་འགྲན་གྱི་སྐབས་ལུ་ཏེ་བྱེལཝ་ཐོན་ཡོདཔ་ད་ཏེ་དེ་བཟུམ་སྦེ་ར་ཁ་ཙ་ཡང་ཐིམ་ཕུག་ལྕང་གླིང་མའི་ཐང་ནང་ལུ་སྦེ་ཏེ་རྩེད་འགྲན་འབད་མི་ནང་ལུ་བྱེལཝ་ཐོན་ནུག། ཏེ་ཡོངས་འབྲེལ་ནང་ལུ་སྦེ་ལྟདམོ་བལྟ་མི་ཚུ་གིས་བཤད་མི་ནང་ལུ་ཏེ་རྒྱལ་ཁབ་ནང་ལུ་རྐང་རྩེད་དེ་ཡར་དྲག་འགྱོ་དགོ་པ་ཅིན་བྱ་སྤྱོད་ངན་པ་ཚུ་བཀག་དགོ་ཟེར་བཤད་དེ་འདུག། ཏེ་འབྲུག་རྐང་རྩེད་ཚོགས་པ་གིས་བཀོད་མི་ནང་ལུ་ཏེ་ཁོང་གི་ཁ་ཐུག་ལས་གནས་སྟངས་དེ་ཏེ་བསྐྱར་ཞིབ་འབད་བའི་བསྒང་ར་ཡོད་ཟེར་ཨིན་མས། ཁ་ཙ་གི་རྩེད་འགྲན་དེ་BOB བྷུ་ཊཱན་པི་རི་མི་ཡར་ལིག་གི་འགྲན་བསྡུར་ནང་གནས་རིམ་དང་པ་གི་དོན་ལུ་དམིགས་གཏད་བསྐྱེད་པའི་རྩེད་འགྲན་ཅིག་ཨིན་མས། ཏེ་ཐིམ་ཕུག་སི་ཊི་FCགིས་ད་ལྟོ་ཚུན་ཚོད་ཚར་གཅིག་ར་མ་ཕམ་པར་རྩེད་འགྲན་བདུན་པ་ཨིནམ་ད་འབྲུག་ལྷ་ཡུལ་FCགི་དོན་ལས་རྩེད་འགྲན་དྲུག་པ་ཨིནམ་ད་ད་ལྟོ་ཚུན་ཚོད་རྩེད་འགྲན་གཅིག་ཕམ་སྟེ་ཡོདཔ་ཨིན། རྩེད་འགྲན་དེ་ནང་འབྲུག་ལྷ་ཡུལ་FC་དེ་གོལ་2་ཀྱིས་ཕམ་དོ་ཡོདཔ་ད་སྐར་མ་37་ལངམ་ད་སྡེ་ཚན་དེ་ནང་ལས་ཕྱི་རྒྱལ་གྱི་རྐང་རྩེདཔ་ཅིག་གིས་རྩེད་དཔོན་ལུ་འགལ་ཡོདཔ་ལས་རེཌ་ཀཱཌ་བྱིན་ཏེ་བཏོན་བཏང་ནུག། དེ་ལས་ཚུར་རྩེད་འགྲན་དེ་ཧར་ཧུར་བཏང་ཡོདཔ་ད་རྩེད་དཔོན་དེ་གིས་ཇི་སྲིད་ཕུག་ད་ར་རྐང་རྩེདཔ་ཚུ་གིས་འགུལ་ཏེ་ཡོདཔ་ཨིན་མས། བར་མཚམས་ལེན་པའི་ཤུལ་སྡེ་ཚན་གཉིས་ཆ་རའི་ནང་ལས་རྐང་རྩེདཔ་རེ་རེ་བཏོན་བཏང་ཡོདཔ་ཨིན་མས། ཏེ་རྐང་རྩེདཔ་ཚུ་གིས་བྱ་སྤྱོད་ངན་པ་འབད་མི་ལུ་ལྟདམོ་ལྟ་མི་ཚུ་ཡང་ཙིགཔ་ཟ་སྟེ་ཐང་ནང་ལུ་དམ་ཅན་དང་ཕོརཔ་ཚུ་ཡང་གཡུག་བཀོ་ནུག། ཡོངས་འབྲེལ་ནང་སྦེ་ལྟདམོ་ལྟ་མི་ཚུ་གིས་བཀོད་མི་ནང་རྐང་རྩེདཔ་དང་ལྟདམོ་ལྟ་མི་ཚུ་གི་ཁ་ཐུག་ལས་དེ་བཟུམ་མའི་བྱ་སྤྱོད་འབད་མི་དེ་གིས་རྩེདམོ་དེ་ལུ་གུས་ཞབས་མེདཔ་ཨིནམ་སྟོནམ་མས་ཟེར་ཨིན་མས། ཁོང་ལ་ལུ་ཅིག་གིས་རྩེད་དཔོན་ཚུ་གི་ཁ་ཐུག་ལས་རྩེད་འགྲན་ལེགས་ཤོམ་སྦེ་འཛིན་སྐྱོང་འཐབ་མི་ཚུགས་པས་ཟེར་ཁག་ཉེས་བཀལ་ནུག། ཏེ་ཁོང་ཆ་ཁྱབ་ཀྱིས་འབད་བ་ཅིན་རྩེད་དཔོན་ཚུ་གིས་ཕྱོགས་རིས་ཕྱེ་མི་དེ་གིས་རྐང་རྩེདཔ་ཚུ་དབུགས་སྐམ་བཅུག་ནུག་ཟེར་ཨིན་མས། ཨིན་རུང་འབྲུག་རྐང་རྩེད་ཚོགས་པ་དང་འཁྲིལ་བ་ཅིན་རྩེད་འགྲན་ག་རའི་ནང་རྩེད་དཔོན་ཚུ་ལྟ་རྟོག་དང་དབྱེ་ཞིབ་འབད་དོ་ཟེར་ཨིནམ་ད་ཁ་ཙ་གི་རྩེད་འགྲན་གྱི་ཐད་ལུ་རྩེད་དཔོན་ཚུ་གིས་གྲོས་ཐག་བཅད་མི་ཚུ་ག་ར་དྲང་བདེན་འདུག་ཟེར་ཨིན་མས། ད་རུང་ཚོགས་པ་དེ་དང་འཁྲིལ་བ་ཅིན་ཁ་ཙ་གི་བྱེལཝ་བཟུམ་དེ་རེ་བ་མ་བསྐྱེད་ཟེར་ཨིནམ་ད་ད་ལས་ཕར་སྲུང་སྐྱོབ་ཚུ་ཡང་དམ་དམ་སྦེ་བཙུགས་འོང་ཟེར་བཀོད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་ལེགས་སྒྲོལམ་གྱིས་སྙན་ཞུ་འབདཝ་ཨིན། ཡུ་རོབ་གཅིག་བསྡོམས་ཚོགས་པ་དང་ཏེ་འབྲུག་གི་བར་ན་ཚོང་འབྲེལ་རྒྱབ་སྐྱོར་གྱི་ལམ་འགྲུལ་ལས་འགུལ་དེ་ཏེ་དུས་ཅི་མཇུག་བསྡུ་ཡོད་མི་དང་བསྟུན་ཏེ་གིས་སྦེ་རྒྱ་འབྲུག་གཉིས་ཀྱི་ཡུ་རོབ་གཅིག་བསྡོམས་པའི་གཞུང་ཚབ་ཀྱིས་ཏེ་ཚོགས་པའི་ཁ་ཐུག་ལས་འབྲུག་རྒྱལ་ཁབ་དེ་གོང་འཕེལ་ཉུང་སུ་སྦེ་འགྱོ་ཡོད་པའི་གི་དབྱེ་ཁག་ནང་ལས་ཏེ་གོང་འཕེལ་འགྱོ་མི་གི་གནས་ཚད་ནང་ལུ་བཀལ་ནི་ལུ་ཏེ་རྒྱབ་སྐྱོར་ཚུ་འཕྲོ་མཐུད་དེ་ར་འབད་འོང་ཟེར་ཨིན་མས། ཏེ་ཡུ་རོབ་གཅིག་བསྡོམས་ཚོགས་པ་དང་ཏེ་འབྲུག་གི་བར་ན་ཚོང་འབྲེལ་རྒྱབ་སྐྱོར་གྱི་ལས་འགུལ་དེ་རྒྱལ་ཡོངས་ཀྱི་ཚོང་འབྲེལ་དང་ཏེ་མ་རྩ་གཞི་བཙུགས་བརྒྱུད་དེ་གིས་སྦེ་ཕྱིར་ཚོང་ཡར་དྲག་གཏང་ཐབས་ལུ་དམིགས་ཏེ་ཏེ་ལོ་བཞི་གི་ཧེ་མ་འགོ་བཙུགས་ནུག། ཏེ་ལས་འགུལ་དེ་ལས་བརྟེན་ཏེ་གིས་སྦེ་འབྲུག་པའི་གི་ཚོང་ལཱ་འབད་མི་ཚུ་གིས་ཏེ་ཁོང་ར་གི་ཅ་ཆས་ཁག་མ་འདྲཝ་2000་ལྷགཔ་ཅིག་ཡུ་རོབ་དང་ཨེ་ཤི་ཡ་དེ་ལས་US་རྒྱལ་ཁབ་ཚུ་ནང་ལུ་ཕྱིར་ཚོང་འཐབ་ནི་ལུ་ཕན་ཐོགས་བྱུང་ནུག། བ་ཡོ་བུ་ཊཱན་ཟེར་མི་འདི་འབྲུག་ལུ་ཡོངས་གྲགས་ཡོད་པའི་ངོ་རྟགས་ཅིག་ཨིནམ་ད་ལས་སྡེ་འདི་སྤྱི་ལོ་2015་ལུ་འགོ་བཙུགས་པའི་སྐབས་ཧུམ་ཅུ་རྩ་གི་མར་ཁུ་རྐྱངམ་ཅིག་བཏོན་ནུག། ཏེ་ལས་སྡེ་དེ་གི་ཇོ་བདག་ཨོ་རྒྱན་གྱིས་སླབ་མི་ནང་བ་ཡོ་བུ་ཊཱན་བཟུམ་གྱི་ཚོང་ལཱ་ཆུང་ཀུ་དང་བར་མ་འབད་མི་ཚུ་གིས་ཁོང་རའི་ཐོན་སྐྱེད་ཚུ་རྒྱལ་སྤྱིའི་ཚོང་ལམ་ནང་ལུ་ཡོངས་གྲགས་དེ་ཅིག་ར་མིན་འདུག་ཟེར་བཤད་ཅི། ཨིན་རུང་ཁོ་གིས་བཤད་མི་ནང་ཡུ་རོབ་གཅིག་བསྡོམས་ཚོགས་པ་དང་འབྲུག་གི་ཚོང་འབྲེལ་རྒྱབ་སྐྱོར་གྱི་ལས་འགུལ་བརྒྱུད་དེ་ཚོང་འབྲེལ་གྱི་ལམ་ལུགས་དེ་ཡར་དྲག་བཏང་ཚུགས་ཏེ་ཡོདཔ་ཨིན་མས། Yeah, we are a very small company. ལས་སྡེ་ཆུང་ཀུ་ཅིག་འབདཝ་ལས་ཐོན་སྐྱེད་ཚུ་ཡང་ཉུང་སུ་ཅིག་ལས་བརྒལ་བཏོན་ནི་མེད། ཐོན་སྐྱེད་མང་ཤོས་ཅིག་ར་ལྟ་བཤལཔ་ཚུ་ལུ་བཙོངམ་ཨིན། ང་བཅས་ཀྱིས་ཇ་པཱན་དང་ཡོ་རོབ་གཅིག་བསྡོམས་ཚོགས་པ་ལུ་ཕྱིར་ཚོང་འབད་དོ་ཡོད་རུང་ཁོང་ལུ་དམིགས་བསལ་གྱིས་ར་ངོ་སྦྱོར་གྱི་ཐད་ཁར་དགོས་མཁོ་མ་འདྲཝ་སྦེ་དགོཔ་འདུག། ཏེ་ལག་ཁྱེར་ཅིག་མེད་པའི་སྒང་ལས་ང་བཅས་ཀྱིས་ཐོན་སྐྱེད་འདི་འབྲུག་ལུ་བཟོ་བཟོཝ་ཅིག་ཨིན་ཟེར་སླབ་པ་ལུ་འགྱོ་མི་བཏུབ་པས། དེ་འབདཝ་ལས་ངོ་སྦྱོར་ཅིག་དགོཔ་འདི་ཁག་ཆེ་ར་ཆེ་བས། ཏེ་ལས་འགུལ་འདི་གིས་གོ་སྐབས་ལེགས་ཤོམ་ཅིག་ཐོབ་ཅི། The certificate. So now with this project, we have created this condition. ད་རེས་ལས་འགུལ་འདི་གི་འོག་ལུ་ལྡུམ་ར་རིག་པ་དང་འཐག་བཟོ་དེ་ལས་ལག་བཟོ་གི་ལས་སྡེ་ནང་ལུ་ཚོང་ལཱ་ཆུང་ཀུ་དང་བར་མ་དེ་ལས་ཞིང་ལཱ་འབད་མི་1400་གིས་ཕྱིར་ཚོང་གི་ཚོང་ལམ་11་དང་གཅིག་ཁར་འབྲེལ་བ་བཟོ་སྟེ་ཡོདཔ་ཨིན་མས། Think about the think and work. ཡུ་རོབ་གཅིག་བསྡོམས་ཚོགས་པ་གིས་ང་ལུ་ཕྱིར་ཚོང་འཛིན་སྐྱོང་གི་ལཱ་འབད་ནི་ལུ་གོ་སྐབས་བྱིན། དེ་བཟུམ་སྦེ་ཐོན་སྐྱེད་ཕྱིར་ཚོང་འཐབ་ནི་དང་ཚོང་ལམ་གྱི་སྐོར་ལས་ཡང་ཧ་གོ་ཚུགས་ཅི། དེ་འབདཝ་ལས་ང་དང་གཞན་མི་ཚུ་ལུ་གོ་སྐབས་ལེགས་ཤོམ་ཅིག་ཨིན་མས། For me and to all other beneficiaries. This small entrepreneurs. ནཱ་ལུ་ཚོང་ལཱ་ཆུང་ཀུ་འབད་མི་ཚུ་ཡོདཔ་ལས་ཁོང་གི་ཁ་ཐུག་ལས་རྒྱལ་སྤྱིའི་ཚོང་ལམ་ནང་འགྱོ་བཏུབ་པའི་གི་ཐོན་སྐྱེད་ཚུ་བཟོ་ནི་དང་སྒམ་རྐྱབ་ནི་ཚུ་མི་ཤེས་པས། ང་བཅས་ཀྱིས་རྒྱལ་ཁབ་མ་འདྲཝ་ཚུ་ལུ་ངོ་སྦྱོར་འབད་ཐངས་མ་འདྲཝ་སྦེ་འདུག་ཟེར་མི་འདི་ཧ་གོ་ཡི། ཏེ་སྦྱོང་བརྡར་འདི་བརྒྱུད་དེ་ཁོང་གི་ཁ་ཐུག་ལས་ངོ་སྦྱོར་འབད་ཐངས་ཀྱི་སྐོར་ལས་ལེགས་ཤོམ་སྦེ་ར་ཧ་གོ་ཚུགས་ཅི། How to send to the other countries. This project, like, when we attended this trade fairs and all, like, we just ལས་འགུལ་འདི་འགོ་བཙུགས་པའི་ཧེ་མ་ཚོང་རིགས་འགྲེམས་སྟོན་ནང་ཉམས་མྱོང་དང་གནས་སྐབས་ཚུ་ག་ནི་ཡང་མེད་པར་གྲལ་ཁར་གཏོགས་ཅི། ང་བཅས་ཀྱིས་འགྲེམས་སྟོན་འདི་ནང་ཕྱིར་ཚོང་འཛིན་སྐྱོང་དང་ལམ་ལུགས་ཚུ་ག་ནི་ཡང་མ་ཤེས་པར་ཅ་ཆས་ག་ཅི་ཡོད་མི་འདི་འབག་སྦེ་འགྱོ་ཡི། ཨིན་རུང་ལས་འགུལ་འདི་ལས་བརྟེན་ང་བཅས་ཀྱིས་ཕྱིར་ཚོང་གི་འཛིན་སྐྱོང་འདི་ལེགས་ཤོམ་སྦེ་ཧ་གོ་སྟེ་ཡོད། Like, how to handle export management. རྒྱལ་སྤྱིའི་ཚོང་འབྲེལ་ལྟེ་བ་དང་འཁྲིལཝ་ད་ལས་འགུལ་འདི་གིས་རྒྱལ་ཁབ་ཚུ་གི་བར་ན་ཕྱིར་ཚོང་གི་གནས་ཚད་དང་འཇོན་ཐབས་ཡར་དྲག་གཏང་ནི་ནང་ལུ་ཕན་ཐོགས་བྱུང་སྟེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གཏན་སྒྲོལ་དཀར་གྱི་སྙན་ཞུ་འདི་ཡེ་ཤེས་རྡོ་རྗེ་གིས་བསྡུ་ལེན་འབདཝ་ཨིན། འཕྲལ་ཁམས་ཅིག་ཁར་ལུ་པ་ཀི་སི་ཐན་ལུ་ཆུ་རུད་ཐོན་མི་དེ་གིས་ཏེ་རྒྱལ་ཁབ་དེ་ནང་ལུ་ཧེ་མ་ལས་ར་དཔལ་འབྱོར་གྱི་དཀའ་ངལ་ཡོད་མི་གུ་ལུ་ཧེང་སྐལ་རབ་ཆེམ་ཕོག་དོ་ཡོདཔ་ཨིན་མས། ཏེ་འཛམ་གླིང་སྤྱི་ཚོགས་དང་ཡུལ་སྐྱེས་ལུ་པ་ཀི་སི་ཐན་གྱི་གཞུང་ཚབ་ཀྱིས་ཏེ་བི་བི་སི་ལུ་སླབ་མི་ནང་ལུ་རྒྱལ་ཁབ་འདི་ལུ་ཏེ་བུ་ལོན་གྱི་རྒྱབ་སྐྱོར་མ་ལེན་པ་ཅིན་ཏེ་དཔལ་འབྱོར་གྱི་གནས་སྟངས་སྐྱོ་དྲགས་འགྱོ་འོང་ཟེར་བཤད་ནུག། ཏེ་ཁ་ཙ་ཁ་ཉིནམ་ཨ་རྟག་དང་མ་འདྲ་བའི་གི་ཆརཔ་རྐྱབ་མི་དེ་གིས་ཏེ་རྒྱལ་ཁབ་འདི་གི་ས་ཆ་ཧ་ལམ་ཅིག་ཆུའི་འོག་ལུ་ཚུད་དོ་ཡོདཔ་མ་ཚད་མི་སྟོང་ཕྲག་ཕྱེད་དང་གཉིས་དེ་ཅིག་ལུ་ཤི་རྐྱེན་དང་ཏེ་གཞན་མི་ས་ཡ་33དེ་ཅིག་ལུ་ཐོ་ཕོག་ཡོདཔ་ཨིན་མས། ཆརཔ་ཤུགས་སྦེ་རྐྱབ་མི་དེ་གིས་མིའི་ཚེ་སྲོག་དང་ནོར་སེམས་ཅན་ཚུ་ལུ་རྐྱེན་རྐྱབ་སྟེ་ཡོད་པའི་ཁར་ཁྱིམ་དང་ལམ་དེ་ལས་རེལ་གྱི་ལམ་དང་ལོ་ཐོག་ཚུ་ཕྱགས་ད་ནུག། འགོ་དཔོན་ཚུ་གིས་བི་བི་སི་ལུ་སླབ་མི་ནང་པ་ཀི་སི་ཐན་ལུ་དཔལ་འབྱོར་འདི་ཆ་བཞི་ལས་ཆ་གཅིག་སོ་ནམ་ལུ་བརྟེན་ཏེ་བཟོ་དོ་ཡོདཔ་ཨིན་རུང་ཆུ་རུད་དེ་གིས་ཡུ་ཨེསི་ཌོ་ལར་ཐེར་འབུམ་40དེ་ཅིག་གི་རྒུད་ཕོག་སྟེ་ཡོདཔ་ཨིན་མས། ཏེ་ཆུ་རུད་དེ་ནང་ལུ་ནོར་འབུམ་བརྒྱད་དེ་ཅིག་ཡང་ཕྱགས་འབག་སྟེ་ཡོད་པའི་ཚོད་རྩིས་བཏོན་ནུག། དེ་གུ་སྒོགཔ་དང་ཆུམ་དེ་ལས་གེ་ཛ་གི་ཐོན་ཤུགས་བརྒྱ་ཆ་70དེ་ཅིག་ཡང་མེདཔ་བཏང་སྟེ་ཡོདཔ་ཨིན་མས། ཏེ་པ་ཀི་སི་ཐན་འདི་འཛམ་གླིང་ནང་ལུ་ཆུམ་འབོར་ཆེ་དྲགས་སྦེ་ཕྱིར་ཚོང་འཐབ་མི་རྒྱལ་ཁབ་བཞི་པ་ཨིནམ་ད་དེ་ཚུ་ཡང་ཨ་ཕི་རི་ཀ་དང་རྒྱ་ནག་ལུ་བཙོང་དོ་ཡོདཔ་ཨིན་མས། ནད་ཡམས་དེ་གུ་ཡུཀ་རེན་ལུ་དམག་རྐྱབ་མི་དེ་གིས་རྒྱལ་ཁབ་དེ་ནང་བཟའ་བཏུང་གི་གོང་ཚད་ཚུ་ཡར་སེང་འགྱོ་སྟེ་ཡོདཔ་ཨིན་མས། ཏེ་པ་ཀི་སི་ཐན་གྱི་གནས་ཚུལ་བློན་པོ་གིས་ཁོང་ལུ་ཨེ་ཤི་ཡན་གོང་འཕེལ་དངུལ་ཁང་དང་ཨེ་ཤི་ཡན་ཨིན་ཕ་ར་སི་ཊག་ཅར་ཌི་ཝེ་ལོབ་མེནཊ་བེངཀ་དེ་ལས་འཛམ་གླིང་དངུལ་ཁང་ཚུ་ནང་ལས་མ་དངུལ་ཚུ་དེ་དུ་བཟོ་སྟེ་ཡོད་ཟེར་བཤད་ནུག། ཧེ་མའི་བདུན་ཕྲག་ནང་འཛམ་གླིང་སྤྱི་ཚོགས་ཀྱི་ཡོངས་ཁྱབ་དྲུང་ཆེན་གྱིས་པ་ཀི་སི་ཐན་ལུ་ལྟ་སྐོར་འབད་ཞིནམ་ལས་རྒྱལ་ཁབ་དེ་ལུ་མ་དངུལ་གྱི་རྒྱབ་སྐྱོར་སྦོམ་སྦེ་ར་དགོཔ་འདུག་ཟེར་བཤད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཡེ་ཤེས་རྡོ་རྗེ་གིས་སྙན་ཞུ་འབདཝ་ཨིན། གནས་ཚུལ་ཞུ་ཚརཝ་དང་གཅིག་ཁར་རྒྱལ་སྤྱིའི་གནས་ཚུལ་ཚར་གཅིག་ཕུལ་གེ། ཕུན་ཚོགས་གླིང་གི་ས་མཚམས་འཛུལ་སྒོ་ནང་ལུ་རྐང་འགྲུལ་ཐོན་འཛུལ་ས་སྒོ་གྲུབ་ཡོད་མི་དེ་ད་རེས་བློན་ཆེན་བློ་གྲོས་ཚེ་རིང་གིས་སྒོ་འབྱེད་མཛད་གནང་ནུག། རྩི་རང་གི་ཨམ་སྲུའི་ཆ་བཞག་དང་ལྕོགས་གྲུབ་ཡར་རྒྱས་ལས་སྡེ་གིས་སང་ཕོད་ལས་ནང་འཁོད་རྩུབ་སྤྱོད་ལས་བརྟེན་མི་གི་སྟབས་མ་བདེཝ་ཐོན་མི་ཚུ་ལུ་སྡོད་ཁྱིམ་གྱི་རྒྱབ་སྐྱོར་ཚུ་འབད་ནི་ཨིན་མས། ཧེ་མའི་བདུན་ཕྲག་གཅིག་གི་ནང་འཁོད་རྒྱལ་ཁབ་ནང་ལུ་ནད་གཞི་ཀོ་ཝིཌ་19ཐོབ་མི་311ཐོན་ནུག། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཞིནམ་ལས་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་ལྷོ་ཁ་ཐུག་གི་ས་གནས་ཚུ་ནང་ལུ་རླུང་འཚུབ་ཡང་འཕུ་ནི་བཟུམ་ཅིག་ཡོདཔ་ཨིན་མས། ད་གཟའ་སྐར་འཕྲོད་སྦྱོར་འདི་ཞུ་གེ། ཏེ་ནངས་པ་རང་ཟླ་7པའི་གི་25གཟའ་ལྷགཔ་ལུ་དྲོ་པ་ཆུ་ཚོད་9དང་སྐར་མ་13ཚུན་ཚོད་གཟའ་སྐར་འཕྲོད་སྦྱོར་བཟངམ་ལས་ཏེ་གོ་གནས་གསར་བསྐོ་འབད་ནི་དང་ཁྱིམ་གསརཔ་ནང་ལུ་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་ཚུ་ལེགས་ཤོམ་འདུག། ཨིན་རུང་ལྷ་སྲུང་གསོལ་ནི་དང་གཉེན་རྐྱབ་ནི་དེ་ལས་གཉེན་གྱི་དགའ་སྟོན་འབད་ནི་ཚུ་མི་བཏུབ་པས། ཏེ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་7པའི་གི་26ཏེ་གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ལྷ་སྲུང་གསོལ་ནི་དང་ཕྱྭ་འགུགས་རྐྱབ་ནི་གོ་གནས་གསརཔ་བསྐོ་ནི་དང་གཉེན་རྐྱབ་ནི་རྟེན་འབྲེལ་རྩིས་ནི་ཡིག་ཚང་རྩིས་སྤྲོད་ནི་དང་ལེན་ནི་སྡོད་གནས་སྤོ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ཚུ་ལེགས་ཤོམ་འདུག། ཨིན་རུང་ཁང་བཟང་རབ་གནས་འབད་ནི་དང་ཁྱིམ་ལཱ་འགོ་བཙུགས་ནི་ཏེ་ཁྱིམ་གསརཔ་ནང་ལུ་འཛུལ་ནི་དང་ཁྱིམ་ཐོག་བཀབ་ནི་དེ་ལས་གཤིན་པོའི་གི་ལཱ་འབད་ནི་དང་ཏེ་ས་ཐག་རིང་ས་ལུ་འགྲོ་འགྲུལ་འབད་ནི་ཚུ་མི་བཏུབ་པས། མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་དུས་འཁོར་ལས་ནུབ་བྱང་དང་ཏེ་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དེ་ཅིག་སྦེ་ཞུ་ཚརཝ་ཨིན། ཏེ་དེ་གི་ཤུལ་ལས་ར་ལས་རིམ་འདི་ཚུ་འཕྲོ་མཐུད་དེ་ར་ཕུལ་འོང་ཟེར་ཨིན། སྒྲོལ་མ་འོད་གསལ་མཁའ་ཁྱབ་གླིང་ཆོས་ཚོགས་ཀྱིས་རང་ཟླ་7པའི་29ལས་འགོ་བཙུགས་ཉིནམ་10གྱི་རིང་བུམ་ཐང་བྱམས་པ་ལྷ་ཁང་ནང་སྦེ་པད་ཚལ་གླིང་སྤྲུལ་སྐུ་དབུ་བཞུགས་ཐོག་སྒྲོལ་མ་ས་ཡ་ཆེན་མོ་གསར་གནང་ནི་ཨིནམ་ལས་དད་ཅན་ཡོངས་སྒྲོལ་མ་གསར་པ་བྱོན་གནང་ཟེར་ཞུ་བ་འབདཝ་ཨིན་མས། འབྲུག་རང་སློབ་རྩེད་རིགས་ཚོགས་པ་གིས་གསལ་བསྒྲགས་འབད་མི་ནང་ཕྱི་རྒྱལ་མདའ་གཞུ་གི་ཐོག་གསེར་ཁྲི་མངའ་གསོལ་གྱི་མདའ་རྩེད་འགྲན་བསྡུར་འདི་སྤྱི་ཟླ་9པའི་སྤྱི་ཚེས་26ལས་ཐིམ་ཕུག་ཀུན་གསལ་ཕོ་བྲང་དང་དང་རའི་ནང་བ་ཇོ་ནང་སྦེ་འགོ་འདྲེན་འཐབ་ནི་དང་མཐའ་དཔྱོད་འགྲན་བསྡུར་འདི་ལྕང་གླིང་མའི་ཐང་བ་ཇོ་ནང་སྦེ་འགོ་འདྲེན་འཐབ་ནི་ཟེར་མས། དེ་འབདཝ་ལས་སྤྲོ་བ་ཡོད་མི་སྡེ་ཚན་ཚུ་གིས་འཛུལ་འཐུས་དངུལ་ཀྲམ་15000སྦེ་ཀིའུ་ཨར་ཀོཌ་སི་ཀེན་འབད་དེ་སྤྱི་ཟླ་9པའི་སྤྱི་ཚེས་24གི་ཉིན་མ་ཆུ་ཚོད་12ཀྱི་ནང་འཁོད་ཐོ་བཀོད་འབད་གནང་ཟེར་མས། རྩེད་འགྲན་རེའུ་མིག་འདི་ཐོ་བཀོད་ཀྱི་ཚེས་གྲངས་མཇུག་གི་ཕྱི་རུ་ཆུ་ཚོད་3ལུ་ལྕང་གླིང་མའི་ཐང་བ་ཇོ་ནང་སྦེ་འགོ་འདྲེན་འཐབ་ནི་ཟེར་མས། ཁ་གསལ་གྱི་དོན་ལུ་ཀླད་ཀོར་2332834དང་173553དང་17682423གྱི་ཐོག་ལས་འབྲེལ་བ་འཐབ་གནང་ཟེར་མས། འབྲུག་མཁའ་འགྲུལ་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་10པའི་སྤྱི་ཚེས་11དང་18ལུ་དུ་བཱའི་ལས་སྤ་རོ་ལུ་གནམ་གྲུ་འཕུར་འགྲུལ་ཡོད་ཟེར་ཨིནམ་ད་གནམ་གྲུ་འདི་དུ་བཱའི་ལས་དྲོ་པ་ཆུ་ཚོད་9དང་སྐར་མ་30ལུ་འཕུར་འགྲུལ་འགོ་བཙུགས་ཏེ་སྤ་རོ་ལུ་ཕྱི་རུ་ཆུ་ཚོད་4ལུ་ལྷོད་འོང་ཟེར་ཨིན་མས། དེ་འབདཝ་ལས་ཁ་གསལ་དང་ཤོག་འཛིན་མཁོ་མངགས་ཀྱི་དོན་ལུ་ཐད་ཀར་ཨང་1300དང་ཡང་ན་reservation@drukair.com.bt ནང་ལུ་གཟིགས་གནང་ཟེར་ཨིནམ་མ་ཚད་ཡོངས་འབྲེལ་འཆར་སྒོ་www.drukair.com.btགི་ཐོག་ལས་ཡང་ཤོག་འཛིན་ལེན་ཚུགས་ཟེར་ཨིན་མས། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ལ་དྭགས་ཀྱི་གནས་ཁག་19ལྷགཔ་ཅིག་དང་དེའི་ནང་ལས་ཡང་ཧེ་མ་མཇལ་མ་མྱོང་བའི་གནས་རྩ་ཆེ་ཤོས་ཚུ་མཇལ་ནིའི་དོན་ལུ་གནམ་གྲུའི་ཐོག་ལས་ཉིནམ་11གི་རིང་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་དད་ཅན་ཡོངས་འབྱོན་ནིའི་ཐུགས་འདོད་ཡོད་པ་ཅིན་ས་ཐོག་ཚེས་གཅིག་ལས་མེདཔ་ལས་ག་དེ་མགྱོགས་མགྱོགས་ཐོ་བཀོད་འབད་གནང་ཟེར་ཞུ་ནི་དང་ཁ་གསལ་དོན་ལུ་17558396གི་ཐོག་ལུ་འབྲེལ་བ་མཛད་གནང་ཟེར་ཨིན་མས། དབང་འདུས་ཕོ་བྲང་རྫོང་ཁག་སྦས་ཡུལ་གླང་བྲག་གནས་འདི་ཨོ་རྒྱན་གུ་རུ་རིན་པོ་ཆེའི་གསུང་ལས། ཕྱོགས་བཅུའི་བདེ་གཤེགས་རང་བཞིན་འདུ་བའི་གནས། གནས་འདིར་ཕྱིན་པ་ཙམ་གྱིས་བྱང་ཆུབ་ཐོབ། དྲན་པ་ཙམ་གྱིས་ངན་སོང་སྐྱེ་སྒོ་བཅད། མཐོང་ཐོས་ཙམ་གྱིས་འཁོར་བའི་འཇིགས་པ་སྒྲོལ། མཇལ་བ་ཙམ་གྱིས་ཚེ་རབས་སྡིག་སྒྲིབ་དག། གནས་འདིར་གདོད་མའི་སྐྱེས་པའི་རྣལ་འབྱོར་ཚོགས། དཔལ་རི་པདྨ་འོད་ཀྱི་ཕོ་བྲང་ན། ཨོ་རྒྱན་ང་དང་མཇལ་བར་ཐེ་ཚོམ་མེད། ཕྱག་དང་མཆོད་པ་བྱེ་བྲག་ཕུལ་བ་རྣམས། ཚེ་འདིར་བདེ་སྐྱིད་དངོས་གྲུབ་རྣམ་གཉིས་ཐོབ། ཕྱི་མ་ཟངས་མདོག་དཔལ་རིར་སྐྱེ་བ་ཡིན། བདེ་བ་ཅན་དུ་སྐྱེ་བར་ཐེ་ཚོམ་མེད་ཟེར་གསུངས་དོ་བཟུམ་སྦེ་གཏེར་ཆེན་རྡོ་རྗེ་གླིང་པའི་ཐུགས་རྗེ་ཆེན་པོ་ངན་སོང་ཀུན་སྐྱོབ་གཙོ་འཁོར་བཞི་གཏེར་བཞེངས་གནང་མི་ལོ་ལྟར་གནང་སྲོལ་ཡོད་པའི་གླང་བྲག་མ་ཎི་འབུམ་སྡེ་འདི་དང་པ་འབྲུག་གི་སྤྱི་ནོར་དམ་པ་མི་དབང་ཡབ་མེས་སྲས་གསུམ་དང་སྐུ་འཁོར་ལྷན་རྒྱས་སྐྱབས་རྗེ་རིན་པོ་ཆེ་གིས་གཙོས་པའི་བསྟན་འཛིན་གྱི་སྐྱེས་བུ་རྣམས་སྐུ་ཚེ་ཞབས་པད་བརྟན་ནི་དང་གཉིས་པ་འཛམ་གླིང་ནང་དམག་འཁྲུག་ནད་ཡམས་མུ་གེ་ཞི་ཐབས་ལུ་དམིགས་ཏེ་ཟངས་མདོག་དཔལ་རི་གཉིས་པའི་ནང་ལུ་མ་ཎི་དུང་སྒྲུབ་དང་བཛྲ་གུ་རུ་དུང་སྒྲུབ་ཉིནམ་21གི་རིང་ཚོགས་འབུམ་དང་བཅས་ཏེ་བཙུགས་གནང་ནི་ཨིནམ་ལས་མ་ཎི་དང་བཛྲ་གུ་རུ་བགྱང་ནིའི་ཐུགས་འདོད་ཡོད་མི་ཚུ་ཞལ་ཆས་དང་ཞལ་རས་དེ་ལས་གཟིམ་ཆས་ཚུ་བསྣམས་ཏེ་རང་ཟླ་8པའི་ཚེས་3འམ་སྤྱི་ཟླ་9པའི་སྤྱི་ཚེས་28ལུ་འཛོམས་གནང་ཟེར་དད་ཅན་གྱི་སྦྱིན་བདག་ལུང་རྟོགས་སྤྲུལ་སྐུ་དང་སངས་རྒྱས་སྤྲུལ་སྐུ། ཐིམ་ཕུག་དཔལ་དབང་པར་ཁང་སྦྱིན་བདག་སངས་རྒྱས་འོམ། དབང་འདུས་སྟག་སེང་ཁྱུང་འབྲུག་སྦྱིན་བདག་ཚུལ་ཁྲིམས། སྤ་རོ་ལྗང་ས་སྦྱིན་བདག་བསོད་ནམས་སྟོབས་རྒྱས། གཡང་རྩེ་ཁམས་དྭངས་འབྲུག་མེ་ཇི་ཀལ་སྦྱིན་བདག་བསམ་གཏན་དབང་འདུས། ཨོ་རི་ཡེན་ཊལ་སྟག་ཤར་སྦྱིན་བདག་སི་རི་ཇ་ན་གུ་རུང་། གཡང་རྩེ་བཙན་མཁར་ཨོ་རྒྱན་མཚན་ལྡན་བཟོ་སྐྲུན་གྱི་སྦྱིན་བདག་ཀརྨ་རྒྱལ་མཚན་ཚུ་གིས་ཞུ་བ་འབདཝ་ཨིན་མས། ཁ་གསལ་དོན་ལུ་77451831དང་17752368ཀྱི་ཐོག་ལུ་འབྲེལ་བ་མཛད་གནང་ཟེར་ཨིན་མས། ཅེ་ཅེ། ང་བཅས་གཉིས་ཨེཌ་ཝེན་ཅར་ནང་འགྱོ་ད། འགྱོ་ནི་ཨ་རྒས། This is how our solar system looks like. ང་བཅས་སོ་ལར་སིས་ཊེམ་ནང་བཞུགས་ཡི་སྨོ། Planets revolving around the sun. གནམ་སྟོང་མི་བུ་ལུ་ང་བཅས་ཉིམ་འདི་འོད་དུ་དྲོད་ཆེ་བ་ལུ་སྨོ་ཤིག། དེ་ལས་ང་བཅས་ར་པ་ལེ་ནེཊ་ཡོད་མི་ནི་ཨ་རྟག་ར་ཉིམ་སྐོར་རྐྱབ་རྐྱབ་ས་འདི་འོང་། ཁྱོད་ཀྱིས་ཤེས་ག། ལོ་ས་ཡ་ས་ཡ་གི་ཧེ་མ་ལུ་ང་བཅས་འཛམ་བུ་གླིང་ནང་ཌའི་ནོ་སོར་སྡོད་སྡོདཔ་ཨིན། ཅི་ཅི་ཨོ་ད་ཌའི་ནོ་སོར་ད་ཌའི་ནོ་སོར། འདྲོག་མ་དགོ་འདྲོག་མ་དགོ། ད་འབདན་ང་བཅས་གནམ་གྲུ་ནང་འགྱོ་གེ་སྨོ། བཏུབ་པ་གི། ཨ་ནི་གནམ་གྲུ་འདི་འགོ་དང་པ་ག་གིས་བཟོ་བཟོཝ་ཨིན་ན་ཤེས་ག། མི་ཤེས་ཨ་རྒས། རའིཊ་བྷ་ར་དར་ཟེར་མི་འདི་གིས་བཟོ་བཟོཝ་མས། ཨིན་ན་ཨ་རྒས། ཡ་ག་ཅི་འབད་ཨ་རྒས། མར་ཁུ་རྫོགས་སོ་ནུག། དེ་འབདཝ་ད་འདྲོག་མི་དགོ་ཨ་རྒས་ཡོད་པ། པ་ཨ་རྒས་ད་རིས་གནམ་མེད་ས་མེད་སྤྲོ་བ་ཐོན། ཨིན་ན་ཏེ་སྤྲོ་བ་ཐོན་ཏེ་ནངས་པ་ང་བཅས་གཉིས་རེལ་ནང་འགྱོ་གེ་བཏུབ་ག། བཏུབ་ཨ་རྒས། ཉིན་ལྟར་བཞིན་དུ་དགའ་སྤྲོ་དང་བཅས་པའི་སྒོ་ལས་མི་ཚེ་ནང་ཕན་ཐོགས་པའི་ཡོན་ཏན་ལྷབ་སྦྱང་འབད་ནི་འདི་རྒྱང་མཐོང་གསུམ་པ་ལས་ཐོབ་ཚུགསཔ་ཨིན། ཡོན་ཏན་གསརཔ་སྦྱང་བརྩོན་འབད་ནི། གོ་བ་བརྡ་སྤྲོད་འབད་ནི། གཅིག་གིས་གཅིག་ལུ་འབྲེལ་བ་འཐབ་ནི། ཡི་གུ་གཏོང་ལེན་འབད་ནི། རྒྱང་མཐོང་བལྟ་ནི་དང་གསར་ཤོག་ལྷག་ནི། གནས་ཚུལ་བསྡུ་ལེན་འབད་ནི་དང་རྒྱང་བསྒྲགས་ཞུ་ནི། ཉམས་མྱོང་དང་ཚོར་བ་བརྗེ་སོར་འབད་ནི། དུས་ཚོད་ཁར་ངེས་གཏན་ཨིན་པའི་གོ་བརྡ་སྤྲོད་ནི། མི་སེར་ཚུ་གི་བློ་གཏད་ས་འབྲུག་རྒྱང་བསྒྲགས་ལས་ཚན། ད་རེས་ཐིམ་ཕུག་རྒྱལ་ས་ལུ་སྦེ་ནོར་གུ་ལའིཊ་ཟེར་མི་LED ལའིཊ་གི་ཅ་ཆས་ཚུ་ཕྱི་རྒྱལ་ཁབ་ལས་སྦེ་ནང་འདྲེན་འབད་དེ་ཨེ་སེམ་བཱལ་ཟེར་སྒྲིག་ཁང་ཚུ་ནང་ལུ་སྦེ་འབད་དོ་ཡོདཔ་ཨིན་མས། ཏེ་LED ཤེལ་ཏོག་དང་དེའི་ཨ་རྟག་ལག་ལེན་འཐབ་མི་ཤེལ་ཏོག་གཉིས་ཀྱི་བར་ན་ཁྱད་པར་འདི་ངོ་མ་ར་ང་བཅས་ར་གློག་ཤུགས་ཀྱི་ནུས་ཤུགས་ཚུ་ཉུང་སུ་སྦེ་སྤྱོད་དོ་ཡོདཔ་ཨིན་མས། ཏེ་ནོར་གུ་ལའིཊ་གིས་འབད་བ་ཅིན་ད་རེས་LED ཤེལ་ཏོག་གི་གློག་ཤུགས་དགུ་འབད་མི་ཚུ་ལུ་དངུལ་ཀྲམ་ཆབ་48་སྦེ་བཙོང་དོ་ཡོདཔ་ཨིནམ་ད་སྤྱིར་བཏང་ད་རེས་ཁྲོམ་ཁ་གི་ཚོང་ཁང་ཚུ་ལུ་འབད་བ་ཅིན་དངུལ་ཀྲམ་200་རེ་འབད་དོ་ཡོདཔ་ཨིན་མས། ལགས་སོ་ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ང་བཅས་ད་གཡུས་སྒོ་ལས་ཕར་བལྟ་སྟེ་འགྱོ་བལྟཝ་ད་ལགས། ད་གཡུས་ཁ་ནང་ལས་ཕར་ས་མཐའ་ཟུར་སོ་ནམ་པ་འདི་ཕར་བཞུགས་མི་འདི་ཚུ་གིས་ག་ར་བལབ་སྔོན་མ་གི་དང་ཕུ་གི་བལབ་ཨ་ནི་དམརཔོ་འདི་ཧེ་ལོ་ཇེན་བལབ་ཟེར་སླབ་མས། ག་ར་ཨ་ནི་ལག་ལེན་འཐབ་སྟེ་འདུག་པ་ལགས། ཏེ་ང་བཅས་ཀྱིས་ཁོང་ལུ་ཝ་ཏེ་བལབ་དཀརཔོ་འདི་ལག་ལེན་འཐབ་ནི་དེ་སྦེ་ག་ཅི་སྦེ་ལག་ལེན་འཐབ་སྨོ་ཟེར་སླབ་ད་ཁོང་གིས་མང་ཤོས་ཀྱིས་ར་པ་ཨ་ནི་བལབ་དཀརཔོ་འདི་ཏེ་ང་བཅས་ཀྱིས་ཉོ་ར་མི་ཚུགས་པས་ཟེར། ཏེ་གོང་ཚད་འདི་སྒང་ལས་300་400་སྦེ་ཏེ་ཕར་ཨིན་ཌི་ཡ་ལས་ནང་འདྲེན་འཐབ་འཐབ་ཀྱི་བལབ་འདི་ཚུ་ཁྲོམ་ཁ་ལས་ཕར་གོང་ཚད་ཨ་ནི་སྦེ་འདུག་ཟེར། ཏེ་ང་བཅས་ཀྱིས་འདི་ཉོ་ར་མི་ཚུགས་པས་ཟེར་མང་ཤོས་ར་ཁོང་ད་ཉོ་མ་ཚུགས་ནི་དེ་གིས་ཨ་ནི་བལབ་དམརཔོ་འདི་ར་ལག་ལེན་འཐབ་འདུག་པ་ལགས། ཏེ་ང་བཅས་ར་དེ་ལས་ཁོང་ན་གཞོན་ང་དང་གཅིག་ཁར་ཁོང་ན་གཞོན་ལྔ་དེ་ཅིག་ཡོད་ལགས། ཏེ་ཁོང་དང་གཅིག་ཁར་སྡོད་སྦེ་ཏེ་ཨ་ནི་བཟུམ་སྦེ་ཨིན་པས། ཏེ་ང་བཅས་ཨ་ནཱ་ལས་གོ་སྐབས་ཅིག་ལེན་གེ་མེན་ན་ཟེར་བལྟཝ་ད་ཏེ་ཁོང་གིས་ཨིན་མས་ཟེར་སླབ། དེ་ལས་ང་བཅས་སྡོད། དེ་ལས་ཨ་ནི་བལབ་དཀརཔོ་འདི་ང་བཅས་ལྔ་དྲུག་དེ་ཅིག་ཉོ་སྦེ་ཏེ་ཞིབ་འཚོལ་ཅིག་འབད་ད་ལགས་ང་བཅས་ར་གིས། ཏེ་ཞིབ་འཚོལ་ཅིག་འབད་ད་དེ་ལས་ངེ་གི་ནཱ་ལུ་རུང་ཕར་བདེ་བ་ཐང་ལས་བདེ་བ་ཐང་ཨ་ནི་ཕར་པོ་ལི་ཊེག་ནིག་ལས་རུང་པཱསི་འབད་མི་གི་ཁོང་ཨེ་ལེག་ཊི་ཤཱན་གཉིས་གསུམ་ཅིག་ཡོད་ཨ་ལོ་ལགས། ཏེ་ཁོང་དང་གཅིག་ཁར་སྡོདཔ་ད་ལུ་དེ་ལས་ང་བཅས་ཀྱིས་དེ་ལས་ཨ་ནཱ་ལས་ཕོ་ཚོད་ཅིག་ཐོན་ཡི་ལགས། ཏེ་ང་བཅས་ཀྱིས་བལབ་འདི་ང་བཅས་ར་གིས་བཟོ་སྦེ་ཨ་ནི་འབད་བ་ཅིན་དེ་ལས་མི་སེར་ལུ་ཁེ་ཏོག་ཏོ་སྦེ་བྱིན་ཚུགས་ནི་མས་ཟེར། ཏེ་དེ་ཡང་མ་དགོ་པའི་ཅ་ཆས་འདི་ཚུ་ག་ར་བཏོན་བཏང་། དེ་ལས་དགོ་པའི་ཅ་ཆས་རྐྱངམ་ཅིག་བཞག། སྤུས་ཚད་ལས་འབད་དེ་འབད་རུང་ཡང་ཏེ་རུང་ནང་འདྲེན་འབད་མི་གི་བལབ་ཅོག་ར་གཅིག་སྦེ་སྤུས་ཚད་ད་ལོ་གེ་རན་ཊི་ཟེར་སླབ་མས་ལགས་ཁོང་གིས། ཏེ་ཨ་ནི་ཡང་ལོ་གཉིས་དང་ལྔ་གི་བར་ན་ལས་ཕར་ང་བཅས་ཀྱིས་བྱིན་ཞིནམ་ལས་ཏེ་ང་བཅས་ཨ་ནི་འདི་ཚུ་ཡང་ག་ར་ཊེསཊ་འབད་ཀོ་ལི་ཕའིཌ་ འབད་ཞིན་ན་ཏེ་ད་ལྟོ་ང་བཅས་ཀྱིས་ད་གནས་སྐབས་ཅིག་ཨ་ནི་སྦེ་མཐོང་ཞིན་ན་དེ་ལས་ང་བཅས་ཀྱིས་ཨ་ནི་ལཱ་འདི་འགོ་བཙུགས་ཟེར་ཞུ་ནི། ད་ག་དེ་སྦེ་ཟེར་སྨོ་ལགས། ད་རིས་ནཱ་ཏེ་ཅ་ཆས་འདི་ཚུ་ཏེ་ནང་འདྲེན་འབད་དེ་གིས་སྦེ་ཏེ་ག་ར་ནཱ་ལུ་ང་བཅས་ར་ཏེ་སྒྲིག་ཁང་འདི་ཚུ་ནང་ལུ་སྒྲིགཔ་ཨིན་མས་ལགས། ད་ཨེ་སེམ་བཱལ་འབདཝ་ཟེར་ཏེ་དེ་སྦེ་སླབ་ཨིན་མས་ལགས། འདི་ཚུ་ག་དེ་སྦེ་ཟེར་བ་ཨིན་ན་ཅ་ཆས་འདི་ཚུ་ག་ཅི་ག་ཅི་འདྲཝ་ར་ཡོད་ག་འདི་ཚུ་ཚར་ཅིག་སྟོན་གནང་པ་ཅིན་ལགས། ཏེ་ནཱ། ལགས་ལགས། ང་བཅས་ཀྱིས་སྟབས་ཅིག་འབད་བ་ཅིན་བཱལབ་ནང་ན་ལུ་ང་བཅས་ཀྱིས་ཨ་ནི་ཅ་ཆས་འགྱོ་དགོཔ་ཁོང་ལྔ་དེ་ཅིག་ཡོད་ལགས། ད་ཨ་ནི་འདི་DOB ཟེར་སླབ་མས་ལགས། Drivers on board ཟེར་བཱལབ་ནང་མེ་འབར་མི་གི་ཨ་ནི་འདི་ཚུ་འདི་ག་ར་LED ཨིན་ལགས། ཨ་ནི་ཏེ་ང་བཅས་ང་ད་ཅི་ཞུ་དོ་བཟུམ་སྦེ་ཨ་ནི་འདི་ཚུ་ཡང་ང་བཅས་མ་དགོཔ་འདི་ཚུ་ག་ར་བཏོན་བཏང་སྟེ་ང་བཅས་ར་ནཱ་དགོ་མི་རྐྱངམ་ཅིག་བཙུགས་སྦེ་ལགས། སྤུས་ཚད་ཡོད་མི་དགོ་མི་རྐྱངམ་ཅིག་བཙུགས་སྦེ་ཨ་ནི་འདི་drivers on board ཟེར་སླབ་ཨིན་ལགས། དེ་ལས་ཨ་ནི་འདི་ཧིཊ་སིངཀ་ཟེར་སླབ་ཨིན་ལགས། ཏེ་བཱལབ་དྲོད་བཏགས་པ་ཅིན་ཏེ་ཁོ་གིས་ཨ་ནི་དྲོད་མ་བཏགས་པར་ཁོ་གིས་བཞག་ཚུགས་པས་ལགས། ནང་ན་ལུ་ཨ་ནི་ཧིཊ་སིངཀ་ཟེར། དེ་ལས་ཨ་ནི་འདི་ཌི་ཕིའུ་ཛར་ཟེར་སླབ་ཨིན་ལགས། ཏེ་བཱལབ་ནང་ན་ལུ་མེ་འབརཝ་ཅིག་དེ་ལས་ཨ་ནི་མེ་འདི་ཕར་བཏང་སྟེ་འོད་འདི་ཨ་ནི་གིས་གཏོར་བཏངམ་མས་པ་ལགས། ཌི་ཕིའུ་ཛར་ཟེར། དེ་ལས་ང་བཅས་ཀྱིས་འདི་གི་ཐོག་ཁ་གི་ཨ་ནཱ་བཙུགས་ནི་གི་B22ཀེབ་ཟེར། ཏེ་ཨ་ནི་སི་ཀྲུ་སྦེ་ཡོད་མི་ཡང་ཡོད། ཏེ་ཨ་ནི་B22ཀེབ་ཟེར་སླབ་ཨིན། དེ་ལས་ང་བཅས་ཀྱིས་དེ་ལས་གཙོ་བོ་ར་ཅིག་ཨ་ནི་IC ཌ་རའི་བར་ཟེར་སླབ་ཨིན་ལགས། ཨ་ནི་འདི་ཏེ་ང་བཅས་ཀྱིས་ཡར་ལས་ཨ་ནི་སྦེ་བཏང་སྟེ་ང་བཅས་ར་གི་བཏུབ་ཅ་ཆས་འབག་འོང་། ཨ་ནི་སྦེ་བཏང་སྟེ་འབག་ཞུ་ན་ལགས། དེ་ལས་ད་ཨ་ཕི་ནང་ལུ་འབད་དགོཔ་ག་ཅི་ཡང་མེད་ལགས། ང་བཅས་ཀྱིས་འབག་འོང་། དེ་ལས་ཨ་ནི་འདི་བཅག་ཞིན་ན་དེ་ལས་རོགས་ཁོང་ར་གི་ཝཊ་དང་གཅིག་ཁར་བསྟུན་ཏེ་ཨ་ནི་ཡང་བཅག་སྦེ་ཁོང་ར་གི་ད་ཨ་ནི་ཝཊ་དང་གཅིག་ཁར་བསྟུན། དེ་ལས་ཨ་ཕི་ནང་ལུ་ཨ་ནི་ནང་ལུ་ཕིཊ་རྐྱབ་སྦེ་ལགས། དེ་ལས་ཕིཊ་རྐྱབ། དེ་ལས་ད་དཔྱེ་འབད་བ་ཅིན་ཨ་ནཱ་བཟོ་ཚར་ཚརཝ་མས། ཏེ་ང་བཅས་ཀྱིས་ཨ་ནི་ཕིཊ་རྐྱབ་ནང་ན་ལུ་ཨ་ནི་བཙུགས། དེ་ལས་ཨ་ནི་B22ཀེབ་འདི་བཙུགས་སྦེ་ཨ་ནེམ་ཅིག་ར་ཨིན་ལགས། འབད་དགོཔ་འདི། ད་འདི་ཚུ་ནཱ་འབག་འོང་སྦེ་ག་ར་སྒྲིག་ཁང་འདི་ནང་ལུ་ཨ་ནི་སྦེ་མཛད་དོ་མས་སྨོ། ཨིན་ལགས། ཏེ་ང་བཅས་ནཱ་ཨ་ལུ་ཡོདཔ་ཅིག་བརྒྱད་དེ་ཅིག་ཏེ་རོགས་ག་ར་ཁོང་ར་རོགས་ཨ་ཕི་ནཱ་ཁྱད་ཆོས་འགྱོ་སྟེ་ཡོད་ལགས། ཨ་ནི་ག་ར་སྒྲིག་ཁང་ནང་རྐྱབ་སྟེ་ནཱ་ར་ཨ་ནི་བཟུམ་སྦེ་འབདཝ་ཨིན། ལགས། ཏེ་ལྟ་མ་ག་དེ་སྦེ་ང་བཅས་ར་ད་འདི་ཚུ་ཅ་ཆས་འདི་ཚུ་ག་དེ་སྦེ་སྒྲིག་ཁང་སྒྲིག་སྟེ་གིས་སྦེ་དེ་ལས་ང་བཅས་ར་གི་ཏེ་LED གི་ད་ཤེལ་ཏོག་འདི་ག་དེ་སྦེ་ཏེ་མེ་འབར་ཚུགས་ཚུགས་ཀྱི་བར་ན་ལུ་ག་དེ་སྦེ་བཟོ་དོ་ག་འདི་ཚུ་ང་བཅས་ཀྱིས་ལྟ་མ་སྟོན་འོང་ཟེར་ཞུ་ནི་ལགས། ད་འཕྲོ་མཐུད་དེ་ར་དྲི་བ་ཅིག་ཨ་ནི་ཞུ་དགོ་པས་ལགས། ཏེ་ང་བཅས་ར་ད་རིས་LED གི་ཤེལ་ཏོག་འདི་ལགས། ད་རིས་ནཱ་གིས་བཟོ་མི་དང་ཏེ་ང་བཅས་ར་ཁྲོམ་ཁ་ལས་ཡོད་མི་གི་ད་ཤེལ་ཏོག་འདི་ཚུ་ད་གོང་གི་ཁྱད་པར་འབད་བ་ཅིན་ག་དེ་སྦེ་ཡོད་ག། ད་LED གི་ཤེལ་ཏོག་ཟེར་མི་འདི་ལགས་ང་བཅས་ཀྱིས་ག་དེམ་ཅིག་ལུ་གོ་བ་ལེན་ནི་ཨིན་ན་ཨ་ནི་ཚུ་ཡང་ཅིག་ཧིང་སངས་ས་སྦེ་གསུང་གནང་པ་ཅིན་ལགས། ད་སྔོན་མ་གི་བཱལབ་ཨ་ནི་ཧེ་ལོ་ཇེན་དམརཔོ་འདི་ལགས། བཱལབ་དམརཔོ་འདི་ཨ་ཕི་འདི་ཡོདཔ་ཅིག་དང་ད་སྔོན་མ་གི་བཱལབ་གི་100ཝཊ་དང་ད་རིས་ནངས་པ་གི་ད་ཨ་ནི་LED གི་བཱལབ་ཡོདཔ་ཅིག་ཝཊ་བཞི་འབད་མི་འདི་ཨ་ནི་ཁོང་གཉིས་ཀྱི་ཁྱད་པར་འདི་ཡང་བཞི་འབད་མི་འདི་ལུ་དང་འབད་མི་ཚུགས་པས་ལགས། དང་གནམ་མེད་ས་མེད་ཅ་དིང་སྟེ་སྦེ། དེ་ལས་ཨ་ནཱ་ལས་འདི་དེ་ལས་ཝཊ་ལྔ་དྲུག་བདུན་དགུ་བཅུ་ཐམ་ཨ་ནི་སྦེ་འགྱོཝ་མས་པ་ལགས། ཨ་ནི་འདི་ཏེ་སྔོན་མ་གི་100ཝཊ་དང་ད་རེས་ནངས་པ་གི་ཝཊ་བཞི་གི་བར་ན་ལུ་ཁྱད་པར་ད་100ཝཊ་དང་ཝཊ་བཞི་གི་བར་ན་ཁྱད་པར་འདི་ད་96དེ་ཅིག་ཡར་སོ་ཡི། ད་ཨ་ནེམ་ཅིག་གི་ཁྱད་པར་འདུག་པ་ལགས། ད་དང་འབད་བ་ཅིན་ལགས། ད་ང་གིས་ནཱ་ལུ་ང་བཅས་ཧ་གོ་ནི་གི་དོན་ལས་ཨ་ནི་སྦེ་ཞུ་བ་ཅིན་ཨ་ནེམ་ཅིག། དེ་ལས་ཨ་ནི་ང་བཅས་འོང་ལགས། ཏེ་གློག་ཤུགས་ཀྱི་ཚད་ཡང་ད་དཔྱེ་འབད་བ་ཅིན་ཨ་ནི་LED དང་ཨ་ནི་ཧེ་ལོ་ཇེན་གྱི་བར་ན་ལུ་ཁྱད་པར་འདི་བརྒྱ་ཆ་ལས་འབད་བ་ཅིན་85འདུག་པ་ལགས། 85 ཨ་ནི་གིས་ཉུངམ་མས་པ་ལགས། ཨ་ནི་གིས་ཏེ་ད་ཨ་ནི་འདི་ཚུ་འདི་ད་ནངས་པ་ག་གིས་གཟིགས་ས་མེད། མཐོང་ར་མིན་འདུག། ད་གོང་ཚད་ཀྱི་ཐོག་ལས་འབད་བ་ཅིན་ད་ང་ད་ཅི་ཞུ་དོ་བཟུམ་སྦེ་ཨིན་ལགས། ང་བཅས་ཀྱི་ཨ་ནི་ཧེ་ལོ་ཇེན་བཱལབ་འདི་མི་སེར་འདི་ཚུ་གིས་ད་ལྟོ་ཡང་བརྒྱ་ཆ་90དེ་ཅིག་གིས་ཨ་ནི་ཧེ་ལོ་ཇེན་བཱལབ་ར་ལག་ལེན་འཐབ་སྡོད་ནུག། ཏེ་ཁོང་གིས་ཏེ་ཨ་ནི་བཱལབ་དཀརཔོ་འདི་ཏེ་ཁོང་གིས་ཉོ་ནི་གི་རུང་འོས་འབབ་ར་མིན་འདུག། ག་ཅི་སྨོ་ཟེར་བ་ཅིན་གོང་གནམ་མེད་ས་མེད་སྦོམ་མས་ཟེར། ཨ་ནི་ལུ་བལྟ་སྟེ་ད་ང་བཅས་ཀྱིས་འབད་བ་ཅིན་ད་དཔྱེ་འབད་བ་ཅིན་ཨ་ནི་འདི་9ཝཊ་མས། ང་བཅས་ཀྱི་གོང་ཚད་འདི་88རྐྱངམ་ཅིག་ར་ཨིན་ལགས། ད་རུང་ང་བཅས་ཀྱིས་ཨ་ཙི་ཅིག་སྦོམ་ཚོང་སྦེ་འབག་པ་ཅིན་ང་བཅས་ཀྱིས་60ལུ་བྱིནམ་ཨིན་ལགས་ཨ་ནི་འདི། དེ་ལས་སྤུས་ཚད་དང་ཨ་ནི་འདི་ཚུ་ཡང་གནམ་མེད་ས་མེད་ད་གཞན་མི་ཕར་ལས་རུང་ཁོང་གིས་ད་ཨ་ནི་LED བཱལབ་བཟོ་མི་ར་ང་བཅས་ཀྱིས་ཡང་སྤུས་ཚད་ཨ་ནི་སྦེ་ར་བཟོ་སྟེ་ལགས། ད་ལོ་གཉིས་དང་ལྔ་གི་བར་ན་བཟོ། དེ་ཕྱི་ཁ་ལས་ལྕགས་ཡང་མི་བཅག་ལགས། ག་དེ་ཅིག་ག་དེ་སྦེ་ད་བླུགས་ལྕགས་ཡང་མི་བཅག། དེ་ལས་མེདཔ་འགྱོ་སྟེ་འབད་རུང་ང་བཅས་ར་གིས་ལོག་སྟེ་ལེན། ང་བཅས་ར་གིས་ཉོ་ཞིན་ན་ཏེ་ཨ་ཕི་ནང་ཅ་ཆས་འདི་ཚུ་ག་ར་ང་བཅས་ཀྱིས་ལོག་སྟེ་བཙུགས། ཨ་ནི་ག་དེ་སྦེ་ཨིན་ན་ད་ཅི་ནཱ་གིས་གསུངས་མི་གུ་ད་ལོག་སྟེ་ག་དེམ་ཅིག་སྦེ་ད་ཨ་ནི་ཚུ་ཏེ་ནངས་པ་གནངས་ཚེ་ད་ང་བཅས་ར་གི་ད་ལྟོ་LED ཤེལ་ཏོག་འདི་སྨོ་ལགས། ད་ཁྱིམ་ནང་ལུ་རང་གིས་ལག་ལེན་འཐབ། ཏེ་རྙིངམ་འགྱོ་བའི་སྒང་ལས་ལོག་སྟེ་ཏེ་ནཱ་བུ་གིས་ལེན་ནི་གི་ད་འདི་ཚུ་གི་ད་ལམ་ལུགས་འདི་ཚུ་ཡང་ནཱ་བཟོ་དོ་ཟེར་དེ་འབདཝ་ད་ལུ་ག་དེ་སྦེ་ག་དེ་སྦེ་ཏེ་ག་ཅི་ཟེར། ད་ང་བཅས་ཀྱིས་ཨ་ནི་པོ་ཀོ་གུ་ར་ང་བཅས་ཀྱིས་བྲིས་ཏེ་ཡོད་ལགས། ད་ཨ་ནི་བལབ་འདི་ཁོང་གིས་ཉོ་ཞིན་ན་ད་ཡོདཔ་ཅིག་ལོ་གསུམ་བཞི་གི་རྒྱབ་ཁ་ལས་ད་བལབ་འདི་གནགཔོ་སྦེ་འགྱོ་ཡང་ལག་ལེན་འཐབ་མ་བཏུབ་པ་ཅིན་ང་བཅས་ཀྱིས་ལོག་སྟེ་བལབ་ལུ་ཡོདཔ་ཅིག་ཏི་རུ་ཁལ་རེ་འབད་རུང་ཡང་15་རེ་འབད་རུང་ང་བཅས་ཀྱིས་བྱིན་ཞིན་ན་ཨ་ནི་ལོག་ང་བཅས་ཀྱིས་ལོག་ཉོཝ་ཨིན་ལགས། ཨ་ནི་ཉོ་ཞིན་ན་དེ་ལས་ཨ་ནི་བལབ་འདི་ཚུ་ག་ར་ཕྱགས་གསརཔ་བཟོ། དེ་ལས་ནང་ན་གི་ཅ་ཆས་འདི་ག་ཅི་མེདཔ་འགྱོ་ཡི་ན་ཡང་ང་ད་ཅི་ཞུ་དོ་བཟུམ་སྦེ་ལགས། ཨ་ནི་མེདཔ་འགྱོ་བ་ཅིན་ང་བཅས་ཀྱིས་ཨ་ནི་ར་སོར་བཏང་། དེ་ལས་ང་བཅས་ཀྱིས་ཨ་ནི་མེདཔ་འགྱོ་བ་ཅིན་ང་བཅས་ཀྱིས་ཨ་ནི་ར་སོར་བཏང་སྦེ་ལགས། ཏེ་ཅ་ཆས་སོར་དགོཔ་ཨ་ནི་གཉིས་རྐྱངམ་ཅིག་འབད་དོ་བ་ལགས། ཏེ་ཨ་ནི་གཉིས་སོར་ཞིན་ན་དེ་ལས་ང་བཅས་ཀྱིས་ཡང་ཨ་ནི་འདི་ཚུ་འདི་ང་བཅས་ཀྱིས་གསརཔ་སྦེ་བཟོ་ཞིན་ན་དེ་ལས་ལོག་སྟེ་ཁོང་ར་ལུ་གོང་ཚད་ལས་50%སྦེ་ཕབ་ཞིན་ན་ང་བཅས་ཀྱིས་ལོག་སྟེ་ཁོང་ར་ལུ་བཙོང་ནི་ལགས། ཏེ་ག་དེམ་ཅིག་སྦེ་འགོར་རུང་ཁོང་གིས་ཉོ་མ་བཏུབ་པ་ཅིན་ཏེ་ང་བཅས་ཨ་ནི་བལབ་འདི་ཚུ་ག་ར་སྒྲོམ་ཞིན་ན་དེ་ལས་རོགས་གཡུས་ཁ་མཐའ་ཟུར་རོགས་ལྷ་ཁང་གྲྭ་ས་སྒོམ་སྡེ་དེ་ལས་ང་བཅས་ར་གི་སློབ་གྲྭ་དེ་ལས་ཨ་ནི་བལབ་ཉོ་མ་ཚུགས་མི་གི་དེ་ལས་མི་ད་བལབ་ཉོ་མ་ཚུགས་མི་མི་འདི་ཚུ་ཡོད་པ་ཅིན་ང་བཅས་ཁོང་ལུ་རོགས་ཞལ་འདེབས་སྦེ་བྱིན་ནི་སྦེ་ང་བཅས་ཀྱིས་ཨ་ནི་སྦེ་བཀོད་ནི་གི་དེ་ལས་ང་བཅས་ཀྱིས་ཨ་ནི་པོ་ཀོ་གུ་ཡང་ག་ར་ཨ་ནི་སྦེ་ད་ཨ་ནི་མ་བཏུབ་བཏུབ་སྦེ་བྲིས་ཏེ་ཡོད་ལགས། ཏེ་ནོར་བུ་ལའིཊསི་གཞི་བཙུགས་འབད་མི་གིས་སླབ་དོ་བཟུམ་འབད་བ་ཅིན་དེ་བཟུམ་སྦེ་གཞི་བཙུགས་འབད་མི་དེ་གིས་སྤྱིར་བཏང་20་བཅད་ནི་ལས་མར་ཕབ་འབད་ནི་ཨིནམ་ད་ན་གཞོན་ཚུ་ལུ་ལཱ་གཡོག་ཚུ་ཡང་སྤྲོད་ཚུགས་ནི་གི་གོ་སྐབས་ཚུ་འདུག་ཟེར་ཨིན་མས། ཏེ་ཨེལ་ཨི་ཌི་ཤེལ་ཏོག་དེ་གི་ཅ་ཆས་ཚུ་ག་ར་ནང་འདྲེན་འབད་དེ་ང་བཅས་ར་ན་གཞོན་ཚུ་གི་དུས་ཁམས་ཚུ་འབད་དོ་ཡོདཔ་ཨིན་མས། ལགས་སོ། ཏེ་ད་ང་བཅས་ནོར་བུ་ལའིཊ་ཏེ་ཨ་ནི་ད་ལྟོ་ད་ཨ་ནི་བཟུམ་ཅིག་ཅིག་སྦེ་ཞུ་བ་ཅིན་འདི་ཏེ་ནང་ཟེར་ལུ་ཨ་ནི་བཟུམ་ག་དེ་སྦེ་བཟོ་དོ་ག་ཏེ་ནཱ་ལས་པོརོ་སེསི་ག་དེ་སྦེ་བཟོ་དོ་ག་ཨ་ནི་ཆུང་ཀུ་ཅིག་ཞུ་བ་ཅིན་ཏེ་དང་པ་ར་ཨ་ནི་བཟུམ་སྦེ་ཏེ་ཌི་ཨོ་བི་ཟེར་ཨ་ནི་བཟུམ་ལེ་ཤ་ཏེ་ཨ་ནཱ་ལས་ཁོང་ཌའི་ཨོཌ་ཀྱིས་ཨ་ནི་བཟུམ་སྦེ་ཨ་ནི་འབག་འོང་། ཏེ་ཨ་ནཱ་ལས་ང་བཅས་རེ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 ་ནཱ་ལས་འཐུ་ཞིནམ་ལས་དེ་ལས་ནཱ་ཨའི་སི་ཌི་རའི་ཝར་ཟེར་ལགས། ཏེ་ཨ་ནི་ད་9ཝཊ་ཀྱི་མས། 9ཝཊ་ཀྱི་ཨའི་སི་ཌི་རའི་ཝར་ཁོ་ར་གིས་ར་ཚོད་ལྟ་བསྟུན་བསྟུནམ་གྱི་ཨ་ནི་བཟུམ་སྦེ་ཡར་ལས་ག་ར་བཟོ་སྦེ་སྦེ། ཏེ་ངོ་མ་ར་ཏེ་ནཱ་ད་ཀ་རེནཊ་ཤུགས་འོངམ་ད་ཨ་ནི་བཟུམ་འབདཝ་ད་ལུ་ཏེ་ཤོརཊ་མི་འགྱོ་ནི་གི་དོན་ལས། སོ་ཨ་ནཱ་ལས་ད་ལྟོ་གི་ནང་འདི་ད་པ་ལཱསི་ད་པ་ལཱསི་ཟེར་ཨ་ནི་པ་ལཱསི་ད་པ་ལཱསི་ནཱ་བཙུགས། སོ་ད་ནཱ་ལས་ཨ་ནི་ཀེ་ལེམཔ་འབད། ཏེ་ཨ་ཙི་ད་ཨ་ནི་བཟུམ་ཝའི་ཡར་ལུསི་འདུག་ག་ཡང་ཅིན་ཀ་ནེག་ཤཱན་ཀྲིག་ཀྲི་ཕོག་ནུག་ག་ཨ་ནི་ཅིག་བལྟ་འབད་ཞིནམ་ལས་དེ་ལས་ང་གིས་སྦེ་ནཱ་ལས་ཕར་ཁོང་ཕར་ཨ་ནི་བཙུགས་མི་འདི་ནང་ལུ་ཕར་པཱསི་འབད་བས། ལགས། དེ་ལས་ཨ་ནི་ག་ར་ད་བཏུབ་ནུག་མི་བཏུབ་ནུག་ག་དེ་ལས་ལའིན་འདི་ཚུ་ག་དེ་སྦེ་འདུག་ག་ཨ་ནི་ཚུ་པུ་ར་ལེགས་ཤོམ་སྦེ་བལྟ་ཞིནམ་ལས་དེ་ལས་ཨ་ནཱ་ལས་སྦེ་ང་གིས་ཕར་པན་ཅིང་ནང་ལུ་སྦེ་བཏང་པས། ཕར་པན་ཅིང་ནང་ལུ་ཁོང་ཕར་པན་ཆི་འབད་ནི་གི་དེ་ལས་ཁོང་ར་ཊིམ་སོ་སོ་སྦེ་ར་ཡོད། ལགས། ད་ཨ་ནི་ཌི་ཨོ་བི་དང་ཨ་ནི་ཨའི་སི་ཌི་རའི་ཝར་འདི་ཨ་ནི་སྦེ་ཕར་ལས་ཕིགསི་རྐྱབ་སྦེ་དེ་ལས་ངེའི་ལག་པར་ལྷོད་པས། ཏེ་ངེའི་ལག་པར་ལྷོདཔ་ད་ལུ་ཏེ་ཨ་ནི་བཟུམ་སྦེ་ཧིཊ་སིངཀ་ཟེར་ཞུ་ཡི་ལགས། ཧིཊ་སིངཀ་ཟེར་ཨ་ནི་སྦེ་སྦོམ་ཨ་ནི་སྦེ་ཝཊ་དང་འཁྲིལ་འཁྲིལ་ཨ་ནི་སྦེ་སྦོམ་ཆུང་སྦེ་ཡོད་ལགས། ཏེ་ཨ་ནི་འདི་དེ་ལས་ཨ་ནི་སྦེ་ཧིཊ་སིངཀ་ནང་བཙུགས་ཞིནམ་ལས་དེ་ལས་ཧིཊ་སིངཀ་ནང་བཙུགས་སྦེ་སྦེ་དེ་ལས་ཨ་ནི་བི་ཊི་ཊུ་བེསི་འདི་བཙུགས་པས་ལགས། ཏེ་ཨ་ནི་བེསི་འདི་མ་འདྲཝ་མ་འདྲཝ་འོན་ཏེ་མ་འདྲཝ་ལེ་ཤ་འདུག་ལགས། E27ཨ་ནི་བཟུམ་སྦེ་འདུག་ལགས། ཏེ་ང་བཅས་འབྲུག་རྒྱལ་ཁབ་ནང་འདི་མང་ཤོས་ཅིག་ཏེ་ཨ་ནི་བི་ཊི་ཊུ་འདི་ལག་ལེན་འཐབ་སྟེ་ཏེ་ང་བཅས་ནོར་བུ་ལའིཊསི་གིས་ཏེ་བི་ཊི་ཊུ་གིས་སྦེ་བཟོ་ཡི་ལགས། དེ་ལས་ཨ་ནི་འདི་ཨ་ནི་བི་ཊི་ཊུའི་པིན་བི་ཊི་ཊུའི་པིན་འདི་དེ་ལས་ང་བཅས་མར་ཝའི་ཡར་ཕིགསིང་གི་དོན་ལུ་ལགས། ཏེ་ཨ་ནཱ་ལུ་སོལ་ཌ་རིང་རྐྱབ་རུང་བཏུབ་པས། ཏེ་ཨ་ནི་ང་བཅས་ཀྱིས་འདི་ཏེ་ཨ་ནི་ནོཊ་འདི་བཙུགས་དོ་ཞུ་ནི། དེ་ལས་ཨ་ནི་ད་ཨ་ནི་མར་འོག་ལུ་ཨ་ནི་ཕིགསི་རྐྱབ་སྦེ་དེ་ལས་ང་བཅས་ཀྱིས་ཨ་ནི་ཀྲིམ་པར་མེ་ཤིན་ནང་བཙུགས། ཏེ་ཀྲིམ་པར་མེ་ཤིན་ནང་བཙུགས་སྦེ་ཏེ་ཨ་ནི་ཏེ་ཀྲིམ་འབད་ཏེ་ཀྲིམ་འབད་ཞིནམ་ལས་དེ་ལས་ང་ནེགསི་པར་སཱན་ནང་ཊེསི་ཊིང་གི་དོན་ལུ་བསྐྱལ་དོ། ང་གིས་ནཱ་ཊེསི་ཊིང་ནང་ལྷོདཔ་ད་ལུ་འདི་ཁོ་གིས་ཕར་ལས་ཨ་ནི་སྦེ་བཟོ་སྦེ་བཏང་མི་འདི་ཨ་ནི་ཝཊ་མི་ཊར་ཟེར་ཞུ་བས། ཏེ་ཨ་ནི་ནང་ལུ་ཝཊ་འདི་ཀོན་ཕརམ་འབད་བས་ལགས། ཏེ་ཨ་ནཱ་བཟུམ་ཅིག་འབད་བ་ཅིན་ད་ཨ་ནཱ་9ཝཊ་ཟེར་མས་སྨོ་ལགས། ཏེ་ཨ་ནཱ་ལས་ཨ་ནཱ་ཀོན་ཕརམ་འགྱོ་ཞིནམ་ད་ལས་ཏེ་ང་གིས་ག་མིང་གི་དོན་ལུ་ཨ་ནི་མར་བཞག་ནི་གི་དོན་ལུ་ཕར་ག་མིང་ནང་ལུ་བཏང་པས་ལགས། ཕར་ལས་ག་ར་ཨེ་སེམ་བཱལ་འབད་སྦེ་ཏེ་ངེའི་ལག་པར་ཨ་ནི་སྦེ་ཏེ་ལྷོད་འོང་ལགས། སྒམ་མར་བཞག་པ། ཏེ་ཨ་ནི་ནང་ལས་ང་གིས་ནཱ་སྒམ་བཞག་སྦེ་ད་ནཱ་སྒམ་སྐམ་ས་ཨིན་ལགས་ནཱ་འདི། ཏེ་སྒམ་འདི་ཨ་ནི་སྦེ་སྡོད་འོང་པ་ལགས། མར་ལས་ཉོཝ་ད་འདི། ཏེ་ཨ་ནི་སྒམ་འདི་ནཱ་ཨ་ནི་པོ་ཏོ་ནང་བླུགས་སྦེ་ཨ་ནི་འདི་སྒམ་བཞག་ནི་གི་དོན་ལུ་པོ་ཏོ་ཆུང་ཀུ་འདི་ནང་བླུགས་སྦེ་ཏེ་ནཱ་ང་གིས་སྒམ་ཨ་ནི་སྦེ་ནཱ་སྒམ་བཞག་འོང་ལགས་ཨ་ནི་སྦེ། སྒམ་འདི་ཨ་ནི་པིན་ཏང་ཏ་སྦེ་བཞག་དགོ་ལགས་ཨ་ནི། ཏེ་ཨ་ནི་སྒམ་བཞག་ཚརཝ་ཅིག་ཏེ་ང་གིས་ནཱ་སྐམ་ནི་བཞག་འོང་པ་ལགས། ཏེ་སྐམ་ནི་འདི་མེ་ཤིན་ཨ་ནི་གིས་སྐམ་འོང་ལགས། ཨ་ནི་གིས་ཏེ་མི་ནིཊ་གཅིག་དེ་ཅིག་ནང་སྐམ་སོང་ལགས། ཏེ་ཨ་ནི་ ཨ་ནི་སྦེ་མི་ནི་ཊི་1་ད་ཅི་ནཱ་སྐམ་ཚརཝ་ཅིག། ཏེ་སྐམ་ཚར་མི་འདི་ང་གིས་ཏེ་ཨ་ནི་འདི་ཡར་འཐུ་སྦེ་ཨ་ནི་སྐམ་མི་འདི་ཚུ་ཡར་འཐུ་སྦེ་ཏེ་ཨ་ནི་ཌི་ཕིའུ་ཛར་མགུ་ཏོ་འདི་བཙུགས་དགོ་པས་ལགས། ཨ་ནི་ཌི་ཕིའུ་ཛར་འདི་ཨ་ནི་སྦེ་ད་ཊེབ་ད་བཙུགས་བཞག་སྦེ་དེ་ལས་ཨ་ནི་འདི་ཕར་པེ་ཀེ་ཇིང་རུམ་ནང་བསྐྱལ་འོང་ཟེར་ཞུ་ནི་ལགས། ལགས་ཏེ་ད་མཇུག་ར་ཨ་ནི་ག་ར་འབད་ཚར་ཞིནམ་ལས་དེ་ལས་ང་བཅས་ཀྱིས་ཕའི་ནཱལ་ཊེསི་ཊིང་ཅིག་ལགས། ད་ལ་ལུ་ད་སྒམ་བཟུམ་ཅིག་འབད་བ་ཅིན་སྒམ་ལེགས་ཤོམ་སྦེ་འགྱོ་ནུག་ག་མ་འགྱོ་ནུག་ག། ཏེ་མ་གི་B22བཟུམ་ཅིག་འབད་བ་ཅིན་B22ཡང་ཏེ་ལེགས་ཤོམ་སྦེ་འགྱོ་ནུག་མ་འགྱོ་ནུག་ག་ཨ་ནི་ཚུ་ག་ར། ཏེ་ཏེ་ཏེ་ཨ་ནི་བཀས་བཅད་རྐྱབ་ནི་ཨ་ནི་བཟུམ་འབདཝ་ད་ལུ་ད་ཝ་ཡར་ཀ་ནེག་ཤཱན་འདི་ཚུ་ལགས། ལགས་དེ་ལས་ཨ་ནཱ་ལས་ག་ར་མཇུག་བསྡུ་ཞིནམ་ལས་དེ་ལས་ཕའི་ནཱ་ལི་ད་ཨ་ནི་ཊེསི་ཊིང་ཅིག་ད་ཁོ་ག་ར་ཏེ་ད་ཨ་ནཱ་ལས་ད་འབདན་ག་ར་བཏུབ་མས་ཟེར། དེ་ལས་ཨ་ནཱ་ལས་འདི་ཊེསི་རྐྱབ་ཚར་ཞིནམ་ལས་དེ་ལས་ཨ་ནཱ་ལས་འདི་དེ་ལས་ང་བཅས་ཕར་པེ་ཀེ་ཇིང་དང་དེ་ལས་ཨ་ནི་MRPརེཊ་བཟོ་ས་ལུ་ཨ་ནི་སོ་སོ་ནང་སྦེ་དེ་ལས་ཨ་ནཱ་ལས་སྦེ་ག་ར་སོ་སོ་གི་རུམ་ནང་སྦེ་བཏང་དོ་ཟེར་ཞུ་ནི། ལགས་སོ། ནཱ་འབད་བ་ཅིན་ནཱ་པེ་ཀེ་ཇིང་རུམ་ཨིན། སོ་ནཱ་བཱལབ་པེཀ་རྐྱབ་སྦེ་དེ་ལས་MRPསེཊ་འབད་དེ་ལས་ནཱ་ལས་སྦེ་ང་བཅས་བཏངམ་ཨིན། ལགས་ད་གོང་ཚད་ཀྱི་ཐད་ལས་འབད་རུང་ད་རིས་ནཱ་LED་ད་ཤེལ་ཏོག་འདི་ཚུ་དང་དེ་ལས་ང་བཅས་ར་ཁྲོམ་ཁ་ལུ་ཡོད་མི་གི་ཤེལ་ཏོག་འདི་ཚུ་གི་བར་ན་ལུ་ཁྱད་པར་རེ་ཡོད་ག། ག་དེམ་ཅིག་གི་ཚད་ཁྱད་པར་ཡོད་ག། ནཱ་གི་བཙོང་མི་འདི་གུ་ཤེལ་ཏོག་འདི་ཚུ་ལགས། ཨ་ནི་ཚུ་གི་སྐོར་ལས་ཅིག་གསུང་གནང་ལགས། ད་གོང་ཚད་ཀྱི་ཐད་ཁར་འབད་བ་ཅིན་ད་ཨ་ནི་འདི་22ཝཊ་མས་ལགས། ང་བཅས་ཀྱི་200ཙམ་ཅིག་ཨིན་ལགས། དོ་རུང་བུང་ཚོང་ལུ་ང་བཅས་ཀྱིས་ཨ་ནཱ་ལས་མར་ཕབ་སྟེ་བྱིན་མི་ལགས། དེ་ལས་ཨ་ནི་འབད་བ་ཅིན་ང་བཅས་ཀྱི་18ཝཊ་ལགས། དེ་ལས་གོང་ཚད་འདི་འབད་བ་ཅིན་158ལགས། དེ་ལས་ཨ་ནི་འདི་ང་བཅས་ཀྱི་15ཝཊ་མས། ཝཊ་15མས་ལགས། ཏེ་གོང་ཚད་འདི་འབད་བ་ཅིན་130ལགས། དེ་ལས་འདི་དང་འདྲཝ་སྦེ་ར་ཝཊ་12ལགས། ཏེ་གོང་ཚད་འདི་འབད་བ་ཅིན་100ལགས། དེ་ལས་འདི་མཇུག་ར་ང་བཅས་ཀྱི་ཝཊ་9འདི་ལགས། ཏེ་གོང་ཚད་འདི་འབད་བ་ཅིན་88ལགས། ང་བཅས་ཀྱིས་གོང་ཚད་ཨ་ནེམ་ཅིག་ཕབ་སྟེ་ང་བཅས་ར་ས་གནས་མཐའ་ཟུར་ནང་སྡོད་མི་འདི་ཚུ་ལུ་ཨ་ནི་ཁོང་ཕར་བཞུགས་མི་འདི་ཚུ་གི་དོན་ལུ་ཏེ་གོང་ཚད་ཨ་ནེམ་ཅིག་ཨིན་ཟེར་སླབ་པ་ཅིན་ཁོང་གིས་ཨ་ནི་དགའ་ཐོབ་སྦེ་ཉོ་འབག་མས་པ་ལགས། ཏེ་དགའ་ཐོབ་སྦེ་ཉོ་འབག་ཞིནམ་ལས་ཏེ་ཁོང་ཕར་ཨ་ནི་ལག་ལེན་འཐབ་པ་ཅིན་ལགས། དེ་ལས་ང་བཅས་ཀྱི་གློག་ཨ་ནི་གློག་མེ་འདི་ཚུ་ཡང་ཏེ་ད་ཁོང་གིས་ཧེ་ལོ་ཇན་དང་ཨ་ནི་ཕྱདཔ་ད་ལུ་ང་ད་ཅི་ཞུ་དོ་བཟུམ་སྦེ་ལགས་88དེ་ཅིག་མར་ཕབ་ཨིན་མས་པ་ལགས། ཏེ་ཁོང་གིས་ཕར་ཕབ་ད་ར་ང་བཅས་ར་ནཱ་གི་རྒྱལ་ཡོངས་ཀྱི་ནང་ལུ་དེ་ལས་ཏེ་གློག་ཤུགས་ག་དེ་ཅིག་མར་ཕབ་ཅི་ང་བཅས་ཨ་ནེམ་ཅིག་ཁེབ་ས་ཏེ་གཞུང་ལུ་ཡང་ཏེ་ཁོང་གིས་ཨ་ནེམ་ཅིག་མར་རུང་གློག་ཤུགས་མར་ཕྱི་རྒྱལ་ཁབ་ནང་བཙོངམ་ད་ལུ་ང་བཅས་གཞུང་ལུ་མ་དངུལ་ཨ་ནེམ་ཅིག་ཕན་ཐོགས་ནི་མས་པ་ལགས། ཏེ་མནོ་བསམ་ཨ་ནེམ་ཅིག་བཏང་སྦེ་ད་ཏེ་ནཱ་འབྲུག་རྒྱལ་ཁབ་ནང་སྐྱེས་ནཱ་ར་སྡོད་ནཱ་ར་བཟའ་ད་གཞུང་དང་མི་སེར་ལུ་ཕན་པ་ཅིག་ག་ཅི་འབད་མི་ཚུགས་ཟེར་ཅིག་འདི་མནོ་བསམ་ཨ་ནི་ཅིག་བཏང་སྦེ་པ་ཨ་ནི་འབད་བ་ཅིན་ལེགས་ཤོམ་མེན་མས་ཟེར་སླབ་སྦེ་ང་བཅས་ཏེ་ཨ་ནི་ཁེ་ཏོག་ཏོ་སྦེ་བཟོ་སྟེ་མི་སེར་འདི་ཚུ་ག་ར་ལུ་ཏེ་འོས་འབབ་ཡོདཔ་སྦེ་བཟོ་སྦེ་ཏེ་བཙོང་མི་ཅིག་འདི་ཨ་ནི་ཨིན་ཟེར་ཞུ་ནི་ལགས། ད་ཅི་ད་རིས་འདི་བཟུམ་མའི་གི་ད་ལཱ་འདི་ཚུ་ད་ལྟོ་གསརཔ་སྦེ་འགོ་བཙུགས་པའི་གི་ནམ་དུས་ལུ་ད་གདོང་ལེན་འདྲཝ་ག་ཅི་ག་ཅི་ར་བྱུང་མས་ལགས། ད་གདོང་ལེན་འདི་ད་སླབ་པ་ཅིན་ནཱ་སླབ་སྦེ་མི་ཚར་ནི་མས། ད་ང་གིས་གདོང་ལེན་ནང་ལས་ད་སྦོམ་ཤོས་ཅིག་སླབ་པ་ཅིན་ད་གདོང་ལེན་འདི་གཙོ་བོ་ར་མ་དངུལ་ཅིག་མས་ལགས། མ་དངུལ་ཅིག། ད་རང་ནང་ཡོད་མི་འདི་ད་ཨ་ནི་ཞིབ་འཚོལ་རེ་འབད་བའི་ལོ། དེ་ལས་ཨ་ནི་ཅ་ཆས་འདི་ཚུ་ནང་འདྲེན་འབད་བའི་ཟེར་ང་བཅས་ཀྱིས་ད་ངེའི་མ་དངུལ་ལས་ག་ར་ཨ་ནཱ་བཙུགས་སྦེ། ད་ཨ་ནཱ་ལས་ཕར་ཡང་ད་ས་གོ་འབད་རུང་ཨ་ཙི་ཅིག་བདེ་ཏོག་ཏོ་བྱ་ཨ་ཙི་སྦོམ་སྦེ། དེ་ལས་ད་ཨ་ལུ་ནཱ་གི་ད་ན་གཞོན་ལུ་ཡང་གཡོག་གི་གོ་སྐབས་ཨ་ཙི་ཅིག་ལེགས་ཤོམ་སྦེ་མང་སུ་སྦེ་བྱིན་ནི་འབད་བ་ཅིན་ད་ས་གོ་འབད་རུང་ཨ་ཙི་བདེ་ཏོག་ཏོ་སྦེ་བཙུགས་དགོཔ་འདི་ཁག་ཆེ་བས་ལགས། ཏེ་ཨ་ནི་བཙུགས་པར་འགྱོ་གེ་ཟེར་ད་ལྟོ་ང་ལུ་མ་དངུལ་གྱི་དཀའ་ངལ་ཡོད་ལགས། ད་མ་དངུལ་ཁང་འདི་ཚུ་ནང་ལས་ད་རུང་གི་དོ་ཏེ་མེད་པར་དངུལ་རེ་མི་ཐོབ་པས་ལགས། ཏེ་ཨ་ནི་འབད་ནི་གི་ད་ཨ་ནི་གི་དཀའ་ངལ་ཡོད། ང་གིས་དངུལ་ཁང་ནང་བཙུགས་སྦེ་ཏེ་ཁོང་གིས་རུང་ང་ལུ་འདི་ད་ལྟོ་འདི་བྱིན་མ་བཏུབ་ལགས། ཨ་ནི་གི་ད་དཀའ་ངལ་སྦོམ་ཅིག་ཨ་ནི་ཡོད་ཟེར་ཞུ་ནི། ད་ལྟོ་མ་པ་གཞི་བཙུགས་འབད་དེ་གིས་སྦེ་ད་ཧ་ལམ་ཅིག་ད་ལོ་ལང་མ་ལངམ་ཅིག་འགྱོ་དོ་ཡོད་མས། ད་ཨ་ནི་འབདཝ་ད་ལུ་ད་ད་རིས་ང་བཅས་ར་ནཱ་ཅ་ཆས་འདི་ཚུ་ནཱ་འབག་འོང་ད་སྒྲིག་ཁང་འདི་ཚུ་སྒྲིག་དེ་ལས་ད་བཙོང་ནི་གི་འདི་ཚུ་འགོ་བཙུགས་ཡི་ག་ལགས། ག་དེ་སྦེ་ཡོད་ལགས། ཅ་ཆས་ད་LEDང་བཅས་ར་ཤེལ་ཏོག་འདི་ཚུ་ད་ཚོང་འབྲེལ་གྱི་ནང་ལུ་ད་བཙོང་ནི་འདི་ཚུ་འགོ་བཙུགས་ཡི་ག་ལགས། ག་དེ་སྦེ་འདུག་ལགས། ལགས་སོ་ལགས། ང་བཅས་ཀྱིས་ད་ཨ་ནི་སྒྲིག་ཁང་ད་ཨེ་སེམ་བི་ལི་འདི་ཚུ་བཟོ་སྦེ་ང་ཨ་ནི་ངེའི་ཚོང་འབྲེལ་འདི་འགོ་བཙུགས་སྦེ་ཧ་ལམ་ཟླཝ་ལྔ་དེ་ཅིག་ཡར་སོ་ཡི་ལགས། ཏེ་ཟླཝ་ལྔ་དེ་ཅིག་ལུ་ང་བཅས་ཀྱིས་བལབ་བསྡོམས་ཀྱིས་ཧ་ལམ་80000དེ་ཅིག་ང་བཅས་ཀྱིས་བཟོ་ཚར་ཡི་ལགས། བལབ་ཨ་ནེམ་ཅིག་བཟོ་ཚར་ཨེ་སེམ་བལ་འབད་སྦེ། དེ་ལས་ཏེ་ཚོང་འབྲེལ་གྱི་ནང་འདི་ང་བཅས་ཚོང་འབྲེལ་འཐབ་སྟེ་ཏེ་ང་བཅས་ཀྱིས་བལབ་འདི་ཚུ་ད་རྫོང་ཁག་འབད་བ་ཅིན་ང་བཅས་ཀྱིས་བུམ་ཐང་ཀྲོང་གསར་ཧཱ་སྤ་རོ་དར་དཀར་ན་རྩི་རང་དེ་ལས་ཐིམ་ཕུག་ དེ་ལས་དབང་འདུས་ཕོ་བྲང་དང་སྤུ་ན་ཁ་ང་བཅས་ཨ་ནེམ་ཅིག་བཀལ་ཡི་ལགས། ཏེ་ད་ཨ་ནེམ་ཅིག་བཀལ་ཏེ་ཧ་ལམ་ཟླཝ་གཉིས་དེ་ཅིག་ཡར་སོ་ཡི། ད་ཨ་ནེམ་ཅིག་བཀལ་ཚར་བའི་ཤུལ་ལུ་ང་བཅས་ཀྱིས་མ་དངུལ་དེ་ཅིག་འབད་བ་ཅིན་ང་བཅས་ཀྱིས་ཧ་ལམ་འབུམ་25་དེ་ཅིག་བཟོ་ཡི་ལགས། ད་ལྟོ་ཟླཝ་གཉིས་ཀྱི་བར་ན་ལུ། ཏེ་དོ་རུང་ར་ད་ཁ་སྐོང་སྦེ་དོ་རུང་མཁོ་མངགས་འབད་མི་སྨོ་ལགས། ད་ཨ་ནི་བཟུམ་འབད་མི་འདུག་ག་ལགས། ག་དེ་སྦེ་འདུག་ལགས། གནས་སྟངས་ནཱ་བུ་གི་ཁ་ཐུག་ལས་ད་ཤར་ཕྱོགས་རྫོང་ཁག་ནང་ལས་ཕར་ལྷོ་ཕྱོགས་རྫོང་ཁག་ནང་ལས་ཕར་གཙོ་བོ་ང་བཅས་ར་ད་མང་ཤོས་ཅིག་ད་རྫོང་ཁག་ནང་ལས་ཕར་འགྱོ་གཡུས་ཚན་ནང་ལས་ཕར་ཡང་འགྱོ་བལྟཝ་ད་ལུ་ད་ཁོང་གིས་མཁོ་མངགས་འབད་མི་རེ་འདུག་ག་ལགས། ད་རེས་ཨེལ་ཨི་ཌི་གི་ད་ཤེལ་ཏོག་འདི་དགོ་པའི་གི་འདི་ཚུ་ག་དེ་སྦེ་འདུག་ལགས། དེ་ཡོད་ལགས། ད་ཁོང་གིས་གཙོ་བོ་ར་ཨ་ནི་ཁག་ཆེ་བས་པ་ལགས། ཁོང་གིས་ད་ཨ་ནི་ཧ་གོ་དགོཔ་འདི་ལགས། ད་གོང་ཚད་ཨ་ནེམ་ཅིག་མས་ཟེར། ད་ང་ད་ཅི་ཞུ་དོ་བཟུམ་སྦེ་ང་བཅས་ཀྱི་གོང་ཚད་ད་22ཝཊ་ལུ་འདི་གོང་ཚད་200། དེ་ལས་ཨ་ནི་ད་ཝཊ་15ལུ་འདི་ཏེ་གོང་ཚད་ག་ཅི་ལོ་གོང་ཚད་འདི་160་དེ་ཅིག། དེ་ལས་ཨ་ནི་ཝཊ་12ལུ་འདི་ང་བཅས་གོང་ཚད་121་དེ་ཅིག་སྦེ། ད་གོང་ཚད་པ་ཨ་ནི་ཨེལ་ཨི་ཌི་བཱལབ་འདི་གོང་ཚད་ཨ་ནེམ་ཅིག་ཁེ་ཏོག་ཏོ་སྦེ་ཐོབ་པས་ཟེར་ཁོང་ལུ་གཙོ་བོ་ཨ་ནི་ཧ་གོ་དགོཔ་འདི་ཁག་ཆེ་བས་པ་ལགས། ཏེ་ཁོང་གིས་ཨ་ནི་སྦེ་དཔྱེ་འབད་བ་ཅིན་ང་བཅས་དང་ཞག་ཕར་དབང་འདུས་ཕོ་བྲང་ལས་ཕར་འགྱོ་སྦེ་ཏེ་ང་བཅས་ཀྱིས་ཏེ་ཕར་ལུ་ཨ་ནི་དབང་འདུས་ཕོ་བྲང་ལུ་བཙུགསཔ་ད་ཏེ་མི་འདི་ཚུ་གིས་གནམ་མེད་ས་མེད་ཏེ་ཕར་གྱི་མི་འདི་ཚུ་གིས་པ་གོང་ཚད་ཨ་ནི་བཟུམ་སྦེ་ཁེ་ཏོག་ཏོ་ཟེར་གནམ་མེད་ས་མེད་སྤུ་སྟེ་འོང་། ཏེ་ཨ་ནི་ཕར་དབང་འདུས་ཕོ་བྲང་ལས་ཕར་བརྡ་ཁྱབ་ཐོན་སྦེ་ཏེ་ཨ་ནི་ཁོང་གིས་གནམ་མེད་ས་མེད་ཏེ་ཕར་ད་དབང་འདུས་ཕོ་བྲང་ལས་ང་བཅས་ཀྱིས་བཙོང་ནི་ང་བཅས་དགོ་ནི་ཟེར་ང་བཅས་ཨ་ནི་སྦེ་འབད་དགོ་པས་ཟེར་གནམ་མེད་ས་མེད་ཨ་ནི་སྦེ་བཏང་སྟེ་འོངམ་འོང་ས་མས། ད་ང་བཅས་ཀྱིས་ཕར་ནམ་ག་དེ་ཅིག་བཀལ་ཚུགས་ག་ག་དེ་སྦེ་བཀལ་ན་ཨ་ནི་གི་གདོང་ལེན་ཅིག་ཐོན་ཏེ་ཡོད་ལགས། ད་ནངས་པ་འབད་བ་ཅིན་ང་བཅས་ཀྱིས་ད་ལྟོ་འདི་བཱལབ་ནང་རྐྱངམ་ཅིག་སྦེ་བཟོ་ཡི་ལགས། བཱལབ་ཝཊ་5་དེ་ཅིག་བཟོ་ཡི། དེ་ལས་ང་བཅས་ཀྱིས་དོ་རུང་ཤུལ་མ་མ་པ་བཟོ་ནི་ཡང་འགོ་བཙུགས་ཡི། དེ་ལས་ང་བཅས་ཀྱིས་ནཱ་བིལ་ཌིང་ནང་ལས་ཕར་བཙུགས་ནི་གི་སར་ཕེསི་ལའིཊ་ལོ། དེ་ལས་ཀོན་སིལ་ལའིཊ་ལོ། དེ་དང་འདྲཝ་སྦེ་ཊིའུབ་ལའིཊ་ཟེར་ང་བཅས་ཀྱིས་ཨ་ནི་གསུམ་ཡང་བཟོ་ནི་གི་འགོ་བཙུགས་ཡི་ཟེར་ཞུ་ནི་ལགས། དེ་ལས་ད་ལྟོ་འདི་ས་གོ་འབད་རུང་ཨ་ཙི་ཅིག་གོ་ལྡོག་དྲགས་སྦེ་སྟབས་མ་བདེ་ཁག་ཁ་སྦེ་ཡོད། ཏེ་མཇུག་ལས་མཇུག་སུ་འདི་ང་བཅས་ཀྱི་ས་གོ་ཡང་ཨ་ཙི་ཅིག་བང་ཆེ་ཏོག་ཏོ་སྦེ་དེ་ལས་ན་གཞོན་འདི་ཚུ་ལུ་གཡོག་གི་གོ་སྐབས་ཡང་མང་ཤོས་སྦེ་བྱིན་ནི་གི་རེ་བ་ཡོད་ཟེར་ཞུ་ནི་ལགས། ང་བཅས་ནཱ་འབྲུག་རྒྱལ་ཁབ་ནང་འབད་མ་ཚུགསཔ་འདི་ཚུ་འདི་འབད་མ་ཚུགསཔ་འདི་མ་པ་ལས་མི་སྲིད་པས་ལགས། འབད་ཚུགས་པས་ལགས། ཨིན་རུང་ཡང་ད་གཞུང་དང་དེ་ལས་འདི་དང་འདྲ་བའི་གི་ལས་སྡེ་འདི་ཚུ་གི་རྒྱབ་སྐྱོར་དང་དེ་ལས་ད་རོགས་རམ་ཨ་ཙི་རེ་བྱིན་པ་ཅིན་ང་བཅས་ན་གཞོན་འདི་ཚུ་ལུ་ལྕོགས་གྲུབ་འདི་མ་པ་ལས་འདུག་ཟེར་ཞུ་ནི། ཏེ་ནོར་བུ་ལའིཊ་འདི་དུས་ཅི་དབྱིན་ཟླ་གཉིས་པའི་ནང་ལུ་འགོ་བཙུགས་ཏེ་ཡོདཔ་ཨིནམ་ད་ད་རེས་འབདཝ་ད་རྫོང་ཁག་བརྒྱད་དེ་ཅིག་ནང་ལུ་བཀྲམ་སྤེལ་70000་དེ་ཅིག་བཟོ་སྐྲུན་འབད་དེ་བཀྲམ་སྤེལ་འབད་དེ་འདུག། ཏེ་ཨེལ་ཨི་ཌི་ཤེལ་ཏོག་འདི་གིས་ད་རེས་ཨ་རྟག་ལག་ལེན་འཐབ་མི་འདི་བ་ལས་བརྒྱ་ཆ་70་དེ་ཅིག་གློག་ཤུགས་ཀྱི་ནུས་ཤུགས་མར་ཕབ་སྦེ་ལག་ལེན་འཐབ་ཚུགས་དོ་ཡོདཔ་ཨིན་མས། སྒྲོལ་མ་འོད་གསལ་མཁའ་ཁྱབ་གླིང་ཆོས་ཚོགས་ཀྱིས་རང་ཟླ་བདུན་པའི་29ལས་འགོ་བཙུགས་ཉིནམ་10གྱི་རིང་བུམ་ཐང་བྱམས་པ་ལྷ་ཁང་ནང་སྦེ་པད་ཚལ་གླིང་སྤྲུལ་སྐུ་དབུ་བཞུགས་ཐོག་སྒྲོལམ་ས་ཡ་ཆེན་མོ་གསར་གནང་ནི་ཨིནམ་ལས་དད་ཅན་ཡོངས་སྒྲོལམ་གསར་པ་བྱོན་གནང་ཟེར་ཞུ་བ་འབདཝ་ཨིན་མས། འབྲུག་རང་ལུགས་རྩེད་རིགས་ཚོགས་པ་གིས་གསལ་བསྒྲགས་འབད་མི་ནང་ཕྱི་རྒྱལ་ཟླ་ཞུགས་ཀྱི་ཐོག་གསེར་ཁྲི་མངའ་གསོལ་གྱི་མདའ་རྩེད་འགྲན་བསྡུར་འདི་སྤྱི་ཟླ་དགུ་པའི་སྤྱི་ཚེས་26ལས་ཐིམ་ཕུག་ཀུན་གསལ་ཕོ་བྲང་དང་དང་རེ་ནང་བ་ཇོ་ནང་སྦེ་འགོ་འདྲེན་འཐབ་ནི་དང་མཐའ་དཔྱད་འགྲན་བསྡུར་འདི་ལྕང་གླིང་མའི་ཐང་བ་ཇོ་ནང་སྦེ་འགོ་འདྲེན་འཐབ་ནི་ཟེར་མས། དེ་འབདཝ་ལས་སྤྲོ་བ་ཡོད་མི་སྡེ་ཚན་ཚུ་གིས་འཛུལ་འཐུས་དངུལ་ཀྲམ་15000སྦེ་ཀིའུ་ཨར་ཀོཌ་སི་ཀེན་འབད་དེ་སྤྱི་ཟླ་དགུ་པའི་སྤྱི་ཚེས་24གི་ཉིན་མ་ཆུ་ཚོད་12ཀྱི་ནང་འཁོད་ཐོ་བཀོད་འབད་གནང་ཟེར་མས། རྩེད་འགྲན་རེའུ་མིག་འདི་ཐོ་བཀོད་ཀྱི་ཚེས་གྲངས་མཇུག་གི་ཕྱི་རུ་ཆུ་ཚོད་3ལུ་ལྕང་གླིང་མའི་ཐང་བ་ཇོ་ནང་སྦེ་འགོ་འདྲེན་འཐབ་ནི་ཟེར་མས། ཁ་གསལ་གྱི་དོན་ལུ་ཀླད་ཀོར་233283 དང་17355430 དང་17682423གྱི་ཐོག་ལས་འབྲེལ་བ་འཐབ་གནང་ཟེར་མས། འབྲུག་མཁའ་འགྲུལ་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་10པའི་སྤྱི་ཚེས་11དང་18ལུ་དུ་བཱའི་ལས་སྤ་རོ་ལུ་གནམ་གྲུ་འཕུར་འགྲུལ་ཡོད་ཟེར་ཨིནམ་ད་གནམ་གྲུ་འདི་དུ་བཱའི་ལས་དྲོ་པ་ཆུ་ཚོད་9དང་སྐར་མ་30ལུ་འཕུར་འགྲུལ་འགོ་བཙུགས་ཏེ་སྤ་རོ་ལུ་ཕྱི་རུ་ཆུ་ཚོད་4ལུ་ལྷོད་འོང་ཟེར་ཨིན་མས། དེ་འབདཝ་ལས་ཁ་གསལ་དང་ཤོག་འཛིན་མཁོ་མངགས་ཀྱི་དོན་ལུ་ཐད་ཀར་ཨང་1300དང་ཡང་ན་reservation@drukair.com.bt ནང་ལུ་གཟིགས་གནང་ཟེར་ཨིནམ་མ་ཚད་ཡོངས་འབྲེལ་འཆར་སྒོ་www.drukair.com.bt གི་ཐོག་ལས་ཡང་ཤོག་འཛིན་ལེན་ཚུགས་ཟེར་ཨིན་མས། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ལ་དྭགས་ཀྱི་གནས་ཁག་19ལྷགཔ་ཅིག་དང་དེའི་ནང་ལས་ཡང་ཧེ་མ་མཇལ་མ་མྱོང་བའི་གནས་རྩ་ཆེ་ཤོས་ཚུ་མཇལ་ནིའི་དོན་ལུ་གནམ་གྲུའི་ཐོག་ལས་ཉིནམ་11གི་རིང་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་དད་ཅན་ཡོངས་འབྱོན་ནིའི་ཐུགས་འདོད་ཡོད་པ་ཅིན་ས་སྟོང་ཚད་ཅིག་ལས་མེདཔ་ལས་ག་དེ་མགྱོགས་མགྱོགས་ཐོ་བཀོད་འབད་གནང་ཟེར་ཞུ་ནི་དང་། ཁ་གསལ་དོན་ལུ་17558396གི་ཐོག་ལུ་འབྲེལ་བ་མཛད་གནང་ཟེར་ཨིན་མས། དབང་འདུས་ཕོ་བྲང་རྫོང་ཁག་སྦས་ཡུལ་གླང་བྲག་གནས་འདི་ཨོ་རྒྱན་གུ་རུ་རིན་པོ་ཆེའི་གསུང་ལས་ཕྱོགས་བཅུའི་བདེ་གཤེགས་རང་བཞིན་འདུ་བའི་གནས། གནས་འདིར་ཕྱིན་པ་ཙམ་གྱིས་བྱང་ཆུབ་ཐོབ། དྲན་པ་ཙམ་གྱིས་ངན་སོང་སྐྱེ་སྒོ་བཅད། མཐོང་ཐོས་ཙམ་གྱིས་འཁོར་བའི་འཇིགས་པ་སྒྲོལ། མཇལ་བ་ཙམ་གྱིས་ཚེ་རབས་སྡིག་སྒྲིབ་དག། གནས་འདིར་གདོད་མའི་སྐྱེས་པའི་རྣལ་འབྱོར་ཚོགས། དཔལ་རི་པདྨ་འོད་ཀྱི་ཕོ་བྲང་ན། ཨོ་རྒྱན་ང་དང་མཇལ་བར་ཐེ་ཚོམ་མེད། ཕྱག་དང་མཆོད་པ་བྱེ་བྲག་ཕུལ་བ་རྣམས། ཚེ་འདིར་བདེ་སྐྱིད་དངོས་གྲུབ་རྣམ་གཉིས་ཐོབ། ཕྱི་མ་ཟངས་མདོག་དཔལ་རིར་སྐྱེ་བ་ཡིན། བདེ་བ་ཅན་དུ་སྐྱེ་བར་ཐེ་ཚོམ་མེད་ཟེར་གསུངས་དོ་བཟུམ་སྦེ་གཏེར་ཆེན་རྡོ་རྗེ་གླིང་པའི་ཐུགས་རྗེ་ཆེན་པོ་ངན་སོང་ཀུན་སྐྱོབ་གཙོ་འཁོར་བཞི་གཏེར་བཞེངས་གནང་མི་ལོ་ལྟར་གནང་སྲོལ་ཡོད་པའི་གླང་བྲག་མ་ཎི་འབུམ་སྡེ་འདི་དང་པ་འབྲུག་གི་སྤྱི་ནོར་དམ་པ་མི་དབང་ཡབ་མེས་སྲས་གསུམ་དང་སྐུ་འཁོར་ལྷན་རྒྱས་སྐྱབས་རྗེ་རིན་པོ་ཆེ་གིས་གཙོས་པའི་བསྟན་འཛིན་གྱི་སྐྱེས་བུ་རྣམས་སྐུ་ཚེ་ཞབས་པད་བརྟན་ནི་དང་གཉིས་པ་འཛམ་གླིང་ནང་དམག་འཁྲུག་ནད་ཡམས་མུ་གེ་ཞི་ཐབས་ལུ་དམིགས་ཏེ་ཟངས་མདོག་དཔལ་རི་གཉིས་པའི་ནང་ལུ་མ་ཎི་དུང་སྒྲུབ་དང་བཛྲ་གུ་རུ་དུང་སྒྲུབ་ཉིནམ་21 གི་རིང་ཚོགས་འབུམ་དང་བཅས་ཏེ་བཙུགས་གནང་ནི་ཨིནམ་ལས་མ་ཎི་དང་བཛྲ་གུ་རུ་བགྱང་ནིའི་ཐུགས་འདོད་ཡོད་མི་ཚུ་ཞལ་ཆ་དང་ཞལ་རས་དེ་ལས་གཟིམ་ཆ་ཚུ་བསྣམས་ཏེ་རང་ཟླ་8པའི་ཚེས་3འམ་སྤྱི་ཟླ་9པའི་སྤྱི་ཚེས་28ལུ་འཛོམས་གནང་ཟེར་དད་ཅན་གྱི་སྦྱིན་བདག་ལུང་རྟོགས་སྤྲུལ་སྐུ་དང་སངས་རྒྱས་སྤྲུལ་སྐུ། ཐིམ་ཕུག་དཔལ་དབང་པར་ཁང་སྦྱིན་བདག་སངས་རྒྱས་འོམ། དབང་འདུས་སྟག་སེང་ཁྱུང་འབྲུག་སྦྱིན་བདག་ཚུལ་ཁྲིམས། སྤ་རོ་ལྗང་ས་སྦྱིན་བདག་བསོད་ནམས་སྟོབས་རྒྱས། གཡང་རྩེ་ཁམས་དྭངས་འབྲུག་མེ་ཇི་ཀལ་སྦྱིན་བདག་བསམ་གཏན་དབང་འདུས། ཨོ་རི་ཡེན་ཊལ་སྟག་ཤར་སྦྱིན་བདག་སི་རི་ཇ་ན་གུ་རུང་། གཡང་རྩེ་བཙན་མཁར་ཨོ་རྒྱན་མཚན་ལྡན་བཟོ་སྐྲུན་གྱི་སྦྱིན་བདག་ཀརྨ་རྒྱལ་མཚན་ཚུ་གིས་ཞུ་བ་འབདཝ་ཨིན་མས། ཁ་གསལ་དོན་ལུ་77451831 དང་17752368ཀྱི་ཐོག་ལུ་འབྲེལ་བ་མཛད་གནང་ཟེར་ཨིན་མས། ཅེ་ཅེ། ང་བཅས་གཉིས་ཨེཌ་ཝེན་ཅར་ནང་འགྱོ་ན། འགྱོ་ནི་ཨ་རྒས། This is how our solar system looks like. ང་བཅས་སོ་ལར་སིས་ཊེམ་ནང་འགྱོ་གེ་སྨོ། འགྱོ་གེ། Planets revolving around the sun. གནམ་སྟོང་པའི་སྦུག་ལུ་ང་བཅས་ཉིམ་འདི་ཡོད་དོ་དུས་ཕྱི་བ་ལུ་སྨོ་ཤིག། དེ་ལས་ང་བཅས་ར་པ་ལེ་ནེཊསི་ཡོད་མི་ནི་ཨ་རྟག་ར་ཉིམ་སྐོར་རྐྱབ་རྐྱབ་ས་འདུག། ཁྱོད་ཀྱིས་ཤེས་ག། ལོ་ས་ཡ་ས་ཡ་གི་ཧེ་མ་ལུ་ང་བཅས་འཛམ་བུ་གླིང་ནང་ཌའི་ནོ་སོར་སྡོད་སྡོདཔ་ཨིན། ཁྱོད་ཀྱིས་ཨ་ཕར་ལྟ་ཌའི་ནོ་སོར་ལྟ་ཌའི་ནོ་སོར། འདྲོག་མ་དགོ་འདྲོག་མ་དགོ། ད་འབདན་ང་བཅས་གནམ་གྲུ་ནང་འགྱོ་གེ་སྨོ། བཏུབ་པ་གེ། ཨ་ནི་གནམ་གྲུ་འདི་འགོ་དང་པ་ག་གིས་བཟོ་བཟོཝ་ཨིན་ན་ཤེས་ག། མི་ཤེས་ཨ་རྒས། རའིཊ་བྷ་ར་དརསི་ཟེར་མི་འདི་གིས་བཟོ་བཟོཝ་མས། ཨིན་ན་ཨ་རྒས། ཡ་ག་ཅི་འབད་ཨ་རྒས། མར་ཁུ་རྫོགས་སོ་འདུག། དེ་འབདཝ་ད་འདྲོག་མ་དགོ་ཨ་རྒས་ཡོད་པ། པ་ཨ་རྒས་ད་རིས་གནམ་མེད་ས་མེད་སྤྲོ་ཐོན། ཨིན་ན་ཏེ་སྤྲོ་ཐོན་ཏེ་ནངས་པ་ང་བཅས་གཉིས་རེལ་ནང་འགྱོ་གེ་བཏུབ་ག། བཏུབ་ཨ་རྒས། ཉིན་ལྟར་བཞིན་དུ་དགའ་སྤྲོ་དང་བཅས་པའི་སྒོ་ལས་མི་ཚེ་ནང་ཕན་ཐོགས་པའི་ཡོན་ཏན་ལྷབ་སྦྱང་འབད་ནི་འདི་རྒྱང་མཐོང་གསུམ་པ་ལས་ཐོབ་ཚུགསཔ་ཨིན། ཡོན་ཏན་གསརཔ་སྦྱང་བརྩོན་འབད་ནི། བྱིན་གྱིས་བརླབ་ཕྱིར་གཤེགས་སུ་གསོལ། གུ་རུ་པདྨ་སིདྡྷི་ཧཱུྃ། ཨོཾ་ཨཱཿཧཱུྃ་བཛྲ་གུ་རུ་པདྨ་སིདྡྷི་ཧཱུྃ། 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 Kuzuzangpo, a warm welcome to BBS News. I'm Samten Dolkar and these are the headlines. Their Majesties the King and the Gyaltsuen joins world leaders in London for state funeral of Queen Elizabeth II. Prime Minister inaugurates the country's first ever pedestrian terminal in Phuentsholing ahead of border reopening. And BFF reviewing disciplinary issue following acts of hooliganism in last night's match. Upon the invitation of King Charles III of the United Kingdom, His Majesty the King and Her Majesty the Gyaltsuen joined leaders from around the world in London for the state funeral of Her Majesty Queen Elizabeth II today. An unprecedented number of people around the world watched the funeral services for the late Queen on television and online, held this morning at Westminster Abbey. Yesterday, Their Majesties attended the King's reception for guests at the state funeral. Here, Their Majesties are arriving at the reception with Emperor Naruhito of Japan, King Willem-Alexander, Queen Maxima and Princess Beatrice of the Netherlands, and Grand Duke Henri and Grand Duchess Maria Theresa of Luxembourg. Later in the evening yesterday, Their Majesties visited Westminster Hall to pay respects to Her Majesty Queen Elizabeth II. Their Majesties offered prayers for the late Queen at the lying-in-state, where thousands of people paid their respects before the state funeral today. Phupkhi, BBS News. In other news, as European Union Bhutan Trade Support Project comes to an end this year, the EU ambassador to Bhutan and India reaffirmed that the union will continue to work with Bhutan in other areas. The EU Bhutan Trade Support Project was implemented 4 years ago to diversify exports by improving national trade and investment regulatory framework. It has helped Bhutanese firms export more than 2,000 units of their products to markets in Europe, Asia, and the US. Bio Bhutan is a popular local brand in Bhutan. When it started in 2005, the company just produced lemongrass essential oil. Ugyen, who owns the company, says small and medium enterprises like Bio Bhutan still has a lesser visibility in the international market. However, through the EU Bhutan Trade Support Project, he says his company has strengthened the trading system. Yeah, we are a very small company, and we are, in terms of quantity, we produce very small quantity. So bulk of our products are actually, our customers, for example, are actually tourists, and then we actually target the niche market, export market. But their requirements, especially the regulatory requirements, like certifications, is very important. And without having the certificate, it's not enough to say that our product are grown in the, you know, are manufactured in Bhutan, grown in the pristine environment, but that does not really guarantee a market. They actually need to have the certificate. So now with this project, we have created this condition. Under the project, today, 1,400 artisans, farmers, and small and medium-sized enterprises in the horticulture and textile and handicraft sectors are linked to 11 export markets. EU has given me the opportunity to think and work on the export management and export of the product and the quality and the taste of the market. So I think it was very good opportunity for me and to all other beneficiaries. At these small entrepreneurs, they never knew about the product development, also packaging also, you know, and then really attracting the international market. More basically, what we learned was like on this food safety habits and then the certification. The different countries has different certification norms, you know. So this training from the ITCs, now they are well versed about the certification system, how to pack, how to send to the other countries. This project, like, when we attended this trade fairs and all, like, we just went with whatever we had in our hands, like, we just took whatever is available in the market. Like, we went and attended the trade fairs and all without having all those knowledge on export management and then process and procedures. But now after, from this project, like, we have been, like, thoroughly trained on, like, how to handle export management. As per the International Trade Centre, which is one of the major implementing bodies, the project has helped in ensuring compliance with export standards and efficiencies in cross-border procedures, which are key constraints in market access, especially for small and medium enterprises. Samten Dolkar, BBS News. The country reported 311 new COVID cases in the past week. Thimphu recorded the highest at 130, followed by Paro and Chukha. Cases were also detected from Punakha, Samtse, Sarpang, Samdrup Jongkhar, Tsirang, Zhemgang and Wangdue Phodrang. There are currently 145 active asymptomatic cases. The country's first ever pedestrian terminal in Phuentsholing is complete and ready for the reopening of the border gates on Friday. The new facility was inaugurated by the Prime Minister today. Speaking at the inauguration ceremony, Prime Minister Dr. Lotay Tshering said that the new terminal will help document and regulate the entry and exit of all Bhutanese and foreigners alike. The Prime Minister said similar terminals will also be constructed in the rest of the southern districts as well. ཏེ་ཐིམ་ཕུག་ལས་སྦེ་དགེ་ལེགས་ཕུག་སོང་ཕར་ལས་སྦེ་ངང་ལམ་བསམ་གྲུབ་ལྗོངས་མཁར་གྱི་ས་གོ་འདི་ཚུ་ག་We have traveled and studied the situation in all the other border gates across the country. We are ready for the border gate reopening this week, but the rest of the southern districts do not have such terminals. The need for such facility in other districts is very genuine. ད་ཨ་ནི་བཟུམ་ཅིག་འདི་དགོ་ཟེར་ཏེ་ས་གོ་ཁག་ཆེ་ས་ག་ར་ལུ་ང་བཅས་ཀྱིས་རྐྱབ་ནི་གི་འཆར་གཞི་ཡོད་ཟེར་ཞུ་ནི་སྦེ་ཨིན། Unlike before, all individuals entering Bhutan via the pedestrian terminal in Phuentsholing will now have to complete the immigration formalities. If you are a Bhutanese citizen entering the country, all individuals will have to produce their citizenship identity card at the main entry point to the police officials. For Indian visitors, one will have to produce a voter card and a fully vaccinated certificate. And for other international tourists, a passport will be enough for entry. Failing to produce any of these documents will result in entry being restricted. A few steps away from the entry point, all bags and luggage will be examined with the X-ray screening machine like in the airport terminal. A door frame metal detector for both genders will also be available for security reasons. Since a large number of people are expected to cross the terminal every day, the terminal is also equipped with various public waiting areas. Upon completing the screening works, one will have to go through the immigration desk to complete the immigration formalities. There will be a separate immigration sector for tourists with information and currency exchange services. Once the immigration works are done, entry shall be permitted accordingly. The process is same while exiting the terminal. And given the large number of population in Phuentsholing, a pre-registration online system has also been developed to provide faster and seamless immigration clearance. The online system will be launched before the border gate opening. Meanwhile, all-day workers will be permitted to work in Phuentsholing and other border towns without having to pay STF. However, they will not be allowed night halts, with offenders to be penalized as per the immigration rules and regulations. All entry movement will be facilitated from 6 a.m. and will remain open until 11 p.m. This is Pasang Dorji for BBS News, Phuentsholing. A foreign worker in Paro is in custody for alleged involuntary manslaughter. The 45-year-old worker is accused of killing a 25-year-old man on Saturday. The deceased is also a foreign worker. They were both working on the same construction site. According to sources, the incident happened on a construction site at Lango. They were celebrating Vishwakarma Puja when a fight broke out between the two. Others present at the party broke up the fight and they were sent home. However, sources said that the two again fought when they reached their camp. The suspect allegedly stabbed the deceased with a kitchen knife. Police are investigating the case. Now in Tsirang, Renews Community Service Center in the district is planning to provide additional support programs, mainly shelter services, to its clients from January next year. The center finds this an urgent intervention due to the high number of cases pertinent to emotional abuse since its opening this April. At the moment, the Community Service Center is housed in old Damphu Hospital structure. The case manager of the center says they received more than 35 cases of various forms of violence against women and children in the past 5 months. Of them, majority faced emotional abuse, prompting the center to plan a shelter service for them. Husband or the wife perpetrates violence against their partner, and during that time, it is very risky for the survivor to go back home and be at the same place. So during that time, because we don't have a shelter right now, it is very difficult for us right now. The Community Service Center targets to provide shelter services right after the completion of its office structure early next year. The center currently carries out risk and safety assessment of the cases. Based on the severity of the cases, they refer them to relevant agencies for further assistance. They close the cases, but some of them, they are still following up with the cases la. Then their state right now is some of them, they went through psychosocial help from our clinical counselor, and some of them are still availing the service right now. Given that the ReNew is a civil society organization with the mandate to empower women and girls in the country, the center like this in Tsirang will play a key role in ending violence against them. For Pema Tshewang in Tsirang, this is Pema Lhaden, BBS News. Life has become easier for the people of Laishingri village in Pema Gatshel when they received a water pump last year. It addressed the water shortage facing the villagers during winter. However, their happiness was short-lived as the pump was washed away by a landslide recently. The villagers are now worried that they will face water shortage again with the dry season approaching. On the evening of 2nd September, a landslide triggered by rainfall washed away the water pump and the tank. Today, only water pipes are visible at the site. The government installed the water pump last year as the village faces water shortage from November up to May. It is located about a kilometer downhill from the village. The construction of the pump cost 1.7 million ngultrum. The villagers are worried that they might have to walk for half an hour to fetch water from the source like in the past if the pump is not reconstructed at the earliest. I'm worried. Now it will be difficult for us to fetch water from the source, which is down the hill. We were happy to receive the water pump facility last year. We would be grateful if the government could support us to reconstruct it at the earliest. By November, the nearby water source will dry, so we have to fetch water like in the past. The water pump was washed away by a landslide, so we are hoping that the government will support us to reconstruct a tank near the current location and supply the water from there. The Gewog administration has already submitted a report to the Nganglam Dungkhag and the District Disaster Management Authority for assessment. Dechen Lingap said they will carry out a feasibility study before the reconstruction. ད་རིས་ར་ཏེ་འབད་མི་ཚུགས་པས་ཟེར་ཞུ་ནི་ལགས། We cannot start the reconstruction immediately. We are also looking for a better place for the facility. ཐབས་ལམ་ཅིག་ཏེ་བཟོ་སྟེ་ཡོད་ཟེར་ཞུ་ནི་ལགས། Nonetheless, he added, the Gewog will try to restore it at the earliest. There are more than 10 households in the village. For Thinley Dorji in Pema Gatshel, Kinley Dem, BBS News. Farmers in the upper and lower Kheng of Zhemgang have found a market for their abundant pumpkins. Khenrik Namsum Cooperative in the district is now buying the crop to produce organic ready-made pumpkin soup. Formed some 8 years ago, the cooperative promotes and markets local products from Zhemgang. Pumpkins are in abundance in most parts of Zhemgang, and more often than not, it is fed to cattle due to a limited market. However, farmers have now found themselves making income from the pumpkins after the Khenrik Namsum Cooperative started producing ready-made pumpkin soup. The cooperative collects about 18 tons of pumpkins from the villages of Upper and Middle Kheng of Zhemgang. It is boiled, sliced and dried to turn into soup powder. ད་ང་བཅས་བཀའ་བཀོད་འདི་ཚུ་བསྡུ་ལེན་འབད་འབད་ང་བཅས་སློབ་གྲྭ་ལས་ཕར་བཙུགས་འདུག་པ་ལགས། ཏེ་བཙུགས་ཏེ་འབད་རུང་སུབ་མ་ཟ་བར་ཏེ་ང་བཅས་ We collect pumpkins from the various villages and market them to the schools. We still find excess pumpkins with the farmers. Hence, we came up with the idea of adding value to it. The ready-made soups are again supplied to the schools. It doesn't require many ingredients like other soups available in the market. We just add coriander, chili, and then a few vegetables to have a better taste. མ་འདྲཝ་མ་འདྲཝ་བླུགས་སྦེ་ཏེ་ང་བཅས་ཞིམ་ཏོང་ཏོ་ཅིག་ང་བཅས་ཀྱིས་བཟོ་ཚུགསཔ་སྦེ་ཨ་ནི་སྦེ་བཟོ་དོ་ཞུ་ནི་ལགས། The cooperative is processing about 1,000 packets of ready-made pumpkin soups. The group also plans to produce about 3,000 packets of the soups, each weighing 200 grams, to be sold in Thimphu. They are looking to produce more than 10,000 packets in a year to be sold at 250 ngultrum a sachet. Today, KNC produces about 20 varieties of processed food besides supplying fruits and vegetables to the various schools in Zhemgang. For Pema Samdrup in Zhemgang, Kinley Dem, BBS News. And now in football, the quality of the BOB Bhutan Premier League is improving every year. But the ugly side of the game is also finding its way into the country. It was in Paro earlier this month, and a similar disciplinary issue was spotted last night at the Changlimithang Stadium. In both incidences, the match referees found themselves at the receiving end. Observers online say football hooliganism should not be tolerated at any cost if the country wants to progress in footballing. The Bhutan Football Federation said it is reviewing the situation. It was a match for the top spot in the ongoing BOB Bhutan Premier League. Thimphu City FC were playing the seventh match of the season without a single loss. And it was the sixth match for Druk Lhayul FC, who have lost only once. As expected, tempers were high and running to the man in the middle was a routine. With two goals down, Druk Lhayul FC lost one of their foreign players to a red card in the 37th minute for protesting the referee's decision. And the discipline headed downhill thereafter. Players started challenging every time the referee blew the whistle, which sent the crowd hysteric. In the second half, both teams lost a player each to disciplinary actions. The disorderly behaviors of the players also drew the ire of the crowd. So much so that spectators started raining objects like bottles and plastic cups in the stadium. Observers online said such behaviors from the players and spectators show disrespect to the game. Some even blamed the referees for not being able to handle the match. They accused the referees of biased decisions that sparked protests from the players. However, according to a statement from the Bhutan Football Federation, match officials are observed and assessed during all matches. And concerning the match yesterday, the federation said the decisions taken by the referee were all fair. The federation also said last night's incident was unexpected and that tougher security will be imposed hereon. It was at Changlimithang that the country started on the path of peace after the last civil war was fought here, and hopefully this is also the last time that the country witnessed such hooliganism at the sacred ground. Kinley Dem for BBS News. In global news, the recent flood in Pakistan is putting pressure on the country's stumbling economy. A former Pakistan ambassador to the UN and the UK has told BBC that the country's economy would fall if it doesn't get debt relief. Catastrophic rain linked to climate change has submerged large parts of the country, killing nearly 1,500 people and affecting roughly 33 million people. Heavy rainfall has washed away homes, roads, railways, livestock, crops and livelihoods. Officials told BBC that with agriculture making up nearly a quarter of Pakistan's economy, the unprecedented floods may have cost up to 40 billion US dollars. The country reportedly lost an estimated 800,000 cattle in the floods. In addition, roughly 70% of the onion harvest, along with rice and corn, has been destroyed. Pakistan is the world's fourth largest rice exporter, with markets in Africa and China. Food prices in the country are already under pressure because of the post-pandemic supply chain disruption and the war in Ukraine. Pakistan's finance minister has said the country secured finance from external sources, including the Asian Development Bank, Asian Infrastructure Development Bank, and the World Bank. The South Asian nation received nearly 190% more rain than the 30-year average in July and August. When the UN Secretary General visited Pakistan last week, he blamed climate change for the disaster and said the country needed massive financial support. Yeshi Gyalson, BBS News. A reminder of the headlines. Their Majesties the King and the Gyaltsuen joins world leaders in London for state funeral of Queen Elizabeth II. Prime Minister inaugurates the country's first ever pedestrian terminal in Phuentsholing ahead of border reopening. And BFF reviewing disciplinary issue following acts of hooliganism in last night's match. And in weather forecast from the National Center for Hydrology and Meteorology, the next three days will be partly to mostly cloudy with light rain across the country. Thunderstorms are likely in the southern region during the same period. And that brings us to the end of today's news bulletin. Thanks for watching. Visit www.bbs.bt to read our stories. We are also on Facebook, Twitter, Instagram, and YouTube. Goodbye and stay safe. All my life, I have been searching for something I could not describe. And my quest brought me to this hidden kingdom. Through unfolding mountains and dark forests, I found wide valleys where the sky touches the earth. From simple joys and the purest laughter, I found that meetings can become a connection between souls. In all the big and small moments, I found lifetimes enclosed in a heartbeat. Following the roads my heart led me through, I found my way into another place and another time. And for my return to the grand adventure that we call life, I found talismans to light my path. How much? Yeah. Here, I found what I was looking for. In Bhutan, I found happiness. The Drukair Royal Bhutan Airlines announces the availability of flights from Dubai to Paro on 11th and 18th of October 2022. The special flight is scheduled to depart from Dubai at 9:30 a.m. and will arrive at Paro at 4 p.m. For bookings and information, please email at reservation@drukair.com.bt or call 1300, or you may also visit their website www.drukair.com.bt and buy online. The Bhutan Broadcasting Service would like to re-invite bids from eligible firms for the supply of one heavy-duty multifunctional photocopying machine. The tender documents must be submitted within 27th of September 2022 before 10:30 a.m. and it will be opened on the same day at 11 a.m. For further clarification, please log on to www.bbs.bt or email at procurementbbs.bt@gmail.com or call 02322600 during office hours. With the onset of warm season, which will be followed by monsoon, there is a high risk of transmission of malaria, dengue and chikungunya in the country. Therefore, the residents of high-risk areas are advised to keep surroundings clean and properly manage water-holding containers such as tires, bottles, barrel drums, flower pots, etc. Cover all water containers in bathrooms and toilets. Regularly change water in flower vases and plates under it. Regularly drain out water and clean water drip pan of the refrigerator and fill up surface groundwater pools with soil where feasible. Further, the residents of high-risk areas and those traveling to these areas are advised to practice the self-protective measures. Always sleep under a mosquito net. Wear long-sleeve shirts and long pants. And use mosquito repellents on exposed body parts. If you or anyone in your family suffer from fever, headache, pain behind eyes, joint pains, etc., you must immediately visit the nearest health center for checkup and treatment. This public service announcement is brought to you by the Department of Public Health, Ministry of Health. The fertile lands of the northern state of Bihar, India, gives rise to the glorious winter sun. It has its humble beginnings, all contributed to the river Ganges, the source of life for the people who reside here from time immemorial. The bounty of nature and the much-giving Mother Ganga have created favorable settings for people to contemplate in things that are much secular in nature, nurturing several major religions at many different points in time. Buddhism and the life of the Buddha being one of the key major ones. Now a bustling town, people go about their business, engaged in their everyday work, yet spread throughout the town are prominent remnants of sites that are considered very important. Rajgir is a hot tourist spot for three major world religions, the Buddhist, the Hindu, and the Muslim faith. Rajgir holds some of the most sacred religious ruins, attracting people from all over the world. Usually these streets are really packed, jammed with traffic, but today, surprisingly, it's really empty. One of the reasons I've come to Rajgir, Bihar, India is to attend the 7-day Moenlam Chenmo offered by His Holiness the Je Khenpo for the very first time at the grounds at where the Buddhist temple will be built. As Rajgir was one of the favorite spots for Lord Buddha, many Buddhist nations have built monasteries within Rajgir, and Bhutan is also joining the brotherhood. His Holiness the Je Khenpo is presiding over the 7-day prayer ceremony, along with Khesar Tulku, to purify the land and sanctify it to its former significance. Monks and nuns from major Buddhist nations also join in the effort in the collective prayer for world peace. This is such a blessed opportunity for me to be here amongst the monks and the devotees in the presence of His Holiness the Je Khenpo, who is offering his prayers for the very first time here in India, due to the sacredness of this area for the Buddhists, as well as to celebrate 50 years of diplomatic relations between Bhutan and India. The 7-day Moenlam Chenmo is a prayer for world peace, and monks and nuns from Nepal, Bhutan, Sikkim, Ladakh, as well as Vietnam and Thailand, along with devotees from all over the world, are present here to be blessed and to bless the land upon where the Bhutanese temple will be erected. An interesting fact about the grounds of Moenlam Chenmo, where the Buddhist temple will be constructed, is that His Holiness is convinced this particular area, as described in the religious text, is known as Kungawara, declared by Lord Buddha, an area of bamboo grove where the Lord Buddha has given many of his teachings, making this place a very sacred place. I couldn't be more luckier to be here in this particular place, but I do believe my travels of Bihar, India, will get better as it goes along. The prayer ceremonies continues into the night as the place resonates with synchronized chants, which will surely appease the land and the spirits that live within. One of the must place here in Rajgir, Bihar for Buddhists to visit is Jagi Phungbo Ri, or locally known as Vulture's Peak, due to its sacredness associated with Lord Buddha. And this particular trip is gonna be quite essential for me. I'm really excited. I hope you're really excited. So come on, let's go. The hike towards the top takes only about half an hour, but in this Indian heat, especially when the sun is out, it's quite unbearable. But once you get into the top, it should be really, really nice. And along the trail, there are a lot of beggars, and usually what the visitors do is they visit the top, and when they come back around, they offer them money, which is really nice. I just can't wait to get to the top. So that small little hill right behind me is the main place where Lord Buddha has offered many of his teachings. And the story goes that this is the place where the king of Rajgir at the time, King Bimbisara, had attended one of the teachings that the Lord Buddha had offered, and this is where he had converted himself into Buddhism. A gradual hike up through the brick trail in the midst of the forest canopy leads to the caves where Lord Buddha have once sat and meditated, giving sermons to his followers. Now decorated in gold, people offer gifts and butter lamps to show respect. Heading further to the top along the jagged boulders and up the stairs, it leads to the place where Lord Buddha revealed perhaps the most crucial philosophy of Buddhism, emptiness. There's a reason why so many Buddhists from all over the world are here, brought here in the same place. Many different nations coming together as one because of the sacredness of this place. I need to do my prayers. I can't believe I'm here at the top of Vulture's Peak, and this is such a humbling experience for me because this is the very place where the second wheel of Buddhism was set into motion, where the Lord Buddha finally revealed the truth about emptiness. Just amazing. Today I'm here in the streets of Nalanda and it's really, really crowded. I'm really excited because Nalanda happens to be one of the most major educational hub here at one time here in India. I'm really excited, so come on, let's go. So as soon as you enter the gates at the entrance, it's really quiet inside, which is really nice because the street is really crowded. Just trying to get the first glimpse. It's really beautiful here. I can't wait to go discover some of the Buddhist temples and some of the Buddhist ruins. And I'm sure there's a lot of story behind it. Nalanda was a Mahavihara, which is a Sanskrit term for great Buddhist monastery. It was the center of learning in the 5th century. Now it is a UNESCO World Heritage Site, and just being within the campus of this great ruin is just an honor because this is where academia and studies and research was happening back in the 5th century. It just always amazes me when I think about the human ingenuity, and that also within the 5th century to build the university as well as the monastic body in this grandeur of an architecture is just breathtaking. Just wow. So back in the 5th century, this very grand hall that I'm walking was a study hall, and each individual rooms were for the students. And as you notice, this was the podium for the teacher, and directly right behind it was his room. An interesting fact about these rooms is that these rooms were used as a storage room, and back in the 5th century, the great king Magadha of the great Magadha Empire would give rations to the students here in the university. And the story has it that at one point, the storage room had caught on fire, which lasted for 6 months. And the most amazing thing is the remnants of that fire still remains. And if you look over here, this particular marking here in the wall is the remnants of the burnt storage room. The bricks had literally melted, which almost looks like a cooled down volcanic lava. It must have been really hot to the point it melted the bricks like this. This has been such a great opportunity for me to have come visit the ruins of the great Buddhist monastery here in Nalanda, the learning center in the 5th century. And just to imagine all those Buddhist monks, the disciples of Buddha, learning the philosophy of Buddhism here is just mind-boggling. And if you are ever here in Rajgir, Bihar, this place, Nalanda, is a must to visit. Today, in this hot, sunny day, I've managed to travel all the way here to Sarnath, Uttar Pradesh, a place that is very significant in the life of the Lord Buddha. So come on, let's go check out inside to see what this profound place has to offer. Sarnath happens to be the place where Lord Buddha set the first wheel of Buddhism into motion, making this place yet another profound, significant pilgrimage site for Buddhists. Known as Dhamek Stupa, it was built by Emperor Ashoka. It is located 13 kilometers away from the Hindu spiritual city of Varanasi. In this shape, the stupa stands at 43.6 meters tall as well as 28 meters wide. Just breathtaking. You have no idea how much of a privilege it is for me to be here, because this is the very place where Lord Buddha, after gaining enlightenment in Bodh Gaya, came here and gave his very first sermon to his very first five Brahmin students, revealing the Noble Eightfold Path as well as the Four Noble Truths. This is such an honor to be here in my own lifetime, to witness this with my own eyes. Just speechless. This is probably one of the last pilgrimage sites for Buddhists in the life of Lord Buddha. I'm heading to Nirvana Stupa right behind me, the final resting place of the Lord Buddha. It is believed during the last days of Lord Buddha, he took a stroll around Kushinagar city, rejoicing being among the sala trees before laying himself to rest. King Ashoka had built this stupa and the pilgrimage site to mark Lord Buddha's parinirvana in Kushinagar. I'm sitting here in front of the Nirvana shrine. Unfortunately, cameras are not allowed inside, but inside the main temple lies the colossal statue of the reclining Buddha, symbolizing Buddha obtaining parinirvana. It has been quite an adventure, and it has been a very humbling moment for me following chief places of Lord Buddha around the northern India. His Holiness the Je Khenpo travels to Bodh Gaya after the 7-day prayer ceremony for world peace and the consecration of the Bhutan temple in Rajgir, as I also follow along the plain roads, driving through interesting landscapes. As the sun sets, I manage to visit some prominent Buddhist sites in Bodh Gaya before I called it a night. The great Buddha statue is one of the many pilgrimage stops for Buddhists. He stands at 25 meters tall, completely made out of stone and granite. It was consecrated in 1989, and it took 7 years with 12,000 stone masons to complete. The statue of the Buddha sits in a meditation pose and is just wonderful to gaze upon such great statue of the Lord Buddha. The next stop for me is the Royal Bhutan Monastery, which is just a walking distance from here. The monastery is open to all and offers discourses on Buddha and his teachings. The main statue here in the temple features a 7 feet high statue of the Lord Buddha. The Royal Bhutanese Monastery here in Bodh Gaya was constructed by our king as a tribute to the Lord Buddha. Built in our traditional style of architecture, this monastery features clay carvings depicting the life of the Lord Buddha, which attracts tourists and pilgrimages from all over the world. One thing you will notice when you come to Bodh Gaya, besides the rickshaw and the people and the monks and the nuns, is that the streets are lined with stands like this, where they try to sell various religious paraphernalias. This is a great opportunity for you to bargain for religious items such as this. Bodh Gaya wasn't originally called Bodh Gaya only until the 18th century. Historically, it was known as Uruvela Sambodhi. For centuries, this has been the center of a Buddhist civilization until the Turkic army conquered it in the 13th century. Since Bodh Gaya is the birthplace of Buddhism, Bodh Gaya houses so many Buddhist temples, making it one of the most visited places by all the Buddhists from all over the world. Due to the profound significance of the Buddha obtaining enlightenmenthood, Bodh Gaya is once again the major epicenter for the Buddhist faith, attracting people from all over the world for pilgrimage. And tomorrow morning, I'll be heading straight to Mahabodhi Temple. Having had come all the way here to the birthplace of Buddhism, founded over 2,500 years ago, a religion based on compassion, reason, and the universal truth, it is a must for every Buddhist to come visit the Mahabodhi Temple here in Bodh Gaya. Due to the sheer number of people that come to visit here from all over the world on pilgrimages, the security here is really tight. Bodh Gaya and the Mahabodhi Temple, which stands oh so majestically behind me, is one of the most important sacred sites for Buddhists. It is one of the four main pilgrimage sites related to the life of Buddha. The Mahabodhi Temple, which literally translates to the Temple of the Great Awakening, is the site where Lord Buddha obtained enlightenment. The Mahabodhi Temple is one of the earliest Buddhist temples that is built in bricks and it still survives till this day. It is now one of the UNESCO World Heritage Site. The brickworks that covers the entire temple depicts scenes of the life of the Buddha. The central tower stands at a whopping 55 meters tall. The colossal statue of the sitting Buddha with his right hand touching the earth makes up the inside of the main temple. It is believed that it was in this posture that the Lord Buddha finally obtained enlightenment. The Bodhi tree, which is located right next to the main temple, is one of the chief most revered location. This is where we normally see the most famous iconic image of the Lord Buddha meditating under the Bodhi tree. The present Bodhi tree, which is right behind me, is probably the fifth succession from the original tree. A traditional story has it that the original tree was destroyed by Emperor Ashoka's wife, who was too jealous because he was spending too much time with the tree. Luckily, Emperor Ashoka's daughter had saved the sapling from the original tree and took it to Sri Lanka, where it was grown. And it was only later on that they brought it back and planted the tree here in the original location. Several centuries after the passing of the Lord Buddha, Emperor Ashoka contributed tremendously in the revival of Buddhism. He built monasteries for Buddhist monks as well as stupas such as this that still remains till this day. The young Prince Siddhartha wanted to rid the world of all the pain and suffering, so he sat here in this very location, meditating until he found his answer in the form of the Noble Eightfold Path, and this is where he obtained supreme enlightenment. Within the chaos that surrounds this profound place, Mahabodhi Temple imbues a sense of serenity that creates an unexplainable atmosphere that reminds the self to be a mindful and a compassionate human being. Within the very place where Lord Buddha has gained supreme enlightenment, the birthplace of Buddhism, is a heartwarming thought, a once-in-a-lifetime moment to be as close to the Lord Buddha as one can physically be. Amongst history, faith, and spirituality, with devotees that have come before me and with devotees that will come after I'm gone, it is truly a humbling moment in time for me. So until next time, goodbye. All my life, I have been searching for something I could not describe. And my quest brought me to this hidden kingdom. Through unfolding mountains and dark forests, I found wide valleys where the sky touches the earth. From simple joys and the purest laughter, I found that meetings can become a connection between souls. In all the big and small moments, I found lifetimes enclosed in a heartbeat. Following the roads my heart led me through, I found my way into another place and another time. And for my return to the grand adventure that we call life, I found talismans to light my path. Yeah. Here, I found what I was looking for. In Bhutan, I found happiness. The Drukair Royal Bhutan Airlines announces the availability of flights from Dubai to Paro on 11th and 18th of October 2022. The special flight is scheduled to depart from Dubai at 9:30 a.m. and will arrive at Paro at 4 p.m. For bookings and information, please email at reservation@drukair.com.bt or call 1300, or you may also visit their website www.drukair.com.bt and buy online. The Bhutan Broadcasting Service would like to re-invite bids from eligible firms for the supply of one heavy-duty multifunctional photocopying machine. The tender documents must be submitted within 27th of September 2022 before 10:30 a.m. and it will be opened on the same day at 11 a.m. For further clarification, please log on to www.bbs.bt or email at procurementbbs.bt@gmail.com or call 02322600 during office hours. With the onset of warm season, which will be followed by monsoon, there is a high risk of transmission of malaria, dengue and chikungunya in the country. Therefore, the residents of high-risk areas are advised to keep surroundings clean and properly manage water-holding containers such as tires, bottles, barrel drums, flower pots, et cetera. Cover all water containers in bathrooms and toilets. Regularly change water in flower vases and plates under it. Regularly drain out water and clean water drip pan of the refrigerator and fill up surface groundwater pools with soil where feasible. Further, the residents of high-risk areas and those traveling to these areas are advised to practice the self-protective measures. Always sleep under a mosquito net. Wear long-sleeve shirts and long pants. And use mosquito repellents on exposed body parts. If you or anyone in your family suffer from fever, headache, pain behind eyes, joint pains, et cetera, you must immediately visit the nearest health center for checkup and treatment. This public service announcement is brought to you by the Department of Public Health, Ministry of Health. Kuzuzangpo, a warm welcome to BBS News. I'm Samten Dolkar and these are the headlines. Their Majesties the King and the Gyaltsuen joins world leaders in London for state funeral of Queen Elizabeth II. Prime Minister inaugurates the country's first ever pedestrian terminal in Phuentsholing ahead of border reopening. And BFF reviewing disciplinary issue following acts of hooliganism in last night's match. Upon the invitation of King Charles III of the United Kingdom, His Majesty the King and Her Majesty the Gyaltsuen joined leaders from around the world in London for the state funeral of Her Majesty Queen Elizabeth II today. An unprecedented number of people around the world watched the funeral services for the late Queen on television and online, held this morning at Westminster Abbey. Yesterday, Their Majesties attended the King's reception for guests at the state funeral. Here, Their Majesties are arriving at the reception with Emperor Naruhito of Japan, King Willem-Alexander, Queen Maxima and Princess Beatrice of the Netherlands, and Grand Duke Henri and Grand Duchess Maria Theresa of Luxembourg. Later in the evening yesterday, Their Majesties visited Westminster Hall to pay respects to Her Majesty Queen Elizabeth II. Their Majesties offered prayers for the late Queen at the lying in state, where thousands of people paid their respects before the state funeral today. Phub Gyem, BBS News. In other news, as European Union Bhutan Trade Support Project comes to an end this year, the EU ambassador to Bhutan and India reaffirmed that the union will continue to work with Bhutan in other areas. The EU Bhutan Trade Support Project was implemented 4 years ago to diversify exports by improving national trade and investment regulatory framework. It has helped Bhutanese firms export more than 2,000 units of their products to markets in Europe, Asia, and the US. Bio Bhutan is a popular local brand in Bhutan. When it started in 2005, the company just produced lemongrass essential oil. Ugyen, who owns the company, says small and medium enterprises like Bio Bhutan still has a lesser visibility in the international market. However, through the EU Bhutan Trade Support Project, he says his company has strengthened the trading system. Yeah, we are a very small company, and we are, in terms of quantity, we produce very small quantity. So bulk of our products are actually, our customers, for example, are actually tourists, and then we actually target the niche market, export market. But their requirements, especially the regulatory requirements, like certifications, is very important. And without having the certificate, it's not enough to say that our products are grown in the, you know, are manufactured in Bhutan, grown in the pristine environment, but that does not really guarantee a market. They actually need to have the certificate. So now with this project, we have created this condition. Under the project, today, 1,400 artisans, farmers, and small and medium-sized enterprises in the horticulture and textile and handicraft sectors are linked to 11 export markets. EU has given me the opportunity to think and work on the export management and export of the product and the quality and the taste of the market. So I think it was very good opportunity for me and to all other beneficiaries. At this small entrepreneurs, they never knew about the product development also, packaging also, you know, and then really attracting the international market. More basically, what we learned was like on this food safety habits and then the certification. The different countries has different certification norms, you know. So this training from the ITCs, now they are well versed about the certification system, how to pack, how to send to the other countries. This project, like, when we attended this trade fairs and all, like, we just went with whatever we had in our hands, like, we just took whatever is available in the market. Like, we went and attended the trade fairs and all without having all those knowledge on export management and then process and procedures. But now after, from this project, like, we have been, like, thoroughly trained on, like, you know, how to handle export management. As per the International Trade Centre, which is one of the major implementing bodies, the project has helped in ensuring compliance with export standards and efficiencies in cross-border procedures, which are key constraints in market access, especially for small and medium enterprises. Samten Dolkar, BBS News. The country reported 311 new COVID cases in the past week. Thimphu recorded the highest at 130, followed by Paro and Chukha. Cases were also detected from Punakha, Samtse, Sarpang, Samdrup Jongkhar, Tsirang, Zhemgang and Wangdue Phodrang. There are currently 145 active asymptomatic cases. The country's first ever pedestrian terminal in Phuentsholing is complete and ready for the reopening of the border gates on Friday. The new facility was inaugurated by the Prime Minister today. Speaking at the inauguration ceremony, Prime Minister Dr. Lotay Tshering said that the new terminal will help document and regulate the entry and exit of all Bhutanese and foreigners alike. The Prime Minister said similar terminals will also be constructed in the rest of the southern districts as well. ཏེ་ཐིམ་ཕུག་ལས་སྦེ་དགེ་ལེགས་ཕུག་སོང་ཕར་ལས་སྦེ་ངང་ལམ་བསམ་གྲུབ་ལྗོངས་མཁར་གྱི་ས་གོ་འདི་ཚུ་ག་ We have traveled and studied the situation in all the other border gates across the country. We are ready for the border gate reopening this week, but the rest of the southern districts do not have such terminals. The need for such facility in other districts is very genuine. ད་ཨ་ནི་བཟུམ་ཅིག་འདི་དགོ་ཟེར་ཏེ་ས་གོ་ཁག་ཆེ་ས་ག་ར་ལུ་ང་བཅས་ཀྱིས་རྐྱབ་ནི་གི་འཆར་གཞི་ཡོད་ཟེར་ཞུ་ནི་སྦེ། Unlike before, all individuals entering Bhutan via the pedestrian terminal in Phuentsholing will now have to complete the immigration formalities. If you are a Bhutanese citizen entering the country, all individuals will have to produce their citizenship identity card at the main entry point to the police officials. For Indian visitors, one will have to produce a voter card and a fully vaccinated certificate. And for other international tourists, a passport will be enough for entry. Failing to produce any of these documents will result in entry being restricted. A few steps away from the entry point, all bags and luggage will be examined with the X-ray screening machine like in the airport terminal. A door frame metal detector for both genders will also be available for security reasons. Since a large number of people are expected to cross the terminal every day, the terminal is also equipped with various public waiting areas. Upon completing the screening works, one will have to go through the immigration desk to complete the immigration formalities. There will be a separate immigration sector for tourists with information and currency exchange services. Once the immigration works are done, entry shall be permitted accordingly. The process is same while exiting the terminal. And given the large number of population in Phuentsholing, a pre-registration online system has also been developed to provide faster and seamless immigration clearance. The online system will be launched before the border gate opening. Meanwhile, all-day workers will be permitted to work in Phuentsholing and other border towns without having to pay STF. However, they will not be allowed night halts, with offenders to be penalized as per the immigration rules and regulations. All entry movement will be facilitated from 6 a.m. and will remain open until 11 p.m. This is Pasang Dorji for BBS News, Phuentsholing. A foreign worker in Paro is in custody for alleged involuntary manslaughter. The 45-year-old worker is accused of killing a 25-year-old man on Saturday. The deceased is also a foreign worker. They were both working on the same construction site. According to sources, the incident happened on a construction site at Lango. They were celebrating Vishwakarma Puja when a fight broke out between the two. Others present at the party broke up the fight and they were sent home. However, sources said that the two again fought when they reached their camp. The suspect allegedly stabbed the deceased with a kitchen knife. Police are investigating the case. Now in Tsirang, Renews Community Service Center in the district is planning to provide additional support programs, mainly shelter services, to its clients from January next year. The center finds this an urgent intervention due to the high number of cases pertinent to emotional abuse since its opening this April. At the moment, the Community Service Center is housed in old Damphu Hospital structure. The case manager of the center says they received more than 35 cases of various forms of violence against women and children in the past 5 months. Of them, majority faced emotional abuse, prompting the center to plan a shelter service for them. Husband or the wife perpetrates violence against their partner, and during that time, it is very risky for the survivor to go back home and be at the same place. So during that time, because we don't have a shelter right now, it is very difficult for us right now. The Community Service Center targets to provide shelter services right after the completion of its office structure early next year. The center currently carries out risk and safety assessment of the cases. Based on the severity of the cases, they refer them to relevant agencies for further assistance. They close the cases, but some of them, they are still following up with the cases la. Then their state right now is some of them, they went through psychosocial help from our clinical counselor, and some of them are still availing the service right now. Given that the Renew is a civil society organization with the mandate to empower women and girls in the country, the center like this in Tsirang will play a key role in ending violence against them. For Pema Tshewang in Tsirang, this is Pema Lhaden, BBS News. Life has become easier for the people of Laishingri village in Pema Gatshel when they received a water pump last year. It addressed the water shortage facing the villagers during winter. However, their happiness was short-lived as the pump was washed away by a landslide recently. The villagers are now worried that they will face water shortage again with the dry season approaching. On the evening of 2nd September, a landslide triggered by rainfall washed away the water pump and the tank. Today, only water pipes are visible at the site. The government installed the water pump last year as the village faces water shortage from November up to May. It is located about a kilometer downhill from the village. The construction of the pump cost 1.7 million ngultrum. The villagers are worried that they might have to walk for half an hour to fetch water from the source like in the past if the pump is not reconstructed at the earliest. I'm worried. Now it will be difficult for us to fetch water from the source, which is down the hill. We were happy to receive the water pump facility last year. We would be grateful if the government could support us to reconstruct it at the earliest. By November, the nearby water source will dry, so we have to fetch water like in the past. The water pump was washed away by a landslide, so we are hoping that the government will support us to reconstruct a tank near the current location and supply the water from there. The Gewog administration has already submitted a report to the Nganglam Dungkhag and the District Disaster Management Authority for assessment. Dechenling Gup said they will carry out a feasibility study before the reconstruction. ད་རིས་ར་ཏེ་དེ་འབད་མི་ཚུགས་པས་ཟེར་ཞུ་ནི་ལགས། We cannot start the reconstruction immediately. We are also looking for a better place for the facility. ཐབས་ལམ་ཅིག་ཏེ་བཟོ་སྟེ་ཡོད་ཟེར་ཞུ་ནི་ལགས། Nonetheless, he added, the Gewog will try to restore it at the earliest. There are more than 10 households in the village. For Thinley Dorji and Pema Gatshel, Kinley Dem, BBS News. Farmers in the upper and lower Kheng of Zhemgang have found a market for their abundant pumpkins. Khenrik Namsum Cooperative in the district is now buying the crop to produce organic ready-made pumpkin soup. Formed some 8 years ago, the cooperative promotes and markets local products from Zhemgang. Pumpkins are in abundance in most parts of Zhemgang, and more often than not, it is fed to cattle due to a limited market. However, farmers have now found themselves making income from the pumpkins after the Khenrik Namsum Cooperative started producing ready-made pumpkin soup. The cooperative collects about 18 tons of pumpkins from the villages of Upper and Middle Kheng of Zhemgang. It is boiled, sliced and dried to turn into soup powder. ད་ང་བཅས་བཀའ་བཀོད་འདི་ཚུ་བསྡུ་ལེན་འབད་འབད་ང་བཅས་ཀྱིས་སློབ་གྲྭ་ལས་ཕར་བཙུགས་འདུག་པ་ལགས། ཏེ་བཙུགས་ཏེ་འབད་རུང་བཙུགས་མ་ཚར་བར་ཏེ་ང་བཅས་ཀྱིས། We collect pumpkins from the various villages and market them to the schools. We still find excess pumpkins with the farmers. Hence, we came up with the idea of adding value to it. The ready-made soups are again supplied to the schools. It doesn't require many ingredients like other soups available in the market. We just add coriander, chili, and then a few vegetables to have a better taste. མ་འདྲཝ་མ་འདྲཝ་བླུགས་སྦེ་ཏེ་ང་བཅས་ཞིམ་ཏོང་ཏོ་ཅིག་ང་བཅས་ཀྱིས་བཟོ་ཚུགསཔ་སྦེ་ཨ་ནི་སྦེ་བཟོ་དོ་ཞུ་ནི་ལགས། The cooperative is processing about 1,000 packets of ready-made pumpkin soups. The group also plans to produce about 3,000 packets of the soups, each weighing 200 grams, to be sold in Thimphu. They are looking to produce more than 10,000 packets in a year to be sold at 250 ngultrum a sachet. Today, KNC produces about 20 varieties of processed food besides supplying fruits and vegetables to the various schools in Zhemgang. For Pema Samdrup in Zhemgang, Kinley Dem, BBS News. And now in football, the quality of the BOB Bhutan Premier League is improving every year. But the ugly side of the game is also finding its way into the country. It was in Paro earlier this month, and a similar disciplinary issue was spotted last night at the Changlimithang Stadium. In both incidences, the match referees found themselves at the receiving end. Observers online say football hooliganism should not be tolerated at any cost if the country wants to progress in footballing. The Bhutan Football Federation said it is reviewing the situation. It was a match for the top spot in the ongoing BOB Bhutan Premier League. Thimphu City FC were playing the seventh match of the season without a single loss. And it was the sixth match for Druk Lhayul FC, who have lost only once. As expected, tempers were high and running to the man in the middle was a routine. With two goals down, Druk Lhayul FC lost one of their foreign players to a red card in the 37th minute for protesting the referee's decision. And the discipline headed downhill thereafter. Players started challenging every time the referee blew the whistle, which sent the crowd hysteric. In the second half, both teams lost a player each to disciplinary actions. The disorderly behaviors of the players also drew the ire of the crowd. So much so that spectators started raining objects like bottles and plastic cups in the stadium. Observers online said such behaviors from the players and spectators show disrespect to the game. Some even blamed the referees for not being able to handle the match. They accused the referees of biased decisions that sparked protests from the players. However, according to a statement from the Bhutan Football Federation, match officials are observed and assessed during all matches. And concerning the match yesterday, the federation said the decisions taken by the referee were all fair. The federation also said last night's incident was unexpected and that tougher security will be imposed hereon. It was at Changlimithang that the country started on the path of peace after the last civil war was fought here, and hopefully this is also the last time that the country witnessed such hooliganism at the sacred ground. Kinley Dem for BBS News. In global news, the recent flood in Pakistan is putting pressure on the country's stumbling economy. A former Pakistan ambassador to the UN and the UK has told BBC that the country's economy would fall if it doesn't get debt relief. Catastrophic rain linked to climate change has submerged large parts of the country, killing nearly 1,500 people and affecting roughly 33 million people. Heavy rainfall has washed away homes, roads, railways, livestock, crops and livelihoods. Officials told BBC that with agriculture making up nearly a quarter of Pakistan's economy, the unprecedented floods may have cost up to 40 billion US dollars. The country reportedly lost an estimated 800,000 cattle in the floods. In addition, roughly 70% of the onion harvest, along with rice and corn, has been destroyed. Pakistan is the world's fourth largest rice exporter, with markets in Africa and China. Food prices in the country are already under pressure because of the post-pandemic supply chain disruption and the war in Ukraine. Pakistan's finance minister has said the country secured finance from external sources, including the Asian Development Bank, Asian Infrastructure Development Bank, and the World Bank. The South Asian nation received nearly 190% more rain than the 30-year average in July and August. When the UN Secretary General visited Pakistan last week, he blamed climate change for the disaster and said the country needed massive financial support. Yeshi Gyalson, BBS News. A reminder of the headlines. Their Majesties the King and the Gyaltsuen joins world leaders in London for state funeral of Queen Elizabeth II. Prime Minister inaugurates the country's first ever pedestrian terminal in Phuentsholing ahead of border reopening. And BFF reviewing disciplinary issue following acts of hooliganism in last night's match. And in weather forecast from the National Centre for Hydrology and Meteorology, the next three days will be partly to mostly cloudy with light rain across the country. Thunderstorms are likely in the southern region during the same period. And that brings us to the end of today's news bulletin. Thanks for watching. Visit www.bbs.bt to read our stories. We are also on Facebook, Twitter, Instagram, and YouTube. Goodbye and stay safe. All my life, I have been searching for something I could not describe. And my quest brought me to this hidden kingdom. Through unfolding mountains and dark forests, I found wide valleys where the sky touches the earth. From simple joys and the purest laughter, I found that meetings can become a connection between souls. In all the big and small moments, I found lifetimes enclosed in a heartbeat. Following the roads my heart led me through, I found my way into another place and another time.